ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགས་ད་ཅི་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་ཚུ་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཡོངས་ཚོགས་འདུའི་སྒྲིག་བཀོད་ལས་རིམ་ནང་འཐུས་མི་ཚུ་གིས་རྒྱལ་ཁབ་ནང་ཁེ་དོ་ལཱ་འབད་མ་བཏུབ་མི་ཚུ་ལུ་ཁྲག་སེལ་རྐྱབ་ནི་གི་ཞབས་ཏོག་ཚད་གཅིག་ལས་བརྒལ་མེད་མི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། ཏེ་དེ་ལུ་གསོ་བའི་བློན་པོ་གིས་ཁྲག་སེལ་རྐྱབ་ནི་གི་ཞབས་ཏོག་དེ་ཡར་དྲག་གཏང་ནི་གི་འཆར་གཞི་ཡོད་ཟེར་ཨིན་མས། རྒྱལ་ཁབ་ནང་ཁེ་དོ་དང་འབྲེལ་བའི་ནད་གཞི་འདི་ཁྱབ་ཆེཝ་སྦེ་ར་ཡོད་རུང་རྒྱལ་ཁབ་ནང་འཁོད་ལུ་ཁྲག་སེལ་རྐྱབ་ས་ཐིམ་ཕུག་དང་དགེ་ལེགས་ཕུག་སྤ་རོ་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་ཕུན་ཚོགས་གླིང་དེ་བཟུམ་སྦེ་མོང་སྒར་རྩིས་ཏེ་ལྟེ་བ་བདུན་ནང་ལས་བརྒལ་མེདཔ་ཨིན་མས། ཏེ་གསོ་བའི་བློན་པོ་གིས་ཞུ་མི་ནང་ད་རེས་རྒྱལ་ཁབ་ནང་ཁེ་དོ་གི་ནདཔ་420ལྷགཔ་ཅིག་ཁྲག་སེལ་རྐྱབ་ནི་གི་ཞབས་ཏོག་བྱིན་དོ་ཡོདཔ་ཨིནམ་ད་དེ་ནང་ལས་ནདཔ་220དེ་ཅིག་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ནདཔ་ཕྱེད་ཀ་དེ་ཅིག་ར་ཤར་ཕྱོགས་རྫོང་ཁག་ཚུ་ནང་ལས་ཡོདཔ་ལས་པདྨ་དགའ་ཚལ་ནང་ནོང་ཤུ་མར་གྱི་འཐུས་མི་གིས་ནདཔ་ཚུ་སྨན་བཅོས་འབད་བར་ལམ་ཐག་རིང་ས་འགྱོ་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་ཅིག་ར་ཐོནམ་མས་ཟེར་ཞུ་ཡི། ལ་ལུ་གནས་སྟངས་ག་དེ་སྦེ་འཁོད་དེ་འདུག་ཟེར་བ་ཅིན་ཕར་ཁྱིམ་ཡང་རང་གི་ཁྱིམ་ཡང་སྒོ་བསྡམས་ཏེ་གི་སྦེ་ཏེ་གཞན་ལྟེ་བ་ནང་སྡོད་དགོ་པའི་གི་གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། དེ་ལུ་གསོ་བའི་བློན་པོ་གིས་དཀའ་ངལ་ཚུ་སེལ་ནི་གི་དོན་ལས་བཀྲ་ཤིས་སྒང་ལུ་ཁྲག་སེལ་རྐྱབ་སའི་ལྟེ་བ་ཅིག་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་ནཱ་བཀྲ་ཤིས་གཡང་རྩེ་པདྨ་དགའ་ཚལ་བསམ་གྲུབ་ལྗོངས་མཁར་བཀྲ་ཤིས་སྒང་གི་དོན་ལས་སྦེ་ཏེ་བཀྲ་ཤིས་སྒང་སྨན་ཁང་ནང་ལུ་དུས་ཅི་གི་ལོ་འཆར་ལོ་ནང་ར་འགོ་བཙུགས་དོ་ཟེར་ཞུ་ནི་ལགས། ད་ཨ་ནི་འདི་ད་བཀྲ་ཤིས་སྒང་སྨན་ཁང་འདི་མི་རློབས་འདི་མང་རབས་ཅིག་ཕར་སྦེ་ཕར་སྨན་ཁང་འདི་ས་གོ་ཆུང་སུ་ཏེ་རྒྱ་སྐྱེད་འབད་མ་ཚུགས་པར་ཏེ་མ་དངུལ་འབད་རུང་ས་ཡ་350དེ་ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི་ཨིན་ལགས། ད་རུང་གསོ་བའི་ལྷན་ཁག་གིས་དམིགས་བསལ་གྱིས་གྲོང་གསེབ་ནང་སྡོད་མི་ནདཔ་ཚུ་གི་དོན་ལུ་ཁྱིམ་ནང་སྦེ་སྨན་བཅོས་འབད་ནི་གི་གདམ་ཁ་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ད་ཨ་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས་ཏེ་ཚར་གཅིག་གཤག་བཅོས་ཆུང་ཀུ་ཅིག་འབད་དགོ་པས། ད་ཨ་ནི་ཕོཝ་ནང་ལུ་ཅིག་བཏོག་ཞིནམ་དེ་ལས་ཏེ་ཆུ་འདི་གསོ་ཡི་གསོ་ཡི་སྦེ་ད་ཨ་ནི་མི་གྲོང་གསེབ་ནང་ལུ་ཕར་སྡོད་མི་མཐའ་ཟུར་གྱི་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས། ཨིན་རུང་གསར་སྤང་རྫོང་ཁག་ཤོམ་སྤང་ཁ་གི་འཐུས་མི་གིས་ཁྱིམ་ནང་སྦེ་སྨན་བཅོས་འབདཝ་ད་དེ་དང་འབྲེལ་བའི་ཉེན་ཁ་ཡོད་མི་ལུ་ཚ་གྱང་ཡོདཔ་སྦེ་ཞུ་ཡི། མཐའ་ཟུར་གྱི་ཡུལ་ཁག་གི་མི་འདི་ཚུ་གིས་ཡང་ད་བདག་འཛིན་ལེགས་ཤོམ་འབད་མ་ཆོག་སྟེ་གི་སྦེ་སེབ་ཊིག་ཐོན། དེ་ལས་ཅིག་ད་རུང་ཅིག་འབད་ནི་ཁོ་ར་གི་ཊིའུབ་འདི་ཚུ་བོལོཀ་འགྱོ་སྦེ་ལག་ལེན་འཐབ་ད་ལེགས་ཤོམ་སྦེ་མ་འགྱོ། ཨ་ནི་འབད་ནི་འདི་གིས་ད་ལྟོ་ད་རུང་འགོ་བཙུགས་ནི་གི་ཨ་ནཱ་ད་ལྟོ་སྲིད་བྱུས་འབད་ནི་གི་ད་ལྟོ་ཨ་ནཱ་ཡོད་པས། དེ་འབདཝ་ད་ནཱ་གི་འདི་ཚུ་གིས་ལེགས་ཤོམ་སྦེ་སྲིད་བྱུས་འབད་དེ་གི་སྦེ་ཏེ་སྲིད་བྱུས་འབད་གནང་ཟེར་དེ་སྦེ་ཞུ་ནི། དེ་ལུ་གསོ་བའི་བློན་པོ་གིས་འབུ་ཉེན་ཅན་གྱི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོདཔ་ལས་དེ་ཚུ་ལུ་སྨན་བཅོས་ཀྱི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བསམ་རྩེ་པཎ་ཞིང་ལུ་ཏེ་ཁ་ཙ་ཕྱི་རུ་ཆུ་ཚོད་11དང་ཕྱེད་ཁ་ལུ་སྣུམ་འཁོར་ཅིག་འབབ་རིལ་བའི་རྐྱེན་ངན་ནང་ལུ་སྐྱེས་ལོ་49ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཚེ་འདས་འདི་བསམ་རྩེ་གི་སློབ་དཔོན་ཅིག་ཨིནམ་ད་རྐྱེན་ངན་འདི་ཡང་ཕུན་ཚོགས་གླིང་ལས་བསམ་རྩེ་ལུ་ལོག་པའི་སྐབས་བྱུང་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་སྣུམ་འཁོར་འདི་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ཁ་ལས་མི་ཊར་130དེ་ཅིག་གི་ས་ཁར་འབབ་རིལ་སོང་ནུག་ཟེར་ཨིན་མས། ཏེ་ས་གནས་ཀྱི་དབང་འཛིན་ཚུ་དང་འཁྲིལ་བ་ཅིན་སྣུམ་འཁོར་འདི་ཡང་ཆརཔ་ཤུགས་སྦེ་རྐྱབ་མི་འདི་གིས་ལམ་ལེགས་ཤོམ་སྦེ་མ་མཐོང་མི་ལུ་བརྟེན་ཏེ་འབབ་རིལ་སོངམ་བཟུམ་ཅིག་འདུག་ཟེར་བཤད་ཅི། ཏེ་ཚེ་འདས་འདི་ལུ་ཨམ་སྲུ་དང་ཨ་ལུ་གཉིས་ཡོདཔ་ཨིན་མས། དེ་དང་གཅིག་ཁར་གནད་དོན་འདི་ཁྲིམས་སྲུང་འགག་སྡེ་གིས་ཞིབ་དཔྱད་འབད་བའི་བསྒང་ར་འདུག། བསམ་གྲུབ་ལྗོངས་མཁར་ལུ་བསམ་རང་དང་ཇོ་མོ་གཙང་ཁ་གི་བར་ན་གཞུང་ལམ་སེལ་ནི་གི་ལཱ་འདི་ལོ་ལས་བཅད་དེ་ལུས་པའི་ཤུལ་ལུ་ཏེ་ད་རེས་ལག་ཤེས་ཐོན་དོ་ཡོདཔ་ཨིན་མས། ཏེ་ད་རེས་ལམ་འདི་རྩི་ནག་བཏང་ནི་འགོ་བཙུགས་ཏེ་ཡོདཔ་ལས་ཇོ་མོ་གཙང་ཁ་དྲུང་ཁག་ནང་ལུ་མཐའ་ཟུར་གྱི་གཡུས་ཚན་ནང་སྡོད་མི་མི་སེར་ཚུ་སེམས་དགའ་སྟེ་འདུག། གཞུང་ལམ་སེལ་ནི་གི་ལས་འགུལ་འདི་ཡང་སྤྱི་ལོ་2016ལས་འགོ་བཙུགས་ཏེ་སྤྱི་ལོ་2023ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཨིན་རུང་ལས་འགུལ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་དན་ཊག་ལས་འགུལ་གྱི་བར་ན་ལཱ་རྩིས་སྤྲོད་ནི་གི་ལམ་ལུགས་དང་ནད་ཡམས་ཐོན་མི་དེ་ལས་འཕྲལ་འཕྲལ་ར་ཁག་འབག་དང་འབྲེལ་བའི་སྟབས་མ་བདེཝ་ཐོན་པའི་གནད་དོན་ཚུ་ལས་བརྟེན་ཕྱིས་སོཔ་ཨིན་མས། ཏེ་སྟབས་མ་བདེཝ་ལེ་ཤ་ཐོན་ཏེ་འབད་རུང་ད་རེས་ལཱ་འབད་སའི་ས་གོ་ཚུ་ནང་ལཱ་གི་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་སྦེ་བཤད་ཅི། དེ་ཡང་ལམ་ཀི་ལོ་མི་ཊར་58ཡོད་ས་ལས་ཀི་ལོ་མི་ཊར་23ལྷགཔ་ཅིག་རྩི་ནག་བཏང་ཚར་ཏེ་ཡོདཔ་ལས་ད་ལྟོ་ལས་རབ་བྱང་ས་དང་གླང་ཆེན་ཕུག་དེ་ལས་རོང་ཆུ་ཐང་གཡུས་ཚན་ཚུ་ནང་གི་མི་སེར་ཚུ་ལུ་ཕན་ཐོགས་ཏེ་འདུག། ཏེ་ད་རེས་ནངས་པ་མི་སེར་མང་ཤོས་ཅིག་ར་ཇོ་མོ་གཙང་ཁ་དྲུང་ཁག་ནང་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་དོ་ཡོདཔ་སྦེ་བཤད་ཅི། अहिलेको हामीलाई फाइदै छ, घोडागाडी बाटो आयो। ལམ་འདི་གིས་ད་ལྟོ་ལས་ར་ཕན་ཐོགས་ནི་འགོ་བཙུགས་ཡི། ཏེ་ཨ་རྟག་འབད་བ་ཅིན་ལམ་ཁ་ལས་ཐལཝ་ཐོན་མི་འདི་གིས་ང་བཅས་ཀྱི་ལོ་ཐོག་ལུ་གནོད་པ་བྱུང་དོ་ཡོད་རུང་ད་རེས་རྩི་ནག་བཏང་སྟེ་ཡོདཔ་ལས་གནོད་པ་ཡང་མིན་འདུག། ཏེ་ལམ་ཚུ་མགྱོགས་སུ་ཅིག་སྦེ་མཇུག་བསྡུ་ཚུགས་པའི་རེ་བ་བསྐྱེད་དོ། इफेक्ट गरेन धुलाले। सजिलो भएर जान्छ, सजिलो भएर आइन्छ माथि माथिबाट। རྒྱལ་ཁབ་ནང་འཁོད་ལས་ར་འགྲོ་འགྲུལ་འབདཝ་ད་ཉེན་སྲུང་ཡོདཔ་ལས་གཞུང་ལམ་འདི་ང་བཅས་ཀྱི་དོན་ལས་ཁག་ཆེ་ཤོས་ཅིག་ཨིན། ཏེ་ལམ་འདི་དང་རྒྱ་ལམ་གླངམོ་ཆེ་ཐོནམ་མ་གཏོགས་ཉེན་ཁ་ག་ནི་ཡང་མེད། डर अलिकति हुन्छ, हात्तीको झन् डर हुन्छ, त्यही मात्रै माथि। अहिले चाहिँ यस्तो छ कि अब धुलो सुलो आएन। ཨ་རྟག་འབད་བ་ཅིན་ལམ་འདི་དང་འགྲོ་འགྲུལ་འབད་ནི་འདི་ལཱ་ཁག་བཏང་དོ་ཡོད་རུང་ད་རེས་ལམ་བདེ་ཏོག་ཏོ་སྦེ་ཡོདཔ་མ་ཚད་ཐལཝ་ཡང་མེད་པར་སྟབས་བདེ་ཏོག་ཏོ་སྦེ་འདུག། ཏེ་རྒྱ་གར་ལས་བརྒྱུད་དེ་འགྱོ་ནི་འདི་ཉེན་ཁ་ཡོདཔ་ལས་ལམ་འདི་ཁག་ཆེ་ཤོས་ཅིག་ཨིན། अनि भुटान टु भुटान गएर हाम्रो त्यही फेस्टिभल त राम्रो लाग्यो। आजकल त जाउँदै नामसाङ बेसी धेरै कुरो लान्छु उस सेमकाबे त्यो सिजन। ཏེ་དན་ཊག་ལས་འགུལ་གྱི་འགོ་དཔོན་ཚུ་གིས་སླབ་མིའི་ནང་བྱཱར་ཆརཔ་ཤུགས་སྦེ་མ་རྐྱབ་པ་ཅིན་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ལས་ལམ་རྩི་ནག་བཏང་ནི་དང་ཟམ་མང་ཤོས་ཅིག་ར་རྐྱབ་ཚར་བའི་རེ་བ་བསྐྱེད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་ཚོང་འབྲེལ་ལས་འཛིན་གྱིས་ཁ་ཙ་བཀྲ་ཤིས་གཡང་རྩེ་རྡོག་གསུམ་ལུ་ས་སྣུམ་བླུགས་སའི་མཐུན་རྐྱེན་ཅིག་སྒོ་འབྱེད་འབད་དེ་ཡོདཔ་ཨིན་མས། ཏེ་དེ་འབདཝ་ལས་ད་ལས་ཕར་ས་གནས་ནང་ལས་རྒྱུན་འགྲུལ་འཐབ་མི་དང་རྒེད་འོག་དྲུག་གི་མི་སེར་ཚུ་ལུ་ཕན་ཐོགས་འབྱུང་ནི་ཨིན་མས། རྡོག་གསུམ་ལུ་མར་ཁུ་བླུགས་སའི་མཐུན་རྐྱེན་ཅིག་ན་ཧིང་ལས་བཙུགས་ཏེ་ཡོད་རུང་འཕྲལ་འཕྲལ་ར་འཕྲུལ་ཆས་ཚུ་མེདཔ་ཐལ་མི་དང་ས་སྣུམ་མ་ལང་བའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་སྣུམ་འཁོར་ནང་མར་ཁུ་བླུགས་པར་དུས་ཡུན་ཆུ་ཚོད་ལས་བཅད་དེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་ལུ་འགྱོ་དགོཔ་ཐོན་ཏེ་འདུག། ཨིན་རུང་ད་རེས་མཐུན་རྐྱེན་ཐེབས་ཅིག་བཙུགས་ཏེ་ཡོདཔ་ལས་དེ་གིས་རྒེད་འོག་དྲུག་གི་མི་སེར་ཚུ་གིས་མ་དོ་བར་འཁོར་ལོ་ཆུ་ལས་འགུལ་ནང་ལཱ་འབད་མི་ཚུ་ལུ་ཡང་ས་སྣུམ་ཚུ་བརྟན་ཏོག་ཏོ་སྦེ་ཐོབ་ཚུགས་ནི་མས་ཟེར་བཤད་ཅི། ང་བཅས་རྡོག་གསུམ་ལུ་མར་ཁུ་ཡོད་ག་མེད་ག་ཆ་རོགས་ཚུ་ལུ་དྲིས་བལྟ་སྟེ་འོངམ་ཨིན། དེ་མེན་པ་ཅིན་ལཱ་ཁག་སྦེ་ར་ནཱ་ལུ་ལྷོདཔ་ད་མར་ཁུ་མེད་པར་བཀྲ་ཤིས་སྒང་ལུ་འགྱོ་དགོ་པས། ཨིན་རུང་ད་ལས་ཕར་མར་ཁུ་བླུགས་སའི་ས་གོ་གཉིས་ཡོདཔ་ལས་མར་ཁུ་མ་ཆད་པར་ཐོབ་ཚུགས་པའི་རེ་བ་ཡོད། ཁུངས་ག་སོང་བ་རང་དཀའ་ངལ་སེལ་ཏེ་མེད་ད། ནེ་མ་ནཱ་གི་འབད་བ་ཅིན་ཨ་ཙི་པོརོབ་ལེམ་ཅིག་བྱིན་ཏེ་ཉེན་ཁ་ང་བཅས་ལུ་ད་དཀའ་ངལ་ཅིག་ཏེ་ག་རི་མར་ཁུ་མེད། དེ་ལས་བཀྲ་ཤིས་སྒང་འགྱོ་དགོ། མར་ཁུ་བླུགས་སའི་མཐུན་རྐྱེན་གསརཔ་དེ་ཡང་དངུལ་ཀྲམ་ས་ཡ་དགུ་ལྷགཔ་ཅིག་ཟད་འགྲོ་བཏང་སྟེ་ན་ཧིང་སྤྱི་ཟླ་བརྒྱད་པའི་ནང་ལས་རྐྱབ་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་གཉིས་པའི་ནང་གྲུབ་ཡོདཔ་ཨིན་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་མར་ཁུ་བླུགས་སའི་མཐུན་རྐྱེན་དེ་བརྩིཝ་ད་རྒྱལ་ཁབ་ནང་འཁོད་ལུ་མར་ཁུ་བླུགས་ས་11བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་6་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལ་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་7་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཉིན་ཕྱེད་ཚུན་ཚོད་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་4པའི་ཚེས་10་སྤྱི་ཟླ་6པའི་སྤྱི་ཚེས་5་ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པར་ནད་ཡམས་མུ་གེའི་དམག་འཁྲུག་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་སྦེ་ཞལ་གྲངས་100་ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་འགྲེམས་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་འགོ་བཙུགས་གནང་ནི་དང་ཉིནམ་ཆུ་ཚོད་1་ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཨིནམ་ལས་འབྲུག་མི་ཆོས་སེམས་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་སློབ་བསོད་ནམས་ཆོས་སྐྱིད་དང་གཅིག་ཁར་27639015་དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་27342424་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ཨོ་ཀ་ལགས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ནངས་པ་གནངས་ཚེ་ཇུན་2ནང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལས་སྦེ་ལགས། ཕྱི་རུ་ཆུ་ཚོད་5་ལས་8་ཚུན་ཚོད་ནང་ལུ་དངོས་མཐོང་སྦེ་ལགས། ཨོ་ཀེ་ལགས་ཀྱི་ཁ་ཐུག་ལས་ཐེངས་འདི་འབད་བ་ཅིན་Life Story with Entertainment ཐེངས་དང་པ་འདི་ཕུལ་མས་ཟེར་ཞུ་ནི་ལགས། དེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དངོས་མཐོང་སྦེ་དང་ཨོ་ཀེ་ལགས་ཀྱི་ཕེསི་བུཀ་པེཇ་ནང་ལས་དངོས་མཐོང་སྦེ་ཕུལ་འོང་ཟེར་ཞུ་ནི་ལགས། ག་ར་གིས་གཟིགས་གནང་ཟེར་ཞུ་ནི་ལགས། ད་རིས་ནངས་པ་མི་ཚུ་གིས་བ་བི་ས་མཚམས་དཀོན་མཆོག་གིས་གནང་མི་རྔ་མ་དང་མངར་ཆུ་རིལབུ་དང་དམ་རྫས་ཨིན་ཟེར་ས་གནས་ཁག་ལས་ཕར་ཚོང་འབྲེལ་འཐབ་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། ཨིན་རུང་མཚམས་དཀོན་མཆོག་གི་ཨིན་པ་ཅིན་རྔ་མ་དང་མངར་ཆུ་རིལབུ་དང་དམ་རྫས་ཚུ་བ་བི་ས་ལུ་ལྷོད་མི་ནདཔ་ཚུ་ལུ་ཡང་ལངམ་སྦེ་མེད་ཟེར་ཨིནམ་ད་ད་ལས་ཕར་ས་གོ་གཞན་ཁ་ལས་ཕར་མཚམས་དཀོན་མཆོག་ཁོ་རའི་མཚན་ཐོག་ཁར་རྔ་མ་ལ་སོགས་པ་ཚོང་འབྲེལ་འཐབ་འོང་པ་ཅིན་ངོས་ལེན་མཛད་མ་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་4པའི་ཚེས་8་ལས་13་སྤྱི་ཟླ་6པའི་སྤྱི་ཚེས་3་ལས་9་ཚུན་བསྟན་པ་སྤྱི་དང་བྱེ་བྲག་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་3་ལས་ཚེས་15་དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028་ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། སྤུངས་ཐང་ཆོས་འཁོར་ཐར་གླིང་སྒྲུབ་སྡེ་གིས་ཐིམ་ཕུག་ལྕང་སྦྱིས་ཀྱི་ལྷ་ཁང་ནང་ལུ་སྦེ་ཚེས་8་ལས་14་ཚུན་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐུགས་བསྟན་ཡིད་བཞིན་འགྲུབ་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སུ་སྤྱོད་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་རྒྱལ་ཁབ་ཀྱི་སྐུ་རིམ་གྱི་དོན་ལུ་ཅི་བསམ་ལྷུན་གྱིས་གྲུབ་པའི་ཡི་དམ་གྱི་ལྷ་སྒྲོལ་མ་འབུམ་བདེ་མཆོག་དང་བཅསཔ་སྦེ་བསགས་གནང་ནི་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7་ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5་ལུ་བཀའ་བསྒོ་ཉིན་གྲངས་བདུན་གྱི་རིང་ལུ་གནང་ནི་དང་ཚེས་14་ལུ་དཔལ་ཡེ་ཤེས་མགོན་པོའི་ཚོགས་འཁོར་དང་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་30་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་གི་དུས་ཚོད་རནམ་ལས་ཝང་ཆུ་ཆུ་གི་ཚད་གཞི་འདི་ནམ་ར་ཨིན་རུང་ཡར་སེང་འགྱོ་ནི་ཨིནམ་ལས་ས་འོག་གློག་ཤུགས་ཁང་གི་ལྕགས་འཁོར་འཕྲུལ་ཆས་ཨམ་ཚུ་གི་ཤུགས་ཚད་བསྟུན་ཆུ་ཚད་ལས་ཆུ་ཚད་ལས་བརྒལ་ཡོད་པ་ཅིན་དང་ཡང་ན་འཕྲུལ་ཨམ་ཅ་ཆས་ཚུ་ཉམས་བཅོས་ཀྱི་ལཱ་རེ་འབད་དགོཔ་ཐོན་རུང་ཆུ་བཏོན་བཏང་འོང་ཟེར་མས། དེ་འབདཝ་ལས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་འབྱུང་ནི་ལས་འཛེམ་ཐབས་ལུ་ཝང་ཆུ་དང་རྩིབ་མ་གཤམ་ལུ་ཡོད་པའི་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་དང་དེ་ལས་སྟབས་གཅིག་ལུ་ཡོད་པའི་དྭགས་ལ་གློག་མེ་འཕྲུལ་ཁང་ཚུ་གི་ཉེ་འདབས་དང་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་སྟབས་མ་བདེཝ་རེ་བྱུང་པ་ཅིན་དྭགས་ལ་གློག་མེ་འཕྲུལ་ཁང་དང་ཆུ་ཁ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་ཚུ་གིས་རྩིས་ཞིབ་ཞབས་ཏོག་སྤྲོད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་10་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་1116་གི་ནང་ལུ་འབྲེལ་བ་འཐབ་གནང་ཟེར་མས། 16, 17,000 feet. It was very, very difficult. 酸素も危険ですよね。 危ない。 Difficult to eat, difficult to drink, difficult to sleep. 絶対誰か死ぬんじゃねえかな。 These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. ཨེ་ཌུ་ཀེར་སི་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་ཆོས་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ནི་སྦེ་ཡོད་ཟེར་ཞུ་ནི། གྲོས་བསྡུར་གྱི་ལས་རིམ་འདི་ཁ་ཙ་སྤྱི་ཟླ་ལྔ་པའི་གི་ཨིན་ཚེས་29་ཨིན་པས་ལགས། སྤྱི་ཚེས་29་ལུ་ང་བཅས་ར་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་གནས་ཚུལ་གསར་བཏོན་ཅིག་གནང་སྟེ་གི་སྦེ་ཡོད་ཟེར། གནས་ཚུལ་གསར་བཏོན་གྱི་བཅུད་དོན་འདི་ཨིན་པ་ཅིན་ཞི་གཡོགཔ་གི་དབྱེ་དཔྱད་བརྟག་ཞིབ་ལམ་ལུགས་ལུ་ས་ཆ་ཡོད་པའི་གི་ཡོད་ལུགས། མ་འོངས་པའི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ར་ཐོན་འོང་ག་གུ་གཞི་བཟུང་སྟེ་གི་སྦེ་ཨིན་པས་ཟེར། གནད་དོན་འདི་གུ་གྲོས་བསྡུར་འབད་ནི་གི་དོན་ལུ་ད་རེས་གོ་སྐབས་ཡང་ཁ་བ་རི་པ་ནང་ལྡོག་ཕྱོགས་ཚོགས་པའི་གི་ཁ་ཐུག་ལུ་ཕུལ་ཏེ་གི་སྦེ་ཡོད་ཟེར། དེ་གི་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་ངོ་ཚབ་འདི་ནཱ་བཞུགས་ཏེ་གི་སྦེ་ཡོད་ལགས། སྤྱི་ཚོགས་ཀྱི་འཐུས་མི་རིན་ཆེན་དབང་འདུས་ཁོ་ར་བཟུམ་ཅིག་འབད་བ་ཅིན་བར་མཚམས་ཤོང་ཕུག་གི་ཆེ་བསྟོད་ཅན་གྱི་འཐུས་མི་ཨིན་ཟེར། དེ་བཟུམ་སྦེ་ར་སྤྱི་ཚོགས་ཀྱི་འཐུས་མི་བཀྲ་ཤིས་བསྟན་འཛིན་ཁོ་ར་བཟུམ་ཅིག་འབད་རུང་ཡང་ར་དྷི་སག་སྟེང་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་ཨིན་ཟེར། གཉིས་ཆ་ར་ལྡོག་ཕྱོགས་ཚོགས་པའི་གི་འཐུས་མི་ཨིན་ལགས། ཨིན་ཡང་ད་རེས་ལྡོག་ཕྱོགས་ཚོགས་པའི་གི་གནས་ཚུལ་གསར་བཏོན་གུ་འབདཝ་ད་ལྡོག་ཕྱོགས་ཚོགས་པའི་གི་ངོ་ཚབ་སྦེ་གསུང་བཀའ་དྲིན་བསྐྱང་གནང་ཟེར། ད་དང་པ་ར་ང་དྲི་བ་འདི་ནཱ་འཐུས་མི་བཀྲ་ཤིས་བསྟན་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ཞི་གཡོགཔ་དབྱེ་དཔྱད་བརྟག་ཞིབ་ཀྱི་རིམ་ལུགས་འདི་གྲོས་ཆོད་དང་ལེན་གྱི་སྙན་ཞུ་ཅིག་སྤྱི་ཚོགས་ནང་ལུ་ཕུལ། གསུང་གྲོས་ཀྱི་རིམ་པ་ཚུ་ཡང་འདྲཝ་མ་འདྲཝ་ཐུགས་ཀྱི་ས་ཆ་ཚུ་ལེ་ཤ་ཅིག་འབད་སྦེ་ལན་མཇུག་ལུ་འདི་གི་གྲོས་ཐག་འདི་ག་དེ་སྦེ་བཅད་ཅི་ཟེར་བ་ཅིན་ ཞི་གཡོག་ལྷན་ཚོགས་ལུ་ལོ་གཅིག་བྱིན་འབད་ཞིནམ་ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་ཕྱག་འགན་ཅིག་གནང་འབད་ཞིནམ་ད་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ལོ་གཅིག་གི་རྒྱབ་ཁ་ལས་སྦེ་ལོག་དོ་རུང་གྲོས་ཞུ་དང་ལེན་ཅིག་ཕུལ་དགོ་པའི་གི་གནས་སྟངས་གུ་སྦེ་ཏེ་མཇུག་བསྡུ་ཡི་ཟེར། ཨིན་རུང་ནཱ་ལྡོག་ཕྱོགས་ཀྱི་ཁ་ཐུག་ལས་གནས་ཚུལ་གསར་བཏོན་ཅིག་ད་རེས་ལོགས་སུ་ཅིག་སྦེ་ར་གནང་འབདཝ་ད་ལུ་དེ་གི་རྒྱབ་ཁུངས་ཅིག་མཁྱེན་པ་ཅིན་མི་ལུ་གོ་བརྡ་ཅིག་སྦེ་ཟེར་སྦེ་འགྱོ་ནི་འདྲས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་བཀའ་དྲིན་ཆེ་ལགས། དང་པ་ར་འབྲུག་རྒྱང་བསྒྲགས་གཟིགས་མི་འབྲུག་མི་ཡོངས་དང་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་ང་བཅས་ལྡོག་ཕྱོགས་ཚོགས་པ་གི་ངོ་ཚབ་སྦེ་ཏེ་ནཱ་བཅར་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ང་བཅས་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ཏེ་དམིགས་བསལ་དུ་སློབ་དཔོན་ཕུན་ཚོགས་ཁྱོད་ར་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ། ད་འདི་གི་ད་ཁ་ཙ་ང་བཅས་ཀྱི་ད་ང་བཅས་ར་ཞི་གཡོགཔ་གི་ཏེ་བརྟག་ཞིབ་ཀྱི་ལམ་ལུགས་ནང་ལུ་ཏེ་ད་ང་བཅས་ཀྱིས་གནས་ཚུལ་གསར་བཏོན་ཅིག་འབད་ཡི་ཟེར་ཞུ་ནི་སྦེ་ལགས། ལྡོག་ཕྱོགས་ཚོགས་པ་གི་ཧོངས་ལས། ད་འདི་འབད་དགོ་མི་གི་རྒྱུ་མཚན་འདི་མ་ཞུ་བའི་ཧེ་མ་ཏེ་ང་བཅས་ར་གི་ད་རེས་ཀྱི་རྒྱལ་ཁབ་ནང་ལུ་ཏེ་ད་ཞི་གཡོགཔ་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་ང་བཅས་ར་ཀུན་གྱིས་མཁྱེན་གསལ་ཨིན་ཟེར་ཞུ་ནི་སྦེ་ལགས། ཏེ་ད་རེས་ཀྱི་གནས་སྟངས་བཟུམ་ཅིག་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཞི་གཡོགཔ་འདི་ཧ་ལམ་29000་དེ་ཅིག་ཡོད་ཟེར་ཞུ་ནི་སྦེ་ལགས། ད་ང་བཅས་ར་གི་ལོགས་ཅིག་ཁ་ལས་གཟིགས་པ་ཅིན་ཞི་གཡོགཔ་འདི་ག་ཅི་སྦེ་ཁག་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་ནཱ་གི་གཞུང་གིས་བརྩམས་མི་གི་སྲིད་བྱུས་དེ་བཟུམ་གྱི་ལས་རིམ་ལས་འགུལ་འདི་ཚུ་ག་ཅི་གནང་དགོ་དེ་འབད་རུང་ཏེ་ད་ཕྱག་འདི་ད་ག་ར་ཞི་གཡོགཔ་གིས་ཞུ་དགོ། ད་ཨ་ནི་འབདཝ་ད་ལུ་ཞི་གཡོགཔ་འདི་ང་བཅས་ར་གི་ཏེ་ད་གནམ་མེད་ས་མེད་ལྕོགས་གྲུབ་དེའི་ཐོག་ཁ་ལུ་ཏེ་ཁོང་ར་གི་སེམས་ཤུགས་ཡང་སྦོམ་སྦེ་ར་ཏེ་ཨ་ནི་སྦེ་གནས་སྟངས་འདི་བཟུམ་དགོ་ཟེར་ཞུ་ནི་སྦེ་ལགས། ཨ་ནི་བཟུམ་ཡོད་པ་ཅིན་རྐྱངམ་ཅིག་ང་བཅས་ར་གི་གཞུང་གིས་བརྩམས་མི་གི་ད་རེས་ཀྱི་ང་བཅས་ར་གི་འཆར་གཞི་13་གྱི་ནང་ལུ་གནམ་མེད་ས་མེད་དམིགས་གཏད་སྦོམ་བསྐྱེད། ད་ཨ་ནི་འབདཝ་ད་ཨ་ནི་སྒྲུབ་དགོ་པ་ཅིན་ཏེ་ང་བཅས་ར་ཞི་གཡོགཔ་འདི་ཚུ་ཏེ་སྒྲིང་སྒྲི་དགོ་ཟེར། ད་ཨ་ནི་འབདཝ་ད་ལུ་ད་ད་རེས་ཀྱི་གནས་སྟངས་སྟབས་མ་བདེ་མི་འདི་ག་ཅི་ལས་བརྟེན་ཏེ་འདུག་ཟེར་བ་ཅིན་ང་བཅས་ར་གི་ཞི་གཡོགཔ་གི་ལྟ་ཞིབ་ཀྱི་ལམ་ལུགས་ཟེར་ཏེ་ཨིང་སྐད་ནང་ལུ་ཞུཝ་འདྲཝ་ཅིག་འབད་བ་ཅིན་Managing for Excellence ཟེར་མེགསི་ཟེརཝ་མས་ལགས། ཏེ་ཨ་ནི་གི་ནང་ལུ་ཨ་ནི་གི་ནང་ན་ལུ་འདི་ལམ་ལུགས་ཅིག་ལག་ལེན་འཐབ་པའི་སྐབས་སུ་ལུ་འདི་ནང་ལུ་བེལ་ཀརབ་ཟེར་ཅིག་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་བེལ་ཀརབ་ཟེར་མི་ནང་ལུ་འདི་སྟབས་མ་བདེ་མི་གི་འདི་ནང་ལུ་ངོ་མ་ཅིག་ཏེ་ད་ང་བཅས་ར་གི་ཞི་གཡོགཔ་གི་ཁ་ཐུག་ལས་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་འདི་ཚུ་འབད་དེ་འབད་རུང་འདྲ། ང་བཅས་ར་གི་ནཱ་ལྡོག་ཕྱོགས་ཀྱི་ཏེ་འཐུས་མི་འདི་ཚུ་འབད་དེ་འབད་རུང་འདྲ། ང་བཅས་ཏེ་ཨ་ནི་འདེམས་ཁོངས་ནང་ལས་ཕར་འགྱོ་འབདཝ་ད་ལུ་མང་ཤོས་ཅིག་ཁོང་ར་གི་ཏེ་དཀའ་ངལ་འདི་ཨ་ནི་བེལ་ཀརབ་ལས་བརྟེན་ཏེ་སྦེ་འདི་ནང་ལུ་ཏེ་partially meeting expectation ཟེར་ཨ་ནི་འདི་ད་ཨ་ནཱ་ལུ་འདི་need improvement ཟེར་ཨིན་མས་ལགས། ཨ་ནི་འདི་ཨ་ཙི་ཅིག་ཚ་ཁ་མ་ཚུད་པའི་གྲངས་སུ་བཟུམ་ཅིག་སྦེ་ཨ་ནི་སྦེ་ཨིན་མས་པ་ལགས། ཨ་ནི་གི་དབྱེ་ཁག་ཅིག་འདུག་ཟེར་ཞུ་ནི་སྦེ། ཨ་ནི་ནང་ལུ་འདི་ད་རེས་སྟབས་མ་བདེ་མི་ངོ་མ་འདི་ཨིན་ཅི་མིན་ཅི་ཨ་ནི་ཨ་ནེམ་ཅིག་བརྒྱ་ཆ་3་དང་5་ཨ་ནི་གི་ནང་ལུ་ཏེ་ལོ་ལྟར་རང་རང་སོ་སོ་གི་བཙུགས་ཏེ་འབད་དེ་འབད་རུང་རང་གི་ལྷན་ཁག་གིས་འབད་དེ་འབད་རུང་ཨ་ནཱ་ལུ་བཏོན་དགོཔ་སྦེ་འདུག་ཟེར། ད་ཨ་ནི་གི་ལས་བརྟེན་ཏེ་སྦེ་ད་རེས་མ་པ་འདི་ཏེ་ཨ་ནི་འདི་ལམ་ལུགས་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ལ་ལུ་འདི་ཞི་གཡོགཔ་ཚ་ཁ་མ་ཚུདཔ་སྦེ་འོང་ཟེར་ཞུ་ནི་སྦེ། དེ་འབདཝ་ད་ལུ་ཨིན་ཅི་མིན་ཅི་ཚ་ཁ་ཚུད་དེ་འབད་རུང་འདི་ནང་ལུ་བཏོན་དགོཔ་སྦེ་བཏོན་དགོཔ་ཅིག་འབདཝ་ད་ལུ་ཨ་ནི་གི་ཨ་ཙི་ཅིག་སྟབས་མ་བདེཝ་ཐོན་ཏེ་སྦེ་ཏེ་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ཚོགས་ཐེངས་དང་པ་ནང་ལུ་གསུང་གྲོས་གནང་། དེ་ལས་ང་བཅས་ར་གི་ཚོགས་མང་གིས་སྦེ་ཏེ་འདི་གནམ་མེད་ས་མེད་ང་བཅས་ར་རྒྱབ་སྐྱོར་ཅིག་ཕུལ་དགོཔ་འདུག། འདི་ལམ་ལུགས་ཨ་ཙི་སྟབས་མ་བདེཝ་ཅིག་འདུག། འདི་ནང་ལུ་བསྐྱར་ཞིབ་ཅིག་འབད་སྦེ་བཅོ་ཁ་ཅིག་རྐྱབ་དགོཔ་འདུག་ཟེར་ཚོགས་ཐེངས་དང་པ་ནང་ལས་གྲོས་གཞི་དེ་སྦེ་ཐོན། དེ་ལས་དང་ལེན་གྱི་སྙན་ཞུ་ཚོགས་ཐེངས་གཉིས་པ་ནང་ཡང་འབད་ཡི་ལགས། དེ་ནང་ལུ་ང་བཅས་ར་གི་ད་ཞི་གཡོགཔ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཁོང་ར་གི་ད་རེས་ཀྱི་ལམ་ལུགས་འདི་ཏེ་ད་ཨ་ནི་ར་བཞག་ཞིནམ་ལས་ཏེ་བཅོ་ཁ་ཨ་ཙི་རེ་རྐྱབ་བཅོ་ཁ་ཟེར་རུང་ཏེ་ཁོང་ར་གི་ཞི་གཡོགཔ་འདི་ཚུ་ལུ་ཏེ་རྒྱབ་སྐྱོར་རེ་ཕུལ་ཏེ་ཁོང་ར་གི་ཏེ་ལྕོགས་གྲུབ་ཡར་སེང་འབད་ནི་གི་འདི་ཚུ་གི་ནང་ལུ་ཁུངས་སྐྱེལཝ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོགས་ཐེངས་གཉིས་པ་ནང་ལུ་ངོས་ལེན་ཏེ་ད་སྤྱི་ཚོགས་ཀྱི་ཁ་ཐུག་ལས་མ་མཛད་ཟེར་ཏེ་བསམ་པ་མ་རྫོགས་ཟེར། ད་རུང་ད་རེས་ཚོགས་ཐེངས་གསུམ་པ་ནང་ལུ་འོང་འབདཝ་ད་ལུ་ད་རུང་ལོ་གཅིག་ཕར་འཕུལ་རྐྱབ་སྦེ་ཏེ་ད་རུང་ང་བཅས་ར་གིས་བསྐྱར་ཞིབ་འབད་ད་རུང་འབད་དགོཔ་སྦེ་ཨ་ནི་སྦེ་ཐོན་ཡི་ཟེར་ཞུ་ནི་སྦེ། ད་ང་བཅས་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་ཏེ་གནས་ཚུལ་གསར་བཏོན་བཏོན་དགོ་མི་འདི་ད་ཅི་ཞུ་དོ་བཟུམ་སྦེ་ཞི་གཡོགཔ་འདི་གནམ་མེད་ས་མེད་ཁག་ཆེ་ཟེར་ངོས་ལེན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ད་རེས་ཨ་ནི་འདི་ང་བཅས་ར་གི་མེགསི་གི་ལམ་ལུགས་འདི་གཞི་བཙུགས་འབད་ཞིནམ་ལས་ལོ་བདུན་དེ་ཅིག་ཡར་སོང་ནུག་པ་ལགས། ཏེ་ལོ་བདུན་དེ་ཅིག་འགྱོ་རུང་ད་རུང་ད་ལྟོ་ཞི་གཡོགཔ་འདི་ཚུ་ལུ་ཨ་ནི་གི་སྟབས་མ་བདེཝ་ཐོན་ཏེ་ར་འདུག་ཟེར། ཏེ་ཨ་ནི་འབདཝ་ད་ལུ་ལོ་བདུན་བ་ལྷགཔ་ག་དེམ་ཅིག་དགོཔ་སྨོ་ཟེར་མི་གི་ང་བཅས་ཀྱི་ཏེ་ང་བཅས་ར་གི་ཁ་ཙ་ལྡོག་ཕྱོགས་ཚོགས་པ་ང་བཅས་ག་ར་འཛོམས་སྦེ་ཏེ་གསུང་གྲོས་གནངམ་ད་ལུ་ཨ་ནི་སྦེ་བྱུང་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ད་ཨ་ནི་འདི་ནཱ་ལས་ཕར་ད་ང་བཅས་ལྡོག་ཕྱོགས་ཚོགས་པ་འདི་རྩ་ཁྲིམས་ཅན་གྱི་གཙུག་སྡེ་ཅིག་འབད་དོ་བ་ལགས། ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་སྦེ་ཏེ་གཞུང་ལུ་ཨ་ནི་འདི་འགན་ཁུར་འདི་གཞུང་གིས་ར་ཏེ་འབག་ཚུགསཔ་ཅིག་ཡོད་པ་ཅིན་ཟེར་བའི་གི་དྲན་གསོ་སྦེ་ཁ་ཙ་ང་བཅས་ཀྱིས་གསར་བཏོན་འབད་གནས་ཚུལ་གསར་བཏོན་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་འཕྲོ་ནེམ་འདི་གིས་སྦེ་སྤྱི་ཚོགས་ བཞི་པའི་གི་ཚོགས་ཐེངས་དང་པའི་ནང་ལུ་གསུང་གྲོས་བྱུང་། གཉིས་པའི་ནང་ལུ་གྲོས་ཆོད་དང་ལེན་འབད། དེ་བསམ་པ་མ་རྫོགས་པར་སྦེ་ད་རེས་གསུམ་པའི་གི་ཐད་ཁར་ལུ་ཐུགཔ་ཨིན་པས་ཟེར། ད་རེས་འབད་རུང་ཡང་འདི་ཏེ་བསམ་པ་མ་རྫོགསཔ་ལས་བརྟེན་ཏེ་གིས་སྦེ་གནད་དོན་གནས་ཚུལ་གསར་བཏོན་འབད་དགོ་པའི་གི་དུང་ཁ་ཤརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ཆེ་བསྟོད་ཅན་གྱི་འཐུས་མི་རིན་ཆེན་དབང་འདུས་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་སྤྱི་ཚོགས་ཀྱི་གྲོས་ཆོད་འདི་ལུ་གཙུག་སྡེ་ཁག་གིས་ལག་ལེན་འཐབ་དགོཔ་དང་ལེན་འབད་དགོཔ་ཁག་ག་དེ་ཅིག་ཆེ་ག་ཟེར། དེ་དང་རིགས་བསྒྲེས་ཏེ་གིས་སྦེ་ར་སྤྱི་ཚོགས་ཀྱི་གྲོས་ཆོད་འདི་ཨིན་ཅི་མིན་ཅི་དང་ལེན་འབད་ར་འབད་དགོ་ཟེར་མི་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནི་གཉིས་གུ། ལགས་ལགས། ད་དང་པ་ར་ཏེ་ད་མི་མང་ཉན་གསན་མི་དང་གཟིགས་གནང་མི་དེ་ལས་ནཱ་རྒྱང་བསྒྲགས་ཀྱི་སློབ་དཔོན་ཚུ་གིས་ང་བཅས་ལྡོག་ཕྱོགས་ཀྱི་ངོ་ཚབ་གཉིས་ལུ་ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་གོ་སྐབས་བཟང་པོ་ཅིག་མས་ཟེར་ཞུ་ནི། ད་དང་པ་ར་ང་བཅས་ར་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ཞི་གཡོགཔ་ནང་འབད་རུང་གཞུང་སྐྱོང་ནང་འབད་རུང་ག་ཅི་ར་འབད་རུང་ང་བཅས་ར་གི་འཆར་གཞི་དང་པ། གཉིས་པ་ཟེརཝ་ད་འཆར་དངུལ། གསུམ་པ་ཟེརཝ་ད་མི་སྟོབས། ཨ་ནི་གསུམ་འདི་མ་པ་ལས་ར་ཕུན་སུམ་ཚོགས་དགོ་ལགས། ཏེ་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ར་གི་འཆར་གཞི་ལེགས་ཤོམ་མེད། དེ་ལས་འཆར་དངུལ་ཚུ་ཡང་ཏེ་ག་ར་མཁོ་སྒྲུབ་འབད་དེ་འདུག། དེ་འབདཝ་ད་ང་བཅས་ར་གི་མི་སྟོབས་ནང་འབད་ལྷོདཔ་ད་ལུ་ཨ་ཙི་ཅིག་ད་ང་བཅས་ར་གི་བསམ་པ་མ་རྫོགསཔ་བཟུམ་སྦེ་ད་མི་སྟོབས་འདི་སྒྲིང་སྒྲིང་དགོཔ་སྦེ་གནམ་མེད་ས་མེད་ཁག་ཆེ་ཟེར་ང་བཅས་ཀྱིས་ཨ་ནི་སྦེ་འབདཝ་ད་ཏེ་ད་ལྟོ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ད་ཨ་ནི་མི་སྟོབས་ང་བཅས་ར་གི་ཞི་གཡོགཔ་འདི་སྲོག་ཤིང་བཟུམ་ཅིག་ཨིན་མས། ད་ང་བཅས་ར་ག་ར་ཞི་གཡོགཔ་ནང་ལས་རྩ་འོང་འབདཝ་ད་གནམ་མེད་ས་མེད་ག་དེམ་ཅིག་ཁག་ཆེ་ཡོད་ན་འདི་ང་བཅས་ར་ག་ར་ཞུ་དགོཔ་མིན་འདུག། ཏེ་ད་ང་བཅས་ཀྱི་གྲོས་ཆོད་དང་ལེན་གྱི་ནང་ལྷོདཔ་ད་ཡང་ཏེ་ང་བཅས་ཀྱིས་འབད་བ་ཅིན་ད་རུང་དབུ་འཕང་མཐོ་བའི་གི་ཚོགས་ཁང་ཅིག་མས་སྨོ་ལགས། ཏེ་ཨ་ནི་ནང་ལུ་ང་བཅས་ར་གིས་གྲོས་ཆོད་ཅིག་བཏོན། ཏེ་གྲོས་ཆོད་བཏོནམ་ད་ཡང་ཏེ་ང་བཅས་ར་གི་པུས་མོ་གུ་ལས་འཐུ་སྦེ་ཕར་ང་བཅས་ར་གི་བསམ་འཆར་ཚུ་བཀོད་ཨ་ནི་འབད་ནི་མེད་ལགས། ང་བཅས་ཀྱིས་ཞིབ་འཚོལ་རོགས་ཚོགས་ཆུང་གི་ཧོངས་ལས་ཞིབ་འཚོལ་མ་བཏུབ་བཏུབ་སྦེ་འབད། དེ་ལས་ཨ་ནི་ཚུ་ད་ང་བཅས་ར་གི་གྲོས་འདེབས་འབད་རུང་ལེགས་ཤོམ་སྦེ་བཀོད་འབདཝ་ད་ད་ང་བཅས་ར་གི་ཚོགས་མང་གི་ཧོངས་ལས་འབད་རུང་རྒྱབ་སྐྱོར་སྦོམ་སྦེ་ར་ཐོབ། དེ་ལས་གཙུག་སྡེ་གི་ཧོངས་ལས་འབད་རུང་ང་བཅས་ར་གི་གྲོས་ཆོད་འདི་དང་ལེན་འབད་དགོཔ་སྦེ་ང་བཅས་ར་གིས་ཨ་ནི་སྦེ་ཡོད་པས་ལགས། ད་དང་ལེན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ། དང་པ་ཟེརཝ་ད། གཉིས་པ་ཟེརཝ་ད་ད་ང་བཅས་ཀྱིས་ཕར་ལས་ཨ་ནི་གྲོས་ཆོད་འདི་གྲུབ་ཚར་ཞིནམ་ལས་ད་ང་བཅས་ཀྱི་རེ་བ་འདི་ག་ཅི་ཨིན་ཟེར་བ་ཅིན་ཏེ་ང་བཅས་ཀྱིས་གྲོས་འདེབས་ཕུལ་མི་དང་ཨ་ནི་ཚུ་འདི་ཚར་གཅིག་གཙུག་སྡེ་གིས་ལག་ལེན་འཐབ་བལྟ་དགོ་ལགས། ང་གིས་འབད་བ་ཅིན་ཏེ་ད་ལྟོ་ལག་ལེན་ཚར་གཅིག་ཡང་མ་འཐབ། དེ་ལས་ཁོང་ར་གི་ཁྲིམས་ཨ་ནི་སྦེ་སྒྲིག་གཞི་ཨ་ནི་སྦེ་ཟེར་ཏེ་དོ་འགྲན་འབད་དེ་ཨ་ནི་སྦེ་སྡོད་པ་ཅིན་ང་བཅས་ར་གི་ལམ་འདི་ལེགས་ཤོམ་སྦེ་མཐོང་མི་ཚུགས། མདུན་ལམ་འདི་ད་ང་བཅས་ར་གི་མངའ་བདག་རིན་པོ་ཆེ་གི་ཧོངས་ལས་འབད་རུང་ཏེ་རོགས་ཁྲི་མངའ་གསོལ་གྱི་གསུང་བཤད་ནང་ལས་ཕར་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ང་བཅས་རྒྱལ་ཁབ་ཅིག་མི་རྒྱུད་ཅིག་ཏེ་ཞི་བདེ་དང་གཅིག་མཐུན་གྱི་ཐོག་ལས་ང་བཅས་ར་ཕྱག་ལཱ་གནང་དགོཔ་སྦེ་ཨ་ནི་སྦེ་ལོག་ཅི་ལོག་ཅི་གསུངས་ཏེ་འདུག། ད་ང་བཅས་གཙུག་སྡེ་རང་རང་ས་གི་ཐ་དད་ཨིན་ཟེར་ཁྲིམས་རང་རང་ས་གི་ཨ་ནི་སྦེ་ཨིན་ཟེར་སྡོད་པ་ཅིན་ང་བཅས་ར་གི་དམིགས་ཡུལ་འདི་འགྲུབ་མི་ཚུགས་ཟེར་མནོཝ་མས་ལགས། ད་གཅིག་འདི་ཨ་ནི་ལགས། གཉིས་པ་ཟེརཝ་ད་ད་ང་བཅས་ར་གི་གཙུག་སྡེ་ཚུ་གིས་འབད་རུང་ད་ད་ཅི་ཞུ་དོ་བཟུམ་སྦེ་ངོས་ལེན་འདི་ལེགས་ཤོམ་སྦེ་མཛད། ཏེ་ཁོང་ར་གི་གདོང་ལེན་ཡོད་པ་ཅིན་ད་གདོང་ལེན་དང་སྟབས་མ་བདེཝ་ཡོད་པ་ཅིན་ང་བཅས་ལུ་ད་ལྟོ་གོ་སྐབས་འདུག་པ་ལགས། གསུང་གྲོས་གནང་། ཏེ་ང་བཅས་ཀྱིས་ཨ་ནི་སྦེ་འབད་བལྟཝ་ད་འདི་མི་བཏུབ་པས་ཟེར་བ་ཅིན་ལོག་ཅི་ད་བཅོ་ཁ་རྐྱབ་ནི་གི་ཏེ་ད་གོ་སྐབས་ཚུ་ཡང་གནམ་མེད་ས་མེད་མཇལ་ཡི་ལགས་ང་གིས་འདི། ད་ཨ་ནི་སྦེ་འབདཝ་ད་ང་བཅས་ར་གི་ཨ་ནི་ཟུང་འབྲེལ་སྦེ་ཨ་ནི་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ད་གཙུག་སྡེ་ཟེརཝ་ད་ང་བཅས་ར་གི་ནང་འཁོད་ཀྱི་གཙུག་སྡེ་མས། རྩ་ཁྲིམས་ཅན་གྱི་གཙུག་སྡེ་འབད་རུང་ག་ཅི་ར་འབད་རུང་ནང་འཁོད་ནང་ཏེ་ང་བཅས་ར་གཞུང་གཅིག་གི་འོག་ལུ་མངའ་བདག་རིན་པོ་ཆེ་གཅིག་གི་དབུ་བཞུགས་ཀྱི་འོག་ལུ་སྦེ་ང་བཅས་ར་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེ། ད་གཙུག་སྡེ་ཕྱི་རྒྱལ་ཁབ་ལས་ཨིན་པ་ཅིན་ཏེ་ང་བཅས་ཞུ་ས་མིན་འདུག་སྨོ་ལགས། ནང་ན་འདི་ག་དེ་འབད་རུང་སྟབས་བདེ་ནི་བཟུམ་སྦེ་ང་གིས་འདི་ཨ་ནི་སྦེ་ཚོར། ཁྲིམས་འདི་ཡང་ཏེ་ང་བཅས་ར་གི་ད་ཁྲིམས་ནང་ང་བཅས་ཀྱིས་མཇལ་འབད་རུང་ཏེ་ག་ར་རོགས་ང་བཅས་ར་གི་ཨ་ནི་སྙན་ཞུ་ཚུ་ཡང་རོགས་མངའ་བདག་རིན་པོ་ཆེ་དང་བློན་ཆེན་ལུ་ཕུལ་དགོཔ་སྦེ་འདུག། ཏེ་ང་བཅས་ཀྱིས་ད་ཐད་ཀར་དུ་ང་བཅས་ཀྱིས་མ་འབད་ཏེ་རོགས་བློན་ཆེན་ལས་སྦེ་བཙགས་ཏེ་ད་བརྒྱུད་དེ་སྦེ་ཨ་ནི་འབད་དགོཔ་སྦེ་ང་བཅས་ཀྱིས་ད་ཨ་ནི་སྦེ་འབད་དེ་ཏེ་ད་དང་ལེན་སྙན་ཞུ་ད་ཁོང་ར་གི་དང་ལེན་གྱི་ཨ་ནི་འདི་ད་ཨིན་ཅི་མིན་ཅི་ང་གིས་འབད་བ་ཅིན་འབད་དགོཔ་སྦེ་ར་ཨ་ནི་སྦེ་ཚོརཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་གི་ནཱ་འཕྲོ་མཐུད་དེ་ར་ང་ནཱ་ལུ་ར་ཞུ་གེ་ཟེར། དབུ་འཕང་མཐོ་བའི་གི་ བཙུགས་ཏེ་ཅིག་སྦེ་སྤྱི་ཚོགས་འདི་གྲོས་ཆོད་འདི་ཚར་གཅིག་འདི་དང་ལེན་འབད་དགོ་ཟེར་གནམ་མེད་ས་མེད་བཅུད་འདུག་ཟེར་བཀའ་དྲིན་ཆེ་ལགས། དེ་འབདཝ་ད་ལུ་གཙུག་སྡེ་ཁག་གི་ནང་འཁོད་ནང་ལུ་གཅིག་གིས་ཞུ་མི་འདི་གཅིག་གིས་གསན། གཅིག་གིས་ཞུ་མི་འདི་གཅིག་གིས་དཀའ་ངལ་སེལ་ཚུགས་པའི་གི་གནས་སྟངས་རེ་ཤར་དགོཔ་འདྲཝ་ཅིག་འབད་བ་ཅིན་ཏེ་མཛད་ཐངས་ཀྱི་རིམ་པ་ཚུ་སྟབས་བདེ་ཏོག་ཏོ་འགྱོ་དགོཔ་འདི་ཁག་ཆེ་ཟེར། ད་ལྟོ་གི་ཐད་ཁར་ལྷོདཔ་ད་ལུ་ཐང་ཐིག་ཅིག་ག་ཏེ་ལས་ཤོར་དོ་ག་ཟེར་ང་བཅས་ཀྱིས་འདི་ནད་གཞི་བདའ་མ་ཟུནམ་ཟེར་ཨ་ནི་ཅིག་ནཱ་ལུ་ཞུ་དགོ་ནི་མས་ཟེར། དང་པ་ཅིག་རྒྱལ་ཡོངས་ཚོགས་འདུ་གི་གྲོས་ཆོད་ཨིན་པས་ཟེར། སྤྱི་ཚོགས་ཀྱི་གྲོས་ཆོད་ཨིན་པས་ལགས། གཉིས་པ་ཞི་གཡོག་ལྷན་ཚོགས་ཀྱི་གྲོས་ཆོད་དང་ལེན་འདི་ཨིན་པས་ཟེར། གསུམ་པའི་གི་ཐད་ཁར་ལྷོདཔ་ད་ལུ་གཞུང་གི་འཛིན་སྐྱོང་གི་ཕྱག་འགན་འདི་ཨིན་པས་ཟེར། ཨ་ནི་གསུམ་གྱི་ནང་ལུ་སྟབས་མ་བདེཝ་འདི་ག་ཏེ་འདུག་ག་ཟེར་མི་ཅིག། ཨ་ནི་ཅིག་ག་ཏེ་ཐང་ཐིག་ཆགས་དོ་ག་ཟེར་མི་ཅིག་མི་མང་གིས་མཁྱེན་ཚུགས་པ་ཅིན་སྟབས་མ་བདེཝ་འདི་ཨ་ནི་འདུག་ཟེར་མི་གི་ཡིད་ཆེས་ཅིག་འདྲོངས་ཚུགསཔ་ཅིག་འོང་དགོ་ནི་མས་ཟེར། ག་ཅི་ཟེར་ནི་ཡོད་ག་ཟེར། མ་པ་ད་མང་ཤོས་ཀྱིས་ར་ང་བཅས་ར་གིས་ཕར་གྲོས་བསྡུར་སྦེ་གསུང་གྲོས་གནང་ས་འདི་ད་མི་མང་གིས་མ་པ་མཇལ་མཇལཝ་འོང་ལགས། ད་ཁ་ཙ་ཁ་ཉིནམ་གི་ང་བཅས་ར་གིས་གསུང་གྲོས་གནང་འབདཝ་ད་ཏེ་གནམ་མེད་ས་མེད་གསུང་གྲོས་ཚུ་ཡང་ཞིབ་ཞིབ་སྦེ་གནང་། དེ་ལས་ང་བཅས་ར་གིས་ད་དང་ལེན་འབད་དགོཔ་འདི་ཡང་ཧིང་སངས་ས་སྦེ་བཏོན། འབདཝ་ད་ཏེ་ད་ང་བཅས་ར་གི་མི་རྗེ་བློན་ཆེན་ད་ཁོ་ར་གིས་འབད་རུང་ཏེ་ཨ་ནི་གནམ་མེད་ས་མེད་རྩ་འགེངས་ཕྱག་ལཱ་གནང་ཡི་ལགས། ཕྱག་ལཱ་གནང་འབདཝ་ད་ང་བཅས་ར་གི་ཁྲིམས་འདི་ཐ་དད་སྦེ་འབདཝ་ད་ཏེ་ཁོ་ར་གི་ཧོངས་ལས་ཡང་ཏེ་མར་ཚོགས་ཁང་ལུ་ཞུ། ཏེ་ཞུ་འབདཝ་ད་ཏེ་ད་ཁོ་ར་གི་ཧོངས་ལས་ད་ཅི་ལྕོགས་གང་ལྕོགས་ཀྱི་ཕྱག་ཞུ་ཡི། ཏེ་ད་ང་བཅས་ཚོགས་མང་ལུ་རྩིས་སྤྲོད་གནང་འབདཝ་ད་ཏེ་ཚོགས་དཔོན་གྱིས་འབད་རུང་ད་རུང་ལོག་སྟེ་ར་ང་བཅས་ར་གི་ད་གཞུང་སྐྱོང་ལེགས་ལྡན་གྱི་ཚོགས་ཆུང་ལུ་བཀའ་གནང་འབདཝ་ད་ད་རུང་ལོ་གཅིག་ཨ་ནི་སྦེ་ད་ཞིབ་འཚོལ་རེ་འབད་ད་རུང་སྙན་ཞུ་ཕུལ་དགོ་པས་ཨ་ནི་སྦེ་བཀའ་གནང་ཡི་ལགས། ད་ཨ་ནི་སྦེ་གནང་འབདཝ་ད་ང་བཅས་ར་གི་མ་པ་ད་ག་ར་གིས་འདི་ག་དེ་སྦེ་ཐུགས་བཞེད་གནང་ཡི་ག། ཏེ་ང་ར་གི་ཧོངས་ལས་འབད་བ་ཅིན་ད་ལོ་གཅིག་འདི་མང་ར་མང་ཡི་ཟེར་མནོ་ཡི་ལགས། ད་ག་ཅི་སྨོ་ཟེར་བ་ཅིན་ད་ཧེ་མ་ཡང་ད་ཚར་གཉིས་དེ་ཅིག་དང་ལེན་ཨ་ནི་གི་སྦེ་ད་མཛད་མ་བཏུབ། ཏེ་ད་ལྟོ་གི་གནས་སྟངས་དང་ང་བཅས་ཀྱི་རེ་བ་ལས་འབད་བ་ཅིན་ཏེ་ད་ཨ་ཙི་ཅིག་མཐའ་ཏོག་སྦེ་ད་ང་བཅས་ར་གི་ཐབས་ཇུས་ལེ་ཤ་དང་ལེན་མ་འབད་བ་ཅིན་ཏེ་ང་བཅས་ར་གི་ཁྲིམས་ད་ང་བཅས་ར་གི་ཚོགས་འདུ་གི་ད་2008ཅན་མ་གི་ཨ་ནི་ནང་ལུ་ཡང་ཏེ་ལེ་ཤ་ཅིག་ར་ཐབས་ཇུས་འདི་ལེ་ཤ་འདུག་པ། ཏེ་ཐབས་ཇུས་འདི་མ་འཐབ་པར་ཏེ་ང་བཅས་ར་ག་ར་ད་ལྟོ་ཨ་ཙི་ཅིག་འཆམ་མཐུན་གྱི་ཐོག་ལས་སྦེ་ཕྱག་ལཱ་གནང་། ཏེ་ག་ར་གཅིག་མཐུན་གྱི་ཐོག་ལས་ཕྱག་ལཱ་གནང་པ་ཅིན་གྲུབ་འབྲས་ཅིག་ཐོན་འོང་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏང་སྦེ་ཨ་ནི་སྦེ་འབད། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ད་ད་རུང་ལོ་གཅིག་ཨ་ནི་སྦེ་འགྱོ་འབདཝ་ད་ང་བཅས་ར་གི་ཚ་གྱང་ཅིག་འདི་ལང་ཡི་ལགས། ག་ཅི་སྨོ་ཟེར་བ་ཅིན་ད་ཅི་རུང་ང་ར་གིས་མཉམ་རུབ་ཀྱིས་ཞུ་དོ་བཟུམ་སྦེ་ཨ་ནི་ང་བཅས་ར་གི་ཞི་གཡོགཔ་གི་ད་གནས་སྟངས་ག་དེ་སྦེ་འགྱོ་དོ་ག་ཏེ་མི་རྣམས་ཀུན་གྱིས་མཁྱེན་གསལ་ཨིན། དེ་ལས་གཅིག་འདི་ད་ང་བཅས་ར་གི་མི་སྟོབས་ད་ཞི་གཡོགཔ་འདི་སྒྲིང་སྒྲིང་ཡོད་པ་ཅིན་ང་བཅས་ར་གི་གཞུང་གི་ད་ལྟོ་ཕྱག་ལཱ་ད་འཆར་གཞི་13པ་ཚུ་ཡང་ལེགས་ཤོམ་སྦེ་མཐར་འཁྱོལ་ཚུགས་ནི་མས་ལགས། ཨ་ནི་སྦེ་འབདཝ་ད་ད་ལྟོ་གི་གནས་སྟངས་ནང་འབདཝ་ད་ཏེ་ད་ང་བཅས་ཀྱི་ཞི་གཡོགཔ་གི་དཀའ་ངལ་འདི་ད་ང་བཅས་ར་2003གྱི་ཐོག་གཟིགས་པ་ཅིན་ཏེ་བརྒྱ་ཆ་16དེ་ཅིག་ཏེ་ང་བཅས་ར་གི་ད་ཞི་གཡོགཔ་འདི་བསྐོ་བཞག་སྦེ་ད་ཨ་ནི་བསྐོ་བཞག་འགྱོ་མི་འདི་མང་ཤོས་མཁས་མཆོག་ཤེས་རིག་ནང་ལས་དེ་ལས་ང་བཅས་ར་སྨན་པ་དང་གསོ་བ་གི་ནང་ལས་འབདཝ་ད་ང་བཅས་ཚ་གྱང་ཅིག་ལང་། ཏེ་ཨ་ཙི་ཅིག་ཚབས་ཆེན་ཅིག་ཨིན་མས་ཟེར་མནོཝ་མས་ང་གིས་འདི། ད་ལྟོ་ང་བཅས་ར་གི་ད་སྤྱི་ཚོགས་ཀྱི་ཧོངས་ལས་ཚ་གྱང་ལང་། ཏེ་ཨ་ནེམ་ཅིག་ང་བཅས་ཀྱིས་ད་ལྟོ་རྒྱབ་སྐྱོར་འབད་འབདཝ་ད་ཞི་གཡོག་ལྷན་ཚོགས་ཀྱི་ཧོངས་ལས་འབད་རུང་ང་བཅས་ལུ་ད་གནམ་མེད་ས་མེད་ཏེ་ད་མཐུན་ལམ་གྱི་ཐོག་ལས་སྦེ་ཕྱག་ལཱ་གནང་པ་ཅིན་ཁོང་ལུ་རྒྱབ་སྐྱོར་འབད་འགྱོ་ནི་གི་གནམ་མེད་ས་མེད་གོ་སྐབས་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་ལྷན་ཐབས་སྦེ་ནཱ་ཆེ་བསྟོད་ཅན་གྱི་འཐུས་མི་བཀྲ་ཤིས་ཀྱི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་ང་གོ་སྐབས་ནཱ་ལུ་ཕུལ་ནི་དང་གཅིག་ཁར་གཅིག་འདི་དབྱེ་ཞིབ་ཀྱི་ལམ་ལུགས་ཨ་ནི་བཟུམ་ལས་བརྟེན་ཏེ་གིས་སྦེ་ཞི་གཡོགཔ་དགོངསམ་ཞུ་མི་ནང་ལུ་འབྲེལ་བ་ཅིག་ག་དེ་སྦེ་འདུག་ག་ཟེར་མི་ཅིག། གཅིག་འདི་དེ་ལས་བརྟེན་ཏེ་གིས་སྦེ་མི་མང་གི་ཞབས་ཏོག་ཨིན་པས་ལགས། ངོ་མ་ར་ཞི་གཡོགཔ་ཟེར་འབད་ནི་མིན་འདུག། སྤྱི་གཡོགཔ་ཟེར་འབད་ནི་མིན་འདུག། སྒེར་སྡེ་ཟེར་འབད་ནི་མིན་འདུག། ག་ར་གིས་མི་མང་གི་ཞབས་ཏོག་ནང་ཐད་ཀར་དུ་འབྲེལ་བ་ཐོགས་ཏེ་གིས་སྦེ་མི་མང་ཞབས་ཏོག་ལེགས་ཤོམ་སྦེ་ཕུལ་དགོ་པས། དེ་ཚུ་ནང་ལུ་ཡང་ཕན་པ་དང་གནོད་པ་ཅིག་ག་དེ་སྦེ་ར་བྱུང་སྟེ་ཡོད་ག་གི་ཞིབ་རྟོག་རེ་ཡོད་པ་ཅིན་ཨ་ནི་ཅིག་གསན་ནི་གོ་སྐབས་ཅིག་ཕུལ་གེ་ཟེར། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ད་ང་བཅས་ར་གི་ལྡོག་ཕྱོགས་ཀྱི་ཚོགས་པ་གི་ཧོངས་ལས་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་རེས་ཀྱི་ད་ཁོང་ར་གི་ལྟ་ཞིབ་ཀྱི་ལམ་ལུགས་མེགསི་ཟེར་མི་འདི་ལགས། ཨ་ནི་མེགསི་ལུ་འདི་འདི་ནང་ལུ་འདི་རོགས་སྟབས་མ་བདེཝ་ག་ནི་མིན་འདུག་ཟེར་ཞུ་ནི་སྦེ། འདི་མེགསི་འདི་གི་དམིགས་པ་དང་ཨ་ནི་ཚུ་འདི་གནམ་མེད་ས་མེད་ལེགས་ཤོམ་འདུག་ལགས། ང་བཅས་ར་ཞི་གཡོགཔ་འདི་ཚུ་ལྕོགས་གྲུབ་ཅན་བཟོ་ནི་ལྕོགས་གྲུབ་མེད་མི་འདི་ཚུ་ལུ་རོགས་ཁོང་ར་གིས་རྒྱབ་སྐྱོར་འདི་ཚུ་ཕུལ་ཨ་ནི་ལྕོགས་གྲུབ་ཅན་བཟོ་ནི་གི་དམིགས་པ་འདུག་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཨ་ནི་མེགསི་གི་ནང་ན་གི་བེལ་ཀརབ་ལུ་ཨ་ཙི་ཅིག་སྟབས་མ་བདེཝ་འདུག་ཟེར། དེ་ནང་ན་གི་ལག་ལེན་འཐབ་ཐངས་ཀྱི་དེ་ལམ་ལུགས་ཅིག་མས་པ་ལགས། སིསི་ཊམ་ཅིག་ཨ་ནི་བེལ་ཀརབ་ཟེར་མི་དེ་མེ་ཐོ་ཌོ་ལོ་ཇི་ཅིག་མས། ཨ་ནཱ་ལུ་ཨ་ཙི་ཅིག་སྟབས་མ་བདེཝ་ཅིག་འདུག་ཟེར། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་མེསཀ་དེ་ར་མ་དགོཔ་སྦེ་ཏེ་ང་བཅས་ཀྱིས་ཞུ་ཞུཝ་མེན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱི་ཧོངས་ལས་དེ་ཨ་ནི་བེལ་ཀརབ་དེ་ཨ་ཙི་ཅིག་བཅོ་ཁ་རྐྱབ་སྦེ་ཨ་ནི་དེ་ཨ་ཙི་ཅིག་མ་གི་PMA་གི་དེ་ད་ང་བཅས་ཀྱི་རེ་བ་འབད་བ་ཅིན་ཁ་ཙ་ང་བཅས་ར་གི་ད་གསུང་གྲོས་ནང་ལྷན་འཛིན་འདི་ཚུ་བྱོན་ཨ་ནི་འབདཝ་ད་ལུ་ང་བཅས་གསུང་གྲོས་ཅིག་འདི་ང་བཅས་ག་ཅི་གནང་ཡི་ཟེར་བ་ཅིན་ད་ཨ་ནི་PMA་འདི་ར་མ་དགོ་པར་བཏོན་བཏང་ནི་གི་འདི་ཏེ་སྟབས་མི་བདེ་འོང་ཟེར། འདི་PMA་ཟེར་མི་འདི་དགོཔ་འོང་ཟེར། ག་ཅི་སྨོ་ཟེར་བ་ཅིན་29000་གི་ཨ་ནི་འབདཝ་ད་ལུ་ལ་ལུ་འདི་སྟབས་མ་བདེཝ་སྦེ་ཨ་ནི་བཙུགས་དགོ་པས་ཐོན་འོང་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་PMA་འདི་བཞག་སྟེ་འབད་དེ་འབད་རུང་ང་བཅས་ཀྱིས་འབད་བ་ཅིན་རོགས་ཁོང་ར་གི་ལས་ཁུངས་ལྷན་ཁག་འདི་ཚུ་ནང་ལུ་ཁོང་ར་གི་མ་གི་འགོ་དཔོན་འདི་ཚུ་ལུ་ཨ་ནི་གི་བདག་དབང་ཨ་ནི་གི་ཨོ་ནར་ཤིཔ་འདི་ཁོང་ལུ་སྤྲོད་ཞིནམ་ལས་ཨ་ནི་གི་ཨོ་ཐོ་རི་ཊི་འདི་ཁོང་ལུ་ཏེ་ཨ་ནི་གི་འགན་དབང་འདི་ཁོང་ལུ་སྤྲོད་ཞིནམ་ལས་འདི་དང་བསྟུན་ཏེ་མི་གི་འགན་འཁྲི་ཨེ་ཀའུན་ཊེ་བི་ལི་ཊི་བསྐྱེད་ཟེར། ཨ་ནི་འབད་བ་ཅིན་ཁོང་ར་གི་རང་གི་གནས་སྟངས་རང་གི་ལྷན་ཁག་དང་རང་གི་ལས་ཁུངས་ཀྱི་གནས་སྟངས་འདི་རང་གིས་ཧ་གོ་འོང་ཟེར། ཨ་ནི་འབདཝ་ད་ལུ་PMA་ནང་ཨིན་ཅི་མིན་ཅི་བཏོན་དགོཔ་འདུག་ག་མིན་འདུག་ག། ཨ་ནི་མི་འདི་ཏེ་ལོ་གཅིག་ནང་ལུ་ཡང་ཅིན་ཆང་རེ་འཐུང་སྦེ་མ་པ་ལས་ཡིག་ཚང་ནང་ལུ་ར་འོང་མ་བཏུབ། ཏེ་འདི་ནང་ལུ་ཚ་ཁ་མ་ཚུདཔ་འབད་བ་ཅིན་PMA་ནང་བཏོན་དགོཔ་ཐོན་ནི་མས་པ། དེ་མེན་པར་རོགས་ག་ར་ལཱ་ཏེ་ཨོ་ཏོ་ཏོ་འབད་སྡོདཔ་ད་ལུ་ཏེ་འདི་ནང་ལུ་ཨིན་ཅི་མིན་ཅི་བཏོན་དགོ་པས་ཡར་ལས་མར་ཨ་ནི་སྦེ་བཀའ་རྒྱ་བཟུམ་ཅིག་འོང་འབདཝ་ད་ལུ་འདི་ཨ་ནི་གི་སྟབས་མ་བདེཝ་འདི་ར་ཏེ་ད་ལྟོ་གཞུང་གཡོགཔ་ནང་ལུ་འདི་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་སྤྱི་ཚོགས་ཀྱི་ཁ་ཐུག་ལས་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་ཞིབ་འཚོལ་ཅིག་འབད་ཡི་ཟེར་ཞུ་ནི་སྦེ། དེ་ཞིབ་འཚོལ་ནང་ལུ་གཞུང་གཡོགཔ་དེ་ཚུ་ཨིན་ཟེར་ཞུ་ནི་སྦེ་ལགས། ད་རྫོང་ཁག་21་ཏེ་དེ་ནང་ལུ་ལྷན་ཁག་དགུ་ཏེ་ང་བཅས་ར་གི་ནཱ་ཡོད་མི་ཏེ་ད་ཨ་ནི་ཏེ་ཐོན་འགྱོ་མི་ག་ར་རྩིས་འབདཝ་ད་ལུ་ཡོངས་བསྡོམས་ལུ་མ་པ་བཏང་ནི་འདི་ག་ར་ལུ་བཏང་ནུག། མང་ཤོས་ཅིག་བཏང་འདུག། དེ་འབདཝ་ད་ཁོང་བཅའ་མར་འདི་ག་དེམ་ཅིག་གཏོགས་ནུག་ཟེར་བ་ཅིན་3200་དེ་ཅིག་གིས་བཅའ་མར་གཏོགས་ནུག་ཟེར་ཞུ་ནི། ཨ་ནི་ནང་ལས་ཁག་ཆེ་ཤོས་འདི་ནང་ལུ་ཞིབ་འཚོལ་གྱི་ཏེ་གྲུབ་འབྲས་འདི་ཁག་ཆེ་ཤོས་ག་ཅི་ཐོན་ནུག་ཟེར་བ་ཅིན་ད་རེས་ཁོང་ར་གི་དགོངསམ་ཞུ་སྟེ་འགྱོ་མི་གི་གྲས་ཁ་ལས་ཏེ་ཁོང་ར་གིས་འདི་ནང་ལུ་རྒྱུ་མཚན་ག་ཅི་ལས་བརྟེན་ཏེ་དགོངསམ་ཞུ་ཡི་ཟེརཝ་ད་ལུ་ཏེ་བརྒྱ་ཆ་43་དེ་ཅིག་ཏེ་ཁོང་ཨ་ནི་མེསཀ་འདི་གནམ་མེད་ས་མེད་སེམས་ཤུགས་ཉམས་འགྱོ་ནི་གི་ད་ཨ་ནི་ཅིག་ཨིན་པས་ཟེར། ཨ་ནི་གི་ལམ་ལུགས་ཅིག་ཨིན་པས་ཟེར། དེ་གིས་སྦེ་སྟབས་མ་བདེཝ་སྦེ་ང་བཅས་ད་དགོངསམ་ཞུ་འགྱོ་ཡི་ཟེརཝ་ད་ལུ་ད་ཨ་ནི་གི་གྱངས་ཁ་ལས་བཅད་པ་ཅིན་3200་ཁོང་ར་གིས་ལན་ཕུལ་མི་གི་གྲས་ཁ་ལས་ཧ་ལམ་1300་ལྷགཔ་ཅིག་གིས་འདི་ད་མེསཀ་གི་སྟབས་མ་བདེཝ་སྦེ་ཐོན་འགྱོ་ཡི་ཟེརཝ་ད་ལུ་ཨ་ནི་འདི་མཐོ་ཤོས་ཨིན་པས་ལགས། ཁོང་ར་གི་རྒྱུ་མཚན་གྱི་གྲས་ཁ་ལས་ལགས། ཏེ་ལ་ལུ་འདི་རང་རང་སོ་སོ་གི་ཨ་ནི་གི་རྒྱུ་མཚན་སོ་སོ་འདུག། དེ་འབདཝ་ད་ལུ་ད་ཨ་ནི་རྒྱུ་མཚན་སྦོམ་ཤོས་ཅིག་ང་བཅས་ར་མེསཀ་ལས་བརྟེན་ཏེ་སྦེ་ཨ་ནི་བེལ་ཀརབ་ལས་བརྟེན་ཏེ་སྟབས་མ་བདེཝ་ཐོན་ཏེ་སྦེ་ཏེ་ཐོན་འགྱོ་ཡི་ཟེར་མི་གི་གནད་དོན་ཅིག་འདི་ལས་ཐོན་ཏེ་འདུག་ལགས། ཅིག་འདི་ད་ཨ་ནི་བེལ་ཀརབ་ཟེར་མི་འདི་དགོཔ་འདུག་ག་ཟེར་དྲི་བ་ཅིག་ང་བཅས་ཀྱིས་ཞིབ་འཚོལ་ནང་ལུ་བཀོད་དེ་འབདཝ་ད་ལུ་ཏེ་འདི་ནང་ལུ་ཁོང་གིས་བརྒྱ་ཆ་73་གྱིས་བེལ་ཀརབ་ཀྱི་ནང་ལུ་ཨ་ནི་PMA་ཟེར་མི་འདི་དགོཔ་འདུག་ག་ཟེརཝ་ད་PMA་ཟེར་མི་འདི་དགོཔ་མིན་འདུག་ཟེར། ཨ་ནི་གི་སྟབས་མ་བདེཝ་འདུག་ཟེར། ཏེ་ཨ་ནི་བཟུམ་གྱི་ཞིབ་འཚོལ་འདི་ཚུ་ཐོན། ཏེ་ད་ཅི་ཞུ་དོ་བཟུམ་སྦེ་ཅིག་འདི་ང་བཅས་ར་འདེམས་ཁོངས་ལྟ་སྐོར་ནང་ལས་ཕར་འགྱོཝ་ད་མང་ཤོས་ཅིག་གིས་ར་ཨ་ནི་ར་སྟབས་མ་བདེཝ་ཐོན་ཏེ་ཟེར། གནད་དོན་འདི་ཚུ་ལུ་གཞི་བཞག་སྟེ་སྦེ་ཏེ་ང་བཅས་ད་རེས་ཏེ་ཡ་སྤྱི་ཚོགས་ནང་ལུ་གསུང་གྲོས་གནང་དགོ་མི་འདི་འདི་ལས་བརྟེན་ཏེ་ཏེ་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་དེ་འབད་རུང་ཏེ་ད་རེས་ཨ་ནི་འདི་སྟབས་མ་བདེཝ་འདུག། ཨ་ནི་འདི་ཨ་ཙི་ལོག་སྟེ་བསྐྱར་ཞིབ་འབད་སྦེ་ལོག་སྟེ་ཏེ་ད་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་བར་ལམ་ཅིག་ཏེ་ཨ་ནི་བཟུམ་ཅིག་བཏོན་ཚུགས་པ་ཅིན་ཟེར། ད་དང་ཞག་ལྷན་འཛིན་བཞི་ཡར་བྱོན་ང་བཅས་ར་བསྟུན་གྲོས་འབདཝ་ད་ལུ་འདི་ང་བཅས་ཀྱིས་ད་བར་ལམ་ཅིག་བཏོན་ནི་གི་ཨ་ནི་བཟུམ་ཅིག་འབདཝ་ད་ལུ་ཁོང་རའི་ཁ་ཐུག་ལས་ཧ་ལམ་ཅིག་ཏེ་ངོས་ལེན་ཡོདཔ་བཟུམ་སྦེ་ཏེ་ཡར་ལུ་ངོས་ལེན་ཡོདཔ་བཟུམ་སྦེ་བསམ་ཚུལ་ཅིག་སྦེ་ཏེ་བྱོན་ཡི་ཟེར་ཞུ་ནི་སྦེ། ང་བཅས་འདི་ཨ་ཙི་ཅིག་ཏེ་ཨ་ནི་གི་ཧ་ལམ་ཅིག་ཏེ་ད་རེས་ཀྱི་ནང་དུ་བར་ལམ་ཅིག་འོང་ནི་འདྲས་ཟེར་མནོ་ཡི་ལགས། དེ་འབདཝ་ད་ལུ་ལོག་སྟེ་ཏེ་སྙན་ཞུ་ཏེ་མི་རྗེ་བློན་ཆེན་ལས་ལོག་སྟེ་ཏེ་ད་འོང་མི་ག་ལས་ཏེ་ད་ཧེ་མ་བཟུམ་སྦེ་ར་ཏེ་ད་ཨ་ནི་གི་བར་ལམ་ཏེ་ང་བཅས་ཀྱི་ཁ་ཐུག་ལས་མ་མཇལ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ང་འཕྲོ་མཐུད་དེ་གི་སྦེ་ར་ནཱ་ལུ་ར་ཞུ་ནི་ཟེར། ད་ཚོགས་ཁང་གི་ཁ་ཐུག་ལས་ཐུགས་ཀྱི་ཚ་གྱང་བཞེས་ཏེ་གི་སྦེ་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་ཨ་ནི་བཟུམ་མའི་གི་གནད་དོན་ཅིག་ནང་བསྐྱར་ཞིབ་འབད་དེ་གི་སྦེ་གྲོས་དོན་ཅིག་ཕུལ། གྲོས་ཆོད་བཏོན་ཏེ་གི་སྦེ་ཏེ་ཞི་གཡོག་ལྷན་ཚོགས་ལུ་བཏང་འབདཝ་ད་རུང་ཞི་གཡོག་ལྷན་ཚོགས་འདི་དུས་རྒྱུན་གྱི་ཕྱག་ལཱ་གནང་མི་མས། བསྟན་སྐྱོང་གི་འགན་ཁུར་རྩ་ཅན་བསྣམས་མི་གི་གཙུག་སྡེ་སྦོམ་ཤོས་ཅིག་མས། ཏེ་ཁོང་གི་ཁ་ཐུག་ལས་སྟབས་བདེཝ་མ་བདེཝ་ཚུ་ཨ་ནི་སྦེ་འདུག། ཨ་ནི་ལམ་ལུགས་ལས་བརྟེན་ཏེ་གི་སྦེ་ང་བཅས་ལུ་འདི་སྟབས་མ་བདེཝ་མེད། སྤྱི་ཚོགས་ཀྱི་གྲོས་ཆོད་ར་ཨིན་རུང་ཟེར་གི་ད་ཅི་འབདཝ་མས་པ་ལགས། ཨ་ནི་འབདཝ་ད་ད་རེས་སྤྱི་ཚོགས་ནང་ལུ་གསུང་གྲོས་བྱུང་། གཞུང་གི་དབུ་ཁྲིད་བློན་ཆེན་བརྒྱུད་དེ་གི་སྦེ་དང་ལེན་སྙན་ཞུ་འོངམ་ད་འདི་ཐང་ཐད་ཅིག་སྦེ་ར་ཡོད་པ་ཅིན་ལྡོག་ཕྱོགས་ཀྱི་གནས་ཚུལ་གསར་བཏོན་བཏོན་མི་ལས་བརྟེན་ཏེ་གི་སྦེ་འདི་འགྱུར་བ་ཅིག་གྲུབ་འབྲས་ཅིག་ག་ཅི་ཐོན་འོང་ག་ཟེར་མི་ཅིག་དོགས་པ་ཆགས་ཅི་ཟེར་འདི་ཅིག། གཅིག་འདི་ད་ང་བཅས་ར་གི་ད་ལྟོ་ནཱ་གི་གསུང་དོ་བཟུམ་སྦེ་ང་བཅས་ར་གཅིག་འདི་ལོགས་གཅིག་ཁ་ལས་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་བཏོན་གནང་ཡི་ཟེར་ཞུ་ནི་སྦེ། འདི་ནང་ལུ་ང་བཅས་ཀྱི་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་འབད་བ་ཅིན་ འདི་རྒྱབ་སྣོན་བཟུམ་ཅིག་ཨིན་ལགས། ད་ད་ཅི་ཞུ་དོ་བཟུམ་སྦེ་ང་བཅས་ར་ད་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་ར་གནང་དགོཔ་ཅིག་འདུག་ཟེར། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ད་ད་རེས་ཀྱི་ད་དང་པ་ཟེརཝ་ད་ལུ་རུང་ཞི་གཡོགཔ་ལྷན་ཚོགས་འདི་རྩ་ཁྲིམས་ཅན་གྱི་གཙུག་སྡེ་ཅིག་ཨིན་པས། འདི་ནང་ལུ་ང་བཅས་ར་གི་སྤྱི་ཚོགས་ཀྱི་ཁ་ཐུག་ལས་ཕྲང་ཕྲང་ཏེ་མར་བཀའ་རྒྱ་གནང་ནི་འདི་མིན་འདུག་ཟེར་ཞུ་ནི་སྦེ། འདི་ག་ཏེ་ལས་བཙག་དགོ་པས་ཟེར་བ་ཅིན་ང་བཅས་ཏེ་མི་རྗེ་བློན་ཆེན་གྱི་ནང་ལས་ར་བཙག་དགོཔ་འདུག་པ་ལགས། ཨ་ནི་ནང་ལས་ར་ཨ་ནི་ལམ་འདི་ཨ་ནི་ར་བྱིན་དགོཔ་འདུག། ཏེ་ཨ་ནི་འབདཝ་ད་ལུ་ཏེ་འདི་རྩ་ཁྲིམས་ཆེན་མོ་དང་འཁྲིལཝ་ད་ལུ་ཏེ་ང་བཅས་ར་གི་གཞུང་གི་ད་ཅི་ཞུ་དོ་བཟུམ་སྦེ་སྲིད་བྱུས་དང་ཁོང་ར་གི་ལས་རིམ་ལས་སྣ་ག་ཅི་ཡོད་དེ་འབད་རུང་འདི་སྒྲུབ་དགོ་པ་ཅིན་ཏེ་ང་བཅས་ར་ཏེ་ཁག་ཆེ་ཤོས་འདི་གཞུང་གཡོགཔ་ཨིན་མས། ཨ་ནི་གིས་སྦེ་གཞུང་ལུ་ཕྱག་ཞུ་དགོ་ཟེར་རྩ་ཁྲིམས་ཆེན་མོ་ནང་ལུ་དེ་སྦེ་འདུག་ཟེར་ཞུ་ནི་མས། ཨ་ནི་འབདཝ་ད་ལུ་ཁོང་ར་གི་སྙན་ཞུ་ལོ་ལྟར་གྱི་སྙན་ཞུ་ཡང་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་དེ་ལས་མི་རྗེ་བློན་ཆེན་ལུ་ཏེ་ག་དེ་སྦེ་འགྱོ་དོ་ག་གཞུང་གཡོགཔ་གི་གནས་སྟངས་ག་དེ་སྦེ་འགྱོ་དོ་ག་ཨ་ནི་ནང་ལུ་བཅོ་ཁ་ཨ་ནི་སྟབས་བདེཝ་མ་བདེཝ་འདི་ཚུ་འདུག་ག་མིན་འདུག་ག་ཏེ་འདི་ག་དེ་སྦེ་འགྱོ་དོ་ག་ཨ་ནི་ཚུ་གནས་ཚད་འདི་ཚུ་ལུ་ཡང་ཨ་ནི་སྙན་སེང་ཕབ་དགོ་པའི་འདུག། ང་བཅས་ར་མི་རྗེ་བློན་ཆེན་ལུ་ཡང་ཕུལ་དགོཔ་འདུག་ཟེར་ཞུ་ནི་སྦེ། ཨ་ནི་ལས་ལྟ་སྟངས་འདི་གཅིག་ང་བཅས་ར་གི་རྩ་ཁྲིམས་ཆེན་མོ་གི་ཏེ་ཨ་ནི་ནང་ལུ་ག་ཅི་འདུག་ཟེར་བ་ཅིན་ང་བཅས་ར་གི་རྩ་ཁྲིམས་ཆེན་མོ་གི་གཞི་རྩ་ཟེར་ཏེ་གཅིག་ཡོད་པ་ལགས། རྩ་ཁྲིམས་ཆེན་མོ་གི་ཨ་ནི་ག་ཏེ་ཨ་ནི་གི་ནང་ལུ་དོན་ཚན་འདི་ཚུ་ག་ཅི་ལས་བརྟེན་ཏེ་བཙུགས་ཡི་ག་གཞི་རྩ་འདུག་ཟེར་ཞུ་ནི་སྦེ། ཨ་ནི་ཨིན་མས་ལགས། ཨ་ནི་གི་གཞི་རྩ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་རེས་ང་བཅས་ར་གི་ཏེ་ད་ང་བཅས་ར་གི་མི་རྗེ་བློན་ཆེན་གྱི་ཁ་ཐུག་ལས་ད་ང་བཅས་ར་མི་མང་ལུ་འགན་དབང་དང་འགན་འཁྲི་ཡོད་ཟེར། ཏེ་མེན་ཌེཊ་དང་ཨེ་ཀའུན་ཊེ་བི་ལི་ཊི་ཡོད་ཟེར་ཨིན་པས་ལགས། ཨ་ནི་འདི་ཏེ་ང་བཅས་ཞབས་ཏོག་ཕུལ་ནི་གི་ཏེ་མི་མང་ལུ་ཞབས་ཏོག་ཕུལ་ནི་གི་འདི་མི་རྗེ་བློན་ཆེན་ལུ་འགན་དབང་དང་འགན་འཁྲི་ཡོད་ཟེར། ད་ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་ཨ་ནི་འབད་ནི་འདི་གིས་ཏེ་ད་ཞི་གཡོགཔ་གི་ཁ་ཐུག་ལས་ཨ་ནི་མི་རྗེ་བློན་ཆེན་གྱི་འགན་དབང་དང་འགན་འཁྲི་ད་ཨ་ནི་འདི་མི་མང་ལུ་ཞབས་ཏོག་འདི་ཨ་ནི་ཞབས་ཏོག་འདི་ཕུལ་ནི་གི་ཏེ་འཇོན་ཐང་ཅན་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཏེ་འདི་ནང་ལུ་ད་རྒྱབ་སྐྱོར་ཕུལ་དགོཔ་འདི་སཔོར་ཊི་ཕུལ་དགོཔ་འདི་ཏེ་ང་བཅས་ར་ཞི་གཡོགཔ་གི་ཁ་ཐུག་ལས་ཨིན་པས་ཟེར་ད་ཨ་ནི་འདུག་ལགས། ཏེ་འདི་ནང་ལུ་འདི་ཨ་ནི་འབདཝ་ད་ལུ་ད་རེས་སྲིད་བྱུས་ཀྱི་སྟབས་མ་བདེ་ཨ་ནི་ཡོད་མི་འདི་ཚུ་ཡང་ང་བཅས་ར་གི་སྤྱི་ཚོགས་ཀྱི་ཏེ་ཨ་ནི་ནང་ལུ་ཏེ་རྩ་ཚན་10པ་དོན་ཚན་གཉིས་པ་གི་ལྟ་སྟངས་འདི་སྦེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་འབད། ཏེ་ཨ་ནི་ནང་ལུ་འདི་ཏེ་ཨ་ནཱ་ལུ་ཁོང་ར་གི་ཞི་གཡོགཔ་གི་ནང་ལུ་འདི་ནང་ལུ་འདི་ལགཔ་རྐྱབ་ནི་མེདཔ་འདི་ག་ཅི་ནང་འདུག་ཟེར་བ་ཅིན་འདི་ང་བཅས་ར་གི་ཏེ་ད་མི་སྟོབས་འདི་ཚུ་གི་ནང་ལུ་ཏེ་ད་དཔེ་འབད་བ་ཅིན་མི་སྟོབས་ཨ་ནི་ནང་ན་ལུ་བཙུགསཔ་ད་རི་ཀུ་རུཊ་མེནཊ་ཟེརཝ་མས་ལགས་ཨིང་སྐད་ནང་ལུ། ཨ་ནི་ནང་ལུ་ཊཱནསི་ཕར་དེ་ལས་འདི་བཟུམ་གྱི་ང་བཅས་ར་གི་ཨ་ནི་པྲོ་མོ་ཤཱན་ལུ་ཨ་ནི་བཟུམ་ནང་ལས་ཕར་ཏེ་ད་ཨ་ནི་ནང་ལས་ཕར་འབད་བ་ཅིན་མི་རྗེ་བློན་ཆེན་གྱིས་ཕྱག་བཙུགས་ས་མེད་ཟེར་ཨ་ནི་འདི་གསལ་རི་རི་སྦེ་ང་བཅས་ར་གི་གཞི་རྩ་ནང་ལུ་ར་དེ་སྦེ་འདུག། ཨ་ནི་འབད་ནི་འདི་གིས་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་བ་ཅིན་ང་བཅས་ར་ལྡོག་ཕྱོགས་ཀྱི་ནང་ལུ་ཏེ་གསུང་གྲོས་གནང་འབདཝ་ད་ལུ་འདི་ཏེ་འདི་དྲན་གསོ་འབད་ནི་གི་འགན་ཁུར་འདི་ཏེ་ངེས་ཏིག་ང་བཅས་ལྡོག་ཕྱོགས་ཚོགས་པ་ལུ་ཕོགཔ་མས་ཟེར་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་ད་ཨ་ནི་འབད་ནི་འདི་གིས་གནས་ཚུལ་གསར་བཏོན་སྦེ་ལོགས་སུ་སྦེ་བཏོན་དགོ་མི་འདི་དང་པ་ཟེརཝ་ད་ལུ་གཞུང་སྐྱོང་ལེགས་ལྡན་ལུ་རྒྱབ་སྣོན་སྦེ་རྒྱབ་སྐྱོར་ཕུལ་ནི་གི་ཁར་ལུ་ཏེ་གཉིས་པ་ཟེརཝ་ད་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་འདི་གྲུབ་སྦེ་ཏེ་ང་བཅས་ཁ་ཐུག་ལས་འབད་བ་ཅིན་དྲན་གསོ་འབད་སྦེ་ལོག་སྟེ་ར་ཨ་ནི་ཕྱག་འགན་འདི་ཏེ་ད་ང་བཅས་ར་མི་རྗེ་བློན་ཆེན་ཁ་ཐུག་ལས་བཞེས་གནང་ནི་གི་ཏེ་ང་བཅས་ཀྱིས་རེ་བ་བསྐྱེད་དེ་སྦེ་དེ་སྦེ་ཏེ་ཕུལ་ཏེ་ཡོད་ཟེར་ཞུ་ནི་ལགས། ལྡོག་ཕྱོགས་ཚོགས་པའི་གི་ཕྱག་འགན་བཞེས་པའི་གི་རྟགས་མཚན་ཅིག་ཨིན་པའི་ཁར་ལུ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་པའི་གི་རེ་བ་རེ་ཆེ་འདུག་ཟེར། ད་མཇུག་ཅིག་ང་ནཱ་ཆེ་མཐོ་ཅན་གྱི་འཐུས་མི་རིན་ཆེན་དབང་འདུས་ལུ་ག་ཅི་ཞུ་ནི་ཟེར་བ་ཅིན་ཁ་ཉིནམ་ཨིན་པས་ལགས། སྤྱི་ཚེས་28ཀྱི་ཟེར་དབྱིན་ཟླ་5པའི་གི་སྤྱི་ཚེས་28ཀྱི་ཟེར་ཚོགས་བཞུགས་འདི་ང་བཅས་ཀྱིས་ལེགས་ཤོམ་སྦེ་ར་མཇལ་ཡི་ཟེར། ཕི་ནང་ལུ་གྲོས་ཆོད་དང་ལེན་འདི་མི་རྗེ་བློན་ཆེན་གྱི་ཁ་ཐུག་ལས་ཕུལ་འབདཝ་ད་བསམ་པ་མ་རྫོགས་པའི་གི་གནད་དོན་ཡང་ལེ་ཤ་ཤར་ཡི་ཟེར་འཐུས་མི་ཚུ་གི་ནང་འཁོད་ནང་ལུ། ད་ལན་ཅིག་འདི་ཏེ་གཞུང་སྐྱོང་གི་ཁ་ཐུག་ལས་བར་འཛུལ་གནང་དགོ་པའི་གི་ཞུ་བ་ནཱ་ལས་ཕུལ་ནུག་ཟེར། ཏེ་ཕི་ནང་ལུ་ཞུ་ཐངས་ཚུ་མཇལ་འབདཝ་ད་ལུ་བར་འཛུལ་གནང་ཐབས་མེད་པའི་གི་ཏེ་གསུང་གྲོས་ཚུ་ཡང་བྱུང་ཡི་ཟེར། ཏེ་གཙུག་སྡེ་འདི་རོགས་རྒྱལ་གཞུང་ཞི་གཡོག་ལྷན་ཚོགས་ཨིན་པས། ཞི་གཡོག་ལྷན་ཚོགས་ཀྱི་གྲོས་ཆོད་ལུ་དང་ལེན་འབད་མ་ཚུགས་པའི་གི་གནས་སྟངས་བཟུམ་སྦེ། དེ་ལས་གཞུང་གིས་བར་འཛུལ་གནང་དགོ་པའི་གི་ས་གོ་ནང་ཡང་བར་འཛུལ་འཛུལ་ཐབས་མེད་པའི་གི་གནས་སྟངས་སྦེ་ཤར་ཡར་སོང་པ་ཅིན་ད་རྒྱལ་ཡོངས་ཚོགས་འདུ་འབད་རུང་སྤྱི་ཚོགས་འབད་རུང་དེ་ཚུ་ལུ་ཐབས་བྱུས་གཞན་མི་ཅིག་ཐབས་ཤེས་གཞན་མི་ཅིག་ག་ཅི་ཡོད་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་སོ། བཀའ་དྲིན་ཆེ། མ་པ་ད་ང་བཅས་ར་གི་ཞི་གཡོགཔ་གི་ད་ཨ་ནི་ལེགས་བཅོས་ཀྱི་གཞི་བསྒྱུར་གྱི་སྨོ་ལགས། ཨ་ནི་ཚུ་རོགས་2021ལས་ར་འགོ་བཙུགས་ནུག་པ་ལགས། ཨ་ནི་སྦེ་བཙུགས་འབདཝ་ད་ད་ལོ་མང་རབས་ཅིག་འགྱོ་ཡི། བཀའ་ཤག་ཡང་གནང་ནུག། དེ་འབད་རུང་ད་ང་བཅས་ར་གི་བསྒྱུར་བཅོས་དང་ཨ་ནི་ཚུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་གནམ་མེད་ས་མེད་ཅིག་འགྱོ་མ་ཚུགས་པས་ལགས། ད་འགྱོ་མ་ཚུགས་ནི་འདི་གིས་ར་ཏེ་ན་ཧིང་རྒྱལ་ཡོངས་དུས་ཆེན་ནང་ལུ་ད་རུང་ཞབས་ཀྱི་མངའ་བདག་རིན་པོ་ཆེ་གིས་ལོ་10་གནང་སྟེ་ཡོད་ལགས། ད་ཨ་ནི་གི་གཞི་བསྒྱུར་འདི་ལེགས་ཤོམ་སྦེ་འགྱོ་དགོ་པས། ད་ཨ་ནི་ནང་ལུ་ད་ང་བཅས་ལོ་10་ཨ་ནི་སྦེ་གནང་སྟེ་འདུག། ཨིན་རུང་ད་ང་བཅས་ཀྱི་ད་ལྟོ་གི་ཚབས་ཆེན་གྱི་གནས་སྟངས་ཅིག་ད་ཞི་གཡོགཔ་ཚུ་གནམ་མེད་ས་མེད་གཡོག་ལས་ད་དགོངས་ཞུ་འགྱོ་ཨ་ནི་འབདཝ་ད་གནམ་མེད་ས་མེད་ཚབས་ཆེན་སྦོམ་ཅིག་མེན་པ་ལགས། ང་བཅས་ར་གི་རྒྱལ་ཡོངས་ཀྱི་གནས་སྟངས་ནང་ལུ། ཨ་ནི་བཟུམ་སྦེ་འབདཝ་ད་ད་ང་བཅས་ར་གིས་ཕར་ག་དེམ་ཅིག་ར་གསུང་གྲོས་གནང་། ཏེ་གཞུང་གི་ཧོངས་ལས་ཡང་གནམ་མེད་ས་མེད་ཨ་ནི་སྦེ་ཏེ་ད་བར་ཟུར་གྱི་ཨ་ནི་ཅིག་འབད་མ་ཚུགས། དེ་ལས་ང་བཅས་ར་གི་གཙུག་སྡེ་གིས་ཡང་འདི་ལུ་ཆ་མ་བཞག། ཨ་ནི་སྦེ་འབད་བ་ཅིན་ད་ང་བཅས་ཐབས་བྱུས་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ད་ག་དེམ་ཅིག་ར་འབད་རུང་ད་ཚར་གཉིས་གསུམ་ཨ་ནི་སྦེ་ཏེ་ད་དང་ལེན་ཅིག་ད་དང་ལེན་གྱི་སྙན་ཞུ་ཅིག་ད་ལེགས་ཤོམ་སྦེ་དེ་ལས་ཡང་ཅིན་ང་བཅས་ར་གི་ཕར་ལས་གྲོས་ཆོད་བཏོན་མི་ཚུ་ལུ་ཆ་ཅིག་མ་བཞག་འབད་བ་ཅིན་ད་ཐབས་བྱུས་ངོ་མ་ར་ད་ང་བཅས་ར་ད་ཚོགས་ཐེངས་གཉིས་པ་ནང་ལུ་ང་བཅས་ཀྱི་གྲོས་ཆོད་གྲུབ་སྟེ་ད་ང་བཅས་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་འབད་དགོ་པས། ད་བསྐྱར་ཞིབ་འབད་དགོ་པས། ཨ་ནི་སྦེ་ཡོད་པས་ལགས། ད་ཨ་ནི་འདི་ད་ང་བཅས་ར་གསུང་གྲོས་གནང་སྟེ་ར་ཡོད། ཏེ་ད་ལྟོ་གི་ང་བཅས་ཀྱི་ཚོགས་ཐེངས་གསུམ་པ་ནང་ལུ་འདི་ད་ང་བཅས་ར་གི་ཁྲལ་དང་དེ་ལས་ང་བཅས་ར་གི་འཆར་དངུལ་ལུ་ཨ་ནི་ཚུ་འབད་ནི་འདི་གིས་གྲོས་ཆོད་གནམ་མེད་ས་མེད་གྲོས་ཆོད་འདི་གིས་ད་ལྟོ་ང་བཅས་ཨ་ནི་བཙུགས་མ་ཚུགས། དེ་འབད་རུང་ང་བཅས་ཀྱིས་བསྐྱར་ཞིབ་འབད་ནི་གི་འདི་བཀའ་གནང་སྟེ་ཡོད། ད་ཨ་ནི་བསྐྱར་ཞིབ་ཅིག་འབད་ཏེ་ཁོང་ར་གི་བཅའ་ཡིག་འདི་འཕྲི་སྣོན་ཅིག་ཟེར་འབདཝ་ད་ད་ང་བཅས་ར་གི་སྤྱི་ཚོགས་ཀྱི་ད་ཐབས་བྱུས་ངོ་མ་ར་འདི་ཨིན་ཟེར་ཞུ་ནི། ད་ཐབས་བྱུས་ཟེརཝ་ད་ཨིན་ཅི་མིན་ཅི་ང་བཅས་ཀྱིས་ད་ཁོང་གིས་ཨ་ནི་འབད་མི་བཏུབ་པས། ཨ་ནི་ད་ང་བཅས་ཀྱིས་ཨ་ནི་བཙུགས་ནི་ཟེར་མེན་ལགས། ཏེ་ལགས། ལེགས་བཅོས་འབད་ནི་གི་ད་འཕྲི་སྣོན་འབད་དེ་ཏེ་ང་བཅས་ཀྱི་ད་ཚ་གྱང་འདི་གཅིག་ར་ཨིན་ལགས། རྒྱལ་ཡོངས་ཀྱི་ཚ་གྱང་མི་སྒེར་ཅིག་འབད་རུང་གཅིག་ར་ཨིན། ཨ་ནི་ལུ་གཞི་བཞག་སྦེ་ད་ཁོང་ར་གིས་འབད་རུང་ང་བཅས་ལུ་ད་དེ་སྒང་འདི་ད་ང་བཅས་ར་ད་ཨ་ནི་མཐུན་ལམ་དང་དེ་ལས་ང་བཅས་ཀྱི་གཅིག་གྱུར་གྱི་ཐོག་ལས་སྦེ་ཕྱག་ལཱ་གནང་ནི་འདི་གལ་ཆེ་ཟེར་མནོཝ་མས་ལགས། ད་རུང་ད་ང་བཅས་ཀྱིས་ཕར་ལས་འཕྲི་སྣོན་ཟེར་ཨ་ནི་སྦེ་འབད་རུང་ཏེ་ང་བཅས་ད་ཨ་ནི་སྦེ་ད་ཁོང་ར་གི་ཧོངས་ལས་གནམ་མེད་ས་མེད་ད་འབྲེལ་གཏོགས་མེད། ཨ་ནི་སྦེ་སྡོད་པ་ཅིན་ཏེ་ད་རུང་ང་བཅས་ར་གི་ཐབས་བྱུས་ལེ་ཤ་ཅིག་ར་འདུག། ཏེ་ཨ་ནི་ཚུ་ལག་ལེན་འཐབ་ནི་གི་རན་ཆི་ཟེར་ང་ར་གི་ཧོངས་ལས་ཏེ་ཨ་ནི་སྦེ་མནོཝ་མས་ལགས། ལགས། དེ་གིས་སྦེ་ཏེ་ང་བཅས་ར་གི་ད་ཁྲིམས་བྱུང་ས་འདི་ཕར་ཨིན་མས། ཁྲིམས་བཟོ་གི་ཚོགས་ཁང་འདི་ཕར་ཨིན་མས། ཏེ་སྔོན་མ་འབད་རུང་ཏེ་ང་བཅས་ར་གི་གནས་སྟངས་དང་འཁྲིལ་ཏེ་ད་ཁྲིམས་དང་ཨ་ནི་ཚུ་བཟོ་འབདཝ་ད་གནས་སྟངས་དང་འཁྲིལ་ཏེ་ད་ལོ་བཅུ་ཕྲག་བཅུ་ཕྲག་སྦེ་འགྱོ། དེ་ལས་ད་ཨ་ནི་ད་སྟབས་མ་བདེ་འབད་བ་ཅིན་ཏེ་ང་བཅས་ཀྱིས་འཕྲི་སྣོན་ཅིག་ཟེར་ཏེ་ལེགས་བཅོས་འབད་ཏེ་ང་བཅས་ཀྱིས་ད་ཕར་ཞི་གཡོགཔ་ཚུ་གི་སེམས་ཤུགས་ག་དེ་སྦེ་ཤུགས་བཏོན་ཚུགས་ནི་ཨིན་ན། དེ་ལས་ནཱ་ད་ཅི་ང་བཅས་ཀྱིས་ཞུ་མི་གི་ད་ང་བཅས་ར་གི་ཕོརསི་རེང་ཀིང་ཟེར་སླབ་མི་ལགས་ཨིན་ན། ཨ་ནི་ཚུ་ཡང་བཏོན་སྦེ་ཏེ་ལག་ལེན་ཅིག་འཐབ་སྦེ་བལྟ་བ་ཅིན་དེ་གིས་ཕན་པ་ཡང་འོང་ལགས། ཏེ་ད་ལྟོ་ཨ་ནི་སྦེ་ད་ཅི་འདི་ང་བཅས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ད་མ་པ་ལས་ར་མི་བཏུབ་པས་ཟེར་མི་མང་གིས་མང་ཤོས་ཀྱིས་ར་མང་པོའི་ཐོག་ལས་ཨ་ནི་སྦེ་འཐེན་འོང་རུང་ད་ཨ་ནི་སྦེ་ར་སྡོད་སྡོད་པ་ཅིན་ང་བཅས་ཀྱི་ལམ་འདི་ཏེ་མདུན་ལམ་གྱི་ལམ་འདི་ལེགས་ཤོམ་ཅིག་མི་འོང་ཟེར་ཞུ་ནི་ལགས། ད་སྲིད་བྱུས་ལམ་ལུགས་ག་ཅི་ར་ཡོད་རུང་འགྱོ་མ་བཏུབ་པ་ཅིན་ང་བཅས་སོར་དགོཔ་འདི་གནམ་མེད་ས་མེད་གལ་ཆེ། ཏེ་ད་ཅི་ང་ར་གིས་མཉམ་རུབ་ཀྱིས་ཞུ་དོ་བཟུམ་ང་བཅས་འདེམས་ཁོངས་ནང་ལས་ཕར་འགྱོ་རུང་ཞི་གཡོགཔ་སྤྱི་གཡོགཔ་ག་དང་གཅིག་ཁར་མཇལ་ཏེ་འབད་རུང་བསམ་འཆར་འདི་ང་བཅས་ལུ་ཞུ་ཚུགས་པས་ལགས་ཁོང་གིས། ཏེ་རོགས་ཞི་གཡོགཔ་ལྷན་ཚོགས་ཀྱི་གཞུང་གི་མི་ཚུ་ལུ་འདི་ཁོང་ར་གིས་དྲང་བདེན་གྱི་ཐོག་ལས་སྦེ་ཞུ་མི་ཚུགས་པས་ལགས། ཨ་ནི་འདི་ད་ཕར་ས་གནས་ཀྱི་གནས་སྟངས་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཨ་ནི་གི་དུས་ཚོད་བཏོན་གནང་བྱོན་གནང་བ་གིས་མ་ཚད་གནས་ཚུལ་གསར་བཏོན་གྱི་བཅུད་ག་ཅི་ཨིན་ན་དེ་གི་རེ་བ་རེ་ཆེ་ག་ཅི་ཨིན་ན་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་རུང་སྤྱི་ཚོགས་ཀྱི་གྲོས་ཆོད་འདི་དང་ལེན་འབད་ནི་ཡོདཔ་ཅིག་སྦེ་གཞུང་གི་དབུ་ཁྲིདཔ་ཀྱི་ཁ་ཐུག་ལས་འབད་རུང་བར་འཛུལ་གྱི་ཐབས་ལམ་གནང་དགོ་པའི་གི་ཞུ་བ་ཨིན་པས་ཟེར། ཏེ་བཅུད་འདི་སྟབས་མ་བདེཝ་འདི་ར་ངེས་ཏིག་ཡོད་པ་ཅིན་ཏེ་སེལ་མ་ཚུགས་ཏེ་འབད་རུང་སྤྱི་ཚོགས་ཀྱི་ཐབས་བྱུས་ཚུ་ལག་ལེན་འཐབ་སྟེ་གི་སྦེ་སེལ་ཚུགས་པའི་གི་གནས་སྟངས་ཤར་འོང་ཟེར་བཅུད་འདི་ཨ་ནེམ་ཅིག་བྱུང་ཡི་ཟེར། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། དཔལ་འབྲུག་ཞིབ་འཇུག་ལྟེ་བ་དང་གྲྭ་ཚང་ལྷན་ཚོགས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཚན་རིག་དྲན་པར་ཉེ་བར་བཞག་པ་དང་སྒོམ་ཟེར་བའི་བརྗོད་དོན་ཐོག་ལུ་འགོ་འདྲེན་འཐབ་ནི་ཨིན་པའི་གྲོས་སྟོན་ཞལ་འཛོམས་ཀྱི་དོན་ལུ་དམིགས་བསལ་བློ་གཏད་ལས་རིམ་ཅིག་སྤྱི་ཟླ་དྲུག་པའི་སྤྱི་ཚེས་5་ཕྱི་རུ་ཆུ་ཚོད་6་དང་སྐར་མ་30་ལས་ཐིམ་ཕུག་ན་གཞོན་གོང་འཕེལ་མ་དངུལ་གྱི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་དེ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་གོང་ཁེ་ཚེས་གྲངས་ཀྱི་ཕྱི་རུ་ཆུ་ཚོད་6་གི་ནང་འཁོད་བྱོན་གནང་ཟེར་ཨིན་མས། བློ་གཏད་ལས་རིམ་འདི་ནང་ལུ་འབྲུག་རྒྱལ་ཁབ་དང་རྒྱལ་སྤྱིའི་ནང་ལས་ཡོངས་གྲགས་ཅན་གྱི་སྐད་ཐོན་མི་ཚུ་གིས་སྤྲོ་བའི་བློ་གཏད་ལས་རིམ་སྣ་ཚོགས་ ཚུ་སྤྱན་འབུལ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་2ཀྱི་ནང་འཁོད་17740127དང་1779949974 175734191754261དེ་ལས་17297115དང་ཡང་ཅིན་གློག་འཕྲིན་ཁ་བྱང་cbs@bhutanstudies.org.bt ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་གྱི་ཐོག་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚད་ཚུ་བགོ་བཀྲམ་འབད་ནི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་ལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་ཨིན་མས་ག་ལགས། ཨར་ཨེསི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨེསི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15མཐར་འཁྱོལ་སྦེ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་མཉེན་ཆས་ཀྱིས་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་པ་རེ་མེན་ཏེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིཀ་ཨི་མར་ཇེན་སི་བྷི་རེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཌུ་ཨལ་སི་ཀི་རིན་པི་ཨོ་ཨེསི་འཕྲུལ་ཆས་དང་ཨེན་ཊི་ཐེཕཊ་སིས་ཊེམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ict@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་ ཏི་དངུལ་ཀྲམ་145,000 སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་དྲུག་པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ཀླད་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ཉལ་བའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་དེ་མི་སྐྱོ་མི་སྐྱོ་བ་ཡི། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བཟང་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོའི་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དེ་ཚེ་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་རྒྱལ་བློན་ཤོག་འཛིན་བཙོང་ནི་གི་དུས་ཚོད་དེ་ཉིནམ་གསུམ་གྱི་རིང་ཕར་འགྱངས་འབད་དེ་འདུག། གསོ་བའི་ལྷན་ཁག་གིས་མཁལ་རྡོག་གི་ནདཔ་ཚུ་གི་དོན་ལས་ཁྲག་རྩི་རྐྱབ་ནི་གི་ཞབས་ཏོག་དེ་རྒྱལ་ཡོངས་ཀྱི་གནས་ཚད་ཁར་ཡར་དྲག་བཏང་འོང་ཟེར་ཨིན་མས། ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་གྱི་ཁྲིམས་ལུགས་ཚུ་དམ་དམ་བཟོ་མི་དང་བསྟུན་འབྲུག་པའི་མི་ཁུངས་ཚུ་གིས་ཁྲིམས་ལུགས་ཚུ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་རྒྱལ་བློན་ཤོག་འཛིན་ཚུ་བརྒྱུད་དེ་དངུལ་ཀྲམ་ཐེར་འབུམ་གཉིས་བསྡུ་ནི་གི་དམིགས་གཏད་དེ་གྲུབ་ཚུགས་ཏེ་ཡོད་མི་དང་བསྟུན་ད་རུང་ར་དུས་ཚོད་དེ་ཉིནམ་གསུམ་གྱི་རིང་ཕར་འགྱངས་འབད་ནུག། དེ་མ་གཞི་རྒྱལ་བློན་ཤོག་འཛིན་བཙོང་ནི་གི་དུས་ཚོད་དེ་ད་རིས་མཇུག་ཨིན་རུང་གཟའ་ལྷགཔ་ཚུན་ཚོད་ཕར་འགྱངས་འབད་ཡོདཔ་ད་ཏེ་དེ་ཡང་མི་ཚུ་གིས་ཕར་འགྱངས་འབད་དགོ་པའི་ཞུ་བ་འབད་མི་དང་འཁྲིལ་ཏེ་ཨིན་མས། ཏེ་དེ་འབདཝ་ལས་རྒྱལ་བློན་ཤོག་འཛིན་ཉོ་ནི་གི་དང་འདོད་ཡོད་མི་ཚུ་གིས་ཤོག་འཛིན་ཚུ་ཉོ་ཚུགས་ནི་ཨིན་མས། ད་རེས་འཛམ་གླིང་ཏམ་ཁུ་མེད་པའི་ཉིནམ་བརྩི་སྲུང་དང་འབྲེལ་གསོ་བའི་ལྷན་ཁག་དང་ན་གཞོན་གོང་འཕེལ་མ་དངུལ་གྱིས་རྒྱལ་ཡོངས་ཀྱི་གནས་ཚད་ཁར་Voices for Tobacco Free Generation ཟེར་མི་བརྗོད་དོན་ཐོག་ལུ་ན་གཞོན་གྱི་འགོ་ཁྲིད་འབད་མི་གི་གོ་བརྡའི་ལས་རིམ་ཅིག་འགོ་འབྱེད་འབད་ནུག། ཏེ་ལས་རིམ་འདི་གིས་འཛམ་གླིང་གསོ་བའི་ཚོགས་པའི་གི་བརྡ་འཕྲིན་དང་འཁྲིལ་ཏེ་ཏམ་ཁུ་དང་འབྲེལ་བའི་གོ་བརྡ་ཚུ་སྤེལ་ནི་གི་དམིགས་གཏད་བསྐྱེདཔ་ཨིན་མས། ཉིནམ་དེ་ཡང་ཐིམ་ཕུག་གི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་100གི་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་ནང་ལས་དབྱངས་ཅན་ཕུག་སློབ་གྲྭ་ཚུན་ཚོད་རྐང་སྟོང་སྦེ་འགྱོ་སྟེ་འགོ་བཙུགས་ནུག། དེ་ཁར་ཁོང་ཆ་ཁྱབ་ཀྱིས་གོ་བརྡ་ཚུ་སྤེལ་ནི་གི་དོན་ལས་རས་བྱང་ཚུ་འབག་སྟེ་ཏམ་ཁུའི་ཚིག་རོ་དང་ཏམ་ཁུའི་སྒམ་ཚུ་བརྩིས་ཏེ་ཕྱགས་སྙིགས་ཚུ་བསྡུ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་ལས་རིམ་འདི་བརྒྱུད་དེ་འབྲུག་རྒྱལ་ཁབ་འདི་ཏམ་ཁུ་མེད་པའི་རྒྱལ་ཁབ་ཅིག་སྦེ་བཟོ་ནི་གི་དམིགས་ཡུལ་འདི་འགྲུབ་ཚུགས་པའི་རེ་བ་ཡོད་ཟེར་ཨིན་མས། ཝའི་ཝའི་ཨེ་གི་སྡེ་ཚན་ནང་སྡོད་སྦེ་ལོ་ངོ་གསུམ་དེ་ཅིག་ཡར་སོ་ལགས། ཏེ་སྨྱོ་རྫས་བཀག་ཐབས་འབད་ནིའི་ལས་རིམ་ཏེ་རྣམ་པ་སྣ་ཚོགས་ཡོད་པའི་ཁར་ཏེ་མང་ཤོས་ར་ཏེ་ང་བཅས་ཀྱིས་མི་འཛོམས་ས་ཡང་ན་ཏེ་གོ་བ་བརྡ་སྤྲོད་ཕུལ་བར་འགྱོ་ཡི་པ་ལགས། དེ་ལས་དེའི་ཐོག་ཁ་ལས་ང་བཅས་ཏམ་ཁུ་གི་ཚིག་རོ་ཚུ་ཨ་ནི་འཐུ་སྦེ་འགྱོ་ཡི་ལགས། ཏེ་ཨ་ནི་འདི་ལཱ་འདི་འཇམ་ཤོས་ཅིག་འབད་རུང་ཏེ་ང་བཅས་དོན་དག་འདི་སྦོམ་ཅིག་སྟོན་ནི་སྟོན་ཚུགསཔ་འདྲས་མནོ་སྟེ་ཏེ་འབདཝ་ཨིན། ཁས་བླངས་འཐུས་མི་འབད་ཞིནམ་ལས་རྒྱལ་ཁབ་འདི་ནང་ལུ་ཏམ་ཁུ་དང་ནོར་རྫས་ཀྱི་མེད་པའི་ས་གོ་བཟོ་ཐབས་ལུ་མི་འདི་ཚུ་ལུ་ཏམ་ཁུ་དང་ནོར་རྫས་ཀྱི་སྐོར་ལས་བརྡ་དོན་སྤྲོད་ལེན་འབད་ནི་དང་ང་ར་དཔེ་སྟོན་གྱི་ཐོག་ལས་རྒྱབ་སྐྱོར་འབད་ནི་གི་རེ་བ་ཡོད། དཔེ་འབད་བ་ཅིན་ང་ར་ཏམ་ཁུ་དང་ནོར་རྫས་ལག་ལེན་མ་འཐབ་པར་སྦེ་དཔེ་སྟོན་ནི་ཨིན། སྲིད་དོན་སྐུ་ཚབ་ཅིག་འབད་ཞིནམ་ལས་འཛམ་གླིང་ཡར་རྒྱས་འགྱོ་བའི་དང་འབྲེལ་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་ལགས། ཏེ་དེའི་དཀའ་ངལ་སེལ་ཐབས་ལུ་མི་ཆེ་འབྲིང་ཆུང་གསུམ་ལུ་ཏེ་དེའི་གནོད་པ་ཡོདཔ་མས་ཟེར་ག་ར་ལུ་ཤེས་བཅུག་ནི་དང་ཏེ་དེ་སྤང་དགོ་མི་མི་རེ་ཡོད་པ་ཅིན་དེ་ཚུ་ལུ་ག་ར་རྒྱབ་སྐྱོར་འབད་དེ་ཁོང་དེ་ཚུ་ལུ་སྤང་བཅུག་ནི་དང་དེ་ལེགས་ཤོམ་མེན་པས་མས་ཟེར་མནོ་ཚུགས་པ་ཅིན་ཏེ་འཛམ་གླིང་ནང་ལུ་སྨྱོ་རྫས་དང་ཏམ་ཁུ་མེདཔ་སྦེ་སྡོད་ཚུགས་ནི་མས་ལགས། ཏེ་ལས་རིམ་འདི་ལས་བརྟེན་ཏམ་ཁུ་དང་སྨྱོ་རྫས་ལས་སྡེ་གིས་ན་གཞོན་ཚུ་ལུ་གནོད་པ་དང་ཉེན་ཁ་ཚུ་ག་དེ་སྦེ་ར་བཀལ་དོ་ཡོདཔ་ཨིན་ན་ཚུ་གསལ་སྟོན་འབད་དེ་མི་མང་གསོ་བའི་སྲིད་བྱུས་ཚུ་གི་སྐོར་ལས་གོ་བརྡ་སྤེལ་ནི་གི་དམིགས་གཏད་བསྐྱེདཔ་ཨིན་མས། ད་རིས་ཀྱི་ལས་རིམ་འབད་བ་ཅིན་World No Tobacco Day ནང་སྨོ་ལགས། ཊོ་བེ་ཀོ་གི་སྐོར་ལས་ང་བཅས་ཀྱིས་ད་སྨྱོ་རྫས་ཨིན་པས་སྨོ་ཤིག་ལགས། སྨྱོ་རྫས་ལག་ལེན་འཐབ་ནི་གི་གནོད་པ་འདི་ཚུ་ག་ཅི་ར་ཡོད་ག། ཏེ་ང་བཅས་ར་ན་གཞོན་ཚུ་གིས་ད་Health Ambassadors ཟེར་སླབ་མས། ཁོང་གིས་སྦེ་ག་དེ་སྦེ་ད་གཞན་མི་ཆ་རོགས་འདི་ཚུ་ལུ་ཆ་རོགས་འབད་ཚུགས་ག། འདི་ཚུ་གི་སྐོར་ལས་ཨིན་ལགས། སློབ་གྲྭ་ལེ་ཤ་ཅིག་ནང་ལུ་སྦེ་ན་གཞོན་འདི་ཚུ་གིས་སྦེ་དེ་སྦེ་གོ་བ་བརྡ་སྤྲོད་འབད་དོ་ཟེར་ཞུ་ནི་ལགས། ཏེ་ད་ལྟོ་ཆུང་ཀུ་སྒང་ལས་ང་བཅས་ཀྱིས་ཁོང་ལུ་གོ་བརྡ་སྤེལ་ཏེ་ཁོང་གིས་ཧ་གོ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ལོག་ཤུལ་ལས་ཁོང་སྦོམ་འགྱོཝ་ད་ལུ་ཏམ་ཁུ་ལག་ལེན་མ་འཐབ་པར་དེ་ལས་ནད་གཞི་འདི་ཚུ་བཀག་སྟེ་མཐའ་འཁོར་གནས་སྟངས་འདི་ཚུ་ལུ་ཕན་ཐབས་འོང་ཟེར་དེ་གི་དམིགས་པ་བསྐྱེད་དེ་ཨིན་ཟེར། ཏེ་འབྲེལ་ཡོད་ལས་སྡེ་ཚུ་གིས་ན་གཞོན་འགོ་ཁྲིདཔ་དང་ལས་རིམ་ཚུ་བརྒྱུད་དེ་འབྲུག་རྒྱལ་ཁབ་འདི་ཏམ་ཁུ་མེད་པའི་མི་སྡེ་ཅིག་སྦེ་བཟོ་ནི་གི་དོན་ལས་ན་གཞོན་གྱི་བསམ་འཆར་དང་མཉམ་འབྲེལ་ཚུ་ཁག་ཆེཝ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་རྩེ་སྤང་ཞིང་ལུ་ཁ་ཙ་ཕྱི་རུ་ཆུ་ཚོད་11དེ་ཅིག་ཁར་སྣུམ་འཁོར་ཅིག་འབབ་རིལ་བའི་རྐྱེན་ངན་ནང་སྐྱེས་ལོ་49ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཚེ་འདས་འདི་བསམ་རྩེ་གི་སློབ་དཔོན་ཅིག་ཨིནམ་ད་རྐྱེན་ངན་འདི་ཡང་ཕུན་ཚོགས་གླིང་ལས་བསམ་རྩེ་ལུ་འགྱོ་བའི་སྐབས་བྱུང་ཡོདཔ་ཨིན་མས། ཏེ་གནས་ཚུལ་བྱུང་ཁུངས་ཚུ་དང་འཁྲིལཝ་ད་སྣུམ་འཁོར་འདི་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ཁ་ལས་མི་ཊར་130དེ་ཅིག་གི་ས་ཁར་འབབ་རིལ་སོ་ནུག་ཟེར་ཨིན་མས། ཏེ་ས་གནས་ཀྱི་དབང་འཛིན་ཚུ་དང་འཁྲིལ་བ་ཅིན་སྣུམ་འཁོར་འདི་ཡང་ཆརཔ་ཤུགས་སྦེ་རྐྱབ་མི་དེ་གིས་ལམ་ལེགས་ཤོམ་སྦེ་མ་མཐོང་མི་ལུ་བརྟེན་འབབ་རིལ་སོངམ་བཟུམ་ཅིག་འདུག་ཟེར་བཤད་ཅི། ཏེ་ཚེ་འདས་དེ་ལུ་ཨམ་སྲུ་དང་ཨ་ལུ་གཉིས་ཡོདཔ་ཨིན་མས། དེ་དང་གཅིག་ཁར་གནད་དོན་དེ་ཁྲིམས་སྲུང་འགག་སྡེ་གིས་ཞིབ་དཔྱད་འབད་བའི་བསྒང་ར་འདུག། རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་ལུ་འཐུས་མི་ཚུ་གིས་རྒྱལ་ཁབ་ནང་ཁེ་དོ་ལཱ་འབད་མ་བཏུབ་མི་ཚུ་ལུ་ཕྲ་སེལ་རྐྱབ་ནི་གི་ཞབས་ཏོག་ཚད་གཅིག་ལས་བརྒལ་མེད་མི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། ཏེ་དེ་ལུ་གསོ་བའི་བློན་པོ་གིས་ཕྲ་སེལ་རྐྱབ་ནི་གི་ཞབས་ཏོག་དེ་ཡར་དྲག་གཏང་ནི་གི་འཆར་གཞི་ཡོད་ཟེར་ཨིན་མས། རྒྱལ་ཁབ་ནང་ཁེ་དོ་དང་འབྲེལ་བའི་ནད་གཞི་འདི་ཁྱབ་ཆེཝ་སྦེ་ར་ཡོད་རུང་རྒྱལ་ཁབ་ནང་འཁོད་ལུ་ཕྲ་སེལ་རྐྱབ་ས་ཐིམ་ཕུག་དང་དགེ་ལེགས་ཕུག་སྤ་རོ་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་ཕུན་ཚོགས་གླིང་དེ་བཟུམ་སྦེ་མོང་སྒར་རྩིས་ཏེ་ལྟེ་བ་བདུན་ནང་ལས་བརྒལ་མེདཔ་ཨིན་མས། ཏེ་གསོ་བའི་བློན་པོ་གིས་ཞུ་མི་ནང་ད་རེས་རྒྱལ་ཁབ་ནང་ཁེ་དོ་གི་ནདཔ་420ལྷགཔ་ཅིག་ཕྲ་སེལ་རྐྱབ་ནི་གི་ཞབས་ཏོག་བྱིན་དོ་ཡོདཔ་ཨིནམ་ད་དེ་ནང་ལས་ནདཔ་220དེ་ཅིག་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ནདཔ་ཕྱེད་ཀ་དེ་ཅིག་ར་ཤར་ཕྱོགས་རྫོང་ཁག་ཚུ་ནང་ལས་ཡོདཔ་ལས་པདྨ་དགའ་ཚལ་ནང་ནོང་ཤུ་མར་གྱི་འཐུས་མི་གིས་ནདཔ་ཚུ་སྨན་བཅོས་འབད་བར་ལམ་ཐག་རིང་སར་འགྱོ་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་ཅིག་ར་ཐོནམ་མས་ཟེར་ཞུ་ཡི། ལ་ལུ་གནས་སྟངས་ག་དེ་སྦེ་འཁོད་དེ་འདུག་ཟེར་བ་ཅིན་ཕར་ཁྱིམ་ཡང་རང་གི་ཁྱིམ་ཡང་སྒོ་བསྡམས་ཏེ་གིས་སྦེ་ཏེ་གཞན་ལྟེ་བ་ནང་སྡོད་དགོ་པའི་གི་གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། དེ་ལུ་གསོ་བའི་བློན་པོ་གིས་དཀའ་ངལ་ཚུ་སེལ་ནི་གི་དོན་ལས་བཀྲ་ཤིས་སྒང་ལུ་ཕྲ་སེལ་རྐྱབ་སའི་ལྟེ་བ་ཅིག་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་ནཱ་བཀྲ་ཤིས་གཡང་རྩེ་པདྨ་དགའ་ཚལ་བསམ་གྲུབ་ལྗོངས་མཁར་བཀྲ་ཤིས་སྒང་གི་དོན་ལས་སྦེ་ཏེ་བཀྲ་ཤིས་སྒང་སྨན་ཁང་ནང་ལུ་དུས་ཅི་གི་ལོ་འཆར་ལོ་ནང་ར་འགོ་བཙུགས་དོ་ཟེར་ཞུ་ནི་ལགས། ད་ཨ་ནི་འདི་ད་བཀྲ་ཤིས་སྒང་སྨན་ཁང་འདི་མི་རློབས་འདི་མང་རབས་ཅིག་ཕར་སྦེ་ཕར་སྨན་ཁང་འདི་ས་གོ་ཆུང་སུ་ཏེ་རྒྱ་སྐྱེད་འབད་མ་ཚུགས་པར་ཏེ་མ་དངུལ་འབད་རུང་ས་ཡ་350དེ་ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི་ལགས། ད་རུང་གསོ་བའི་ལྷན་ཁག་གིས་དམིགས་བསལ་གྱིས་གྲོང་གསེབ་ནང་སྡོད་མི་ནདཔ་ཚུ་གི་དོན་ལུ་ཁྱིམ་ནང་སྦེ་སྨན་བཅོས་འབད་ནི་གི་གདམ་ཁ་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ད་ཨ་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས་ཏེ་ཐག་ཅིག་གཤག་བཅོས་ཆུང་ཀུ་ཅིག་འབད་དགོ་པས། ད་ཨ་ནི་ཕོཝ་ནང་ལུ་ཅིག་བཏོག་ཞིནམ་དེ་ལས་ཏེ་ཆུ་འདི་གསོ་ཡི་གསོ་ཡི་སྦེ་ད་ཨ་ནི་མི་གྲོང་གསེབ་ནང་ལུ་ཕར་སྡོད་མི་མཐའ་ཟུར་གྱི་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས། ཨིན་རུང་གསར་སྤང་རྫོང་ཁག་ཤོམ་སྤང་ཁ་གི་འཐུས་མི་གིས་ཁྱིམ་ནང་སྦེ་སྨན་བཅོས་འབདཝ་ད་དེ་དང་འབྲེལ་བའི་ཉེན་ཁ་ཡོད་མི་ལུ་ཚ་གྱང་ཡོདཔ་སྦེ་ཞུ་ཡི། མཐའ་ཟུར་གྱི་ཡུལ་ཁག་གི་མི་འདི་ཚུ་གིས་ཡང་ད་བདག་འཛིན་ལེགས་ཤོམ་འབད་མ་ཚུགས་ཏེ་གིས་སྦེ་སེབ་ཊིཀ་ཐོན། དེ་ལས་ཅིག་ད་རུང་ཅིག་འབད་ན་ཁོ་ར་གི་ཊིའུབ་འདི་ཚུ་བོལོཀ་འགྱོ་སྦེ་ལག་ལེན་འཐབ་ད་ལེགས་ཤོམ་སྦེ་མ་འགྱོ། ཨ་ནི་འབད་ནི་འདི་གིས་ད་ལྟོ་ད་རུང་འགོ་བཙུགས་ནི་གི་ཡང་ན་ད་ལྟོ་སྲིད་བྱུས་འབད་ནི་གི་ད་ལྟོ་ཨ་ནི་ཡོད་པའི་དེ་འབདཝ་ད་ནཱ་གི་འདི་ཚུ་གིས་ལེགས་ཤོམ་སྦེ་སྲིད་བྱུས་འབད་དེ་གིས་སྦེ་ཏེ་སྲིད་བྱུས་འབད་གནང་ཟེར་དེ་སྦེ་ཞུ་ནི། དེ་ལུ་གསོ་བའི་བློན་པོ་གིས་འབུ་ཉེན་ཅན་གྱི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོདཔ་ལས་དེ་ཚུ་ལུ་སྨན་བཅོས་ཀྱི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་གིས་སྤྱི་ལོ་2019ལུ་འགོ་བཙུགས་མི་ནདཔ་ཚུ་ལུ་བདག་འཛིན་དང་གཅེས་སྐྱོང་གི་སྨན་བཅོས་ཞབས་ཏོག་གི་ལས་རིམ་འདི་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། ཏེ་ལས་རིམ་འདི་ཡང་གསོ་བའི་མཁས་མཆོག་ཚུ་ལུ་སྦྱོང་བརྡར་བྱིན་ཏེ་འབུ་ཉེན་མེད་པའི་ནད་གཞི་ཐོབ་མི་ཚུ་ལུ་གཅེས་སྐྱོང་ཡར་དྲག་གཏང་ཐབས་ལུ་ཨིན་མས། ཏེ་ཞབས་ཏོག་གི་མཐའ་དཔྱད་ལས་རིམ་འདི་ད་རེས་ཀྱི་ཟླཝ་ནང་ཐིམ་ཕུག་ལུ་འགོ་བཙུགས་ནུག། རྒྱལ་ཁབ་ནང་མི་ཤི་མི་བརྒྱ་ཆ་70ལྷགཔ་ཅིག་དོན་ཧིང་དང་འབྲེལ་བའི་ནད་གཞི་དང་གུ་རམ་གྱི་ནད་གཞི་དེ་ལས་ཀེན་སར་དང་དབུགས་གཏོང་ལེན་གྱི་ནད་གཞི་ཚུ་ལུ་བརྟེན་ཨིནམ་ལས་རྒྱལ་ཁབ་ནང་མི་མང་གསོ་བའི་ཚ་གྱང་སྦོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་རྒྱལ་ཁབ་ནང་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ཁག་ཆེ་བའི་ཐབས་ལམ་ཚུ་བཏོན་ཡོདཔ་ད་དེ་ཡང་དམིགས་བསལ་གྱི་གསོ་བའི་སྨན་ཁང་ཆུང་བ་ཚུ་ནང་བདག་འཛིན་དང་གཅེས་སྐྱོང་གི་ཐོག་ལས་སྨན་བཅོས་ཀྱི་ཞབས་ཏོག་བྱིན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་འཛམ་གླིང་གསོ་བའི་ཚོགས་པ་གིས་རྒྱལ་ཁབ་ཚུ་ནང་ལས་ཕར་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཚུ་བཀག་ཐབས་དང་ངོས་འཛིན་འབད་ནི་དེ་ལས་འཛིན་སྐྱོང་འཐབ་ནི་ཚུ་ཡར་དྲག་གཏང་ནི་གི་དོན་ལས་རྒྱབ་སྐྱོར་འབད་མི་ལས་རིམ་ཅིག་ཨིན་མས། ད་རུང་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཚུ་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ནད་གཞི་འདི་ཚུ་བརྩིས་ཏེ་ཟས་ནད་དང་ཀེན་སར་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་དེ་ངོས་འཛིན་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། SCCI ཟེར་གཅེས་སྐྱོང་དང་སྙིང་རྗེ་ཐབས་ཤེས་ཀྱི་ཞབས་ཏོག་གི་ཧོངས་ལས་འབད་བ་ཅིན་ད་ང་བཅས་ར་གི་འབྲུག་མི་ཡོངས་ལུ་ཞབས་ཏོག་ཕུལ་ཡི་ཟེར་ཞུ་ནི་ལགས། ཏེ་འབུ་ནད་མེད་པའི་ནད་གཞི་ཡོད་མི་ཆ་ཁྱབ་ལུ་རྐྱངམ་ཅིག་མེན་པར་ཞིནམ་ད་ཏེ་ག་ཁྱབ་ལུ་ཟེར་བ་ཅིན་ ད་བཀག་ཐབས་ལས་འགོ་བཙུགས་ཏེ་ལགས། འབུ་ནི་མེད་པའི་ནད་གཞི་མ་ཐོབ་ནི་གི་དོན་དག་ལས་ག་ཅི་ར་འབད་དགོ་ག་དེ་གི་ཞབས་ཏོག་ཡང་ཕུལ་ཡི་ཟེར་ཞུ་ནི་ལགས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་འདི་འབུ་ནི་གི་ཉེན་ཁ་མེད་པའི་ནད་གཞི་ཐོབ་མི་འོང་མི་མཐོ་ཤོས་ཅིག་ཨིན་མས། དེ་གིས་སྦེ་སྦྱོང་བརྡར་ནང་གྲལ་ཁར་གཏོགས་མི་ཐིམ་ཕུག་ལུ་གསོ་བའི་ལཱ་འབད་མི་ཚུ་གིས་སླབ་མིའི་ནང་སྦྱོང་བརྡར་འདི་གིས་ནད་གཞི་འཛིན་སྐྱོང་འཐབ་ནི་ལུ་ཕན་ཐོགས་འོང་ཟེར་ཨིན་མས། SCCI གི་ཊེ་ནིང་གི་གོ་སྐབས་འདི་ང་བཅས་ནཱ་ལུ་ང་བཅས་བཟུམ་ཅིག་ལུ་འབད་བ་ཅིན་འགོ་དང་པ་ཨིན་ལགས། ཨིནམ་ད་ལུ་མ་པ་ང་བཅས་ཀྱིས་ད་འགོ་དང་པ་ཟེར་སླབ་རུང་ལཱ་འདི་དེ་བཟུམ་འདི་འབད་དེ་ར་ཡོད་ལགས། ཨིན་དེ་ར་འབད་ཟེར་ཅི་རུང་ང་བཅས་ནཱ་ལས་ཕར་ད་འདི་ད་ག་ཅི་ལོ་ང་བཅས་ཀྱི་མི་སེར་ལུ་དཔེར་ན་ང་བཅས་ཨ་ནི་འབུ་ནི་མེད་པའི་ནད་གཞི་འདི་ཚུ་ལུ་ཏེ་ང་བཅས་ཀྱིས་ནཱ་ལས་ཕར་ད་འདི་ང་བཅས་ཀྱིས་ཕོ་ལོ་ཨཔ་རྐྱབ་ནི་གི་དེ་ཁར་ལྷོདཔ་ད་ཏེ་ག་ར་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་ང་བཅས་ལུ་ཡོན་ཏན་གསརཔ་སོ་སོ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་ལཱ་འདི་འབད་དེ་ར་ཡོད་ལགས་ཧེ་མ་ལས་ར། དེ་འབད་རུང་ད་ལྟོ་ཨ་ནི་ཊེ་ནིང་ལས་འབདཝ་ད་ལུ་ད་ནངས་པ་གནངས་ཚེ་ཨ་ནི་པྲེ་ཤར་ཡོད་མི་ནདཔ་དེ་ལས་གཅིན་སྙི་ནད་གཞི་ཡོད་མི་གི་ནདཔ་འདི་ཚུ་ག་དེ་སྦེ་ཕོ་ལོ་ཨཔ་འབད་ནི་ཨིན་ན། ཏེ་ནངས་པ་གནངས་ཚེ་ཕོ་ལོ་ཨཔ་འབད་ཞིནམ་ལས་ཁོང་མ་འོངས་པ་ཅིན་ག་དེ་སྦེ་ང་བཅས་ཀོལ་རྐྱབ་སྨན་ལེན་པར་ག་དེ་སྦེ་འོང་ནི་ཨིན་ན་ག་ར་ཨ་ནཱ་ལས་སྦེ་ཊེ་རེཀ་འབད་ཚུགས་ནི་མས་ལགས། SCCI ཟེར་ལགས། Service with Care and Compassion། ཏེ་མ་པ་ཕར་ཞབས་ཏོག་འདི་ཕུལཝ་ད་ལུ་ནད་གཞི་འདི་རྐྱངམ་ཅིག་མེན་པར་མི་འདི་ལུ་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཕུལ་དགོ་པའི་གི་ད་ལྟོ་གི་ལས་རིམ་འདི་དེ་སྦེ་ཨིན་ལགས། ཞབས་ཏོག་ཕུལ་མི་འདི་ཚུ་ལུ་ཡང་ལས་རིམ་འདི་བཟུམ་གྱི་ཨ་ནི་ཡོན་ཏན་འདི་ཚུ་གནང་འབད་ནི་འདི་གིས་ཏེ་ཕར་མི་སེར་ཚུ་ལུ་གོ་བ་སྤྲོད་ནི་གི་ལུ་ཡང་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ཤུལ་མའི་ཟླཝ་གི་བདུན་ཕྲག་གསུམ་པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་གི་ལས་ཁུངས་ག་རའི་ནང་ལས་རིམ་འདི་གི་སྐོར་ལས་གོ་བ་བརྡ་སྤྲོད་འབད་ནི་སྦེ་ཡོདཔ་ལས་དེའི་སྒང་ལས་ལས་རིམ་འདི་བརྒྱ་ཆ་ལས་བརྒྱ་ཆ་ཁྱབ་ཚུགས་ནི་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ལས་རིམ་འདི་གིས་རྒྱལ་ཁབ་ནང་འཁོད་ལུ་འབུ་ནི་གི་ཉེན་ཁ་མེད་པའི་ནད་གཞི་གི་ཞབས་ཏོག་ཚུ་བྱིན་ནི་ལུ་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། ཏེ་མཐའ་དཔྱད་ཀྱི་གོ་རིམ་འདི་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ག་རའི་ནང་ལས་རིམ་འདི་ལག་ལེན་འཐབ་ཚུགས་ནི་ཨིན་མས། འདི་དང་གཅིག་ཁར་ལས་རིམ་འདི་མཇུག་བསྡུ་ཞིནམ་ལས་ལྷན་ཁག་གི་ཧོངས་ལས་ནདཔ་ཚུ་ལུ་སྨན་བཅོས་ཀྱི་ཞབས་ཏོག་ཡང་བསམ་པ་རྫོགསཔ་སྦེ་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་གྱི་ཁྲིམས་ལུགས་དང་རྒྱལ་ཡོངས་ས་མཚམས་ཉེན་སྲུང་གི་ལམ་ལུགས་ཚུ་དམ་དམ་དང་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། ཏེ་དེ་གིས་སྦེ་ནིའུ་ཡོག་ལུ་ཡོད་པའི་འབྲུག་པའི་དོན་གཅོད་ཡོངས་ཁྱབ་ཀྱིས་ད་གཟའ་དྲུག་པ་མི་མང་དྲན་སྐུལ་གྱི་ཁྱབ་བསྒྲགས་ཅིག་བཏང་སྟེ་འདུག། དེ་ཡང་ད་ལས་ཕར་ཡུ་ཨེསི་ལུ་སྡོད་མི་དང་འགྲོ་འགྲུལ་འབད་མི་འབྲུག་པའི་མི་ཁུངས་ཚུ་གིས་ཡུ་ཨེསི་གི་ཕྱི་མི་ནང་འཛུལ་གྱི་ཁྲིམས་ལུགས་ཚུ་ཧ་གོ་སྟེ་དམ་དམ་སྦེ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྱབ་བསྒྲགས་འདི་ནང་ཁག་ཆེ་བའི་གི་གནད་དོན་ཁག་ལྔ་ཚུད་དེ་འདུག། དེ་ཡང་གནད་དོན་དང་པ་ར་ཕྱི་རྒྱལ་གྱི་མི་ཚུ་ཚུལ་མཐུན་གྱི་གནང་བ་མེད་པར་ཡུ་ཨེསི་ལུ་འཛུལ་བ་ཅིན་ཁྲིམས་ལུགས་དང་འཁྲིལ་ཏེ་རྩོད་བཤེར་འབད་འོང་ཟེར་ཨིན་མས། དེ་ལས་གཉིས་པའི་ནང་འབད་བ་ཅིན་ཡུ་ཨེསི་ལུ་སྤྱོད་ཐམ་གྱི་གནས་ཡུན་ལས་བརྒལ་ཏེ་སྡོད་མི་དང་ཡང་ཅིན་ཁྲིམས་ལུགས་ལས་འགལ་མི་ཚུ་འཛིན་བཟུང་འབད་ནི་དང་ཉེས་བྱ་སྦོམ་སྦེ་བཀལ་ནི་དེ་ལས་བཙོན་ཁྲིམས་བཀལ་ནི་དང་རྒྱལ་ཁབ་འདི་ནང་ལས་བདའ་བཏང་སྟེ་ཚེ་ཐེངས་གཅིག་གི་རིང་ལོག་རྒྱལ་ཁབ་འདི་ནང་འཛུལ་མི་བཅུག་ཟེར་ཨིན་མས། དེ་བཟུམ་སྦེ་དོན་ཚན་གསུམ་པའི་ནང་ཨིན་པ་ཅིན་ད་རེས་ཡུ་ཨེསི་ལུ་ཁྲིམས་ལུགས་དང་མ་འཁྲིལ་བར་སྡོད་མི་ཚུ་དུས་འཕྲལ་ལས་ར་རྒྱལ་ཁབ་འདི་ནང་ལས་ཐོན་འགྱོ་དགོཔ་ཨིན་མས། དེ་གི་དོན་ལུ་ཡུ་ཨེསི་གཞུང་གིས་དངུལ་འབྲེལ་གྱི་མཐུན་རྐྱེན་ཚུ་བརྩིས་ཏེ་ཁས་བླངས་ཀྱི་སྒོ་ལས་ཐོན་འགྱོ་ནི་གི་གདམ་ཁ་བྱིན་དོ་ཡོདཔ་ཨིན་མས། དེ་འབདཝ་ལས་གོ་སྐབས་ལེན་ནི་གི་དང་འདོད་ཡོད་མི་ཚུ་གིས་Department of Homeland Security ཟེར་མི་ཉེན་སྲུང་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་བརྒྱུད་དེ་ཐོ་བཀོད་འབད་དགོ་ནི་ཨིན་མས། ད་རུང་ཡུ་ཨེསི་གཞུང་གིས་རྒྱལ་ཁབ་འདི་ནང་ཁྲིམས་ལུགས་དང་མ་འཁྲིལ་བར་མི་ལེ་ཤ་སྦེ་འཛུལ་བཅུག་ནི་ནང་རྒྱབ་སྐྱོར་དང་ལྷན་ཐབས་འབད་མི་ཚུ་ལུ་ཡང་བཟོད་གསོལ་མ་པ་ལས་ར་མེདཔ་ཨིན་མས། དེ་གིས་སྦེ་ཕྱི་རྒྱལ་གྱི་གཞུང་གི་འགོ་དཔོན་དང་མི་ངོ་རྐྱང་ཚུ་གི་དོན་ལུ་སྤྱོད་ཐམ་གྱི་བཀག་ཆ་ལམ་ལུགས་གསརཔ་ཚུ་འགོ་བཙུགས་ཏེ་འདུག། དེ་མ་ཚད་རྒྱལ་ཁབ་ཀྱི་གཞུང་ཚུ་གིས་རང་སོའི་མི་ཁུངས་ཚུ་ཡུ་ཨེསི་ལས་བཏོན་འབག་ནི་ནང་རྒྱབ་སྐྱོར་དང་མཉམ་འབྲེལ་མ་འབད་བ་ཅིན་རྒྱལ་ཁབ་ཀྱི་གཟུང་ཕྱོགས་མཐུན་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། དེ་ནང་མཉམ་འབྲེལ་མ་འབད་བ་ཅིན་རྒྱལ་ཁབ་ཀྱི་མི་ཁུངས་ཚུ་ཡུ་ཨེསི་ལུ་འཛུལ་ནི་གི་དོན་ལས་སྤྱོད་ཐམ་མི་བྱིན་ནི་ཨིན་མས། དེ་གིས་སྦེ་དོན་གཅོད་ཡོངས་ཁྱབ་ཀྱིས་འབྲུག་མི་ག་ར་ལུ་འཛིན་བཟུང་དང་རྩོད་བཤེར་དེ་ལས་བཏོན་བཏང་ནི་དང་བཙོན་ཁྲིམས་དེ་བཟུམ་སྦེ་ཉེས་བྱ་དང་འབྲེལ་བའི་སྟབས་མ་བདེཝ་ཚུ་མི་ཐོན་ནི་གི་དོན་ལས་ཡུ་ཨེསི་གི་ཕྱི་མི་ནང་འཁོད་ཁྲིམས་ལུགས་ལུ་གནས་དགོ་པའི་ཞུ་བ་འབདཝ་ཨིན་མས། ཏེ་རྒྱབ་སྐྱོར་དགོ་མི་འབྲུག་མི་ཚུ་གིས་ནིའུ་ཡོག་ལུ་ཡོད་པའི་དོན་གཅོད་ཡོངས་ཁྱབ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་བསམ་རང་དང་ཇོ་མོ་གཙང་ཁ་གི་བར་ན་གཞུང་ལམ་སེལ་ནི་གི་ལཱ་འདི་ལོ་ལས་བཅད་དེ་ལུས་པའི་ཤུལ་ཏེ་ད་རེས་ལཱ་གཞི་ཐོན་དོ་ཡོདཔ་ཨིན་མས། ཏེ་ད་རེས་ལམ་འདི་རྩི་ནག་བཏང་ནི་འགོ་བཙུགས་ཏེ་ཡོདཔ་ལས་ཇོ་མོ་གཙང་ཁ་དྲུང་ཁག་ནང་མཐའ་ཟུར་གཡུས་ཚན་ནང་སྡོད་མི་མི་སེར་ཚུ་སེམས་དགའ་སྟེ་འདུག། གཞུང་ལམ་སེལ་ནི་གི་ལས་འགུལ་འདི་ཡང་སྤྱི་ལོ་2016ལས་འགོ་བཙུགས་ཏེ་སྤྱི་ལོ་2023ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཨིན་རུང་ལས་འགུལ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་དྲན་ཊག་ལས་འགུལ་གྱི་བར་ན་ལཱ་རྩིས་སྤྲོད་ནི་གི་ལམ་ལུགས་དང་ནད་ཡམས་ཐོན་མི་དེ་ལས་འཕྲལ་འཕྲལ་ར་ཁག་འབག་དང་འབྲེལ་བའི་སྟབས་མ་བདེཝ་ཐོན་པའི་གནད་དོན་ཚུ་ལས་བརྟེན་ཕྱིས་སོཔ་ཨིན་མས། ཏེ་སྟབས་མ་བདེཝ་ལེ་ཤ་ཐོན་ཏེ་འབད་རུང་ད་རེས་ལཱ་འབད་སའི་ས་གོ་ཚུ་ནང་ལཱ་གི་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་སྦེ་བཤད་ཅི། དེ་ཡང་ལམ་ཀི་ལོ་མི་ཊར་58ཡོད་ས་ལས་ཀི་ལོ་མི་ཊར་23ལྷགཔ་ཅིག་རྩི་ནག་བཏང་ཚར་ཏེ་ཡོདཔ་ལས་ད་ལྟོ་ལས་རབ་བྱང་ས་དང་གླང་ཆེན་ཕུག་དེ་ལས་རོང་ཆུ་ཐང་གཡུས་ཚན་ཚུ་ནང་གི་མི་སེར་ཚུ་ལུ་ཕན་ཐོགས་ཏེ་འདུག། ཏེ་ད་རེས་ནངས་པ་མི་སེར་མང་ཤོས་ཅིག་ར་ཇོ་མོ་གཙང་ཁ་དྲུང་ཁག་ནང་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་དོ་ཡོདཔ་སྦེ་བཤད་ཅི། अहिलेको हामीलाई फाइदा छ, घोडागाडी बाटो आयो। ལམ་འདི་གིས་ད་ལྟོ་ལས་ར་ཕན་ཐོགས་ནི་འགོ་བཙུགས་ཡི། ཏེ་ཨ་རྟག་འབད་བ་ཅིན་ལམ་ཁ་ལས་ཐལཝ་ཐོན་མི་འདི་གིས་ང་བཅས་ཀྱི་ལོ་ཐོག་ལུ་གནོད་པ་བྱུང་དོ་ཡོད་རུང་ད་རེས་རྩི་ནག་བཏང་སྟེ་ཡོདཔ་ལས་གནོད་པ་ཡང་མིན་འདུག། ཏེ་ལམ་ཚུ་མགྱོགས་སུ་ཅིག་སྦེ་མཇུག་བསྡུ་ཚུགས་པའི་རེ་བ་བསྐྱེད་དོ། इफेक्ट गरेन धुलाले। सजिलो भएर जान्छ, सजिलो भएर आइन्छ माथि माथिबाट। རྒྱལ་ཁབ་ནང་འཁོད་ལས་ར་འགྲོ་འགྲུལ་འབདཝ་ད་ཉེན་སྲུང་ཡོདཔ་ལས་གཞུང་ལམ་འདི་ང་བཅས་ཀྱི་དོན་ལས་ཁག་ཆེ་ཤོས་ཅིག་ཨིན། ཏེ་ལམ་འདི་དང་རྒྱ་ལམ་གླངམོ་ཆེ་ཐོནམ་མ་གཏོགས་ཉེན་ཁ་ག་ནི་ཡང་མེད། डर अलिकति हुन्छ, हात्तीको चाहिँ डर हुन्छ, त्यही मात्रै माथि। होइन चाहिँ यस्तो छ कि अब सर धुलो सुलो आएन। ཨ་རྟག་འབད་བ་ཅིན་ལམ་འདི་དང་འགྲོ་འགྲུལ་འབད་ནི་འདི་ལཱ་ཁག་བཏང་དོ་ཡོད་རུང་ད་རེས་ལམ་བདེ་ཏོག་ཏོ་སྦེ་ཡོདཔ་མ་ཚད་ཐལཝ་ཡང་མེད་པར་སྟབས་བདེ་ཏོག་ཏོ་སྦེ་འདུག། ཏེ་རྒྱ་གར་ལས་བརྒྱུད་དེ་འགྱོ་ནི་འདི་ཉེན་ཁ་ཡོདཔ་ལས་ལམ་འདི་ཁག་ཆེ་ཤོས་ཅིག་ཨིན། अनि भुटान टु भुटान गएर हाम्रो त्यही फेस्टिभल त राम्रो लाग्यो। आजकल त दाङले नामसिम लेसिम यासिबा। धेरै मेरो लाउ लान्सु उस्तिस्कार सेमगावे त्यो सिजन। ཏེ་དྲན་ཊག་ལས་འགུལ་གྱི་འགོ་དཔོན་ཚུ་གིས་སླབ་མིའི་ནང་བྱཱར་ཆརཔ་ཤུགས་སྦེ་མ་རྐྱབ་པ་ཅིན་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ལས་ལམ་རྩི་ནག་བཏང་ནི་དང་ཟམ་མང་ཤོས་ཅིག་ར་རྐྱབ་ཚར་བའི་རེ་བ་བསྐྱེད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་ཚོང་འབྲེལ་ལས་འཛིན་གྱིས་ཁ་ཙ་བཀྲ་ཤིས་གཡང་རྩེ་མདོ་གསུམ་ལུ་སོ་ནམ་ལུ་སའི་མཐུན་རྐྱེན་ཅིག་སྒོ་འབྱེད་འབད་དེ་ཡོདཔ་ཨིན་མས། ཏེ་དེ་འབདཝ་ལས་ད་ལས་ཕར་ས་གནས་ནང་ལས་རྒྱུན་འབྲེལ་འཐབ་མི་དང་རྒེད་འོག་དྲུག་གི་མི་སེར་ཚུ་ལུ་ཕན་ཐོགས་བྱུང་ནི་ཨིན་མས། མདོ་གསུམ་ལུ་མར་ཁུ་བླུག་སའི་མཐུན་རྐྱེན་ཅིག་ན་ཧིང་ལས་བཙུགས་ཏེ་ཡོད་རུང་འཕྲལ་འཕྲལ་ར་འཕྲུལ་ཆས་ཚུ་མེདཔ་ཐལ་མི་དང་སོ་སྣུམ་མ་ལང་བའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་སྣུམ་འཁོར་ནང་མར་ཁུ་བླུག་པར་དུས་ཡུན་ཆུ་ཚོད་ལས་བཅད་དེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་ལུ་འགྱོ་དགོཔ་ཐོན་ཏེ་འདུག། ཨིན་རུང་ད་རེས་མཐུན་རྐྱེན་ཐེབས་ཅིག་བཙུགས་ཏེ་ཡོདཔ་ལས་དེ་གིས་རྒེད་འོག་དྲུག་གི་མི་སེར་ཚུ་གིས་མ་དོ་བར་འཁོར་ལོ་ཆུ་ལས་འགུལ་ནང་ལཱ་འབད་མི་ཚུ་ལུ་ཡང་སོ་སྣུམ་ཚུ་བརྟན་ཏོག་ཏོ་སྦེ་ཐོབ་ཚུགས་ནི་མས་ཟེར་བཤད་ཅི། ང་བཅས་མདོ་གསུམ་ལུ་མར་ཁུ་ཡོད་ག་མེད་ག་ཆ་རོགས་ཚུ་ལུ་དྲིས་བལྟ་སྟེ་འོངམ་ཨིན། དེ་མེན་པ་ཅིན་ལཱ་ཁག་སྦེ་ར་ནཱ་ལུ་ལྷོདཔ་ད་མར་ཁུ་མེད་པར་བཀྲ་ཤིས་སྒང་ལུ་འགྱོ་དགོ་པས། ཨིན་རུང་ད་ལས་ཕར་མར་ཁུ་བླུག་སའི་ས་གོ་གཉིས་ཡོདཔ་ལས་མར་ཁུ་མ་ཆད་པར་ཐོབ་ཚུགས་པའི་རེ་བ་ཡོད། ནེ་མ་ནཱ་གི་འབད་བ་ཅིན་ཨ་ཙི་པོརོབ་ལེམ་ཅིག་བྱིན་ཏེ་ཉེན་ཁ་ང་བཅས་ལུ་ད་དཀའ་ངལ་ཅིག་ཏེ་ག་རི་མར་ཁུ་མེད། དེ་ལས་བཀྲ་ཤིས་སྒང་འགྱོ་དགོ། མར་ཁུ་བླུག་སའི་མཐུན་རྐྱེན་གསརཔ་འདི་ཡང་དངུལ་ཀྲམ་ས་ཡ་9ལྷགཔ་ཅིག་ཟད་འགྲོ་བཏང་སྟེ་ན་ཧིང་སྤྱི་ཟླ་8པའི་ནང་ལས་རྐྱབ་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་2པའི་ནང་གྲུབ་ཡོདཔ་ཨིན་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་མར་ཁུ་བླུག་སའི་མཐུན་རྐྱེན་དེ་བརྩིཝ་ད་རྒྱལ་ཁབ་ནང་འཁོད་ལུ་མར་ཁུ་བླུག་ས་11བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་རྒྱལ་ལེན་ཤོག་འཛིན་བཙོང་ནི་གི་དུས་ཚོད་དེ་ཉིནམ་གསུམ་གྱི་རིང་ཕར་འགྱངས་འབད་དེ་འདུག། གསོ་བའི་ལྷན་ཁག་གིས་མཁལ་རྡོག་གི་ནདཔ་ཚུ་གི་དོན་ལས་ཁྲག་རྩའི་རྐྱབ་ནི་གི་ཞབས་ཏོག་དེ་རྒྱལ་ཡོངས་ཀྱི་གནས་ཚད་ཁར་ཡར་དྲག་བཏང་འོང་ཟེར་ཨིན་མས། ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་གྱི་ཁྲིམས་ལུགས་ཚུ་དམ་དམ་བཟོ་མི་དང་བསྟུན་འབྲུག་པའི་མི་ཁུངས་ཚུ་གིས་ཁྲིམས་ལུགས་ཚུ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་6གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་ས་བསྐོ་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་གི་བསྟུན་གྲོས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དང་ཕྱགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་7གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཉིན་ཕྱེད་ཚུན་ཚོད་ངནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་ས་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལཱ་གི་བསྟུན་གྲོས་འབད་ནི་དང་གོངམ་གི་ཞབས་སར་བཅར་ནི་ ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གནམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་བཞི་པའི་ཚེས་ 10 སྤྱི་ཟླ་དྲུག་པའི་སྤྱི་ཚེས་ 5 ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པར་ནད་ཡམས་མུ་གེ་དམག་འཁྲུག་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་སྦེ་ཞལ་གྲངས་ 100 ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་འགྲེམས་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་འགོ་བཙུགས་གནང་ནི་དང་ཉི་མ་ཆུ་ཚོད་ 1 ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཨིནམ་ལས་འབྲུག་མི་ཆོས་སེམས་ཅན་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་སློབ་བསོད་ནམས་ཆོས་སྐྱིད་དང་གཅིག་ཁར་ 176979015 དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་ 17342424 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ཨོ་ཀ་ལ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ནངས་པ་གནངས་ཚེ་ཇུན་ 2 ནང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལས་སྦེ་ལགས། ཕྱི་རུ་ཆུ་ཚོད་ 5 ལས་ 8 ཚུན་ཚོད་ནང་ལུ་དངོས་མཐོང་སྦེ་ལགས། ཨོ་ཀ་ལ་གི་ཁ་ཐུག་ལས་ཐེངས་འདི་འབད་བ་ཅིན་ Life Story with Entertainment ཐེངས་དང་པ་འདི་ཕུལ་མས་ཟེར་ཞུ་ནི་ལགས། དེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དངོས་མཐོང་སྦེ་དང་ཨོ་ཀ་ལ་གི་ཕེསི་བུཀ་པེཇ་ནང་ལས་དངོས་མཐོང་སྦེ་ཕུལ་འོང་ཟེར་ཞུ་ནི་ལགས། ག་ར་གིས་གཟིགས་གནང་ཟེར་ཞུ་ནི་ལགས། ད་རིས་ནངས་པ་མི་ཚུ་གིས་བ་བི་ས་མཚམས་དཀོན་མཆོག་གིས་གནང་མི་རྔ་མ་དང་ངང་ཆུ་རིགཔ་དང་དམ་རྫས་ཨིན་ཟེར་ས་གནས་ཁག་ལས་ཕར་ཚོང་འབྲེལ་འཐབ་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། ཨིན་རུང་མཚམས་དཀོན་མཆོག་གི་ཨིན་པ་ཅིན་རྔ་མ་དང་ངང་ཆུ་རིགཔ་དང་དམ་རྫས་ཚུ་བ་བི་ས་ལུ་ལྷོད་མི་ནདཔ་ཚུ་ལུ་ཡང་ལངམ་སྦེ་མེད་ཟེར་ཨིནམ་ད་ད་ལས་ཕར་ས་གོ་གཞན་ཁ་ལས་ཕར་མཚམས་དཀོན་མཆོག་ཁོ་རའི་མཚན་ཐོག་ཁར་རྔ་མ་ལ་སོགས་པ་ཚོང་འབྲེལ་འཐབ་འོང་པ་ཅིན་ངོས་ལེན་མཛད་མ་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་བཞི་པའི་ཚེས་ 8 ལས་ 13 སྤྱི་ཟླ་དྲུག་པའི་སྤྱི་ཚེས་ 3 ལས་ 9 ཚུན་བསྟན་པ་སྤྱི་བསྒྲགས་བྱེ་བྲག་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་བཞི་པའི་ཚེས་ 3 ལས་ཚེས་ 15 དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་ 17870028 ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། སྤུངས་ཐང་ཆོས་འཁོར་ཐར་གླིང་སྒྲུབ་སྡེ་གིས་ཐིམ་ཕུག་ལྕང་བྱི་གི་ལྷ་ཁང་ནང་ལུ་སྦེ་ཚེས་ 8 ལས་ 14 ཚུན་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་འདུན་ཡིད་བཞིན་འགྲུབ། མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སུ་སྤྱོད་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་རྒྱལ་ཁབ་ཀྱི་སྐུ་རིམ་གྱི་དོན་ལུ་ཅི་བསམ་ལྷུན་གྱིས་གྲུབ་པའི་ཡི་དམ་གྱི་ལྷ་སྒྲོལ་མ་འབུམ་སྡེ་མཆོག་དང་བཅསཔ་སྦེ་བསགས་གནང་ནི་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་ 7 ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་ 5 ལུ་བཀའ་བསྒོ་ཉིན་གྲངས་བདུན་གྱི་རིང་ལུ་གནང་ནི་དང་ཚེས་ 14 ལུ་དཔལ་ཡེ་ཤེས་མགོན་པོའི་ཚོགས་འཁོར་དང་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་ 2025 ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་ 30 གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་ www.moal.gov.bt དང་ www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་གི་དུས་ཚོད་རནམ་ལས་ཝང་ཆུ་ཆུ་གི་ཚད་གཞི་འདི་ནམ་ར་ཨིན་རུང་ཡར་སེང་འགྱོ་ནི་ཨིནམ་ལས་ས་འོག་གློག་ཤུགས་ཁང་གི་ལྕགས་འཁོར་འཕྲུལ་ཆས་ཨམ་ཚུ་གི་ཤུགས་ཚད་བསྟུན་ཆུ་རྫས་ལས་ཆུ་ཚད་ལས་བརྒལ་ཡོད་པ་ཅིན་དང་ཡང་ན་འཕྲུལ་ཨམ་ཅ་ཆས་ཚུ་ཉམས་བཅོས་ཀྱི་ལཱ་རེ་འབད་དགོཔ་ཐོན་རུང་ཆུ་བཏོན་བཏང་འོང་ཟེར་མས། དེ་འབདཝ་ལས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་འབྱུང་ནི་ལས་འཛེམ་ཐབས་ལུ་ཝང་ཆུ་དང་རྩིབ་མ་གཤམ་ལུ་ཡོད་པའི་ཆུ་ཁ་གློག་མེ་འཕྲུལ་ཁང་གི་ཆུ་རྫས་དང་དེ་ལས་སྟབས་གཅིག་ལུ་ཡོད་པའི་དར་ལ་གློག་མེ་འཕྲུལ་ཁང་ཚུ་གི་ཉེ་འདབས་དང་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་སྟབས་མ་བདེཝ་རེ་བྱུང་པ་ཅིན་དར་ལ་གློག་མེ་འཕྲུལ་ཁང་དང་ཆུ་ཁ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་ཚུ་གིས་རྩིས་ཞིབ་ཞབས་ཏོག་སྤྲོད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་10དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་1116གི་ནང་ལུ་འབྲེལ་བ་འཐབ་གནང་ཟེར་མས། 16, 17,000 feet. It was very, very difficult. 酸素もさ、危険ですよね。 危ない。 Difficult to eat, difficult to drink, difficult to sleep. 絶対誰か死ぬんじゃねえかな。 These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱལ་ཁབ་ནང་འཛམ་གླིང་ཞིང་ལཱ་འདི་མི་སྡེ་དང་ལམ་སྲོལ་གྱི་གཞི་འགྱམ་ཐོག་གནས་ཡོདཔ་ལས་སྔར་སྲོལ་སོ་ནམ་ཞིང་ལཱ་འདི་ཕ་རྒྱུད་ལས་བུ་རྒྱུད་ལུ་སྤྲོད་དེ་ལོ་ཐོག་སྣ་ཚོགས་ལུ་བརྟེན་ཏེ་ང་བཅས་རའི་ལམ་སྲོལ་བཟང་པོ་ཚུ་འབྲུག་པའི་འཚོ་བ་སྐྱོང་ཐབས་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན་མས། སོ་ནམ་ཞིང་ལཱ་འབད་ནི་འདི་གི་བཞེས་སྒོ་གཙོ་བོ་ཆུམ་དང་གེ་ཛ་དེ་ལས་ཚོད་བསྲེ་ཚུ་འབྲུག་པའི་གི་བཞེས་སྒོ་གཙོ་བོ་ཅིག་ཨིན། ནང་འཁོད་ཀྱི་བཞེས་སྒོ་གི་རིམ་ལུགས་འདི་ཡར་དྲག་བཏང་མི་འདི་གིས་བཟའ་ཆས་ཉེན་སྲུང་དང་ནང་འདྲེན་མ་ཕབ། དེ་ལས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་སྟེ་ཁེ་ཕན་ཆེ་བའི་གི་ལཱ་གཡོག་གོ་སྐབས་ཚུ་སྤྲོད་ཚུགས་ཏེ་ཡོདཔ་ཨིན་མས། ནད་ཡམས་ལུ་བརྟེན་ཏེ་ང་བཅས་རའི་བཟའ་ཆས་ཀྱི་རིམ་ལུགས་ནང་ལུ་ཉེན་ཁ་སྦོམ་སྦེ་ར་བྱུང་ནུག། དེ་ས་མཚམས་འཛུལ་སྒོ་ཚུ་བསྡམས། ནང་འདྲེན་ལུ་བར་ཆད་རྐྱབ་ཡོདཔ་ལས་ནང་འཁོད་ཀྱི་བཟའ་ཆས་ཐོན་སྐྱེད་འདི་དུས་ནམ་བའི་གལ་ཆེ་ཤོས་ཅིག་སྦེ་ཐོན་ཡོདཔ་ཨིན་མས། ནད་ཡམས་ཀོ་ཝིཌ་19་འདི་གིས་རང་མགོ་རང་འདྲོངས་བཟོ་ཐབས་དང་སོ་ནམ་ཐོན་སྐྱེད་ཡར་དྲག་བཏང་ཞིནམ་ལས་ནང་འདྲེན་གྱི་ཚབ་མ་དམིགས་གཏད་སྒྲུབ་ཐབས་ལུ་སོ་ནམ་སྡེ་ཚན་ལུ་སེམས་ཤུགས་དང་བརྩོན་ཤུགས་སྦོམ་སྦེ་ར་ཐོབ་ཡོདཔ་ཨིན་མས། ནད་ཡམས་འདི་ལས་བརྟེན་ཏེ་གིས་སྦེ་ང་བཅས་ར་གི་ད་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་དང་བཟའ་བཅུད་དང་ཉེན་སྲུང་གི་འདི་ལུ་ཡང་གནམ་མེད་ས་མེད་དོ་ཕོག་ཅི་ཟེར་ཞུ་ནི། ཨིན་རུང་ར་ད་གཞུང་གི་ཁ་ཐུག་ལས་འདི་དཀའ་ངལ་སྦེ་མེན་པར་ཞིན་ན་ཏེ་གོ་སྐབས་ཅིག་སྦེ་ལེན་ཞིནམ་ད་ལས་གྲུབ་འབྲས་ཡང་བཏོན་ཚུགས་ཅི་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བཅས་ར་ཁྲོམ་དང་ཉེ་འདབས་ཀྱི་ས་གོ་ནང་ལས་ཕར་ཨིན་པས། ཨིང་སྐད་ནང་འབད་བ་ཅིན་ཨར་བཱན་དང་པེ་རི་ཨར་བཱན་གྱི་ཕར་མིང་ཟེར་ཏེ་ཁྲོམ་དང་ཉེ་འདབས་ཀྱི་ས་གོ་ནང་ལུ་ཡོད་མི་གི་ཏེ་ང་བཅས་ར་གི་ས་གོ་དུམ་གྲ་རེ་ཡོད་མི་འདི་ཚུ་ཡང་ང་བཅས་ར་གི་ཚོད་བསྲེ་གི་ཏེ་ལཱ་རེ་འབད། ཏེ་སོ་ནམ་གྱི་ཏེ་ལཱ་རེ་འབད། ཏེ་དེ་བཟུམ་སྦེ་ར་ཁྲོམ་གྱི་ནང་ན་ཡང་འཕྲུལ་རིག་གསརཔ་ང་བཅས་ར་གི་གནས་སྐབས་གསརཔ་རིག་པ་གསརཔ་ཨིན་པས། ཏེ་དཔེ་འབད་བ་ཅིན་ཧའི་ཌྲོ་པོ་ནིཀསི་ཟེར་ཝར་ཊི་ཀཱལ་ཕར་མིང་ཟེར་འདི་ཚུ་ཡང་ག་ར་ང་བཅས་ཀྱིས་གོ་སྐབས་ལེན་འགོ་བཙུགས་ཚུགས་ཅི་ཟེར་ཞུ་ནི་ལགས། ཏེ་འདི་གི་ནང་འདི་ནང་ལས་དམིགས་བསལ་གྱིས་འདི་གིས་ང་བཅས་ར་གི་ན་གཞོན་ལཱ་གཡོག་མེད་མི་འདི་ཚུ་དང་ཏེ་གྲོང་གསེབ་ནང་ལས་ཕར་ཡོད་མི་གི་སོ་ནམ་པ་འདི་ཚུ་ལུ་ཡང་གོ་སྐབས་ཅིག་ཐོབ། ང་བཅས་ར་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འདི་ཚུ་ཡང་ཁོང་ལུ་མ་བཏུབ་བཏུབ་སྦེ་ཕུལ་ཚུགས་ཅི་ཟེར་ཞུ་ནི་ལགས། འདི་གིས་ལང་མས་ག་ཟེར་ན་འདི་མི་ལང་མས་ཟེར་ཞུ་ནི། ཨིན་རུང་ར་ང་བཅས་ར་གི་ཁ་ཐུག་ལས་འབད་ཚུགས་ཚུགསཔ་བྱ་ཚུགས་ཚུགསཔ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་གིས་སྦེ་ཁྲོམ་ཁ་ལས་ཕར་འབག་འོང་སྟེ་ཚོང་འབྲེལ་འཐབ་ནི་ལུ་ཡང་རྒྱབ་སྐྱོར་འབད་ཚུགས་ཅི་ཟེར་ཞུ་ནི་ལགས། ད་འདི་ནང་ལུ་ཅིག་ང་བཅས་ར་གི་ཁ་ཐུག་ལས་ག་ཅི་སྦེ་འགོ་བཙུགས་ཚུགས་ཅི་ཟེར་བ་ཅིན་ཏེ་ཧའི་ཡིལ་ཌིང་ཝ་རའི་ཊིས་ཟེར་ཨིན་པས། ང་བཅས་ར་གི་ཁ་ཐུག་ལས་འབད་བ་ཅིན་ད་ཐོན་སྐྱེད་ཏེ་འབོར་ཆེ་ཏོག་ཏོ་སྦེ་བཏོན་ཚུགས་པའི་གི་ཏེ་ང་བཅས་ར་གི་ཏེ་སོ་ནམ་གྱི་ད་ཐོན་སྐྱེད་གསརཔ་འདི་ཚུ་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་གི་ཁ་ཐུག་ལས་འདི་ལཱ་འབད་ཚུགས་ཅི་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ལུ་ཏེ་ད་ཧ་ལམ་ལོ་གསུམ་བཞི་དེ་ཅིག་འགྱོཝ་ཨིན་མས། ང་བཅས་ར་གི་ན་གཞོན་འདི་ཚུ་ཡོངས་བསྡོམས་ཀྱི་300་ལྷག་ཙམ་ཅིག་ད་གཅིག་ཁར་ལུ་རྒྱབ་སྐྱོར་འབདཝ་མ་ཚད་ཏེ་ཁོང་འདི་ཚུ་ན་གཞོན་སྡེ་ཚན་སྦེ་སྡོད་མི་གི་རིགས་རྣམས་འདི་ཚུ་ལས་ཧ་ལམ་35་འདི་ཚུ་རྒྱབ་སྐྱོར་ཕུལ། དེ་ལས་ཁོང་འདི་ཚུ་ལུ་ཡང་ཁེ་ཕན་བྱུངམ་མ་ཚད་ཏེ་ང་བཅས་ར་གི་ནཱ་ཁྲོམ་ཚུ་ནང་ལུ་ཡང་ཚོད་བསྲེ་གི་རིགས་རྣམས་འདི་ཚུ་ཏེ་ལེགས་ཤོམ་སྦེ་ཐོབ་ཚུགས་ཏེ་གིས་སྦེ་ཏེ་ང་བཅས་ར་ཉོ་ཟ་མི་འདི་ཚུ་ལུ་ཡང་ཕན་ཐོགས་ཏེ་ཡོད་ཟེར་ཞུ་ནི། ནད་ཡམས་ཀོ་ཝིཌ་19་ལུ་བརྟེན་མི་སྡེ་ཚུ་དམིགས་བསལ་དུ་ན་གཞོན་ལཱ་གཡོག་རྐྱབ་མི་ཚུ་གི་དཀའ་ངལ་སེལ་ཐབས་ལུ་སྤྱི་ལོ་2023་སྤྱི་ཟླ་དང་པའི་ནང་ལུ་སོ་ནམ་ལས་ཁུངས་དང་འཛམ་གླིང་བཟའ་སྤྱོད་ལས་རིམ་གྱིས་སྤེ་རའི་ཁྲོམ་དང་ཁྲོམ་སྡེ་སོ་ནམ་ལས་འགུལ་Peri-Urban and Urban Farming Project པཱཕ་འདི་འགོ་བཙུགས་ཡོདཔ་ཨིན་པས། As a response to the COVID-19 pandemic, FAO Bhutan launched this project to introduce urban and peri-urban agriculture in Bhutan for the very first time. The project also encouraged young people to get involved in agriculture and to start agribusinesses through the application of advanced and innovative digital agricultural technologies such as drones, hydroponics, also the use of advanced seedling technologies through tissue cultures and vertical farming. ཐབས་ཤེས་དེ་གིས་ནད་ཡམས་ཀོ་ཝིཌ་19་ལུ་བརྟེན་དཔལ་འབྱོར་ལུ་ཐོ་ཕོག་སྟེ་ཁྲོམ་དང་སྤེ་རའི་ཁྲོམ་ཁར་སྡོད་མི་ན་གཞོན་དང་ལཱ་གཡོག་མེད་མི་ཚུ་ལུ་སྐྱབས་མགོན་གྱི་ཐབས་ལམ་སྦེ་མཐོང་ཡོདཔ་ཨིན་མས། ལཱ་གཡོག་རྐྱབ་མི་ལེ་ཤ་འདུག་པ་ལགས། ཨ་ནི་མི་མང་ཤོས་ར་རོགས་ཨ་ནི་ཊུ་རི་ཛིམ་ནང་ལཱ་འབད་མི་ཚུ་ཨ་ནི་སྦེ་འདུག། འདི་ཁོང་ལཱ་མེད་ནི་འདི་གིས་ཏེ་ཨ་ནི་སྡོད་པ་འདི་ཁྲོམ་གྱི་ཨ་ནི་མཐའ་མ་ལས་ས་གོ་རེ་འཚོལ་ཞིནམ་ལས་ཏེ་ཨ་ནི་ཚོད་བསྲེ་ལྡུམ་ར་ཐོན་ཤུགས་ཡར་སྐྱེད་བཏང་ནི་གི་དོན་ལས་ང་བཅས་ཀྱིས་སྦྱོང་བརྡར་ཅིག་ཡང་བྱིན། དེ་ལས་ཨ་ནི་གི་རིན་ཧའུསི་དེ་ལས་སོན་དེ་ལས་ཨ་ནི་ཨི་རི་གེ་ཤཱན་གྱི་ཨ་ནི་ཅ་ལ་ཚུ་ཡང་བྱིན་ཡི་ཟེར་ཞུ་ནི་སྦེ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་གཞུང་འབྲེལ་ཡོངས་འབྲེལ་དང་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་ནང་ལུ་སྤྲོ་བ་ཅན་དང་ན་གཞོན་དང་སྡེ་ཚན་ཚུ་ལས་ལས་འཆར་ཚུ་བཙུགས་དགོ་པའི་གི་ཁྱབ་བསྒྲགས་འབད་ཡོདཔ་ཨིན་མས། དེ་ནང་ལས་རིན་གོང་བགོ་བཤའ་ཐོབ་ལམ་ཐོག་མ་དངུལ་གྱི་རྒྱབ་སྐྱོར་དང་ཁེ་ཕན་གཙོ་བོ་ཐོབ་མི་ན་གཞོན་35་གདམ་འཐུ་གྲུབ་ཡོདཔ་མ་ཚད་དེ་བཟུམ་མའི་ཁེ་ཕན་ཐོབ་ལམ་གཞན་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ད་ནད་ཡམས་ཀོ་བིཌ་ཀྱི་སོགས་ལས་སྦེ་ལཱ་དང་གཡོག་མ་ཐོབ་མི་འདི་ཚུ་ཏེ་འདི་ནང་ལུ་དཀའཝ་སྤྱད་སྡོད་མི་ན་གཞོན་འདི་ཚུ་ ཏེ་སོ་ནམ་གྱི་ལཱ་ལུ་སྤྲོ་བ་ཡོདཔ་འདྲཝ་འབད་བ་ཅིན་འདི་ནང་ལུ་ལས་འགུལ་བཟོ་སྦེ་ང་བཅས་འབད་ས་ཏེ་རྒྱབ་སྐྱོར་ཅིག་བྱེད་གནང་ཟེར་འབདཝ་ད་ལུ་ཏེ་ན་གཞོན་འདི་ཚུ་དག་པ་ཅིག་འདི་ནང་ལུ་རྩོམ་པ་གཏོགས་ཡི་ཞུ་ནི་ལགས། གཡུས་ཁར་སྡོད་མི་རྒན་ཤོས་འདི་ཚུ་ཡང་སོ་ནམ་གྱི་ལཱ་འདི་འབད་དེ་ར་སྡོད། ཏེ་ཀོ་བིཌ་ཀྱི་སོགས་ལས་སྦེ་འདི་ནང་ལུ་ཁོང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་སྟེ་ཡོདཔ་ལས་བརྟེན་ཏེ་ཁོང་ལུ་ཡང་ང་བཅས་ཀྱིས་རྒྱབ་སྐྱོར་འབད་ཡི་ཞུ་ནི་ལགས། སོ་ནམ་ལས་ཁུངས་ཀྱིས་ཨ་ནི་བཟུམ་ཅིག་འབད་འབད་ཟེར་ན་ཅིན་ཏེ་དེ་ར་པོ་རོ་པོ་སཱལ་ཅིག་བཙུགས་ཨ་ནི་བཟུམ་འབད་འབད་ད་ལྟོ་ཨ་ནི་འབད་ནི་ཨ་ནི་གནམ་མེད་ས་མེད་ཕན་ཐོགས་ཅི། རང་གི་ལྕོགས་གྲུབ་ལེགས་ཤོམ་སྦེ་བཏོན་འབད་བ་ཅིན་ཕྱི་རྒྱལ་ཁབ་སྦེ་འགྱོ་མི་དགོ་པས་ཟེར་མནོ་ཡི་ལགས། ཝིཀ་ནང་ལུ་ཊུ་ཝའིསི་ཧར་བེསཊ་འབད་བ་ཅིན་ཏེ་ཨ་ནི་ལང་ར་ལང་མས་ལགས། ཊུ་ཝའིསི་ཧར་བེསཊ་འབད་བ་ཅིན་ཏེ་ང་མི་ནི་མམ་ག་དེམ་ཅིག་མ་ཐོབ་རུང་ད་ནཱ་བུ་ལུ་ད་མི་ནི་མམ་ལ་30 to 40 ཏེ་ཨརན་འབད་ཚུགས་ལགས། རྒྱབ་སྐྱོར་འདི་ཐོན་ཤུགས་ཆེ་བའི་ཚོད་བསྲེ་དང་མཁོ་ཆས་དེ་ལས་འཕྲུལ་རིག་གི་མི་སྟོབས་ཡར་དྲག་ལུ་སྤྲོད་ཡོདཔ་ཨིན་པས། དེ་ཡང་དཔལ་རི་ཁྲོམ་ཚུ་ནང་རང་བཞིན་གྱི་རིམ་ལུགས་ཟེར་ཧའི་ཌོ་རོ་པོ་ནིག་སིས་ཊེམ་ཐོན་ཤུགས་ཆེ་བའི་ཧོ་ཁའི་དཔེ་མཚོན་གྱི་ཚོང་སྒྱུར་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་ཡོདཔ་མ་ཚད་དམིགས་བསལ་གྱི་ཁེ་ཕན་ཆེ་བའི་གི་ལོ་ཐོག་སྤང་གི་ཚལ་ལུ་དང་ཤ་མུ། དེ་ལས་རིན་གོང་ཆེ་བའི་གི་ཉ་ཁ་ཆུ་དང་རྩྭ་ཤིང་། དེ་ལས་མཛེས་རྒྱན་གྱི་སྔོ་ཤིང་ཚུ་ཡར་དྲག་གཏང་ནི་ལུ་གཙོ་རིམ་བཏོན་ཡོདཔ་ཨིན་པས། FAO དང་Department of Agriculture ལགས་པབ་ཀྱི་པྲོ་ཇེཀཊ་ནང་ལས་སྦེ་ང་བཅས་ལུ་གནམ་མེད་ས་མེད་མ་བཏུབ་བཏུབ་སྦེ་ཊེཀ་ནི་ཀལ་གྱི་སཔོརཊ་ཡང་གནང་ཡི་ཟེར་ཞུ་ནི། དེ་ལས་ཅ་ལ་གི་ཧོང་ལས་འབད་རུང་གནམ་མེད་ས་མེད་སཔོརཊ་ལེགས་ཤོམ་སྦེ་གནང་ཡི་ཟེར་ཞུ་ནི་ལགས། ཨ་ནི་གིས་འབདཝ་ད་ང་བཅས་མི་ག་ལུ་གནམ་མེད་ས་མེད་ཕན་ཐོགས་ཏེ་ཡི་ཟེར་ཞུ་ནི། ད་གི་རིན་ཧའུསི་གཉིས་ཀྱི་རྒྱབ་སྐྱོར་གནང་ཡི་ཟེར་ཞུ་ནི། དེ་ལས་ད་ལྟོ་ང་བཅས་ཀྱི་སི་མཱརཊ་ཕར་མིང་གི་ཐོག་ཁར་ལགས་ཧའི་ཌོ་པོ་ནིགསི་གི་སི་མཱརཊ་ཨ་ནི་སིས་ཊེམ་ཅིག་བཙུགས་ཏེ་གནང་སྟེ་ཡི། ཨ་ནི་དང་གཅིག་ཁར་ང་བཅས་ཀྱི་ཨེག་ཛོསཊ་ཕེན་དང་འདི་ཚུ་ག་ར་ཡི་ཟེར་ཞུ་ནི། ཏེ་ནང་ན་འབད་བ་ཅིན་འདི་པའིཔ་ནང་ལ་ལུ་ཁོང་གིས་གནང་གནང་ཡི་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་ནང་ལུ་ལེ་ཊསི་རྐྱངམ་ཅིག་བཙུགས་ནི་ཡོད་པ་ལགས། ང་བཅས་ཧའི་ཌོ་པོ་ནིགསི་ནང་ལགས། ཨ་ནི་འབདཝ་ད་ང་བཅས་ཀྱི་ལེ་ཊསི་རྐྱངམ་ཅིག་བཙུགསཔ་ད་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། ཏེ་ཁྲིག་ཁྲི་འགྱོ་མི་ཁྲིག་ཁྲི་མི་འགྱོ་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་ང་བཅས་ཀྱིས་གནས་སྐབས་ག་ཅི་འབག་འོང་ཡི་ཟེར་ཞུ་བ་ཅིན་ད་ང་བཅས་ཀྱིས་ཨ་ནི་ཨ་བཟུམ་ད་སེ་ལེཌ་བོལ་བཟོ་སྦེ་སྨོ་ལགས། ཨར་ཊི་ཕི་ཤལ་གྱི་ཕི་ལེ་ཝར་ལུ་ཨ་ནི་ག་ཅི་ལོ་པི་རི་ཛར་ཝེ་ཊིབ་ཀྱི་ཨ་ནི་ག་ཅི་མ་བླུགས་པར་ང་བཅས་ནེ་ཅུ་རལ་ཕི་ལེ་ཝར་ནང་འབད་སྦེ་ང་བཅས་ཌེ་རེ་སིང་འདི་ཚུ་ག་ར་ང་བཅས་ཧོམ་མེཌ་ཀྱི་ཌེ་རེ་སིང་ཅིག་བཟོ། དེ་ལས་ཨ་ནི་བཟུམ་སི་མུ་དི་འདི་ཚུ་ཨ་ནི་སྦེ་བཟོ་སྟེ་ཡི་ཟེར་ཞུ་ནི་ལགས། ཏེ་ད་ནངས་པ་མར་ཀེཊ་ནང་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡི་ཟེར་ཞུ་ནི། དེ་མ་ཚད་ང་དང་གཅིག་ཁར་ཁོང་བདུན་ལུ་གཡོག་གི་གོ་སྐབས་བྱིན་ཚུགས་ཏེ་ཡི་ཟེར་ཞུ་ནི་ལགས། ཏེ་ག་ར་ཏེ་བཀའ་དྲིན་བསམ་དགོ་འདི་ང་བཅས་ར་གི་FAO དང་ཏེ་Department of Agriculture ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡི་ཟེར་ཞུ་ནི་ལགས། ཏེ་ཨ་ནི་པབ་སི་ཏེ་པེ་ར་བན་གྱི་པྲོ་ཇེཀཊ་ཅིག་ཐོབ་ཅི། ཏེ་རྒྱབ་སྐྱོར་ག་ཅི་གནང་ཡི་ཟེར་ཞུ་བ་ཅིན་ཏེ་གི་རིན་ཧའུསི་གཉིས་ར་ཏེ་སིན་ཊེགསི་ཅིག་གནང་ཡི་ལགས། ལེནཌ་སི་ཀེ་པིང་རྐྱབ་འབདཝ་ད་ད་ནཱ་གི་མེ་ཏོག་གི་ལྕངམ་འདི་ཚུ་ག་ར་ཏེ་ཨ་ནི་གི་རིན་ཧའུསི་འདི་ནང་བཟོ་ཞིནམ་ཏེ་ང་གིས་ནཱ་ལས་སྦེ་བཀྲམ་སྤེལ་རྐྱབ། དེ་ཤུལ་མ་ལུ་ཨ་ནི་པེ་ར་བན་གྱི་ཐོག་ལས་སྦེ་སི་ཛ་ནཱལ་ཕ་ལ་ཝར་གྱི་སིཌ་ལིང་འདི་ཚུ་ག་ར་ཨ་ནི་ཁར་བཟོ་སྦེ་སྦེ་ཏེ་ཨ་ནཱ་ལས་ང་བཅས་ཕར་ལེནཌ་སི་ཀེ་པིང་ནང་ཕར་ལུ་བཀྲམ་སྤེལ་རྐྱབ་སྦེ་འབདཝ་ད་ལུ་ཏེ་ནཱ་ལུ་ང་ལུ་ཁེ་ཕན་ལེ་ཤ་བྱུང་ཡི་ཟེར་ཞུ་ནི། རྒྱུ་ཆ་དང་ཅ་ཆས་ཚུ་ཡང་རིན་གོང་བགོ་བཤའ་གི་ཐོག་ལུ་ལས་འཆར་གྱི་འོས་འབབ་དང་བསྟུན་སྤྲོད་ཡོདཔ་ཨིན་མས། ད་ཀོ་བིཌ་ཀྱི་ཞོར་ལས་སྦེ་སྟབས་མ་བདེཝ་ཐོན་མི་འདི་ཚུ་ལུ་འབད་བ་ཅིན་ཏེ་ཚོད་བསྲེ་རིགས་མ་འདྲཝ་ཏེ་སོན་འདི་ཚུ་བཀྲམ་སྤེལ་འབད། ཏེ་ལཱ་འབད་ཐངས་ཀྱི་སྐོར་ལས་ཁོང་ལུ་སྦྱོང་བ་ཅིག་བྱིན། སྦྱོང་བརྡར་ཅིག་བྱིན། ཏེ་ཨ་ནི་སྦེ་སྦེ་ཁོང་ལུ་རྒྱབ་སྐྱོར་འབད་ཡི་ཞུ་ནི་ལགས། ཁག་ཆེཝ་འདི་ར་ག་ཅི་རྒྱབ་སྐྱོར་འབད་ཡི་ཟེར་བ་ཅིན་ཁོང་ལུ་ལཱ་འབད་ནི་གི་སྦྱོང་བརྡར་འདི་ཚུ་བྱིན་འབདཝ་ད་ལུ་ཁོང་གི་ལཱ་འདི་ཚུ་ང་བཅས་ཀྱིས་རྒྱབ་སྐྱོར་འབད་མི་ལས་འགུལ་གྱི་མ་དངུལ་འཕྲོ་བརླག་མ་འགྱོ། ཏེ་ལཱ་ལེགས་ཤོམ་སྦེ་འབད། ཏེ་ལ་ལུ་གིས་ད་རེས་ནངས་པ་ན་གཞོན་འདི་ཚུ་ལེ་ཤ་ཅིག་ར་ཁོང་གིས་འདི་ནང་ལུ་བཅའ་མར་གཏོགས་སྦེ་ཏེ་གཡོག་གི་གོ་སྐབས་ཅིག་ཡང་བཟོ་སྟེ་ཡོད་ཞུ་ནི་ལགས། སྲུང་སྐྱོབ་ལྡན་པའི་ཞིང་ལཱ་སྤང་གི་ཚལ་ལུ་དང་སོ་ཀའི་ཤ་མུ་བཟོ་སྐྱོང་འདི་དེང་སང་གི་གནམ་གཤིས་དང་བསྟུན་པའི་འཕྲུལ་རིག་ཚུ་ལག་ལེན་འཐབ་སྟེ་ཆུ་གཏོར་འཛིན་སྐྱོང་ལྡནམ་སྦེ་བཟོ་ཡོདཔ་ཨིན་པས། པེ་རི་ཨར་བཱན་པྲོ་ཇེཀཊ་ཐོག་ཁ་ལས་དངུལ་ཀྲམ་0.5མི་ལི་ཡོན་དེ་ཅིག་གནང་ཡི་ཟེར་ཨེ་པུརུབ་ཡར་སོ་ཡི་ཟེར། ཨ་ནི་ཐོག་ཁ་ལས་ད་ལྟོ་ང་བཅས་གི་རིན་ཧའུསི་གཉིས་དེ་ཅིག་ཐོབ་ཐོབ་འདུག། ཏེ་རྒྱབ་སྐྱོར་ཡང་གནང་། ཀོ་བི་འོངམ་ཞིནམ་ལས་ཏེ་ཤ་མུ་འཐེན་ནི་འགོ་བཙུགས་སྦེ་600སྦེ་བཙོང་ཡི། ད་ཨ་ནི་བཙོང་སྦེ་ཏེ་འོང་འབབ་འདི་ང་བཅས་ཀྱིས་19ལེགསི་ཨེ་བབ་ཐོབ་ཅི་ཟེར་ཞུ་ནི་ལགས། ཤ་མུ་བཟོ་སྐྱོང་གི་དོན་ལུ་ལྟ་དཔྱད་ཁང་ཆུང་ངུ་གི་མཐུན་རྐྱེན་ཚུ་རྒྱབ་སྐྱོར་འབད་དེ་དཔལ་འབྱོར་གྱི་གོ་སྐབས་ཚུ་སྤྲོད་དེ་ཡུན་བརྟན་ཤ་མུ་བཟོ་སྐྱོང་ཡར་དྲག་བཏང་ཡོདཔ་ཨིན་པས། ཏེ་ང་བཅས་ནཱ་གཡུས་ཁ་ལུ་དེ་སྦེ་ར་སྡོད་པ་གིས་མི་བཏུབ་པས། ཏེ་གནམ་ སོ་ཁ་ལུ་བཟོ་དགོ་པས་ལགས། སོན་འདི་ཨ་ནི་སོ་ཁ་ལུ་བཟོ་བའི་དུས་ཚོད་ལུ་ང་བཅས་ནཱ་འབད་བ་ཅིན་སོ་ཁ་ལུ་འོང་འབབ་ག་ནི་མི་ཐོབ་པས་ལགས། ཏེ་ཨ་ནི་སོ་ཁ་འོང་འབབ་མེད་པའི་གི་དུས་ཚོད་ལུ་ཨ་ནི་སོན་འདི་བཟོ་སྦེ་བཏང་པ་ཅིན་ཏེ་ང་བཅས་ར་ལུ་ཨ་ཙི་ཕན་ཐོགས་ནི་མས་ཟེར་སླབ་སྟེ་ཨ་ཞང་གིས་སྦེ་ཡར་ལུ་བི་བི་སར་དང་གཅིག་ཁར་འབྲེལ་བ་འཐབ་སྟེ་ཁྱིམ་གྱི་ཅ་ལ་དང་ཨ་ནི་འདི་ཚུ་ཡར་ལས་ལྕགས་ཤོག་སི་མེནཊ་དེ་ལས་ཨིན་ཧོལ་བློག་ལགས། ཨ་ནི་འདི་ཚུ་ཡར་ལས་རོགས་གཞུང་གིས་སྦེ་རྒྱབ་སྐྱོར་གནང་གནངམ་ཨིན་ལགས། ཏེ་ཤིང་ཆ་དང་ཨ་ནི་འདི་ཚུ་ཏེ་རང་གིས་བཏོན་སྦེ་སྦེ་ཏེ་ཨ་ནི་རྐྱབ་འབད་ཞིནམ་ལས་ཏེ་དེ་ལས་ཨ་ནི་ཁྱིམ་གྱི་མི་དོ་ལགས། ཏེ་མེ་ཤིན་འདི་ཚུ་ག་ར་རོགས་གཞུང་གིས་ར་རྒྱབ་སྐྱོར་གནང་གནངམ་ཨིན་ལགས། ཏེ་རའིསི་ཀུ་ཀར་ལས་འགོ་བཙུགས་ཏེ་དེ་ལས་ཕར་ལུ་ཨ་ཕར་ལུ་ཨོ་ཊོ་ཀླེབ་ལགས། དེ་ལས་ཨ་ནཱ་ལེ་མི་ནར་ཨེར་ཕློ་འདི་ཚུ་ག་ར་རོགས་གཞུང་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཐོབ་ཐོབཔ་ཨིན་ལགས། བུམ་ཐང་རྫོང་ཁག་ཆུ་སྨད་རྒེད་འོག་སྟང་གཡུས་ཚན་གྱི་སོ་ནམ་སྡེ་ཚན་ལུ་རྒྱ་ཆེའི་ཞིང་ལཱ་ཉ་ཁ་ཆུ་དང་སྤང་གི་ཚལ་ལུ་འཛུགས་སྐྱོང་འབད་ནི་ལུ་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་དེ་ལས་ཕར་ཌི་པཱརཊ་མེནཊ་ཨེག་རི་ཀལ་ཅར་ནང་ལུ་FAO་པྲོ་ཇེཀཊ་ནང་ལུ་ཨར་བཱན་ཨེག་རི་ཀལ་ཅར་གྱི་འོག་ལས་སྦེ་ཏེ་ང་པྲོ་ཇེཀཊ་ཅིག་རའིཊ་ཨཔ་འབད་སྦེ་ཕར་བཙུགས་ཡི་ལགས། ཏེ་ཕར་བཙུགསཔ་ད་ལུ་ཏེ་རོགས་རྒྱབ་སྐྱོར་གནང་ཡི་ལགས། རྒྱབ་སྐྱོར་གནང་ད་ཞིནམ་ལས་དེ་ལས་ཏེ་ནཱ་གིརིན་ཧའུསི་ཕུབ་ནི་ནང་འཁོད་ནང་གི་ལྕགས་དང་གིརིན་ཧའུསི་གི་ཆུ་ཤུགས་དང་དེ་ལས་ཨ་ནི་ཌིརིཔ་ཨི་རི་གེ་ཤཱན་གྱི་སིསི་ཊེམ་གྱི་ཅ་ལ་འདི་ཚུ་ཡང་རོགས་ག་ར་ཕར་ལས་FAO་གི་ཨར་བཱན་ཨེག་རི་ཀལ་ཅར་གྱི་པྲོ་ཇེཀཊ་ནང་ལས་གནང་ཡི་ཟེར་ཞུ་ནི་ཨིན་ལགས། ཏེ་དེ་ལས་ད་ཨ་ནི་གིརིན་ཧའུསི་འདི་ཡར་འཐུ་ནི་གི་ཕེ་བི་རི་ཀེ་ཤཱན་དང་དེ་ལས་ནང་འཁོད་ནང་ཨེག་ཛོསཊ་ཕེན་དང་ཅ་ལ་སོ་སོ་བཙུགས་ནི་འདི་ཚུ་འདི་ག་ར་ང་ར་གིས་ཉོ་སྦེ་བཙུགས་ཡི་ཟེར་ཞུ་ནི་ཨིན་ལགས། ཌིརིཔ་ཨི་རི་གེ་ཤཱན་བཙུགས་དགོ་མི་འདི་གནམ་མེད་ས་མེད་ཨ་ནི་ཨེ་ཕི་ཤེནཊ་ཡོད་ལགས། ཌིརིཔ་ཨི་རི་གེ་ཤཱན་གྱི་གཅིག་ལགས། གཉིས་ཟེརཝ་ད་ལུ་པི་ལཱནཊ་ཁོ་ར་ལུ་དགོ་པའི་གི་ཝ་ཊར་ཆུ་འདི་རྐྱངམ་ཅིག་མ་གཏོགས་ཆུ་ཝེསཊ་མི་འགྱོ་ལགས། དེ་ལས་ཆུ་ཨ་ནི་སྦེ་ལག་པ་གིས་བླུགས་པ་ཅིན་ཡར་ལས་མར་ཆུ་ཨ་ནི་པོཊ་ནང་འཛུལ། པོཊ་ནང་ལས་ཆུ་ཕྱི་ཁར་འཐོན་འགྱོ་བ་ཅིན་ཞམ་ཡར་སོང་འདྲཝ་ཅིག་འབད་བ་ཅིན་ཨ་ནི་ལུ་ནིའུ་ཊི་རི་ཡེནཊ་ལི་ཅིང་ཏེ་ནང་ཁོངས་ནང་ཡོད་མི་གི་ལུད་འདི་ཚུ་ག་ར་ཕྱི་ཁར་བཏོན་བཏང་ནུག་ལགས། སོ་ཌིརིཔ་ཨི་རི་གེ་ཤཱན་གྱིས་འབད་བ་ཅིན་ཨ་ནི་བཏོན་མི་དང་ཆུ་འདི་དགོ་མི་རྐྱངམ་ཅིག་ཏེ་ཨ་ནི་འབད་བཏུབ་ནི་འདི་གིས་ཏེ་ང་བཅས་ཌིརིཔ་ཨི་རི་གེ་ཤཱན་གྱི་སིསི་ཊེམ་འདི་ཚུ་བཙུགསཔ་ཨིན་ཟེར་ཞུ་ནི་ཨིན་ལགས། བདེ་སྲུང་རིག་རྩལ་གོང་འཕེལ་ལས་རིམ་བརྒྱུད་དེ་ཐིམ་ཕུག་སྤང་རི་ཟམ་པ་ལུ་ཉིན་དྲོད་འཛིན་ཆས་ལས་འགུལ་གྱི་ཞིང་ལཱ་འགོ་བཙུགས་མི་དེ་གིས་གསར་གཏོད་ཅན་གྱི་ཐབས་རིག་དེ་ལས་བརྟེན་རང་བཞིན་སླར་འཇུག་ཐོན་སྐྱེད་དང་ཡུན་བརྟན་སོ་ནམ་ཞིང་ལཱ་གཉིས་མཉམ་སྡེབ་འབད་ཚུགས་པའི་གི་བརྡ་མཚོན་བཏོན་ཡོདཔ་ཨིན་མས། ལོ་ཐོག་ལྟ་རྟོག་གི་དོན་ལུ་འཕྲུལ་ཆས་ཌོ་རོན་དང་སོ་ནམ་ལོ་ཐོག་ལུ་རྫས་སྦྱོར་ལག་ལེན་འཐབ་ནི་དེ་ལས་ན་གཞོན་དང་སོ་ནམ་དང་སྒོ་ནོར་ལྷན་ཁག་གི་ལས་བྱེདཔ་ཚུ་ལུ་ལག་ལེན་སྦྱོང་བརྡར་ཚུ་འགོ་བཙུགས་མི་དེ་གིས་དེང་སང་སོ་ནམ་ཞིང་ལཱ་གི་ལམ་ལུགས་བསྒྱུར་བཅོས་འབད་དེ་གོམ་པ་མདུན་དུ་སྤོ་ཡི་གི་རྟགས་མཚན་ཨིན་པས། དེ་གིས་མ་དོ་བར་རྒྱལ་ཡོངས་སོན་རིག་ལྟེ་བ་ནང་ལུ་བརྟག་དཔྱད་ཁང་གི་ཅ་ཆས་ཚུ་བཙུགས་ཏེ་གནོད་ཉེན་མེད་པའི་གི་ལྕང་སོན་ཚུ་བཟོ་ཚུགས་དོ་ཡོདཔ་ཨིན་པས། ལས་འགུལ་འདི་ལུ་བརྟེན་ན་གཞོན་ཚུ་གིས་ལས་མི་མ་དགོ་པའི་གི་ཅ་ཆས་ཚུ་ལག་ལེན་འཐབ་སྟེ་སོ་ནམ་ཚོང་འབྲེལ་དང་ལག་གཡོག་སྤྲོད་ཡོདཔ་ད་ཅ་ཆས་དངུལ་སྦྱིན་འཕྲུལ་ཆས་ཆུང་བ་དང་འོས་འབབ་ལྡན་པའི་ཞིང་ཆུ་རིམ་ལུགས་དེ་ལས་གནམ་གཤིས་ཚད་འཛིན་ཅ་ཆས་ཚུ་ལག་ལེན་འཐབ་སྟེ་དཔལ་རི་ཁྲོམ་དང་ཁྲོམ་ཚོགས་ཚུ་ནང་ལུ་བཅུད་ཅན་གྱི་ཚོད་བསྲེ་དང་ཤ་མུ་སྤང་གི་ཚལ་ལུ་འཛུགས་སྐྱོང་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན་མས། ང་དེ་ཚུ་ཧའི་ཌོ་ཕོ་ནིཀ་སི་ཀི་ལིང་རྐྱབ་ཅི། དེ་ལས་ཨ་ནཱ་ལས་ང་ནཱ་ཧོང་ཚུ་འོང་སྦེ་ཧའི་ཌོ་ཕོ་ནིཀ་ཅིག་སེཊ་ཨཔ་འབད་ཡི་ལགས། ཏེ་ནཱ་སེཊ་ཨཔ་འབད་འབདཝ་ད་ལུ་གདོང་ཁ་ལས་ཕར་ས་འདི་ཚུ་ཡང་སྟོངམ་ལེ་ཤ་འདུག། དེ་ལས་ཨ་ནཱ་ལས་ང་བཅས་NCOA་ཡོད་སི་སྤང་གིས་འབད་དེ་ང་བཅས་ལུ་རྒྱབ་སྐྱོར་འབད་སྦེ་དེ་ལས་ཨ་ནཱ་ལས་ཕྱི་ཁ་ལས་ཕར་ཚོད་བསྲེ་བཙུགས་ནི་གི་སྦེ་སྡེ་ཚན་ཅིག་ཕོརམ་འབད་ཡི་ལགས། ཏེ་ཨ་ནི་ཕོརམ་འབདཝ་ད་ང་བཅས་ཕྱི་ཁ་ལས་ཕར་ཚོད་བསྲེ་བཏབ་ནི་འགོ་བཙུགས་ཡི། ཚོད་བསྲེ་ཟེར་རུང་ཀོ་པི་བྲོ་ཀོ་ལི་ཊོ་མེ་ཊོ་ཀེ་བ་དེ་ལས་ཧརབསི་ཡང་ཨ་ཙི་ཙི་མིགསི་རྐྱབ་སྦེ་སྦེ་ང་བཅས་བཙུགས་ནི་འགོ་བཙུགས་ཡི་ལགས་ཕར་ཕྱི་ཁ་ལུ་ལགས། Department of Agriculture དང་FAO་གི་ཁ་ཐུག་ལས་ང་བཅས་སྡེ་ཚན་ལུ་མི་ནི་ཊི་ལར་ཅིག་ཡང་གནང་ཡི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལཱ་འབད་ནི་འབད་རུང་གནམ་མེད་ས་མེད་འཇམ་ཏོང་ཏོ་ཡར་སོ་ཡི་ལགས། མི་ནི་ཊི་ལར་འདི་ཆུང་ཀུ་སྦེ་ང་བཅས་ཨམ་སྲུ་བུ་ཚུ་གིས་ཡང་བཏང་ནི་གནམ་མེད་ས་མེད་འཇམ་མས་ལགས། ང་བཅས་རོགས་ཀྱི་ཞིང་ཁ་ལས་ཞིང་རྨོ་འགྱོ་ནི་ལགས། ང་བཅས་སྡེ་ཚན་འདི་ཚུ་གིས་ཨ་ནི་ཊའིམ་ནང་ང་བཅས་མ་དངུལ་ལས་ཨ་ཙི་ཙི་བཟོ་ཚུགས་པས་ལགས། སོ་ནམ་ཚོང་སྒྱུར་ནང་ལུ་ན་གཞོན་ཚུ་གི་གྲལ་ཁར་གཏོགས་ཏེ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ལས་འགུལ་འདི་གིས་མི་སྟོབས་གོང་འཕེལ་ལས་རིམ་འགོ་བཙུགས་ཏེ་ན་གཞོན་དང་ཨམ་སྲུ་ཚུ་གི་རྒྱུད་ལུ་ལས་འཆར་རིན་གོང་དབྱེ་འབྱེད་དེ་ལས་འཕྲུལ་རིག་ཚོང་སྒྱུར་གྱི་རིག་རྩལ་ཚུ་ཡར་དྲག་བཏང་ཡོདཔ་ཨིན་པས། གྲལ་ཁར་གཏོགས་མི་ལ་ལུ་ཅིག་གིས་སྔོ་ཤིང་ཁྱབ་སྤེལ་གྱི་རིག་རྩལ་རྩ་ཁྲིམས་གསོ་སྐྱོང་གི་སྦྱོང་བརྡར་ཚུ་ཡང་ཐོབ་ཡོདཔ་ཨིན་པས། ཡོངས་བསྡོམས་ལུ་ན་གཞོན་344དེ་ཅིག་སོ་ནམ་འཕྲུལ་རིག་མ་འདྲཝ་ཚུ་ནང་ སྦྱོང་བརྡར་སྤྲོད་ཡོདཔ་ད་དེ་ནང་ལུ་བརྒྱ་ཆ་45དེ་ཅིག་ཨམ་སྲུ་ཚུ་གི་གྲལ་ཁར་གཏོགས་ཡོདཔ་ཨིན་མས། ཐབས་རིག་འདི་གིས་སོ་ནམ་ཞིང་ལཱ་ཡར་དྲག་གཏང་ནི་ལུ་མཁོ་ཆེ་བའི་གི་འཕྲུལ་ཆས་ལག་ལེན་རིག་རྩལ་དང་ཚོང་ལཱ་ཚུ་གོང་འཕེལ་གཏང་ཚུགས་ཡོདཔ་ཨིན་མས། དུས་རབས་21པའི་གི་དུས་ལུ་ལཱ་གཡོག་གི་གོ་སྐབས་ལེགས་ཤོམ་ཅིག་འཚོལ་བར་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་འདི་ལམ་ལུགས་བཟུམ་ཅིག་ལུ་གྱུར་ཡོདཔ་ཨིན་མས། ཨིན་རུང་དེ་བཟུམ་མའི་ཁེ་ཕན་ཅན་གྱི་ལཱ་གཡོག་ཐོབ་ནི་འདི་གདོང་ལེན་ཅན་ཅིག་ལུ་གྱུར་ཡོདཔ་ལས་སྤེ་རའི་ཁྲོམ་དང་ཁྲོམ་སྡེ་སོ་ནམ་ལས་འགུལ་པབ་ཀྱིས་དཀའ་ངལ་འདི་སེལ་ཐབས་ལུ་གོ་སྐབས་སྤྲོད་ཡོདཔ་ཨིནམ་ལས་སོ་ནམ་ལས་ཁུངས་ཀྱི་ཁ་ཐུག་ལས་དེང་སང་གི་སོ་ནམ་འཕྲུལ་ཆས་དང་འཕྲུལ་རིག་རིག་རྩལ་སྲིད་བྱུས་རྒྱབ་སྐྱོར་དང་འཛམ་གླིང་བཟའ་སྤྱོད་ལས་རིམ་ལས་འཕྲུལ་རིག་རྒྱབ་སྐྱོར་ལེན་ཏེ་ན་གཞོན་ཚུ་ཁྲོམ་སོགས་སོ་ནམ་ཞིང་ལཱ་ལུ་སྤྲོ་བ་བསྐྱེད་བཅུག་དོ་ཡོདཔ་ཨིན་མས། ཏེ་ནད་ཡམས་ཀྱི་ནམ་དུས་ལུ་རྐྱངམ་ཅིག་མེན་པར་ཞིནམ་ལས་ད་ལས་ཕར་ཡང་ཏེ་འཆར་གཞི་13པ་ནང་ཁུངས་ནང་ཡང་ཏེ་ང་བཅས་ར་གི་པབ་ཟེར་མི་གི་ལས་སྣ་འདི་ཚུ་ཏེ་འཆར་གཞི་ནང་བཙུགས་ཏེ་ད་ཨ་རྟག་ར་ང་བཅས་ར་གི་ཁྲོམ་ཚུ་གི་སྡོད་མི་ཆ་ཁྱབ་ལུ་རྒྱབ་སྐྱོར་ཕུལ་ནི་གི་ལས་རིམ་དང་ལས་སྣ་འདི་ཚུ་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལས་ཕར་ཏེ་ང་བཅས་ར་གི་དང་འདོད་ཡོད་མི་ཁྲོམ་ཚུ་ནང་ལུ་ཡོད་མི་གི་ན་གཞོན་འདི་ཚུ་ཏེ་གོ་སྐབས་ཡོད་མི་ཆ་ཁྱབ་ལུ་ང་བཅས་ར་གིས་ཏེ་སོ་ནམ་དང་འབྲེལ་བའི་གི་ལས་སྣ་གི་གོ་སྐབས་ནང་ལུ་ཕུལ་སྦེ་རྒྱབ་སྐྱོར་ཕུལ་ཏེ་གི་སྦེ་ཏེ་ཕན་ཐོགས་ཅིག་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ལས་འགུལ་འདི་གིས་དེ་བཟུམ་མའི་ལས་རིམ་ཚུ་རྫོང་ཁག་གཞན་ཚུ་ནང་འགོ་བཙུགས་ཞིནམ་ལས་རྒྱལ་ཁབ་མཐའ་དབུས་མེད་པར་སོ་ནམ་འཕྲུལ་ཆས་དང་ཡུན་བརྟན་ལམ་ལུགས་ཚུ་ལག་ལེན་འཐབ་ཚུགས་པའི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། སྤེ་རའི་ཁྲོམ་དང་ཁྲོམ་སྡེ་སོ་ནམ་ལས་འགུལ་སྤེ་རའི་Urban and Urban Farming Project པབ་འདི་སོ་ནམ་ཞིང་ལཱ་རྐྱངམ་ཅིག་མེན་པར་དེ་གི་དབང་ཆ་སྤྲོད་དེ་འབྲུག་རྒྱལ་ཁབ་ཀྱི་དམིགས་གཏད་བཟའ་ཆས་ཉེན་སྲུང་དང་ཟས་བཅུད་གཏན་འཁེལ་བཟོ་སྟེ་རྒྱལ་ཁབ་ཀྱི་དོན་ལུ་ཡུན་བརྟན་ཡོདཔ་བཟོ་ནི་ཚུ་ཨིན་པས། ལྟཝ་ད་དུས་ཅི་འབདན་ཐོག་ལེ་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། དེ་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལག་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་བ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱིས་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནེ་ཚར་ཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་སྲས་ཏེ། ལོ་ཚུ་བལྟ་ཤིག་རོགས། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོགས། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། རྫས་ལུད་ཀྱི་བཀའ་དྲིན་ལས་ཏེ་རོགས། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་རྫས་ལུད་འདི་ལོག་ཐབས་ཀྱིས་དྲག་པས། ཝའེ། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱག་མཁན་ངོ་ཚབ་ཀྱིས་རྫས་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། རྫས་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་གོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་རྫས་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐོན་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་རྫས་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་མནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོཝ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའེ། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ཟེར་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ཟེར་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ཐབས་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཐོག་ལས་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་སྦུབས་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་སྦུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་སྦུབས་ཚུ་བཏགས་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་དེ་དང་གཅིག་ཁར་ས་ཡི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་ས་ཡི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱིས་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་ལས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ཚུ་ལས་ཁྱོད་རའི་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་ས་ཡི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོ་འོང་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། དཔལ་འབྲུག་ཞིབ་འཇུག་ལྟེ་བ་དང་གྲྭ་ཚང་ལྷན་ཚོགས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཚན་རིག་དྲན་པར་ཉེ་བར་བཞག་པ་དང་སྒོམ་ཟེར་བའི་བརྗོད་དོན་ཐོག་ལུ་འགོ་འདྲེན་འཐབ་ནི་ཨིན་པའི་གྲོས་སྟོན་ཞལ་འཛོམས་ཀྱི་དོན་ལུ་དམིགས་བསལ་བླུ་སྟོན་ལས་རིམ་ཅིག་སྤྱི་ཟླ་དྲུག་པའི་སྤྱི་ཚེས་5་ཕྱི་རུ་ཆུ་ཚོད་6དང་སྐར་མ་30ལས་ཐིམ་ཕུག་ན་གཞོན་གོང་འཕེལ་མ་དངུལ་གྱི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་གོང་འཁོད་ཚེས་གྲངས་ཀྱི་ཕྱི་རུ་ཆུ་ཚོད་6གི་ནང་འཁོད་བྱོན་གནང་ཟེར་ཨིན་མས། བླུ་སྟོན་ལས་རིམ་དེ་ནང་ལུ་འབྲུག་རྒྱལ་ཁབ་དང་རྒྱལ་སྤྱིའི་ནང་ལས་ཡོངས་གྲགས་ཅན་གྱི་སྐད་ཐོན་མི་ཚུ་གིས་སྤྲོ་བའི་བླུ་སྟོན་ལས་རིམ་སྣ་ཚོགས་སྤྱན་འབུལ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་2ཀྱི་ནང་འཁོད་12771དང་1277394དང་17573419717541 དེ་ལས་17297115དང་ཡང་ཅིན་གློག་འཕྲིན་ཁ་བྱང་cbs@bhutanstudies.org.bt ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ADBགི་རྒྱབ་སྐྱོར་གྱི་ཐོག་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྡོད་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་བཀྲ་ཤིས.སྟོབས་རྒྱས@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་ལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་མ་ག་ལགས། RICBནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་ལེན་དགོ་པས། RICBནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱིས་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའིBYDଡོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོརBYDଡོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུཨོ་ཊོ་མེ་ཊིཀ་ཨི་མར་ཇེན་སི་བྲེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བླའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཌུ་ཨལ་སི་ཀི་རིན་པི་ཨོ་ཨེསི་འཕྲུལ་ཆས་དང་ཨེན་ཊི་ཐེཕཊ་སིས་ཊེམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ict@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱི་འགན་ལེན་ཤོག་འཛིན་བཙོང་ནི་གི་དུས་ཚོད་འདི་ཉིནམ་གསུམ་གྱི་རིང་ཕར་འགྱངས་འབད་དེ་འདུག། གསོ་བའི་ལྷན་ཁག་གིས་མཁལ་རྡོག་གི་ནདཔ་ཚུ་གི་དོན་ལས་ཁྲག་སེལ་རྐྱབ་ནི་གི་ཞབས་ཏོག་འདི་རྒྱལ་ཡོངས་ཀྱི་གནས་ཚད་ཁར་ཡར་དྲག་བཏང་ཡི་ཟེར་ཨིན་མས། ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་གྱི་ཁྲིམས་ལུགས་ཚུ་དམ་དམ་བཟོ་མི་དང་བསྟུན་འབྲུག་པའི་མི་ཁུངས་ཚུ་གིས་ཁྲིམས་ལུགས་ཚུ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱི་འགན་ལེན་ཤོག་འཛིན་ཚུ་བརྒྱུད་དེ་དངུལ་ཀྲམ་ཐེར་འབུམ་གཉིས་བསྡུ་ནི་གི་དམིགས་གཏད་དེ་གྲུབ་ཚུགས་ཏེ་ཡོད་མི་དང་བསྟུན་ཏེ་ད་རུང་ར་དུས་ཚོད་དེ་ཉིནམ་གསུམ་གྱི་རིང་ཕར་འགྱངས་འབད་ནུག། ཏེ་མ་གཞི་འགན་ལེན་ཤོག་འཛིན་བཙོང་ནི་གི་དུས་ཚོད་དེ་ད་རིས་མཇུག་ཨིན་རུང་གཟའ་ལྷགཔ་ཚུན་ཚོད་ཕར་འགྱངས་འབད་ཡོདཔ་ད་ཏེ་དེ་ཡང་མི་ཚུ་གིས་ཕར་འགྱངས་འབད་དགོ་པའི་ཞུ་བ་འབད་མི་དང་འཁྲིལ་ཏེ་ཨིན་མས། ཏེ་དེ་འབདཝ་ལས་འགན་ལེན་ཤོག་འཛིན་ཉོ་ནི་གི་དང་འདོད་ཡོད་མི་ཚུ་གིས་ཤོག་འཛིན་ཚུ་ཉོ་ཚུགས་ནི་ཨིན་མས། ཏེ་ད་རིས་ཉིནམ་ཆུ་ཚོད་3མ་དུམ་ཚུན་ཚོད་མི་སྟོང་ཕྲག་28ལྷགཔ་ཅིག་གིས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་800ལྷགཔ་ཅིག་གནས་པའི་འགན་ལེན་ཤོག་འཛིན་ཚུ་ཉོ་སྟེ་ཡོདཔ་ཨིན་མས། ད་རེས་འཛམ་གླིང་ཏམ་ཁུ་མེད་པའི་ཉིནམ་བརྩི་སྲུང་དང་འབྲེལ་གསོ་བའི་ལྷན་ཁག་དང་ན་གཞོན་གོང་འཕེལ་མ་དངུལ་གྱིས་རྒྱལ་ཡོངས་ཀྱི་གནས་ཚད་ཁར་Voices for a Tobacco Free Generation ཟེར་མི་གི་བརྗོད་དོན་གྱི་ཐོག་ལུ་ན་གཞོན་གྱི་འགོ་ཁྲིད་འབད་མི་གི་གོ་བརྡའི་ལས་རིམ་ཅིག་འགོ་འབྱེད་འབད་ནུག། ཏེ་ལས་རིམ་འདི་འཛམ་གླིང་གསོ་བའི་ཚོགས་པའི་གི་བརྡ་འཕྲིན་དང་འཁྲིལ་ཏེ་ཏམ་ཁུ་དང་འབྲེལ་བའི་གོ་བརྡ་ཚུ་སྤེལ་ནི་གི་དམིགས་གཏད་བསྐྱེདཔ་ཨིན་མས། ཉིནམ་དེ་ཡང་ཐིམ་ཕུག་གི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་100ལྷགཔ་ཅིག་གིས་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་ནང་ལས་དབྱངས་ཅན་ཕུག་སློབ་གྲྭ་ཚུན་ཚོད་རྐང་སྟོང་སྦེ་འགྱོ་སྟེ་འགོ་བཙུགས་ནུག། དེ་ཁར་ཁོང་ཆ་ཁྱབ་ཀྱིས་གོ་བརྡ་ཚུ་སྤེལ་ནི་གི་དོན་ལས་རས་བྱང་ཚུ་འབག་སྟེ་ཏམ་ཁུའི་ཚིག་རོ་དང་ཏམ་ཁུའི་སྒམ་ཚུ་བརྩིགས་ཏེ་ཕྱགས་སྙིགས་ཚུ་བསྡུ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་ལས་རིམ་འདི་བརྒྱུད་དེ་འབྲུག་རྒྱལ་ཁབ་འདི་ཏམ་ཁུ་མེད་པའི་རྒྱལ་ཁབ་ཅིག་སྦེ་བཟོ་ནི་གི་དམིགས་ཡུལ་འདི་འགྲུབ་ཚུགས་པའི་རེ་བ་ཡོད་ཟེར་ཨིན་མས། ཝའི་ཝའི་ཨེ་གི་སྡེ་ཚན་ནང་སྡོད་སྦེ་ལོ་ངོ་གསུམ་དེ་ཅིག་ཡར་སོ་ལགས། ཏེ་སྨྱོ་རྫས་བཀག་ཐབས་འབད་ནིའི་ལས་རིམ་ཏེ་རྣམ་པ་སྣ་ཚོགས་ཡོད་པའི་ཁར་ཏེ་མང་ཤོས་ར་ཏེ་ང་བཅས་ཀྱིས་མི་འཛོམས་ས་ཡང་ན་ཏེ་གོ་བ་བརྡ་སྤྲོད་ཕུལ་བར་འགྱོ་ཡི་པ་ལགས། དེ་ལས་དེའི་ཐོག་ཁ་ལས་ང་བཅས་ཏམ་ཁུ་གི་ཚིག་རོ་ཚུ་ཨ་ནི་འཐུ་སྦེ་འགྱོ་ཡི་ལགས། ཏེ་ཨ་ནི་འདི་ལཱ་འདི་འཇམ་ཤོས་ཅིག་འབད་རུང་ཏེ་ང་བཅས་དོན་དག་འདི་སྦོམ་ཅིག་སྟོན་ནི་སྟོན་ཚུགསཔ་འདྲས་མནོ་སྟེ་ཏེ་འབདཝ་ཨིན། ཁས་བླངས་འཐུས་མི་འབད་ཞིནམ་ལས་རྒྱལ་ཁབ་འདི་ནང་ལུ་ཏམ་ཁུ་དང་ནོར་རྫས་ཀྱི་མེད་པའི་ས་གོ་བཟོ་ཐབས་ལུ་མི་འདི་ཚུ་ལུ་ཏམ་ཁུ་དང་ནོར་རྫས་ཀྱི་སྐོར་ལས་བརྡ་དོན་སྤྲོད་ལེན་འབད་ནི་དང་ང་ར་དཔེ་སྟོན་གྱི་ཐོག་ལས་རྒྱབ་སྐྱོར་འབད་ནི་གི་རེ་བ་ཡོད། དཔེ་འབད་བ་ཅིན་ང་ར་ཏམ་ཁུ་དང་སྨྱོ་རྫས་ལག་ལེན་མ་འཐབ་པར་སྦེ་དཔེ་སྟོན་ནི་ཨིན། ཆེད་དོན་སྐུ་ཚབ་ཅིག་འབད་ཞིནམ་ལས་འཛམ་གླིང་ཡར་རྒྱས་འགྱོ་བའི་དང་འབྲེལ་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་ལགས། ཏེ་དེའི་དཀའ་ངལ་སེལ་ཐབས་ལུ་མི་ཆེ་འབྲིང་ཆུང་གསུམ་ལུ་ཏེ་དེའི་གནོད་པ་ཡོདཔ་མས་ཟེར་ག་ར་ལུ་ཤེས་བཅུག་ནི་དང་ཏེ་དེ་སྤང་དགོ་མི་མི་རེ་ཡོད་པ་ཅིན་དེ་ཚུ་ལུ་ག་ར་རྒྱབ་སྐྱོར་འབད་དེ་ཁོང་དེ་ཚུ་ལུ་སྤང་བཅུག་ནི་དང་དེ་ལེགས་ཤོམ་མེན་པས་མས་ཟེར་མནོ་ཚུགས་པ་ཅིན་ཏེ་འཛམ་གླིང་ནང་ལུ་སྨྱོ་རྫས་དང་ཏམ་ཁུ་མེདཔ་སྦེ་སྡོད་ཚུགས་ནི་མས་ལགས། ཏེ་ལས་རིམ་འདི་ལས་བརྟེན་ཏམ་ཁུ་དང་སྨྱོ་རྫས་ལས་སྡེ་གིས་ན་གཞོན་ཚུ་ལུ་གནོད་པ་དང་ཉེན་ཁ་ཚུ་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་ཚུ་གསལ་སྟོན་འབད་དེ་མི་མང་གསོ་བའི་སྲིད་བྱུས་ཚུ་གི་སྐོར་ལས་གོ་བརྡ་སྤེལ་ནི་གི་དམིགས་གཏད་བསྐྱེདཔ་ཨིན་མས། ད་རིས་ཀྱི་ལས་རིམ་འབད་བ་ཅིན་World No Tobacco Day ནང་སྨོ་ལགས། ཊོ་བེ་ཀོ་གི་སྐོར་ལས་ང་བཅས་ཀྱིས་ ད་སྨྱོ་རྫས་ཨིན་པས་སྨོ་ཤིག་ལགས། སྨྱོ་རྫས་ལག་ལེན་འཐབ་ནི་གི་གནོད་པ་འདི་ཚུ་ག་ཅི་ར་ཡོད་ག། ཏེ་ང་བཅས་ར་ན་གཞོན་ཚུ་གིས་ད་ཧེལཐ་ཨེམ་བེ་སེ་ཌར་ཟེར་སླབ་མས། ཁོང་གིས་སྦེ་ག་དེ་སྦེ་ད་གཞན་མི་ཆ་རོགས་འདི་ཚུ་ལུ་ཆ་རོགས་འབད་ཚུགས་ག། འདི་ཚུ་གི་སྐོར་ལས་ཨིན་ལགས། སློབ་གྲྭ་ལེ་ཤ་ཅིག་ནང་ལུ་སྦེ་ན་གཞོན་འདི་ཚུ་གིས་སྦེ་དེ་སྦེ་གོ་བ་བརྡ་སྤྲོད་འབད་དོ་ཟེར་ཞུ་ནི་ལགས། ཏེ་ད་ལྟོ་ཆུང་ཀུ་སྒང་ལས་ང་བཅས་ཀྱིས་ཁོང་ལུ་གོ་བརྡ་སྤེལ་ཏེ་ཁོང་གིས་ཧ་གོ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ལོག་ཤུལ་ལས་ཁོང་སྦོམ་འགྱོཝ་ད་ལུ་ཏམ་ཁུ་ལག་ལེན་མ་འཐབ་པར་དེ་ལས་ནད་གཞི་འདི་ཚུ་བཀག་སྟེ་མཐའ་འཁོར་གནས་སྟངས་འདི་ཚུ་ལུ་ཕན་ཐབས་འོང་ཟེར་འདི་གི་དམིགས་པ་བསྐྱེད་དེ་ཨིན་ཟེར། ཏེ་འབྲེལ་ཡོད་ལས་སྡེ་ཚུ་གིས་ན་གཞོན་འགོ་ཁྲིདཔ་དང་ལས་རིམ་ཚུ་བརྒྱུད་དེ་འབྲུག་རྒྱལ་ཁབ་འདི་ཏམ་ཁུ་མེད་པའི་མི་སྡེ་ཅིག་སྦེ་བཟོ་ནི་གི་དོན་ལས་ན་གཞོན་གྱི་བསམ་འཆར་དང་མཉམ་འབྲེལ་ཚུ་ཁག་ཆེཝ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་རྩེ་སྤང་ཞིང་ལུ་ཁ་ཙ་ཕྱི་རུ་ཆུ་ཚོད་11དང་ཕྱེད་ཀར་སྣུམ་འཁོར་ཅིག་འབུབ་རིལ་བའི་རྐྱེན་ངན་ནང་སྐྱེས་ལོ་49ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཚེ་འདས་འདི་བསམ་རྩེ་གི་སློབ་དཔོན་ཅིག་ཨིནམ་ད་རྐྱེན་ངན་འདི་ཡང་ཕུན་ཚོགས་གླིང་ལས་བསམ་རྩེ་ལུ་ལྷོད་པའི་སྐབས་བྱུང་ཡོདཔ་ཨིན་མས། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་སྣུམ་འཁོར་འདི་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ཁ་ལས་མི་ཊར་130དེ་ཅིག་གི་ས་ཁར་འབུབ་རིལ་སོང་ནུག་ཟེར་ཨིན་མས། ཏེ་ས་གནས་ཀྱི་དབང་འཛིན་ཚུ་དང་འཁྲིལ་བ་ཅིན་སྣུམ་འཁོར་འདི་ཡང་ཆརཔ་ཞུཝ་སྦེ་རྐྱབ་མི་འདི་གིས་ཏེ་ལམ་ལེགས་ཤོམ་སྦེ་མ་མཐོང་མི་ལུ་བརྟེན་འབུབ་རིལ་སོངམ་བཟུམ་ཅིག་འདུག་ཟེར་ཨིན་མས། ཏེ་ཚེ་འདས་འདི་ལུ་ཨམ་སྲུ་དང་ཨ་ལུ་གཉིས་ཡོདཔ་ཨིན་མས། ཏེ་འདི་དང་གཅིག་ཁར་གནད་དོན་འདི་ཁྲིམས་སྲུང་འགག་སྡེ་གིས་ཞིབ་དཔྱད་འབད་བའི་བསྒང་ར་འདུག། རྒྱལ་ཡོངས་ཚོགས་འདུའི་དུས་བཀག་ལས་རིམ་ནང་ལུ་འཐུས་མི་ཚུ་གིས་རྒྱལ་ཁབ་ནང་ཁ་དོག་ལཱ་འབད་མ་བཏུབ་མི་ཚུ་ལུ་ཏེ་ཁྲ་སེལ་རྐྱབ་ནི་གི་ཞབས་ཏོག་ཚད་གཅིག་ལས་བརྒལ་མེད་མི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། ཏེ་དེ་ལུ་གསོ་བའི་བློན་པོ་གིས་ཁྲ་སེལ་རྐྱབ་ནི་གི་ཞབས་ཏོག་འདི་ཡར་དྲག་གཏང་ནི་གི་འཆར་གཞི་ཡོད་ཟེར་ཨིན་མས། རྒྱལ་ཁབ་ནང་ཁ་དོག་དང་འབྲེལ་བའི་ནད་གཞི་འདི་ཁྱབ་ཆེཝ་སྦེ་ར་ཡོད་རུང་རྒྱལ་ཁབ་ནང་འཁོད་ལུ་ཁྲ་སེལ་རྐྱབ་ས་ཐིམ་ཕུག་དང་དགེ་ལེགས་ཕུག་སྤ་རོ་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་ཕུན་ཚོགས་གླིང་དེ་བཟུམ་སྦེ་མོང་སྒར་རྩིས་ཏེ་ལྟེ་བ་བདུན་ནང་ལས་བརྒལ་མེདཔ་ཨིན་མས། ཏེ་གསོ་བའི་བློན་པོ་གིས་ཞུ་མི་ནང་ད་རེས་རྒྱལ་ཁབ་ནང་ཁ་དོག་གི་ནདཔ་420ལྷགཔ་ཅིག་ཁྲ་སེལ་རྐྱབ་ནི་གི་ཞབས་ཏོག་བྱིན་དོ་ཡོདཔ་ཨིནམ་ད་དེ་ནང་ལས་ནདཔ་220དེ་ཅིག་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ནདཔ་ཕྱེད་ཀ་དེ་ཅིག་ར་ཤར་ཕྱོགས་རྫོང་ཁག་ཚུ་ནང་ལས་ཡོདཔ་ལས་པདྨ་དགའ་ཚལ་ནང་ནོང་ཤུ་མར་གྱི་འཐུས་མི་གིས་ནདཔ་ཚུ་སྨན་བཅོས་འབད་བར་ལམ་ཐག་རིང་སར་འགྱོ་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་ཅིག་ར་ཐོནམ་མས་ཟེར་ཞུ་ཡི། ལ་ལུ་གནས་སྟངས་ག་དེ་སྦེ་འཁོད་དེ་འདུག་ཟེར་བ་ཅིན་ཕར་ཁྱིམ་ཡང་རང་གི་ཁྱིམ་ཡང་སྒོ་བསྡམས་ཏེ་གིས་སྦེ་ཏེ་གཞན་ལྟེ་བ་ནང་སྡོད་དགོ་པའི་གི་གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། དེ་ལུ་གསོ་བའི་བློན་པོ་གིས་དཀའ་ངལ་ཚུ་སེལ་ནི་གི་དོན་ལས་བཀྲ་ཤིས་སྒང་ལུ་ཁྲ་སེལ་རྐྱབ་སའི་ལྟེ་བ་ཅིག་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནཱ་བཀྲ་ཤིས་གཡང་རྩེ་པདྨ་དགའ་ཚལ་བསམ་གྲུབ་ལྗོངས་མཁར་བཀྲ་ཤིས་སྒང་གི་དོན་ལས་སྦེ་ཏེ་བཀྲ་ཤིས་སྒང་སྨན་ཁང་ནང་ལུ་དུས་ཅི་གི་ལོ་འཆར་ལོ་ནང་ར་འགོ་བཙུགས་དོ་ཟེར་ཞུ་ནི་ལགས། ད་ཨ་ནི་འདི་ད་བཀྲ་ཤིས་སྒང་སྨན་ཁང་འདི་མི་རློབས་འདི་མང་རབས་ཅིག་ཕར་སྦེ་ཕར་སྨན་ཁང་འདི་ས་གོ་ཆུང་སུ་ཏེ་རྒྱ་སྐྱེད་འབད་མ་ཚུགས་པར་ཏེ་མ་དངུལ་འབད་རུང་ས་ཡ་350དེ་ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི་ཨིན་ལགས། ད་རུང་གསོ་བའི་ལྷན་ཁག་གིས་དམིགས་བསལ་གྱིས་གྲོང་གསེབ་ནང་སྡོད་མི་ནདཔ་ཚུ་གི་དོན་ལུ་ཁྱིམ་ནང་སྦེ་སྨན་བཅོས་འབད་ནི་གི་གདམ་ཁ་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ད་ཨ་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས་ཏེ་ཐག་ཅིག་གཤག་བཅོས་ཆུང་ཀུ་ཅིག་འབད་དགོ་པས། ད་ཨ་ནི་ཕོཝ་ནང་ལུ་ཅིག་བཏོག་ཞིནམ་དེ་ལས་ཏེ་ཆུ་འདི་གསོ་ཡི་གསོ་ཡི་སྦེ་ད་ཨ་ནི་མི་གྲོང་གསེབ་ནང་ལུ་ཕར་སྡོད་མི་མཐའ་ཟུར་གྱི་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས། ཨིན་རུང་གསར་སྤང་རྫོང་ཁག་ཤོམ་སྤང་ཁ་གི་འཐུས་མི་གིས་ཁྱིམ་ནང་སྦེ་སྨན་བཅོས་འབདཝ་ད་དེ་དང་འབྲེལ་བའི་ཉེན་ཁ་ཡོད་མི་ལུ་ཚ་གྱང་ཡོདཔ་སྦེ་ཞུ་ཡི། མཐའ་ཟུར་གྱི་ཡུལ་ཁག་གི་མི་འདི་ཚུ་གིས་ཡང་ད་བདག་འཛིན་ལེགས་ཤོམ་འབད་མ་ཚུགས་ཏེ་གིས་སྦེ་སེབ་ཊིག་ཐོན། དེ་ལས་ཅིག་ད་རུང་ཅིག་འབད་ནི་ཁོ་ར་གི་ཊིའུབ་འདི་ཚུ་བོལོཀ་འགྱོ་སྦེ་ལག་ལེན་འཐབ་ད་ལེགས་ཤོམ་སྦེ་མ་འགྱོ། ཨ་ནི་འབད་ནི་འདི་གིས་ད་ལྟོ་ད་རུང་འགོ་བཙུགས་ནི་གི་ཨ་ནཱ་ད་ལྟོ་སྲིད་བྱུས་འབད་ནི་གི་ད་ལྟོ་ཨ་ནཱ་ཡོད་པས། དེ་འབདཝ་ད་ནཱ་གི་འདི་ཚུ་གིས་ལེགས་ཤོམ་སྦེ་སྲིད་བྱུས་འབད་དེ་གིས་སྦེ་ཏེ་སྲིད་བྱུས་འབད་གནང་ཟེར་དེ་སྦེ་ཞུ་ནི། དེ་ལུ་གསོ་བའི་བློན་པོ་གིས་འབུ་ཉེན་ཅན་གྱི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོདཔ་ལས་དེ་ཚུ་ལུ་སྨན་བཅོས་ཀྱི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་གིས་སྤྱི་ལོ་2019ལུ་འགོ་བཙུགས་མི་ནདཔ་ཚུ་ལུ་བདག་འཛིན་དང་གཅེས་སྐྱོང་གི་སྨན་བཅོས་ཞབས་ཏོག་ལས་རིམ་འདི་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། ཏེ་ལས་རིམ་འདི་ཡང་གསོ་བའི་མཁས་མཆོག་ཚུ་ལུ་སྦྱོང་བརྡར་བྱིན་ཏེ་འབུ་ཉེན་མེད་པའི་ནད་གཞི་ཐོབ་མི་ཚུ་ལུ་གཅེས་སྐྱོང་ཡར་དྲག་གཏང་ཐབས་ལུ་ཨིན་མས། ཏེ་ཞབས་ཏོག་གི་མཐའ་དཔྱད་ཀྱི་ལས་རིམ་འདི་ད་རེས་ཀྱི་ཟླཝ་ནང་ཐིམ་ཕུག་ལུ་འགོ་བཙུགས་ནུག། རྒྱལ་ཁབ་ནང་མི་ཤི་མི་བརྒྱ་ཆ་70ལྷགཔ་ཅིག་དོན་ཧིང་དང་འབྲེལ་བའི་ནད་གཞི་དང་གུ་རམ་གྱི་ནད་གཞི་དེ་ལས་ཀེན་སར་དང་དབུགས་གཏོང་ལེན་གྱི་ནད་གཞི་ཚུ་ལུ་བརྟེན་ཨིནམ་ལས་རྒྱལ་ཁབ་ནང་མི་མང་གསོ་བའི་ཚ་གྱང་སྦོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་རྒྱལ་ཁབ་ནང་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ཁག་ཆེ་བའི་ཐབས་ལམ་ཚུ་བཏོན་ཡོདཔ་ད་དེ་ཡང་དམིགས་བསལ་གྱི་གསོ་བའི་སྨན་ཁང་ཆུང་བ་ཚུ་ནང་བདག་འཛིན་དང་གཅེས་སྐྱོང་གི་ཐོག་ལས་སྨན་བཅོས་ཀྱི་ཞབས་ཏོག་བྱིན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་འཛམ་གླིང་གསོ་བའི་ཚོགས་པ་གིས་རྒྱལ་ཁབ་ཚུ་ནང་ལས་ཕར་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཚུ་བཀག་ཐབས་དང་ངོས་འཛིན་འབད་ནི་དེ་ལས་འཛིན་སྐྱོང་འཐབ་ནི་ཚུ་ཡར་དྲག་གཏང་ནི་གི་དོན་ལས་རྒྱབ་སྐྱོར་འབད་མི་ལས་རིམ་ཅིག་ཨིན་མས། ད་རུང་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཚུ་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ནད་གཞི་འདི་ཚུ་བརྩིས་ཏེ་ཟས་ནད་དང་ཀེན་སར་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་དེ་ངོས་འཛིན་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། SCCI ཟེར་གཅེས་སྐྱོང་དང་སྙིང་རྗེ་ཐབས་ཤེས་ཀྱི་ཞབས་ཏོག་གི་ཧོངས་ལས་འབད་བ་ཅིན་ད་ང་བཅས་ར་གི་འབྲུག་མི་ཡོངས་ལུ་ཞབས་ཏོག་ཕུལ་ཡི་ཟེར་ཞུ་ནི་ལགས། ཏེ་དེ་འབུ་ནད་མེད་པའི་ནད་གཞི་ཡོད་མི་ཆ་ཁྱབ་ལུ་རྐྱངམ་ཅིག་མེན་པར་ཞིནམ་ད་ད་དེ་ག་ཅི་སྨོ་ཟེར་བ་ཅིན་ད་བཀག་ཐབས་ལས་འགོ་བཙུགས་ཏེ་ལགས། འབུ་ནད་མེད་པའི་ནད་གཞི་མ་ཐོབ་ནི་གི་དོན་དག་ལས་ག་ཅི་ར་འབད་དགོ་ག་དེ་གི་ཞབས་ཏོག་ཡང་ཕུལ་ཡི་ཟེར་ཞུ་ནི་ལགས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་འདི་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཐོབ་མི་འོང་མི་མཐོ་ཤོས་ཅིག་ཨིན་མས། དེ་གིས་སྦེ་གྱོང་བརྡ་ནང་གྲལ་ཁར་གཏོགས་མི་ཐིམ་ཕུག་ལུ་གསོ་བའི་ལཱ་འབད་མི་ཚུ་གིས་སླབ་མིའི་ནང་གྱོང་བརྡ་འདི་གིས་ནད་གཞི་འཛིན་སྐྱོང་འཐབ་ནི་ལུ་ཕན་ཐོགས་འོང་ཟེར་ཨིན་མས། SCCI གི་ཊེ་ནིང་གི་གོ་སྐབས་འདི་ང་བཅས་ནཱ་ལུ་ང་བཅས་བཟུམ་ཅིག་ལུ་འབད་བ་ཅིན་འགོ་དང་པ་ཨིན་ལགས། ཨིནམ་ད་ལུ་མ་པ་ང་བཅས་ཀྱིས་ད་འགོ་དང་པ་ཟེར་སླབ་རུང་ལཱ་འདི་དེ་བཟུམ་འདི་འབད་དེ་ར་ཡོད་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ནཱ་ལས་ཕར་ད་འདི་ད་ག་ཅི་ལོ་ང་བཅས་ཀྱི་མི་སེར་ལུ་དཔེར་ན་ང་བཅས་ཨ་ནི་འབུ་ནད་མེད་པའི་ནད་གཞི་འདི་ཚུ་ལུ་ཏེ་ང་བཅས་ཀྱིས་ནཱ་ལས་ཕར་ད་འདི་ང་བཅས་ཀྱིས་ཕོ་ལོ་ཨཔ་རྐྱབ་ནི་གི་དེ་ཁར་ལྷོདཔ་ད་ཏེ་ག་ར་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་ང་བཅས་ལུ་ཡོན་ཏན་གསརཔ་སོ་སོ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་ལཱ་འདི་འབད་དེ་ར་ཡོད་ལགས་ཧེ་མ་ལས་ར། དེ་འབད་རུང་ད་ལྟོ་ཨ་ནི་ཊེ་ནིང་ལས་འབདཝ་ད་ལུ་ད་ནངས་པ་གནངས་ཚེ་ཨ་ནི་པྲེ་ཤར་ཡོད་མི་ནདཔ་དེ་ལས་གཅིན་སྙི་ནད་གཞི་ཡོད་མི་གི་ནདཔ་འདི་ཚུ་ག་དེ་སྦེ་ཕོ་ལོ་ཨཔ་འབད་ནི་ཨིན་ན། ཏེ་ནངས་པ་གནངས་ཚེ་ཕོ་ལོ་ཨཔ་འབད་ཞིནམ་ལས་ཁོང་མ་འོངས་པ་ཅིན་ག་དེ་སྦེ་ང་བཅས་ཀོལ་རྐྱབ་སྨན་ལེན་པར་ག་དེ་སྦེ་འོང་ནི་ཨིན་ན་ག་ར་ཨ་ནཱ་ལས་སྦེ་ཊེརེཀ་འབད་ཚུགས་ནི་མས་ལགས། SCCI ཟེར་ལགས། Service with Care and Compassion། ཏེ་མ་པ་ཕར་ཞབས་ཏོག་འདི་ཕུལཝ་ད་ལུ་ནད་གཞི་འདི་རྐྱངམ་ཅིག་མེན་པར་མི་འདི་ལུ་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཕུལ་དགོ་པའི་གི་ད་ལྟོ་གི་ལས་རིམ་འདི་དེ་སྦེ་ཨིན་ལགས། ཞབས་ཏོག་ཕུལ་མི་འདི་ཚུ་ལུ་ཡང་ལས་རིམ་འདི་བཟུམ་གྱི་ཨ་ནི་ཡོན་ཏན་འདི་ཚུ་གནང་འབད་ནི་འདི་གིས་ཏེ་ཕར་མི་སེར་ཚུ་ལུ་གོ་བ་སྤྲོད་ནི་གི་ལུ་ཡང་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ཤུལ་མའི་ཟླཝ་གི་བདུན་ཕྲག་གསུམ་པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་གི་ལས་ཁུངས་ག་རའི་ནང་ལས་རིམ་འདི་གི་སྐོར་ལས་གོ་བ་བརྡ་སྤྲོད་འབད་ནི་སྦེ་ཡོདཔ་ལས་དེའི་སྒང་ལས་ལས་རིམ་འདི་བརྒྱ་ཆ་ལས་བརྒྱ་ཆ་ཁྱབ་ཚུགས་ནི་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ལས་རིམ་འདི་གིས་རྒྱལ་ཁབ་ནང་འཁོད་ལུ་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་གི་ཞབས་ཏོག་ཚུ་བྱིན་ནི་ལུ་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། ཏེ་མཐའ་དཔྱད་ཀྱི་གོ་རིམ་འདི་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ག་རའི་ནང་ལས་རིམ་འདི་ལག་ལེན་འཐབ་ཚུགས་ནི་ཨིན་མས། འདི་དང་གཅིག་ཁར་ལས་རིམ་འདི་མཇུག་བསྡུ་ཞིནམ་ལས་ལྷན་ཁག་གི་ཧོངས་ལས་ནདཔ་ཚུ་ལུ་སྨན་བཅོས་ཀྱི་ཞབས་ཏོག་ཡང་བསམ་པ་རྫོགསཔ་སྦེ་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་གྱི་ཁྲིམས་ལུགས་དང་རྒྱལ་ཡོངས་ས་མཚམས་ཉེན་སྲུང་གི་ལམ་ལུགས་ཚུ་དམ་དམ་དང་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། ཏེ་དེ་གིས་སྦེ་ནིའུ་ཡོག་ལུ་ཡོད་པའི་འབྲུག་པའི་དོན་གཅོད་ཡོངས་ཁྱབ་ཀྱིས་ད་གཟའ་དྲུག་པ་མི་མང་དྲན་སྐུལ་གྱི་ཁྱབ་བསྒྲགས་ཅིག་བཏང་སྟེ་འདུག། ཏེ་དེ་ཡང་ད་ལས་ཕར་ཡུ་ཨེསི་ལུ་སྡོད་མི་དང་འགྲོ་འགྲུལ་འབད་མི་འབྲུག་པའི་མི་ཁུངས་ཚུ་གིས་ཡུ་ཨེསི་གི་ཕྱི་མི་ནང་འཛུལ་གྱི་ཁྲིམས་ལུགས་ཚུ་ཧ་གོ་སྟེ་དམ་དམ་སྦེ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྱབ་བསྒྲགས་འདི་ནང་ཁག་ཆེ་བའི་གི་གནད་དོན་ཁག་ལྔ་ཚུད་དེ་འདུག། དེ་ཡང་གནད་དོན་དང་པ་ར་ཕྱི་རྒྱལ་གྱི་མི་ཚུ་ཚུལ་མཐུན་གྱི་གནང་བ་མེད་པར་ཡུ་ཨེསི་ལུ་འཛུལ་བ་ཅིན་ཁྲིམས་ལུགས་དང་འཁྲིལ་ཏེ་རྩོད་བཤེར་འབད་འོང་ཟེར་ཨིན་མས། དེ་ལས་གཉིས་པའི་ནང་འབད་བ་ཅིན་ཡུ་ཨེསི་ལུ་བཅོས་ཐམ་གྱི་གནས་ཡུན་ལས་བརྒལ་ཏེ་སྡོད་མི་དང་ཡང་ཅིན་ཁྲིམས་ལུགས་ལས་འགལ་མི་ཚུ་འཛིན་བཟུང་འབད་ནི་དང་ཉེས་བྱ་སྦོམ་སྦེ་བཀལ་ནི་དེ་ལས་བཙོན་ཁྲིམས་བཀལ་ནི་དང་རྒྱལ་ཁབ་འདི་ནང་ལས་བདའ་བཏང་སྟེ་ཚེ་ཐེངས་གཅིག་གི་རིང་ལོག་རྒྱལ་ཁབ་འདི་ནང་འཛུལ་མི་བཅུག་ཟེར་ཨིན་མས། དེ་བཟུམ་སྦེ་དོན་ཚན་གསུམ་པའི་ནང་ཨིན་པ་ཅིན་ད་རེས་ཡུ་ཨེསི་ལུ་ཁྲིམས་ལུགས་དང་མ་འཁྲིལ་བར་སྡོད་མི་ཚུ་དུས་འཕྲལ་ལས་ར་རྒྱལ་ཁབ་འདི་ནང་ལས་ཐོན་འགྱོ་དགོཔ་ཨིན་མས། དེ་གི་དོན་ལུ་ཡུ་ཨེསི་གཞུང་གིས་དངུལ་འབྲེལ་གྱི་མཐུན་རྐྱེན་ཚུ་བརྩིས་ཏེ་ཁས་བླངས་ཀྱི་སྒོ་ལས་ཐོན་འགྱོ་ནི་གི་གདམ་ཁ་བྱིན་དོ་ཡོདཔ་ཨིན་མས། དེ་འབདཝ་ལས་གོ་སྐབས་ལེན་ནི་གི་དང་འདོད་ཡོད་མི་ཚུ་གིས་Department of Homeland Security ཟེར་མི་ཉེན་སྲུང་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་བརྒྱུད་དེ་ཐོ་བཀོད་འབད་དགོ་ནི་ཨིན་མས། ད་རུང་ཡུ་ཨེསི་གཞུང་གིས་རྒྱལ་ཁབ་འདི་ནང་ཁྲིམས་ལུགས་དང་མ་འཁྲིལ་བར་མི་ལེ་ཤ་སྦེ་འཛུལ་བཅུག་ནི་ནང་རྒྱབ་སྐྱོར་དང་ལྷན་ཐབས་འབད་མི་ཚུ་ལུ་ཡང་བཟོད་གསོལ་མ་པ་ལས་ར་མེདཔ་ཨིན་མས། དེ་གིས་སྦེ་ཕྱི་རྒྱལ་གྱི་གཞུང་གི་འགོ་དཔོན་དང་མི་ངོ་རྐྱང་ཚུ་གི་དོན་ལུ་བཅོས་ཐམ་གྱི་བཀག་ཆ་ལམ་ལུགས་གསརཔ་ཚུ་འགོ་བཙུགས་ཏེ་འདུག། དེ་མ་ཚད་རྒྱལ་ཁབ་ཀྱི་གཞུང་ཚུ་གིས་རང་སོའི་མི་ཁུངས་ཚུ་ཡུ་ཨེསི་ལས་བཏོན་འབག་ནི་ནང་རྒྱབ་སྐྱོར་དང་མཉམ་འབྲེལ་མ་འབད་བ་ཅིན་རྒྱལ་ཁབ་ཀྱི་གཟུང་ཕྱོགས་མཐུན་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། དེ་ནང་མཉམ་འབྲེལ་མ་འབད་བ་ཅིན་རྒྱལ་ཁབ་ཀྱི་མི་ཁུངས་ཚུ་ཡུ་ཨེསི་ལུ་འཛུལ་ནི་གི་དོན་ལས་བཅོས་ཐམ་མི་བྱིན་ནི་ཨིན་མས། དེ་གིས་སྦེ་དོན་གཅོད་ཡོངས་ཁྱབ་ཀྱིས་འབྲུག་མི་ག་ར་ལུ་འཛིན་བཟུང་དང་རྩོད་བཤེར་དེ་ལས་བཏོན་བཏང་ནི་དང་བཙོན་ཁྲིམས་དེ་བཟུམ་སྦེ་ཉེས་བྱ་དང་འབྲེལ་བའི་སྟབས་མ་བདེཝ་ཚུ་མི་ཐོན་ནི་གི་དོན་ལས་ཡུ་ཨེསི་གི་ཕྱི་མི་ནང་འཁོད་ཁྲིམས་ལུགས་ལུ་གནས་དགོ་པའི་ཞུ་བ་འབདཝ་ཨིན་མས། ཏེ་རྒྱབ་སྐྱོར་དགོ་མི་འབྲུག་མི་ཚུ་གིས་ནིའུ་ཡོག་ལུ་ཡོད་པའི་དོན་གཅོད་ཡོངས་ཁྱབ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་བསམ་རང་དང་ཇོ་མོ་གཙང་ཁ་གི་བར་ན་གཞུང་ལམ་བསལ་ནི་གི་ལཱ་འདི་ལོ་ལས་བཅད་དེ་ལུས་པའི་ཤུལ་ལུ་ཏེ་ད་རེས་ལཱ་ཤུལ་ཐོན་དོ་ཡོདཔ་ཨིན་མས། ད་རེས་ལམ་འདི་རྩི་ནག་བཏང་ནི་འགོ་བཙུགས་ཏེ་ཡོདཔ་ལས་ཇོ་མོ་གཙང་ཁ་དྲུང་ཁག་ནང་མཐའ་ཟུར་གཡུས་ཚན་ནང་སྡོད་མི་མི་སེར་ཚུ་སེམས་དགའ་སྟེ་འདུག། གཞུང་ལམ་བསལ་ནི་གི་ལས་འགུལ་འདི་ཡང་སྤྱི་ལོ་2016ལས་འགོ་བཙུགས་ཏེ་སྤྱི་ལོ་2023ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཨིན་རུང་ལས་འགུལ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་ཌན་ཊག་ལས་འགུལ་གྱི་བར་ན་ལཱ་རྩིས་སྤྲོད་ནི་གི་ལམ་ལུགས་དང་ནད་ཡམས་ཐོན་མི་དེ་ལས་འཕྲལ་འཕྲལ་ར་ཁག་འབག་དང་འབྲེལ་བའི་སྟབས་མ་བདེཝ་ཐོན་པའི་གནད་དོན་ཚུ་ལས་བརྟེན་ཕྱིས་སོཔ་ཨིན་མས། ཏེ་སྟབས་མ་བདེཝ་ལེ་ཤ་ཐོན་ཏེ་འབད་རུང་ད་རེས་ལཱ་འབད་སའི་ས་གོ་ཚུ་ནང་ལཱ་གི་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་སྦེ་བཤད་ཅི། དེ་ཡང་ལམ་ཀི་ལོ་མི་ཊར་58ཡོད་ས་ལས་ཀི་ལོ་མི་ཊར་23ལྷགཔ་ཅིག་རྩི་ནག་བཏང་ཚར་ཏེ་ཡོདཔ་ལས་ད་ལྟོ་ལས་ར་ལྗང་ས་དང་གླང་ཆེན་ཕུག་དེ་ལས་རོང་ཆུ་ཐང་གཡུས་ཚན་ཚུ་ནང་གི་མི་སེར་ཚུ་ལུ་ཕན་ཐོགས་ཏེ་འདུག། ཏེ་ད་རེས་ནངས་པ་མི་སེར་མང་ཤོས་ཅིག་ར་ཇོ་མོ་གཙང་ཁ་དྲུང་ཁག་ནང་རྒྱ་གར་གྱི་གཞུང་ལམ་བདའ་སྟེ་འགྱོ་དོ་ཡོདཔ་སྦེ་བཤད་ཅི། अहिलेका हामीलाई फाइदै छ, घोडागाडी बाटो आयो। ལམ་འདི་གིས་ད་ལྟོ་ལས་ར་ཕན་ཐོགས་ནི་འགོ་བཙུགས་ཡི། ཏེ་ཨ་རྟག་འབད་བ་ཅིན་ལམ་ཁ་ལས་ཐལཝ་ཐོན་མི་འདི་གིས་ང་བཅས་ཀྱི་ལོ་ཐོག་ལུ་གནོད་པ་བྱུང་དོ་ཡོད་རུང་ད་རེས་རྩི་ནག་བཏང་སྟེ་ཡོདཔ་ལས་གནོད་པ་ཡང་མིན་འདུག། ཏེ་ལམ་ཚུ་མགྱོགས་སུ་ཅིག་སྦེ་མཇུག་བསྡུ་ཚུགས་པའི་རེ་བ་བསྐྱེད་དོ། इफेक्ट गरेन धुलाले। सजिलो भएर जान्छ, सजिलो भएर आइन्छ माथि माथिबाट। རྒྱལ་ཁབ་ནང་འཁོད་ལས་ར་འགྲོ་འགྲུལ་འབདཝ་ད་ཉེན་སྲུང་ཡོདཔ་ལས་གཞུང་ལམ་འདི་ང་བཅས་ཀྱི་དོན་ལས་ཁག་ཆེ་ཤོས་ཅིག་ཨིན། ཏེ་ལམ་འདི་དང་རྒྱ་ལམ་ལམ་ཆས་ཐོནམ་མ་གཏོགས་ཉེན་ཁ་ག་ནི་ཡང་མེད། डर अलिकति हुन्छ, हात्तीको चाहिँ डर हुन्छ, त्यही मात्रै माथि। होइन चाहिँ यस्तो छ कि अब धुलो सुलो आएन। ཨ་རྟག་འབད་བ་ཅིན་ལམ་འདི་དང་འགྲོ་འགྲུལ་འབད་ནི་འདི་ལཱ་ཁག་བཏང་དོ་ཡོད་རུང་ད་རེས་ལམ་བདེ་ཏོག་ཏོ་སྦེ་ཡོདཔ་མ་ཚད་ཐལཝ་ཡང་མེད་པར་སྟབས་བདེ་ཏོག་ཏོ་སྦེ་འདུག། ཏེ་རྒྱ་གར་ལས་བརྒྱུད་དེ་འགྱོ་ནི་འདི་ཉེན་ཁ་ཡོདཔ་ལས་ལམ་འདི་ཁག་ཆེ་ཤོས་ཅིག་ཨིན། अनि भुटान टु भुटान गयो भने हामीलाई केही फेस्टिभल त राम्रो लाग्यो। आजकल त दाङले निम्सिमले यासिबा जेरे बिरो ना लांसु इस्तिस्कार सेमगाबे जोसी। ཏེ་ཌན་ཊག་ལས་འགུལ་གྱི་འགོ་དཔོན་ཚུ་གིས་སླབ་མིའི་ནང་བྱཱར་ཆརཔ་ཤུགས་སྦེ་མ་རྐྱབ་པ་ཅིན་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ལས་ལམ་རྩི་ནག་བཏང་ནི་དང་ཟམ་མང་ཤོས་ཅིག་ར་རྐྱབ་ཚར་བའི་རེ་བ་བསྐྱེད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་ཚོང་འབྲེལ་ལས་འཛིན་གྱིས་ཁ་ཙ་བཀྲ་ཤིས་གཡང་རྩེ་རྡོག་གསུམ་ལུ་ས་སྣུམ་བླུགས་སའི་མཐུན་རྐྱེན་ཅིག་སྒོ་འབྱེད་འབད་དེ་ཡོདཔ་ཨིན་མས། ཏེ་དེ་འབདཝ་ལས་ད་ལས་ཕར་ས་གནས་ནང་ལུ་རྒྱུན་འགྲུལ་འཐབ་མི་དང་རྒེད་འོག་དྲུག་གི་མི་སེར་ཚུ་ལུ་ཕན་ཐོགས་འབྱུང་ནི་ཨིན་མས། རྡོག་གསུམ་ལུ་མར་ཁུ་བླུགས་སའི་མཐུན་རྐྱེན་ཅིག་ན་ཧིང་ལས་བཙུགས་ཏེ་ཡོད་རུང་འཕྲལ་འཕྲལ་ར་འཕྲུལ་ཆས་ཚུ་མེདཔ་ཐལ་མི་དང་ས་སྣུམ་མ་ལང་བའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་སྣུམ་འཁོར་ནང་མར་ཁུ་བླུགས་པར་དུས་ཡུན་ཆུ་ཚོད་ལས་བཅད་དེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་ལུ་འགྱོ་དགོཔ་ཐོན་ཏེ་འདུག། ཨིན་རུང་ད་རེས་མཐུན་རྐྱེན་ཐེབས་ཅིག་བཙུགས་ཏེ་ཡོདཔ་ལས་དེ་གིས་རྒེད་འོག་དྲུག་གི་མི་སེར་ཚུ་གིས་མ་དོ་བར་འཁོར་ལོ་ཆུ་ལས་འགུལ་ནང་ལཱ་འབད་མི་ཚུ་ལུ་ཡང་ས་སྣུམ་ཚུ་བརྟན་ཏོག་ཏོ་སྦེ་ཐོབ་ཚུགས་ནི་མས་ཟེར་བཤད་ཅི། ང་བཅས་རྡོག་གསུམ་ལུ་མར་ཁུ་ཡོད་ག་མེད་ག་ཆ་རོགས་ཚུ་ལུ་དྲིས་བལྟ་སྟེ་འོངམ་ཨིན། དེ་མེན་པ་ཅིན་ལཱ་ཁག་སྦེ་ར་ནཱ་ལུ་ལྷོདཔ་ད་མར་ཁུ་མེད་པར་བཀྲ་ཤིས་སྒང་ལུ་འགྱོ་དགོ་པས། ཨིན་རུང་ད་ལས་ཕར་མར་ཁུ་བླུགས་སའི་ས་གོ་གཉིས་ཡོདཔ་ལས་མར་ཁུ་མ་ཆད་པར་ཐོབ་ཚུགས་པའི་རེ་བ་ཡོད། ཁུངས་ག་སོང་བ་རང་དཀའ་ངལ་སེལ་ཏེ་མེད་ད། ནེ་མ་ནཱ་གི་འབད་བ་ཅིན་ཨ་ཙི་པོརོབ་ལེམ་ཅིག་བྱིན་ཏེ་ཉེན་ཁ་ང་བཅས་ལུ་ད་དཀའ་ངལ་ཅིག་ཏེ་ག་རི་མར་ཁུ་མེད། དེ་ལས་བཀྲ་ཤིས་སྒང་འགྱོ་དགོ། མར་ཁུ་བླུགས་སའི་མཐུན་རྐྱེན་གསརཔ་འདི་ཡང་དངུལ་ཀྲམ་ས་ཡ་9ལྷགཔ་ཅིག་ཟད་འགྲོ་བཏང་སྟེ་ན་ཧིང་སྤྱི་ཟླ་8པའི་ནང་ལས་རྐྱབ་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་2པའི་ནང་གྲུབ་ཡོདཔ་ཨིན་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་མར་ཁུ་བླུགས་སའི་མཐུན་རྐྱེན་དེ་བརྩིཝ་ད་རྒྱལ་ཁབ་ནང་འཁོད་ལུ་མར་ཁུ་བླུགས་ས་11བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་རྒྱལ་ཡོངས་ཤོག་འཛིན་བཙོང་ནི་གི་དུས་ཚོད་འདི་ཉིནམ་གསུམ་གྱི་རིང་ཕར་འགྱངས་འབད་དེ་འདུག། གསོ་བའི་ལྷན་ཁག་གིས་མཁལ་རྡོག་གི་ནདཔ་ཚུ་གི་དོན་ལས་ཁྲག་སེལ་རྐྱབ་ནི་གི་ཞབས་ཏོག་དེ་རྒྱལ་ཡོངས་ཀྱི་གནས་ཚད་ཁར་ཡར་བཏང་འོང་ཟེར་ཨིན་མས། ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་གྱི་ཁྲིམས་ལུགས་ཚུ་དམ་དམ་བཟོ་མི་དང་བསྟུན་འབྲུག་པའི་མི་ཁུངས་ཚུ་གིས་ཁྲིམས་ལུགས་ཚུ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་6་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལ་གདོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཕྱགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་7་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཉིན་ཕྱེད་ཚུན་ཚོད་ངནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། དཔལ་འབྲུག་ཞིབ་འཇུག་ལྟེ་བ་དང་གྲྭ་ཚང་ལྷན་ཚོགས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཚན་རིག་དྲན་པར་ཉེ་བར་བཞག་པ་དང་སྒོམ་ཟེར་བའི་བརྗོད་དོན་ཐོག་ལུ་འགོ་འདྲེན་འཐབ་ནི་ཨིན་པའི་གྲོས་བསྟུན་ཞལ་འཛོམས་ཀྱི་དོན་ལུ་དམིགས་བསལ་བློ་བསྟན་ལས་རིམ་ཅིག་སྤྱི་ཟླ་6པའི་སྤྱི་ཚེས་5་ཕྱི་རུ་ཆུ་ཚོད་6དང་སྐར་མ་30་ལས་ཐིམ་ཕུག་ན་གཞོན་གོང་འཕེལ་མ་དངུལ་གྱི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་འདི་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་གོང་འཁོད་ཚེས་གྲངས་ཀྱི་ཕྱི་རུ་ཆུ་ཚོད་6གི་ནང་འཁོད་བྱོན་གནང་ཟེར་ཨིན་མས། བློ་བསྟན་ལས་རིམ་འདི་ནང་ལུ་འབྲུག་རྒྱལ་ཁབ་དང་རྒྱལ་སྤྱིའི་ནང་ལས་ཡོངས་གྲགས་ཅན་གྱི་སྐད་ཐོན་མི་ཚུ་གིས་སྤྲོ་བའི་བློ་བསྟན་ལས་རིམ་སྣ་ཚོགས་སྤྱན་འབུལ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་6པའི་སྤྱི་ཚེས་2ཀྱི་ནང་འཁོད་1744དང་1774དང་17759947དང་17534191751757591750དེ་ལས་17297115དང་ཡང་ཅིན་གློག་འཕྲིན་ཁ་བྱང་cbs@bhutanstudies.org.bt ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་གྱི་ཐོག་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྡོད་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་6པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་བཀྲ་ཤིས.སྟོབས་རྒྱས@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚ་ཁ་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚ་ཁ་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་ལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་མ་ག་ལགས། RSCB ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་ལེན་དགོ་པས། RSCB ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15་མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་མཉེན་ཆས་ཀྱིས་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིནམ་ལས་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYD་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་Dual Screen POS་འཕྲུལ་ཆས་དང་Anti Theft System་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ict@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་དྲུག་པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་གཉིས་དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་སྤ་རོ་དབང་གསལ་སྤེལ་ཁང་ནང་ལས་བདོ་ཁ་འགྱུར་མེད་ལེགས་པའི་དངོས་གྲུབ་དང་བདེ་སྐྱིད་ལྷ་འཛོམས་ང་གིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་འགོ་བཙུགས་ཀྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ཡི། ཇ་པཱན་ལུ་ཡོད་པའི་ཕྱི་པ་འཕྲུལ་རིག་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ནུག། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲུག་པའི་བརྡ་བརྒྱུད་ལས་སྡེ་ནང་ངན་ལྷད་ཀྱི་ཉེན་ཁ་ཚུ་ལུ་གདོང་ལེན་འབད་ནི་གི་དོན་ལས་ཐབས་ལམ་ཚུ་རྒྱབ་སྣོན་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་23ལུ་སྤྱི་ཚོགས་བཞི་པའི་ཚོགས་ཐེངས་གསུམ་པ་འགོ་བཙུགས་ཀྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ཡི། ད་རུང་མཛད་སྒོ་དེ་ནང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲས་འཇིགས་མེད་རྡོ་རྗེ་དབང་ཕྱུག་མཆོག་དེ་ལས་རྒྱལ་སྤྱིའི་སྐུ་མགྲོན་ཚུ་གིས་ཡང་གྲལ་བཞུགས་གནང་ནུག། མི་དབང་མངའ་བདག་རིན་པོ་ཆེ་མཆོག་ཚོགས་ཁང་ནང་ལུ་བློན་ཆེན་དང་རྒྱལ་ཡོངས་ཚོགས་སྡེའི་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་གིས་རང་ལུ་ཆིབས་གྲལ་བཅར་ཏེ་སྦེ་ཕེབས་བསུ་ཞུ་ཡོདཔ་ཨིན་མས། ཏེ་ཚོགས་དཔོན་གྱིས་འགོ་བཙུགས་ཀྱི་གསལ་བཤད་ནང་མི་དབང་མཆོག་གིས་ཕྱི་འབྲེལ་གྱི་མཐུན་ལམ་དང་རྐྱེན་ངན་བྱུང་ས་ལས་ཕར་གྲོགས་རམ་གནང་མི་དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་བདེ་སྲུང་དང་རྒྱལ་སྲུང་གི་ཞབས་ཏོག་ལས་རིམ་གྱི་མཛད་རྣམ་ཚུ་ལུ་བཀའ་དྲིན་དགའ་ཚོར་ཞུ་ཡི། དེ་ཡང་དང་ཞག་མཡན་མར་ལུ་ས་ཡོམ་རྐྱབ་སྟེ་མིའི་ཚེ་སྲོག་དང་གཞི་རྟེན་མཁོ་ཆས་ལ་སོགས་པའི་དཀའ་ངལ་སྦོམ་སྦེ་བྱུང་བའི་སྐབས་མི་དབང་མཆོག་གིས་འབྲུག་གི་ཧོངས་ལས་སྨན་བཅོས་ཀྱི་སྡེ་ཚན་དང་གྲོགས་རམ་འབད་བར་བཏང་གནང་མི་ལུ་དགའ་ཚོར་གྱི་ཞུ་བ་ཕུལ། དེ་ལས་ཧེ་མའི་ཟླཝ་ནང་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་འབྲུག་ལུ་གཟིགས་སྐོར་ནང་བྱོན་མི་དེ་གིས་རྒྱལ་ཁབ་གཉིས་ཀྱི་མཐུན་ལམ་དེ་ཧེང་སྐལ་ར་རྩ་བརྟན་དང་སྒྲིང་སྒྲི་ཡོད་པའི་བརྡ་མཚོན་སྟོནམ་མས་ཟེར་ཨིན་མས། དུས་ཅི་མི་དབང་མངའ་བདག་རིན་པོ་ཆེ་མཆོག་གིས་དམིགས་བསལ་གྱི་མགྲོན་བརྡ་ཕུལ་གནང་མི་དང་བསྟུན་ཐའི་ལེནཌ་གྱི་རྒྱལཔོ་མ་ཧཱ་བ་ཇི་ར་ལོང་ཀོན་དང་རྒྱལ་བཙུན་མཆོག་རྒྱལ་ཁྲི་མངའ་གསོལ་ཞུ་བའི་ཤུལ་ལུ་རྒྱལ་ཁབ་གཞུང་འབྲེལ་གྱི་གཟིགས་སྐོར་ཐེངས་དང་པམ་རྒྱལ་ཁབ་ནང་ཉིན་གྲངས་བཞི་གི་དོན་ལུ་བྱོན་གནང་ཡི། ནཱ་བྱོན་པའི་སྐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་མཉམ་གཉིས་ཀྱིས་དམིགས་བསལ་གྱི་བསུ་བ་དང་མགྲོན་སྐྱོང་གི་ཞབས་ཏོག་ཚུ་ག་ནི་བ་རྒྱས་ཤིང་རྒྱསཔ་སྦེ་གནང་ཡི། ད་རུང་ཚོགས་དཔོན་གྱིས་དུས་ཅི་གི་ལོ་འདི་རྒྱལ་ཁབ་ནང་ག་ནི་བ་ཁག་ཆེ་བའི་རྗེས་དྲན་གྱི་ལོ་ཅིག་ཨིནམ་སྦེ་ཞུ་ཡི། དེ་ཡང་སྤྱི་ཟླ་11པའི་སྤྱི་ཚེས་11འདི་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་མཆོག་དང་སྤྱི་ཟླ་8པའི་སྤྱི་ཚེས་22འདི་སྐྱབས་རྗེ་རིན་པོ་ཆེ་དེ་ལས་སྤྱི་ཟླ་6པའི་སྤྱི་ཚེས་10འདི་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་འཁྲུངས་སྐར་གྱི་ལོ་ཁྱད་པར་ཅན་ཅིག་ཨིན་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཇ་པཱན་ལུ་ཡོད་པའི་ཕྱི་པ་འཕྲུལ་རིག་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ནུག། དེ་ཡང་མི་དབང་མཆོག་གིས་རྒྱལ་ཁབ་ཀྱི་དམངས་གཙོའི་རིང་ལུགས་ནང་ལམ་སྟོན་མཛད་གནང་མི་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཡར་དྲག་གནང་མི་དེ་ལས་རྒྱལ་སྲུང་དང་དགེ་ལེགས་ཕུག་དྲན་ཤེས་ཁྲོམ་བཟུམ་གྱི་རྒྱལ་ཡོངས་ཀྱི་ཕྱག་ལཱ་མཛད་གནང་མི་ལུ་ཀིརྟི་ཕུལ་ནི་གི་དོན་ལུ་ཨིན་མས། ཏེ་སྐུ་ཡོན་དེ་ཡང་མི་དབང་མཆོག་ཇ་པཱན་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་མཉམ་འབྲེལ་པ་ཚུ་དང་མཇལ་འཕྲད་གནང་པར་བྱོན་པའི་སྐབས་མཛད་སྒོའི་རྟེན་འབྲེལ་ཅིག་ནང་ཕུལ་ཡོདཔ་ཨིན་མས། ད་རུང་གཙུག་ལག་སློབ་སྡེ་དེ་གིས་ཚོང་པ་ཅིག་ཨིན་མི་ལོ་རེན་པཱ་ཝེལ་ཇོབསི་དང་ཚོང་པ་དང་རྩོམ་སྒྲིག་པ་ཅིག་ཨིན་མི་རིཌ་ཧོཕ་མེན་ལུ་ཡང་འཛམ་གླིང་ནང་རྒྱབ་སྐྱོར་དང་མཉམ་འབྲེལ་འབད་ཡོད་པའི་ངོས་འཛིན་ལུ་མཁས་དབང་གི་ལག་ཁྱེར་བྱིན་ནུག། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་གཟིགས་སྐོར་གནང་མི་དང་བསྟུན་ཏཱ་ར་ཡ་ན་ཚོགས་ཐེངས་དང་མཐར་འཁྱོལ་མི་འཐུས་མི་ཚུ་ལུ་ལག་ཁྱེར་ཚུ་གནང་ནུག། ཏེ་ཚོགས་ཐེངས་དེ་གི་འཐུས་མི་བརྒྱ་ཆ་90ལྷགཔ་ཅིག་ད་རེས་ཀྱི་གནམ་བྱཱར་ལུ་མཐོ་རིམ་སློབ་གྲྭ་དེ་ནང་ལས་མཐར་འཁྱོལ་དོ་ཡོདཔ་ཨིན་མས། ད་རུང་མི་དབང་རྒྱལ་ཡུམ་མཆོག་གིས་སློབ་གྲྭ་དེ་ནང་གི་སློབ་ཚོགས་དང་སློབ་ཕྲུག་ཚུ་དང་གཅིག་ཁར་ཡང་ཕྱད་གནང་ནུག། ཏེ་མི་དབང་རྒྱལ་ཡུམ་མཆོག་ཏཱ་ར་ཡ་ན་གཞི་ཚོགས་ཀྱི་གཙོ་འཛིན་ཨིན་མས། ལག་ཁྱེར་འདི་གིས་སྤྱི་ལོ་2004ལུ་གཞི་བཙུགས་འབད་མི་སྤ་རོ་ཤེས་རིག་མཐོ་རིམ་སློབ་གྲྭའི་ཏཱ་ར་ཡ་ན་ཚོགས་ཕྲན་འདི་ཆེ་རིམ་ཤེས་ཡོན་གཙུག་སྡེའི་གནས་ཚད་ཁར་ཚོགས་ཕྲན་འགོ་དང་པ་ཅིག་སྦེ་ངོ་སྦྱོར་འབདཝ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་གསུང་བཤད་ཅིག་གནང་པའི་སྐབས་སློབ་དཔོན་ཚུ་ཏཱ་ར་ཡ་ན་གཞི་ཚོགས་ཀྱི་སྐུ་ཚབ་བཟུམ་ཅིག་ཨིན་ཟེར་གསུངས་གནང་ནུག། Now, in the course of 21 years, so many teachers from here have been posted all over Bhutan, in very remote areas, and we have opened Tarayana school clubs. Imagine the compassion that has been delivered to so many for so long, starting right here in your college. Now, the Tarayana Club members, wherever they are, in all of Bhutan, I call them our ambassadors of compassion. མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་ཚུ་ལུ་ངལ་རངས་ཀྱི་ལག་ཁྱེར་ཚུ་གནང་ནུག། ཏེ་ད་རེས་ཚོགས་ཕྲན་འདི་ནང་འཐུས་མི་250ལྷགཔ་ཅིག་ཡོད་ས་ལས་རིན་ཆེན་དབང་འདུས་ཀྱིས་ལོ་བཞི་གི་ནང་འཁོད་ཁས་བླངས་པ་དྲག་ཤོས་ཀྱི་ལག་ཁྱེར་འདི་ཞུ་ནུག། ད་རེས་ཡང་ནཱ་གི་ཏེ་ལཱ་འདི་ག་བཟུམ་ཅིག་འབདཝ་སྨོ་ཟེར་བ་ཅིན་རོགས་མི་ནང་དོག་ས་ཏེ་ཆ་རོགས་དགོ་ས་ལུ་ཆ་རོགས་འབད་ནི་ཡོད་པས་ལགས། ཏེ་དཔེ་འབད་བ་ཅིན་ལྷ་ཁང་དགོན་སྡེ་ལས་ཕར་ལྷ་ཁང་བཞེངས་ས་ལས་ཕར་རྡོ་བཀལ་ནི་ཤིང་འབག་ནི་དེ་ལས་ཏེ་རོགས་ཚེས་བཅུ་དང་ཨ་ནི་འདི་ཚུ་ལུ་ཏེ་ཨ་ནི་དྲང་ཞབས་འདི་ཚུ་གི་ཆ་རོགས་དགོ་དེ་འབད་རུང་ང་བཅས་ཀྱིས་འབད་ནི་ཞུ་ནི་ལགས། ཨ་ནི་བཟུམ་གྱི་ཆ་རོགས་ཏེ་ང་ར་ཤུལ་ལས་སློབ་གྲྭ་ནང་ལྷོདཔ་ཡང་ལགས་ཏེ་ཆ་རོགས་ག་ཏེ་དགོ་ས་ལུ་ཏེ་ཨ་ནི་བཟུམ་སྦེ་ང་ར་གིས་སློབ་ཕྲུག་ཚུ་འཁྱིད་དེ་ལགས་ཏེ་ང་ར་འགྱོ་སྟེ་སློབ་ཕྲུག་ཚུ་འཁྱིད་སྦེ་མི་སྡེ་ནང་ལུ་ཆ་རོགས་ག་ཏེ་དགོ་རུང་ཨ་ནི་བཟུམ་ཆ་རོགས་འབད་ནི་གི་ཏེ་སེམས་ཤུགས་ཅིག་སྦོམ་སྦེ་ར་འོང་ཡི་ཟེར་ཞུ་ནི་ལགས། ང་བཅས་ཀྱིས་ད་ཞབས་ཏོག་གི་ཨིན་ལགས། ཏེ་འདི་ནང་ལས་ཡར་ལས་ཤོག་མར་ལས་ཤོག་ཟེར་ཏེ་ལ་ལུ་གིས་ཨ་ནི་བཟུམ་འབོ་ཡང་འབོཝ་མས། ཏེ་མ་འབོ་སྟེ་འབད་རུང་ང་བཅས་ཁ་ཐུག་ལས་ཁྱེད་ནཱ་ལུ་ཨ་ནེམ་ཅིག་འབད་དགོཔ་འདུག། ང་བཅས་ཀྱིས་འབད་དེ་བྱིན་གེ་ཟེར། ཏེ་ལ་ལུ་གིས་གླ་ག་དེམ་ཅིག་སྨོ་ཟེར་དྲིཝ་མས་པ་ལགས། ཏེ་ང་བཅས་ནཱ་ལུ་ཏེ་གླ་གི་འདི་ཏེ་ལོ་རྒྱུས་ར་མེད་ཟེར་ཞུ་ནི་ལགས། ང་བཅས་ཀྱིས་ག་དེམ་ཅིག་འབད་ཚུགསཔ་ཅིག་ཏེ་རོགས་མི་དབང་རྒྱལ་ཡུམ་གྱི་ཐུགས་བཞེད་འབད་རུང་ཡང་དེ་ར་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་ང་བཅས་ཀྱིས་ད་མི་དབང་རྒྱལ་ཡུམ་མཆོག་གི་ཐུགས་དོན་སྒྲུབ་ནི་གི་དོན་ལུ་ང་བཅས་ཀྱིས་ཏེ་ག་དེ་དྲག་དྲག་རྩ་འགེངས་དོ་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་འཁོད་ལུ་ཏཱ་ར་ཡ་ན་གི་ཚོགས་ཕྲན་130་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་ནང་གཞུང་སྐྱོང་ལེགས་ལྡན་ཚོགས་ཆུང་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་འདི་བསྒྱུར་བཅོས་འབད་དགོཔ་ཡོདཔ་སྦེ་ཞུ་ཡི། དེ་ཡང་ད་རེས་ཉེན་བཅོལ་གྱི་ཐབས་ལམ་དངུལ་ཀྲམ་30000་སྦེ་ཡོད་མི་འདི་ཡར་སེང་འབད་དགོ་པའི་གྲོས་འདེབས་བཀོད་ནུག། ཚོགས་ཁང་གི་འཐུས་མི་མང་ཤོས་ཅིག་གིས་ར་ཚོགས་ཆུང་ལུ་ཉེན་བཅོལ་གྱི་ཐབས་ལམ་འདི་ཡར་སེང་འབད་ནི་ཟེར་རྐྱངམ་ཅིག་མེན་པར་ཐག་བཅད་པའི་དངུལ་ཀྲམ་150,000་ལུ་ཡར་སེང་འབད་དགོཔ་སྦེ་ཞུ་ནུག། ཏེ་གྲོང་གསེབ་ཚེ་སྲོག་ཉེན་བཅོལ་འདི་ལོ་བརྒྱད་ཀྱི་ཤུལ་ལས་ད་རེས་འགོ་དང་པ་གྲོས་འཆར་བཙུགས་ཏེ་བསྐྱར་ཞིབ་འབདཝ་ཨིན་མས། རྒྱལ་ཁབ་ནང་ཅ་ནམ་དང་བཟའ་འཐུང་གི་གོང་ག་ཅི་ར་འབད་རུང་ཡར་སེང་སོང་དོ་ཡོདཔ་ལས་ཚོགས་ཁང་གི་འཐུས་མི་མང་ཤོས་ཅིག་གིས་ར་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དེ་ཡང་ཡར་སེང་འབད་དགོཔ་སྦེ་ཞུ་ཡི། ད་རེས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ཐོབ་ལམ་འདི་དངུལ་ཀྲམ་30000་ཨིནམ་ད་དེ་གི་དོན་ལུ་ལོ་ལྟར་བཞིན་དུ་དངུལ་ཀྲམ་195་ཉེན་བཅོལ་སྦེ་བཏབ་ས་ལས་100་བརྒལ་ཏེ་གཞུང་གི་ཧོངས་ལས་གནངམ་ཨིན་མས། ཏེ་འཐུས་མི་ཚུ་གིས་ཞུ་མི་ནང་ད་རེས་ཐོབ་དོ་ཡོད་མི་མ་དངུལ་དེ་གིས་མི་ལང་པས་ཟེར་ཨིནམ་ད་དེའི་ནང་ལས་གྲོང་གསེབ་ཀྱི་མི་སེར་ཉམ་ཆུང་ཚུ་གི་དོན་ལུ་རྒེད་འོག་དགེ་རྩ་གི་ཟད་འགྲོ་ར་མི་ལང་པས་ཟེར་ཨིན་མས། ང་བཅས་ར་ཡོདཔ་དང་མེད་པའི་གི་ཁྱད་པར་འདི་མང་ཤོས་ཅིག་ང་བཅས་མི་ཤི་རྐྱེན་བྱུངམ་ད་ལུ་ཚོརཝ་ཨིན་པས་ཟེར་ཞུ་ནི་སྦེ་ལགས། ཡོད་མི་གིས་ཏེ་རོགས་ཏི་རུ་འབུམ་ཁལ་སྦེ་འགྲོ་སོང་བཏང་སྟེ་གི་སྦེ་འགྲོ་དེ་འབདཝ་ཨིན་མས། མེད་མི་གིས་ཨ་ནི་ཏི་རུ་30000་དེ་ནང་ལས་ཏེ་21་ཚུན་ཚོད་ཏེ་ཨ་ནི་བཟུམ་སྦེ་འབད་དགོ་པའི་གི་གནས་སྟངས་ཁར་ཐུག་སྟེ་གི་སྦེ་ཡོད་ཟེར་ཞུ་ནི་སྦེ། འབུམ་གཅིག་འབུམ་སྦེ་བཞག་ན་གཅིག་འབུམ་50་སྦེ་བཞག་ན་ཏེ་མཐའ་མཇུག་གྲོས་ཆོད་འདི་ཏེ་ང་བཅས་ཀྱིས་གདན་འདྲེན་ཕུལ་མི་འདི་ཚུ་ནང་གསུང་གྲོས་གནངམ་ད་ལུ་ཚོགས་མང་གི་ཤེས་རབ་ལུ་རག་ལས། ཚོགས་མང་གིས་རྒྱབ་སྐྱོར་ག་གནང་མི་འདི་ལུ་ཡང་ང་བཅས་ཀྱི་ཁ་ཐུག་ལས་མི་བཏུབ་ཟེར་མི་ཞུ་ཟེར་ཁ་ཙ་ལས་ར་ཞུ་ཚར་ཡི། ཨ་ལུ་སྐྱེས་ལུ་རྒས་ཡོལ་མན་ཆད་འབད་མི་ཚུ་གི་དོན་ལུ་ཡང་ཚེ་སྲོག་ཉེན་བཅོལ་གྱི་ཐོབ་ལམ་ཡོདཔ་སྦེ་བཟོ་ནི་གི་ཐད་ཁར་གསུང་གྲོས་གནང་བའི་སྐབས་བསམ་འཆར་འདྲ་མི་འདྲ་སྦེ་ཞུ་ཡོདཔ་ཨིན། ཨ་ལུ་འདི་སྐྱེཝ་ཅིག་ལོ་གཅིག་གི་ནང་འཁོད་ར་མི་རྩིས་རྐྱབ་དགོ་པས་པ་ལགས། ད་རུང་མི་རྩིས་ཀྱི་ནེམ་དང་འཁྲིལ་ནོ་ལས་རིམ་དང་འཁྲིལ་འབདཝ་ད་ཨ་ནི་ལོ་གཅིག་གི་ནང་འཁོད་འདི་མི་རྩིས་འདི་རྐྱབ་ཅི་མི་རྩིས་ཀྱི་ཐོ་བཀོད་ནང་འགྱོ་ནི་མས་པ་ལགས། ནི་ལས་ཐོ་བཀོད་ནང་འགྱོ་ཅི་མི་ངོམ་ཨ་ལུ་འདི་མི་རྩིས་འདི་རྐྱབ་ཅི་ཨ་ནི་མི་རྩིས་རྐྱབ་པའི་ཉིནམ་ལས་འགོ་བཙུགས་ཏེ་སྦེ་ཏེ་ཉེན་བཅོལ་ནང་ཚུདཔ་སྦེ་ཡར་སོང་རུང་ག་དེ་སྦེ་འཚམས་པས་ག་ཟེར། སྐྱེས་ལོ་བརྒྱད་ཀྱི་མན་ཆད་ཚུན་ཚོད་ལས་ཏེ་ནཱ་ལས་ཕར་བལྟ་དགོཔ་ཚུ་འདུག། ཏེ་གནང་དགོཔ་འདུག་ཟེརཝ་ད་ལས་ང་བཅས་ར་མི་སེར་གྱི་ཁ་ཐུག་ལས་བརྒྱ་ཆ་45་གཞུང་གི་ཁ་ཐུག་ལས་55་སྦེ་འབདཝ་ད་ད་ཨ་ནི་ཚུ་ནང་འབདཝ་ད་ལུ་ད་ཕུལ་ཚུགསཔ་དང་མ་ཚུགསཔ་ཀྱི་དེ་ལས་བལྟ་དགོཔ་ཁག་ཆེ་ཟེར་ཞུ་ནི། གཙོ་བོ་ར་ད་གཞུང་གི་ཁ་ཐུག་ལས་ཏེ་མ་དངུལ་ཚུ་འདི་ནང་ལུ་བཏང་ཚུགསཔ་དང་མ་ཚུགསཔ་དེ་ཚུ་འོས་འབབ་ཚུ་ཏེ་ལེགས་ཤོམ་སྦེ་གཟིགས་དགོཔ་ཅིག་འདུག། ཚོགས་ཆུང་གི་སྙན་ཞུ་དང་འཁྲིལཝ་ད་གཞུང་གི་ཉེན་བཅོལ་གྱི་ཐོབ་ལམ་འདི་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལུ་ཡར་སེང་འབད་བ་ཅིན་ངོ་རྐྱང་ཚུ་གིས་ལོ་ལྟར་གྱི་ཉེན་བཅོལ་འདི་དངུལ་ཀྲམ་1050་རེ་བཏབ་དགོ་ནི་མས་ཟེར་ཨིན་མས། དེ་གུ་ཚོགས་ཆུང་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་ནང་ཕབ་ཆག་གི་ཐབས་ལམ་མ་འདྲཝ་ཚུ་འགོ་བཙུགས་ཏེ་འགྲེལ་བཙུགས་དང་ལྡནམ་སྦེ་བཟོ་དགོཔ་འདུག་ཟེར་གྲོས་འདེབས་བཀོད་ནུག། ད་རུང་ཚོགས་ཆུང་གིས་འབྲུག་རྒྱལ་ཉེན་སྲུང་ལས་འཛིན་ལུ་ཉེན་བཅོལ་ཚུ་ཡོངས་འབྲེལ་བརྒྱུད་དེ་བཏབ་ནི་དང་དངུལ་རྐྱང་སྦེ་བཏབ་ནི་གི་ཐབས་ལམ་གཉིས་ཆ་ར་ཡོདཔ་སྦེ་བཟོ་དགོ་པའི་གྲོས་འདེབས་ཨིན་མས། དེ་ཡང་གཙོ་བོ་ར་གྲོང་གསེབ་ནང་གི་མི་ཚུ་ཨང་ཅན་གྱི་ཤེས་ཡོན་མེདཔ་མ་ཚད་ས་གནས་ཁག་ལུ་རྒྱུན་ལམ་གྱི་སྟབས་མ་བདེཝ་ཚུ་ཡོདཔ་ལས་MyRICB་ཟེར་མི་འབྲེལ་ཕྲིན་རིམ་ལུགས་འདི་ལག་ལེན་འཐབ་ནི་ལུ་ལཱ་ཁག་རྐྱབ་དོ་ཡོད་ནི་དེ་གིས་ཨིན་མས། ཚོགས་ཁང་གི་གྲོས་འདེབས་བཞེས་མི་ཚུ་གུ་ཤུལ་མའི་བདུན་ཕྲག་ནང་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་འཐུས་མི་མང་ཤོས་ཅིག་གིས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་གི་དབྱེ་དཔྱད་བརྟག་ཞིབ་ལམ་ལུགས་འདི་འཕྲོ་མཐུད་དེ་ར་ལག་ལེན་འཐབ་དོ་ཡོད་མི་ལུ་མ་བཏུབ་པའི་ཞུ་བ་ཕུལ་ཡོདཔ་ཨིན། ཏེ་བློན་ཆེན་གྱིས་འབད་བ་ཅིན་གནད་དོན་འདི་གི་ཐད་ཁར་ཁོ་གི་ཧོངས་ལས་འབད་ཚུགསཔ་བཅའ་ཚུགསཔ་ཅིག་འབད་ཡོདཔ་ལས་གནད་དོན་འདི་ཤུལ་མའི་ཚོགས་ཐེངས་ནང་བཙུགས་ནི་མེདཔ་ཅིག་སྦེ་ཞུ་བ་ཕུལ་ནུག། བློན་ཆེན་གྱིས་ཞི་གཡོགཔ་དབྱེ་དཔྱད་བརྟག་ཞིབ་ལམ་ལུགས་བསྐྱར་ཞིབ་དང་བེལ་ཀརབ་མེ་ཐོ་ཌོ་ལོ་ཇི་ཟེར་མི་རིམ་ལུགས་འདི་ཆ་མེད་གཏང་དགོ་པའི་གནད་དོན་གུ་གསལ་ཞུ་ཕུལ་བའི་སྐབས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རུང་ར་བརྟག་ཞིབ་ལམ་ལུགས་འདི་ཞི་གཡོགཔ་ལྕོགས་གྲུབ་དང་ཁྱད་རིག་ཅན་དེ་ལས་ལཱ་གི་གྲུབ་འབྲས་སྦོམ་སྟོན་ཚུགསཔ་སྦེ་བཟོ་ནི་གི་དོན་ལུ་ཐབས་ལམ་གཙོ་བོ་ཅིག་ཨིནམ་སྦེ་བཀོད་ནུག། PME, Partially Meeting Expectations དབྱེ་ཁག་ནང་ཚུད་མི་ཚུ་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལས་སྡེ་ཚུ་ལུ་རང་སོའི་ལས་གཡོགཔ་ཚུ་གི་སེམས་ཁམས་དང་རིག་རྩལ་གཉིས་ཆ་ར་གདོང་ལེན་འབད་དགོཔ་ཚུ་ངོས་འཛིན་འབད་ཞིནམ་ལས་རྒྱབ་སྐྱོར་འབད་ཐངས་ཚུ་ཏེ་ལམ་སྟོན་འབད་དེ་ར་ཏེ་ཡོདཔ་ཨིན་མས། ད་རུང་བློན་ཆེན་གྱིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཞི་གཡོགཔ་ལྕོགས་གྲུབ་ཅན་དང་ཁྱད་རིག་ཅན་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་ཚུགསཔ་བཟོ་ནི་དང་མཇུག་ལས་མཇུག་སུ་ཐབས་ལམ་འདི་ལོགས་སུ་སྦེ་བཏོན་མ་དགོ་པར་རང་བཞིན་གྱི་ཐབས་ལམ་བཙན་ཏོག་ཏོ་ཅིག་འོང་ཚུགས་ནི་གི་དོན་ལུ་ཨིན་མས་ཟེར་ཞུ་ཡི། དེ་ལུ་འཐུས་མི་ཚུ་གིས་Partially Meeting Expectations ཟེར་མི་དབྱེ་ཞིབ་ལམ་ལུགས་ཀྱི་དབྱེ་ཁག་དེ་ལུ་ལོག་སྟེ་ར་ཚ་གྱང་ཡོདཔ་ཨིན་མས། ད་ཨ་ནི་Max Moderation System ཟེར་ཨ་ནི་འགོ་བཙུགས་ཏེ་གི་སྦེ་ལོ་བདུན་ཡར་སོ་ནུག་ལགས། མོ་བཏབ་ཀྱི་ལོ་འདི་ཧ་ལམ་ཏེ་ཁུ་ར་ཁུ་ཆི་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་དེ་གིས་ད་མོ་བཏབ་མེན་པར་ལག་ལེན་འཐབ་ནི་གི་ད་ལོ་བདུན་འགྱོ་བའི་སྒང་ལས་གཞུང་གི་གནས་ཡུན་ཡང་ལོ་ལྔ་ལས་བརྒལ་མེད་ལགས། ད་ཨ་ནི་བཟུམ་འབད་བའི་སྒང་ལས་ལོ་བདུན་འགྱོ་རུང་ར་ལེགས་ཤོམ་སྦེ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་བཅོ་ཁ་རྐྱབ་ནི་གི་དུས་ཚོད་འདི་ནཱ་ཏེ་ར་རན་ཆི་ནུག་ཟེར། ཚོགས་ཁང་ཆེན་མོ་ནང་ལས་འདི་ལེགས་བཅོས་འབད་དགོཔ་འདུག་ཟེར་འགྱུར་བ་འབད་དགོཔ་འདུག་ཟེར། ད་འདི་ཡང་ཞིབ་འཚོལ་ཚུ་མ་བཏུབ་བཏུབ་སྦེ་འབད་ཕུལ་བའི་གི་རྗེས་སུ་ད་རང་ཐ་དད་ཨིན་ཟེར་ཞི་གཡོག་ལྷན་ཚོགས་ཀྱི་ཧོངས་ལས་ཏེ་འདི་ལུ་ངོས་ལེན་དང་ཆ་འཇོག་མ་གནང་པར་སྡོད་དེ་འབད་དེ་འབད་བ་ཅིན་རྒྱལ་ཁབ་འདི་གོམ་པ་མདུན་དུ་སྤོ་ཞིན་ན་འགྱུར་བ་དང་ལེགས་བཅོས་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་དེ་ལས་ཞི་གཡོགཔ་ཚུ་དེ་བ་དྲག་སྦེ་སྒྲིང་སྒྲིང་བཞག་ཐབས་ཀྱི་ཏེ་འོས་འབབ་དང་ཐབས་ལམ་ཚུ་འདུག་ག་ཟེར། Partially Met Category འདི་ད་འདི་རྩ་བ་ལས་ར་མེདཔ་བཟོཝ་ད་ལུ་ཏེ་ལམ་ལུགས་ལུ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་འདི་ཕི་ལེག་སི་བཱལ་སྦེ་འདི་ཕར་གཙུག་སྡེ་གི་HRCA ལགས་གཙུག་སྡེ་གི་འགོ་ཁྲིདཔ་སྦེ་Head of the Agency ཨ་ནི་ལུ་ཏེ་དབང་ཆ་འདི་ཨེ་ཀའུན་ཊེ་བི་ལི་ཊི་དང་ཁེ་དབང་འདི་འདི་ལུ་བཞགཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཏེ་ང་བཅས་ག་ཅི་ལོ་ཚོགས་སྡེ་གི་ཁ་ཐུག་ལས་ཡང་ཏེ་མ་བཏུབ་ཅིག་མི་འོང་ཟེར། ཏེ་གྲོས་ཆོད་དང་ལེན་གྱི་སྙན་ཞུ་དང་འཁྲིལ་བ་ཅིན་རྩིས་ལོ་2022དང་2023ལུ་ཞི་གཡོགཔ་524Partially Meeting Expectations ཟེར་མི་དབྱེ་ཞིབ་ལམ་ལུགས་ཀྱི་དབྱེ་ཁག་ནང་ཚུད་ཡོདཔ་ཨིན་མས། དེ་བཟུམ་སྦེ་རྩིས་ལོ་2024དང་2025ལུ་ཞབས་ཏོག་ཕྱི་མི་དང་ལཱ་གི་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་མི་དེ་ལས་སྡེ་ཚན་གྱི་མཉམ་འབྲེལ་སྒྲིང་སྒྲི་སྦེ་མེད་པའི་གནད་དོན་ཚུ་ལུ་བརྟེན་གྱངས་ཁ་འདི་540ལུ་ཡར་སེང་སོང་ནུག། ཏེ་ང་བཅས་ཞི་གཡོག་ལྷན་ཚོགས་ལུ་ད་བཀོད་རྒྱ་དང་འདྲཝ་སྦེ་ད་ཨིན་ཅི་མིན་ཅི་འབད་དགོཔ་སྦེ་སླབ་ཚུགསཔ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་ཞི་གཡོགཔ་གི་ལམ་ལུགས་ལེགས་ཤོམ་འགྱོ་ག་མི་ཤེས། དེ་འབདཝ་ད་ལུ་ཉེན་ཁ་ཡང་ཀུན་གྱིས་གཟིགས་ས་ཨིན་ཟེར་ཞུ་ནི། དེ་ལས་འབདན་ང་བཅས་ཀྱི་ཞི་གཡོགཔ་གི་གྱངས་ཁ་ཡར་སེང་ནི་དང་མར་ཕབ་ནི། ཞི་གཡོགཔ་ཚུ་གནས་སྤོ་བཏང་ནི་གི་ཞི་གཡོགཔ་ཚུ་གོ་ས་གོ་གནས་བྱིན་ནི་གི་ཨ་ནི་བཟུམ་གྱི་བཀོད་རྒྱ་ཡང་ཏེ་གཞུང་སྐྱོང་གི་ཡིག་ཚང་ནང་ལས་ཏེ་ཞི་གཡོག་ལྷན་ཚོགས་ལུ་ཏེ་བཏང་ཚུགསཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་སྦོམ་སྦེ་ཐོན་འོང་ཟེར་ཞུ་ནི། ཏེ་གནད་དོན་འདི་གུ་ལུ་བློན་ཆེན་གྱིས་གསལ་ཞུ་ཕུལ་བའི་ཤུལ་ཚོགས་དཔོན་གྱིས་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་སང་ཕོད་གནམ་བྱཱར་གྱི་ཚོགས་ཐེངས་ནང་གསལ་ཞུ་ཕུལ་དགོ་པའི་ཞུ་བ་ཕུལ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གི་ཧེ་མའི་ཚོགས་ཐེངས་ནང་གྲོས་ཆོད་དང་ལེན་སྙན་ཞུ་གུ་གཞུང་གི་ལས་སྡེ་ཚུ་ལས་ངོས་ལེན་དེ་ཅིག་ར་མེད་མི་ལུ་ཚ་གྱང་ཡོདཔ་སྦེ་ཞུ་ཡི། དེ་གིས་སྦེ་ཚོགས་ཁང་གི་ཧོངས་ལས་འབྲེལ་བ་ཡོད་པའི་ལྷན་ཁག་དང་གཅིག་ཁར་སྒྲིག་བཀོད་ཀྱི་མཛད་རིམ་དང་འབྲེལ་བ་ཡོད་པའི་ལས་སྡེ་ཚུ་དང་ནང་འཁོད་ཀྱི་ཞལ་འཛོམས་ཚུ་བརྩིས་ཏེ་དང་ལེན་འཕྲོ་མཐུད་དེ་འབད་དགོ་པའི་ཞུ་བ་ཕུལ་ནུག། ཏེ་ཧེ་མའི་ཚོགས་ཐེངས་ནང་རྒྱབ་སྣོན་ཁག་29ཕུལ་ས་ལས་བརྒྱད་ཀྱིས་ངོས་ལེན་གུ་བསམ་པ་མ་རྫོགསཔ་ཨིན་མས། གསུང་གྲོས་ཀྱི་སྐབས་ལུ་ཚོགས་ཆུང་རེ་གིས་ཁོང་རའི་ཚོགས་ཆུང་དང་འབྲེལ་བའི་གྲོས་ཆོད་ཚུ་གི་རྒྱབ་ཁུངས་དང་ལག་ལེན་གྱི་གནས་ཚད་དེ་ལས་ངོས་ལེན་ཐོབ་མི་ཚུ་གུ་གསལ་ཞུ་ཕུལ་ཡི། ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་བསོད་ནམས་སྟོབས་རྒྱས་ཀྱིས་ཞུ་མི་ནང་སྤྱི་ཚོགས་ཀྱི་ལྟ་རྟོག་ཡར་དྲག་གཏང་ནི་དང་མི་སེར་གྱི་འབྲེལ་གཏོགས་དེ་ལས་དྭངས་གསལ་གྱི་ཐོག་ལས་གཞུང་སྐྱོང་ལེགས་ལྡན་ལེགས་ཤོམ་སྦེ་བཟོ་ནི་གི་གྲོས་འདེབས་གསུམ་པའི་ལན་གསལ་ལུ་བསམ་པ་མ་རྫོགས་ཟེར་ཨིན་མས། ཚོགས་ཆུང་གིས་སྤྱི་ལོ་2023དང་24ལོ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱི་བསྐྱར་ཞིབ་སྙན་ཞུ་གུ་རྒྱབ་སྣོན་ཁག་བཞི་ཕུལ་ནུག། ད་ལྟོ་ཚོགས་དཔོན་དང་འབྲེལ་བ་ཡོད་པའི་གི་ཚོགས་ཆུང་ཚུ་གིས་ཐག་བཅད་དེ་གི་སྦེ་མཛད་ནི་མེན་པར་གནམ་བྱཱར་གྱི་ཚོགས་ཐེངས་ཀྱི་སྐབས་ལུ་ཚོགས་ཁང་ནང་ལུ་ཕུལ་ཞིནམ་ལས་ད་ཚོགས་ཁང་གིས་སྦེ་གྲོས་ཐག་བཅད་དེ་གི་སྦེ་ཏེ་ལན་གསལ་ཕུལ་ནི་ཟེར་ལན་གསལ་གནང་ནི་ཟེར་དེ་སྦེ་ཡིད་ཆེས་ཞུ་ནི་ལགས། དེ་བཟུམ་སྦེ་དཔལ་འབྱོར་ལས་དོན་ཚོགས་ཆུང་གིས་འབྲུག་ལུ་གྲོང་གསེབ་ཀྱི་སྐྱེལ་འདྲེན་ཡར་དྲག་གཏང་ནི་གི་གྲོས་ཆོད་དང་ལེན་སྙན་ཞུ་ཁག་11ལས་གསུམ་ལུ་བསམ་པ་མ་རྫོགསཔ་སྦེ་ཞུ་ཡི། དེ་ཡང་ཉོགས་མེད་ལག་ཁྱེར་གྱི་དབྱེ་ཞིབ་འབད་ནི་དེ་ལོག་སྟེ་ར་རྒེད་འོག་བདག་སྐྱོང་ཚུ་ལུ་སྤྲོད་དགོ་པའི་གྲོས་འདེབས་དང་གྲོང་གསེབ་ཀྱི་སྐྱེལ་འདྲེན་ཐོབ་ཚུགསཔ་སྦེ་བཟོ་ནི་དང་ན་གཞོན་ཚུ་ལུ་སྐྱེལ་འདྲེན་གྱི་མཐུན་རྐྱེན་ཚུ་ཡར་དྲག་གཏང་དགོ་པའི་ཡོད་མི་དང་འབྲེལ་བ་ཡོད་མི་ཚུ་ཨིན་མས། དཔལ་འབྱོར་ལས་དོན་ཚོགས་ཆུང་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་གྲོས་འདེབས་ཕུལ་མི་འདི་གུ་ཏེ་གྲོས་ཆོད་དང་ལེན་གྱི་སྙན་ཞུ་གི་ནང་ལུ་བརྒྱ་ཆ་80དེ་ཅིག་འདི་ཏེ་ང་བཅས་ར་བསམ་རྫོགས་ཅི་ཟེར་ཞུ་ནི་སྦེ་ཨིན། མི་སྡེ་དང་ལམ་སེལ་ལས་དོན་ཚོགས་ཆུང་གིས་བརྡ་བརྒྱུད་ཀྱི་གནས་སྟངས་བསྐྱར་ཞིབ་ཀྱི་གྲོས་ཆོད་གུ་དང་ལེན་སྙན་ཞུ་དགུ་ཡོད་ས་ལས་གཉིས་གུ་ཚ་གྱང་ཡོདཔ་སྦེ་ཞུ་ཡི། ཏེ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་གསལ་བསྒྲགས་ཀྱི་སྲིད་བྱུས་གསལ་ཏོག་ཏོ་དང་འདྲ་མཉམ་དེ་བཟུམ་སྦེ་རྫོང་ཁག་ནང་པར་སྐྲུན་འབད་མི་གསར་ཤོག་ལས་སྡེ་ཚུ་ལུ་སེམས་ཤུགས་མཐུན་རྐྱེན་དང་འཕྲུལ་རིག་གི་རྒྱབ་སྐྱོར་འབད་ནི་སྦེ་ཡོད་མི་འདི་ལུ་བསམ་པ་མ་རྫོགས་ཟེར་ཨིན་མས། གྲོས་འདེབས་ཁག་དགུ་ལས་ཏེ་དོན་ཚན་ལན་གསལ་གཉིས་འདི་ང་བཅས་བསམ་པ་མ་རྫོགས་ཟེར་ཞུ་ནི་སྦེ་ལགས། ཏེ་མ་རྫོགས་མི་འདི་ག་ཅི་སྨོ་ཟེར་བ་ཅིན་དང་པ་གྲོས་འདེབས་དང་པའི་གི་དོན་ཚན་ག་པ་དང་པ་ཁྱབ་བསྒྲགས་ཀྱི་སྲིད་བྱུས་འདི་ཨིན་པས་ཟེར་ཞུ་ནི་སྦེ་ལགས། བསམ་པ་མ་རྫོགས་མི་གཅིག། ཏེ་བསམ་པ་མ་རྫོགས་མི་གཉིས་འདི་ཏེ་གྲོས་འདེབས་དང་པའི་གི་ཆ་པ་རྫོང་ཁའི་གསར་ཤོག་ཚུ་ལུ་ཏེ་རྒྱབ་སྐྱོར་དགོ་པའི་སྐོར་ལས་ཏེ་དེ་ང་བཅས་བསམ་པ་མ་རྫོགས་ཟེར་ཞུ་ནི་སྦེ། དེ་བཟུམ་སྦེ་དམིགས་བསལ་ཤེས་རིག་ཚོགས་ཆུང་གིས་ཡང་ཤེས་རིག་དང་འབྲེལ་བའི་ཁྲིམས་ལུགས་ཀྱི་གྲོས་འཆར་གུ་དང་ལེན་སྙན་ཞུ་ལྔ་འབད་ས་ལས་གཉིས་ལུ་བསམ་པ་མ་རྫོགས་ཟེར་ཨིན་མས། ཏེ་རྒྱབ་སྣོན་དང་འཁྲིལ་བ་ཅིན་ཁྲིམས་བཟོའི་གཞི་བཀོད་བརྩམ་དགོ་མི་དང་རྒྱལ་ཡོངས་ཤེས་རིག་གི་སྲིད་བྱུས་ཟིན་བྲིས་2024ཆ་འཇོག་འབད་དགོཔ་སྦེ་ཨིན་མས། ད་གྲོས་འདེབས་དང་པ་གི་ཡན་ལག་གྲོས་འདེབས་དང་པ་དང་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ཤུལ་ལས་སྦེ་དུས་མཚམས་འདི་འབད་དེ་འབད་ས་ཅིག་རུང་ཕར་འཕུལ་རྐྱབ་སྟེ་གི་ར་བཞག་སྟེ་གི་འབདཝ་ད་ལུ་ཏེ་ང་བཅས་ཀྱི་ཏེ་རྒྱལ་ཡོངས་ཚོགས་སྡེ་གིས་འབད་དེ་འབད་ས་ཅིག་རུང་ཏེ་སྤྱིར་བཏང་ང་བཅས་ཚོགས་ཆུང་གི་ཧོངས་ལས་འབད་བ་ཅིན་ཏེ་དེ་གི་ལན་འདི་གསུང་ལན་གནང་མི་འདི་བསམ་པ་མ་རྫོགས་ཟེར་ཞུ་ནི་ལགས། ཏེ་ད་རེས་གཞུང་སྐྱོང་ལས་དོན་ཚོགས་ཆུང་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་སྙན་ཞུ་གུ་ངོ་སྤྲོད་ཡང་ཕུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་གློག་ཤུགས་མེ་ག་ཝཊ་100་དང་150གི་བར་ན་འབད་མི་གློག་མེ་ལས་འགུལ་ཅིག་སང་ཕོད་ལོ་མཇུག་ཏོ་ཁམས་ཅིག་ལས་རྐྱབ་ནི་འགོ་བཙུགས་ནི་ཨིན་མས། དེ་གི་དོན་ལུ་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་གྱི་PTC India Limited ཟེར་མི་ལས་སྡེ་གཉིས་ཀྱི་བར་ན་རྒྱལ་ས་ལུ་སྦེ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ཨིན། ཏེ་མཉམ་རུབ་ཀྱི་ལས་འགུལ་འདི་ལས་བརྟེན་འབྲུག་རྒྱལ་ཁབ་ཀྱིས་སྤྱི་ལོ་2040ལས་གློག་ཤུགས་མེ་ག་ཝཊ་25000བཏོན་ནི་རྩིས་རྐྱབ་མི་འདི་ལུ་ལྷན་ཐབས་འབད་ཚུགས་ནི་ཨིནམ་སྦེ་བཤད་ཅི། མཉམ་རུབ་ཀྱི་ལས་འགུལ་དེ་གི་འོག་ལུ་གློག་མེ་ལས་འགུལ་ག་ཏེ་ལུ་རྐྱབ་ནི་ཨིན་ན་དེ་ཤུལ་མའི་ཟླཝ་གསུམ་གྱི་ནང་འཁོད་ཐག་བཅད་ནི་ཨིན་མས། ཏེ་PTC India Limited དང་འབྲུག་སླར་འབྱུང་གློག་མེ་ལས་འཛིན་གཉིས་ཀྱི་བར་ན་མཉམ་འབྲེལ་སྦེ་ལཱ་འབད་ནི་འགོ་བཙུགས་ཏེ་ལོ་25ལྷགཔ་ཅིག་འགྱོ་ཡོདཔ་ལས་PTC India Limited དེ་འབྲུག་ལུ་ནུས་ཤུགས་ཀྱི་ལས་འགུལ་ཚུ་ནང་རྒྱབ་སྐྱོར་འབད་མི་ལས་སྡེ་གཙོ་བོ་ཅིག་ཨིན་མས། དེ་འབདཝ་ལས་ད་རེས་གོ་བརྡའི་ཆིངས་ཡིག་གསརཔ་གུ་མཚན་རྟགས་བཀོད་མི་དེ་གིས་ལས་སྡེ་གཉིས་ཀྱི་བར་ན་ནུས་ཤུགས་ཚོང་འབྲེལ་གྱི་མཐུན་ལམ་དེ་ཧེང་སྐལ་ར་སྒྲིང་སྒྲི་བཟོ་ཚུགས་པའི་རེ་བ་འདུག། ཏེ་གློག་མེ་ལས་འགུལ་གསརཔ་རྐྱབ་མི་དེ་གིས་འབྲུག་དང་རྒྱ་གར་གྱི་བར་ན་གློག་མེ་ཕྱིར་ཚོང་དང་ནང་འདྲེན་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། ཏེ་ང་བཅས་ར་ནཱ་ཡང་ཁྲི་ཁང་ལེ་ཤ་བཙུགས་ཏེ་དགེ་ལེགས་ཕུག་གི་ཁྲོམ་སྡེ་དང་ལཱ་འདི་ཚུ་ག་ར་འགོ་བཙུགས་པས། ད་ཏེ་ང་བཅས་གློག་མེ་འདི་ཏེ་གནམ་མེད་ས་མེད་དགོ་ནི་མས་ཟེར་ད་གཞུང་གི་ཁ་ཐུག་ལས་ཏེ་སྲིད་བྱུས་འདི་ཚུ་བརྩམས་སྦེ་ད་2040གི་སྦུག་ན་ལུ་ང་བཅས་ཀྱི་གློག་མེ་གི་ཤུགས་ཚད་འདི་ཧེབ་ཅིག་སྟོང་ཕྲག་འབད་བ་ཅིན་25,000 མེ་ག་ཝཊ་ཨ་ནེམ་ཅིག་བཙུགས་དགོཔ་ཨིན་མས། ད་ལྟོ་འདི་3400དེ་ཅིག། ད་རུང་འཛིན་སྐྱོང་མདོ་ཆེན་དང་འཁྲིལཝ་ད་གློག་མེ་ལག་ལེན་འཐབ་དགོ་པའི་ས་གོ་ལེ་ཤ་ཐོན་དོ་ཡོད་མི་དང་འབྲེལ་གློག་མེ་མཐུན་རྐྱེན་ཚུ་ག་ར་ལུ་ཐོབ་བཟོ་ནིའི་དོན་ལས་འབྲུག་གིས་ཉིན་དྲོད་ཀྱི་གློག་མེ་ནང་མ་རྩ་བཙུགས་ནི་དང་ནུས་ཤུགས་ལས་སྡེ་དེ་ཕྱིའི་མ་རྩ་གཞི་བཙུགས་འབད་མི་ཚུ་ལུ་གོ་སྐབས་ཡོདཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཟེར་ཨིན་མས། ཏེ་ད་རེས་ཀྱི་ང་བཅས་Memorandum of Understanding ཟེར་ལཱ་འགོ་བཙུགས་ནི་གི་དོན་དག་ལུ་ཏེ་རྒྱ་གར་གྱི་ཁོང་སྡེ་ཚན་ལེ་ཤ་འདུག། ང་བཅས་ནཱ་ང་བཅས་དང་གཅིག་ཁར་ལཱ་འབད་དེ་གློག་མེ་གི་ནང་ཁོང་ཡང་ཏི་རུ་བཙུགས་ནི་གི་མ་དངུལ་ཚུ་ང་བཅས་དང་གཅིག་ཁར་ལཱ་འབད་ནི་གི་སྦེ་ཁོང་ཨ་ཌ་ནི་ལོ་ཊ་ཊ་པ་ཝར་ལོ་ཇི་ཨེམ་ཨར་ལོ་ཨམ་བྷ་ནི་ལོ་ཟེར་ཏེ་ད་རེས་འདི་PTC ཨིན་ཌི་ཡ་དང་གཅིག་ཁར་ང་བཅས་ཁ་སླབ་ཅི། གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་དེ་གིས་འབྲུག་དང་རྒྱ་གར་གྱི་བར་ན་ནུས་ཤུགས་ལས་སྡེ་གི་མཉམ་འབྲེལ་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ངན་ལས་བཀག་སྡོམ་ལྷན་ཚོགས་དང་འཁྲིལཝ་ད་འབྲུག་པའི་བརྡ་བརྒྱུད་ལས་ཁང་ཚུ་ནང་རྩོམ་སྒྲིག་པའི་ལམ་སྟོན་དགོཔ་མ་ཚད་གྲོགས་རམ་དང་རྒྱབ་སྐྱོར་འབད་མི་ཚུ་ངེས་པར་དུ་གསལ་སྟོན་འབད་དགོཔ་དང་ཁེ་ཕན་ལྟག་སྤྲོད་ཀྱི་སྲིད་བྱུས་ལག་ལེན་འཐབ་ནི་དེ་ལས་བརྡ་བརྒྱུདཔ་ཚུ་ལུ་ལྕོགས་གྲུབ་གཞི་བཞག་གི་སྦྱོང་བརྡར་ཚུ་བྱིན་དགོཔ་འདུག་ཟེར་ཨིན་མས། ཏེ་རྒྱབ་སྣོན་དེ་ཚུ་ཡང་ལྷན་ཚོགས་ཀྱིས་གསར་བཏོན་འབད་མི་ད་ཅི་ལས་སྡེ་ནང་ངན་ལྷད་ཀྱི་ཉེན་ཁ་དང་གྲངས་རྩིས་ཀྱི་བརྟག་ཞིབ་སྙན་ཞུ་ནང་བཀོད་དེ་འདུག། རྒྱབ་སྣོན་དེ་ཚུ་གིས་ད་ཅི་གི་གྲངས་རྩིས་ཡར་དྲག་བཏང་སྟེ་མི་མང་ཁ་ཐུག་ལས་འབྲུག་པའི་ད་ཅི་ཚུ་ལུ་བློ་གཏད་ཚུགསཔ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ངན་ལྷད་བཀག་སྡོམ་ལྷན་ཚོགས་དང་འཁྲིལཝ་ད་དེ་བཟུམ་གྱི་སྙན་ཞུ་དེ་ད་རེས་འགོ་དང་པ་ཨིན་ཟེར་བཤད་ཅི། ཞིབ་འཇུག་འདི་གཞུང་དང་སྒེར་གྱི་བརྡ་བརྒྱུད་ལས་ཁང་ཚུ་གིས་མ་དོ་བར་བརྡ་བརྒྱུད་དང་འབྲེལ་བའི་ཞི་བའི་མི་སྡེ་ལས་ཚོགས་ཚུ་གིས་ཡང་འགོ་འདྲེན་འཐབ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་མ་དངུལ་གྱི་ཐད་ཁར་གཞན་ལུ་རེ་དགོཔ་ཐོན་མི་དང་ནང་འཁོད་ཀྱི་ཚོད་འཛིན་ལམ་ལུགས་སྒྲིང་སྒྲིང་མེད་མི་དེ་ལས་ཚུལ་མཐུན་གྱི་ཁྲིམས་ལུགས་ཚུ་མེད་མི་ལུ་བརྟེན་བརྡ་བརྒྱུད་ལས་ཁང་ཚུ་ངན་ལྷད་ཀྱི་དབང་ལུ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། ད་རུང་སྙན་ཞུ་དེའི་ནང་ནང་དོན་ཚུ་གི་དོན་ལས་གྲོགས་རམ་དང་རྒྱབ་སྐྱོར་འབད་མི་ཚུ་གསལ་སྟོན་མ་འབད་མི་དང་ཆོམ་གྱི་རིགས་ཚུ་བརྗེ་སོར་འབད་མི་དེ་ལས་སྲིད་དོན་པ་དང་བརྒྱུད་སྐུལ་འབད་མི་ཚུ་གིས་རྩོམ་སྒྲིག་པ་ཚུ་ལུ་ཨུ་ཚུགས་རྐྱབ་མི་དེ་ཡང་ངན་ལྷད་འབྱུང་སྲིད་ནི་མས་ཟེར་ཨིན་མས། ཏེ་ཧེ་མའི་ལོ་དྲུག་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་བརྡ་བརྒྱུད་ལས་ཁང་ཚུ་དང་འབྲེལ་བའི་ཉོག་བཤད་ཁག་13ལྷོད་ཡོདཔ་ད་དེའི་ནང་མ་དངུལ་ལོག་སྤྱོད་དང་མི་བཙུགས་ནི་དང་གོ་གནས་ཡང་སེང་འབད་ནི་ནང་དབང་ཚད་ལོག་སྤྱོད་འབད་ཡོད་པའི་གནད་དོན་ཚུ་ཡོདཔ་ཨིན་མས། དེའི་ནང་ལས་ཉོག་བཤད་ཁག་གཉིས་པ་དེ་གཞུང་འབྲེལ་དུ་ཞིབ་དཔྱད་འབད་ནི་གི་ཁྱད་ཚད་ཚང་ནུག། ཏེ་སྒེར་གྱི་བརྡ་བརྒྱུད་ལས་ཁང་ཚུ་ལུ་གདོང་ལེན་གཙོ་བཅུག་སྟེ་མ་དངུལ་དང་འབྲེལ་བའི་གནད་དོན་དེ་བྱུང་སྟེ་ར་ཡོདཔ་ད་སྙན་ཞུ་དང་འཁྲིལ་བ་ཅིན་མང་ཤོས་ཅིག་ར་ལས་བྱེདཔ་དང་འོང་འབབ་ཉུང་སུ་སྦེ་ལཱ་འབད་དོ་ཡོདཔ་མ་ཚད་ཡུན་བརྟན་གྱི་དོན་ལས་གཞུང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་ལུ་ར་ལས་དགོཔ་ཐོན་ཏེ་འདུག་ཟེར་ཨིན་མས། དེ་གིས་སྦེ་སྙན་ཞུ་དང་འཁྲིལཝ་ད་མ་དངུལ་གྱི་དོན་ལས་གཞན་ལུ་རེ་དགོཔ་ཐོན་མི་དེ་གིས་རྩོམ་སྒྲིག་གི་རང་དབང་ལུ་ཉེན་ཁ་ཡོདཔ་སྦེ་ཨིན་མས། ཏེ་གནད་དོན་འདི་སེལ་ནི་གི་དོན་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བརྡ་བརྒྱུད་ལས་ཁང་དང་འབྲུག་བརྡ་དོན་བརྒྱུད་འབྲེལ་དབང་འཛིན་བཟུམ་མའི་ལྟ་རྟོག་དང་རྒྱུན་སྐྱོང་ལས་སྡེ་ཚུ་གི་ཉེན་སྲུང་གི་ཐབས་ལམ་ཚུ་སྒྲིང་སྒྲིང་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། དེའི་ནང་ནང་དོན་ཚུ་དུས་རྒྱུན་དུ་ར་ལྟ་རྟོག་འབད་ནི་དང་ཁེ་ཕན་ལྟ་སྤྲོད་ཀྱི་གནད་དོན་ཚུ་ཨིན་ཅི་མིན་ཅི་གསལ་སྟོན་འབད་དགོཔ། དེ་ལས་རྩོམ་སྒྲིག་པ་དང་གྲོགས་རམ་འབད་མི་ཚུ་གི་བར་ན་ཁྱད་པར་གསལ་རི་རི་སྦེ་ཕྱེ་དགོ་མི་ཚུ་ཚུདཔ་ཨིན་མས། ད་རུང་སྙན་ཞུ་དེའི་ནང་མི་མང་ལུ་གོ་བརྡ་དང་བརྡ་དོན་སྤེལ་ནི་གི་དོན་ལས་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཅིག་ལེགས་ཤོམ་སྦེ་བསྟར་སྤྱོད་འབད་དགོ་པའི་སྐོར་ལས་ཡང་བཀོད་དེ་འདུག། ཏེ་གནས་ཚད་ཅན་གྱི་བྱ་སྒོའི་ལམ་ལུགས་དེ་ཡང་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་ལྔའི་དབང་འཛིན་གྱིས་སྤྱི་ལོ་2023ལུ་འགོ་བཙུགས་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་བྱ་སྒོའི་ལམ་ལུགས་དེ་ཡོད་རུང་བརྡ་བརྒྱུདཔ་ཚུ་ལུ་འབྲེལ་བ་ཡོད་པའི་བརྡ་དོན་ཚུ་དུས་ཚོད་ཁར་ཐོབ་ནི་དེ་གདོང་ལེན་བྱུང་སྟེ་ར་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་བརྡ་བརྒྱུདཔ་ཚུ་ལུ་ཡུན་རིང་དང་ལྕོགས་གྲུབ་གཞི་བཞག་གི་སྦྱོང་བརྡར་ཚུ་ཡང་དགོཔ་འདུག་ཟེར་ཨིན་མས། དེ་ཡང་སྙན་ཞུ་དེ་ནང་ད་རེས་ཀྱི་སྦྱོང་བརྡར་ཚུ་དུས་ཡུན་ཐུང་ཀུ་ཅིག་ཨིན་པའི་ཁར་ཕན་ནུས་ཅན་ཅིག་མེད་མི་དང་དམིགས་བསལ་གྱིས་ར་བརྟག་ཞིབ་ཀྱི་སྙན་ཞུ་འབད་ནི་དང་ཁྱད་རིག་དང་མཐུན་པའི་སྦྱོང་བརྡར་དེ་ལས་ཚུལ་དང་མཐུན་པའི་འབྲེལ་ཐག་བཅད་ནི་གི་སྦྱོང་བརྡར་ཚུ་མིན་འདུག་ཟེར་བཀོད་དེ་འདུག། ཏེ་འབྲུག་གི་གནས་ཚད་ཐོབ་དབང་གི་གནས་རིམ་དེ་སྤྱི་ལོ་2023ལུ་90ནང་འབད་ས་ལས་ན་ཧིང་147ལུ་མར་ཕབ་སོང་སྟེ་ཡོདཔ་ལས་སྙན་ཞུ་དེ་དང་འཁྲིལཝ་ད་གནས་རིམ་དེ་ལོག་སྟེ་ར་ཡར་དྲག་བཏང་ནི་གི་དོན་ལས་བརྡ་བརྒྱུད་ཀྱི་ལས་སྡེ་དེ་དེ་འཕྲོ་ལས་ར་དང་ལེན་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། རང་ཟླ་4པའི་ཚེས་10སྤྱི་ཟླ་6པའི་སྤྱི་ཚེས་5ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་ཡས་མེད་པར་ནད་ཡམས་མུ་གེ་དམག་འཁྲུག་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་སྦེ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་འགོ་བཙུགས་གནང་ནི་དང་ཉི་མ་ཆུ་ཚོད་1ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཨིནམ་ལས་འབྲུག་མི་ཆོས་སེམས་ཅན་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་སློབ་བསོད་ནམས་ཆོས་སྐྱིད་དང་གཅིག་ཁར་17639015དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། འོག་ཀ་ལས་ཨ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ནངས་པ་གནངས་ཚེ་ཇུན་སེ་ཀེནཌ་ནང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལས་སྦེ་ལགས། ཕྱི་རུ་ཆུ་ཚོད་5་ལས་8་ཚུན་ཚོད་ནང་ལུ་དངོས་མཐོང་སྦེ་ལགས། འོག་ཀ་ལས་ཨ་གི་ཁ་ཐུག་ལས་ཐེངས་འདི་འབད་བ་ཅིན་ Life Story with Entertainment ཐེངས་དང་པ་འདི་ཕུལ་མས་ཟེར་ཞུ་ནི་ལགས། ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དངོས་མཐོང་སྦེ་དང་འོག་ཀ་ལས་ཨ་གི་ཕེསི་བུཀ་པེཇ་ནང་ལས་དངོས་མཐོང་སྦེ་ཕུལ་འོང་ཟེར་ཞུ་ནི་ལགས། ག་ར་གིས་གཟིགས་གནང་ཟེར་ཞུ་ནི་ལགས། ད་རིས་ནངས་པ་མི་ཚུ་གིས་བ་བི་ས་མཚམས་དཀོན་མཆོག་གིས་གནང་མི་རྔ་མ་དང་ངང་ཅུ་རིལབ་དང་དམ་རྫས་ཨིན་ཟེར་ས་གནས་ཁག་ལས་ཕར་ཚོང་འབྲེལ་འཐབ་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། ཨིན་རུང་མཚམས་དཀོན་མཆོག་གིས་ཨིན་པ་ཅིན་རྔ་མ་དང་ངང་ཅུ་རིལབ་དང་དམ་རྫས་ཚུ་བ་བི་ས་ལུ་ལྷོད་མི་ནདཔ་ཚུ་ལུ་ཡང་ལངམ་སྦེ་མེད་ཟེར་ཨིནམ་ད་ད་ལས་ཕར་ས་གོ་གཞན་ཁ་ལས་ཕར་མཚམས་དཀོན་མཆོག་ཁོ་རའི་མཚན་ཐོག་ཁར་རྔ་མ་ལ་སོགས་པ་ཚོང་འབྲེལ་འཐབ་འོང་པ་ཅིན་ངོས་ལེན་མཛད་མ་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་4་པའི་ཚེས་8་ལས་13་སྤྱི་ཟླ་6་པའི་སྤྱི་ཚེས་3་ལས་9་ཚུན་བསྟན་པ་སྤྱི་བསྒྲགས་བྱེ་བྲག་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་རང་ཟླ་4་པའི་ཚེས་3་ལས་ཚེས་15་དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། སྤུངས་ཐང་ཆོས་འཁོར་ཐར་གླིང་སྒྲུབ་སྡེ་གིས་ཐིམ་ཕུག་ལྕང་སྦྱིས་ཀྱི་ལྷ་ཁང་ནང་ལུ་སྦེ་ཚེས་8་ལས་14་ཚུན་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་འདུན་ཡིད་བཞིན་འགྲུབ། མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སུ་སྤྱོད་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་རྒྱལ་ཁབ་ཀྱི་སྐུ་རིམ་གྱི་དོན་ལུ་ཅི་བསམ་ལྷུན་གྱིས་གྲུབ་པའི་ཡི་དམ་གྱི་ལྷ་སྒྲོལ་མ་འབུམ་བདེ་མཆོག་དང་བཅསཔ་སྦེ་བསགས་གནང་ནི་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7་ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5་ལུ་བཀའ་བསྒོ་ཉིན་གྲངས་བདུན་གྱི་རིང་ལུ་གནང་ནི་དང་ཚེས་14་ལུ་དཔལ་ཡེ་ཤེས་མགོན་པོའི་ཚོགས་འཁོར་དང་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་6་པའི་སྤྱི་ཚེས་30་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་གི་དུས་ཚོད་རནམ་ལས་ཝང་ཆུ་ཆུ་གི་ཚད་གཞི་འདི་ནམ་ར་ཨིན་རུང་ཡར་སེང་འགྱོ་ནི་ཨིནམ་ལས་ས་འོག་གློག་ཤུགས་ཁང་གི་ལྕགས་འཁོར་འཕྲུལ་ཆས་ཨམ་ཚུ་གིས་ཤུགས་ཚད་བསྟུན་ཆུ་ཚད་ལས་ཆུ་ཚད་ལས་བརྒལ་ཡོད་པ་ཅིན་དང་ཡང་ན་འཕྲུལ་ཨམ་ཅ་ཆས་ཚུ་ཉམས་བཅོས་ཀྱི་ལཱ་རེ་འབད་དགོཔ་ཐོན་རུང་ཆུ་བཏོན་བཏང་འོང་ཟེར་མས། དེ་འབདཝ་ལས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་འབྱུང་ནི་ལས་འཛེམ་ཐབས་ལུ་ཝང་ཆུ་དང་རྩིབ་མ་གཤམ་ལུ་ཡོད་པའི་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་དང་དེ་ལས་སྟབས་གཅིག་ལུ་ཡོད་པའི་དར་ལ་གློག་མེ་འཕྲུལ་ཁང་ཚུ་གི་ཉེ་འདབས་དང་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་སྟབས་མ་བདེཝ་རེ་བྱུང་པ་ཅིན་དར་ལ་གློག་མེ་འཕྲུལ་ཁང་དང་ཆུ་ཁ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་ཚུ་གིས་རྩིས་ཞིབ་ཞབས་ཏོག་སྤྲོད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6་པའི་སྤྱི་ཚེས་10་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་ཡིག་ཚང་གི་དུས་ཚོད་ཁར་22343434དང་ཐད་ཀར་ཨང་11116་གི་ནང་ལུ་འབྲེལ་བ་འཐབ་གནང་ཟེར་མས། 16, 17,000 feet. It was very, very difficult. Difficult to eat, difficult to drink, difficult to sleep. 絶対誰か死ぬんじゃねえかな。 These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་ DCDD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། Kuzuzangpo, a warm welcome. I'm Samten Dolkar and you're watching BBS News. Our top stories today. GMC Nation Building Bond subscription period extended by 3 days after overwhelming response. Health Ministry announces nationwide expansion of dialysis services. MPs raise safety concerns over home-based dialysis treatment. And Bhutanese nationals in the US advised to adhere to immigration laws amid tougher enforcement. With the initial target of 2 billion ngultrum for the GMC Nation Building Bond already exceeded, the Gelephu Investment and Development Corporation has announced a 3-day extension to the bond subscription window. The new deadline is Tuesday. The extension comes in response to multiple requests from the public and aims to accommodate those still interested in participating. The company also confirmed that all investors who have subscribed to the bond will be fully allotted the bond amounts they applied. As of 2:50 p.m. this afternoon, over 2.8 billion ngultrum has been raised from more than 28,000 clients. Observing the World No Tobacco Day today, the Health Ministry and the Bhutan Youth Development Fund launched a nationwide youth-led campaign under the theme Voices for a Tobacco-Free Generation. Aligned with WHO's global message, the initiative aims to expose deceptive marketing by the tobacco industry targeting youth. The day began with over 100 students from various schools in Thimphu walking from the Clock Tower Square to Yangchiphu School. They carried banners to spread awareness and picked up trash, which included cigarette butts and tobacco wrappers. Through the campaign, they shared their aspirations toward achieving a tobacco-free Bhutan. ཝའི་ཝའི་གི་སྡེ་ཚན་ནང་སྡོད་སྦེ་ལོ་ངོ་གསུམ་དེ་ཅིག་ཡར་སོ་ལགས། ཏེ་དེ་ It has been 3 years since I became a member of YVR. In that duration, from the many programs aimed at stopping tobacco abuse, we have been creating awareness to the public. Additionally, we have been picking up cigarette butts. We took part in the event thinking that even if it's a simple work, the significance is immense. འབད་རུང་ཏེ་ང་བཅས་དོན་དག་འདི་སྦོམ་ཅིག་སྟོན་ནི་སྟོན་ཚུགསཔ་འདྲས་མནོ་སྟེ་ཏེ་འབདཝ་ཨིན། ཁས་བླངས་འཐུས་མི་འབད་ཞིནམ་ལས། Being a youth volunteer and to create a tobacco-free Bhutan, we are creating awareness among the people on tobacco and drug-related topics. I also want to contribute further by setting myself as an example by not abusing tobacco and drugs. རྒྱབ་སྐྱོར་འབད་ནི་གི་རེ་བ་ཡོད། ཆེད་དོན་སྐུ་ཚབ་ཅིག་འབད་ཞིནམ་ལས་འཛམ་གླིང་ཡར་རྒྱས། As the world continues to develop, challenges related to drug and tobacco use are also on the rise. As health ambassadors, it is also our responsibility to raise awareness about the harmful effects of substance abuse and support those who are trying to quit. Ultimately, if everyone understands the dangers of substance abuse, we can work together toward a drug and tobacco-free world. སྨྱོ་རྫས་དང་ཏམ་ཁུ་མེདཔ་སྦེ་སྡོད་ཚུགས་ནི་མས་ལགས། This year's campaign aligns with the World Health Organization's global theme, Bright Products, Dark Intentions, Unmasking the Appeal, exposing industry tactics on tobacco and nicotine products. The initiative is a nationwide youth-led movement that aims to expose how tobacco and nicotine industries target young people through deceptive marketing practices while advocating for stronger public health policies. ད་རེས་ཀྱི་ལས་རིམ་འབད་བ་ཅིན་ Coinciding with the World No Tobacco Day, we aim to advocate on the negative impacts of abusing tobacco and drugs. So the program is about how the youth health ambassadors can help their friends who are into such habits. ད་གཞན་མི་ཆ་རོགས་འདི་ཚུ་ལུ་ཆ་རོགས་འབད་ཚུགསཔ་ག་འདི་ཚུ་གི་སྐོར་ལས་ཨིན་ལགས། སློབ་གྲྭ་ལེ་ཤ་ཅིག་ནང་ལུ་སྦེ་ན་གཞོན་འདི་ཚུ་གིས་ Youths in schools across the country are creating awareness. If youth from a young age can create such awareness and make others understand, they would avoid tobacco use in the future, ultimately reducing the risks of getting associated diseases. It is also with the objective to have a positive impact on the environment. ཕན་ཐོགས་འོང་ཟེར་འདི་གི་དམིགས་པ་བསྐྱེད་དེ་ཨིན་ཟེར། Through youth leadership and outreach, the stakeholders sought to highlight the importance of youth voices and cross-sector collaboration in shaping a healthier, tobacco-free Bhutan. For Kezang Chopel, Devika Pradhan for BBS News. A 49-year-old man died in a car accident last night in Panbari, Samtse. The victim, a teacher in Samtse, was returning from Phuentsholing when the accident occurred at around 11 p.m. Reports say the car veered off the Samtse-Phuentsholing highway and was later found around 130 meters below the road. Local authorities suspect that poor visibility caused by heavy rainfall may have contributed to the crash. The deceased is survived by his wife and two children. Police have launched an investigation and are urging drivers to exercise caution, especially during the monsoon season. In response to growing concerns over limited access to dialysis treatment across the country, the Health Ministry has announced plans to expand its services. The Health Minister shared this during the question hour session in the National Assembly yesterday, where MPs raised concerns about the lack of accessible dialysis centers. Dialysis is a treatment that filters and purifies the blood using a machine when the kidneys are not able to. Currently, there are only seven dialysis centers in the country, located in Thimphu, Gelephu, Paro, Wangdue, Samtse, Phuentsholing and Mongar. Yet, kidney disease is prevalent almost across the country. The health minister said more than 420 patients are currently receiving hemodialysis in Bhutan, with nearly 220 patients treated at the National Referral Hospital. Of these, nearly half are from eastern districts. Pema Gatsel's Nanong Shumar MP said when patients have to travel far from their homes, they face numerous challenges including travel, food and lodging costs. ལ་ལུ་གནས་སྟངས་ག་དེ་སྦེ། If we look at their situation, they are often forced to leave their homes locked and unattended just to access dialysis services at centers far from home. གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། To address such challenges, the health minister shared plans to establish a dialysis center in Trashigang. ཏེ་ཨ་ནི་ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནཱ། As part of the plan, we will establish dialysis services for the eastern districts of Trashiyangtse, Pemagatshel, Samdrup Jongkhar, and Trashigang at Trashigang Hospital. The work will begin within this fiscal year. Although Trashigang has a large population, the hospital area is still small and has not yet been expanded. We have allocated 350 million ngultrum for this project. ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི། The ministry also plans to introduce at-home treatment option, especially for rural patients, called peritoneal dialysis services. ད་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས། For this service, the patient will undergo a minor surgery to place a device in the abdomen. The treatment works by regularly changing a fluid. It will be especially beneficial for patients living in rural areas. གི་ཞབས་ཏོག་འདི་མགྱོགས་པ་ར་འགོ་བཙུགས་ཚུགས་ཞུ་ནི་ལགས། However, the MP from Shompangkha shared concerns about the risks associated with home-based treatment. ཁྲག་སྦྱོར་གྱི་ཡོད་ཁ་གི་མི་འདི་ཚུ་གིས་ཡང་ན་དང་ཅིག་ལེགས་ཤོམ་འབད་མ་ཚུགས་ཏེ་གིས་སྦེ། In my experience, people in rural areas face challenges with peritoneal dialysis. The tubes often get blocked, and infections such as sepsis are quite common. Proper research is needed before we proceed with its implementation. ནང་གི་འདི་ཚུ་གིས་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ཏེ་ཞིབ་དཔྱད་འབད་གནང་ཟེར་དེ་སྦེ་ཞུ་ནི། In response, the health minister admitted that infections are possible but reassured medical services in early detection and treatment. As the debate goes on, patients are waiting not just for treatment but for the day when their healthcare journey is easier, accessible and convenient. Namgay Dem, BBS News. The Health Ministry's Service with Compassion and Care Initiative, or SCCI, launched in 2019, is now drawing to a close. The program is designed to enhance care for patients with non-communicable diseases, or NCDs, by training healthcare professionals. Its final phase is being rolled out in Thimphu this month. Initially implemented in four districts, the initiative was later expanded nationwide. NCDs such as cardiovascular diseases, diabetes, cancers, and chronic respiratory conditions are a growing public health concern in Bhutan, accounting for over 70% of all deaths. In response, Bhutan has taken critical steps to strengthen NCD services, particularly at the primary healthcare level through the Service with Compassion and Care initiative. It is Bhutan's adaptation of WHO's PENHALTS technical package, which help countries improve the prevention, diagnosis, and management of NCDs in primary healthcare settings. In addition to enhancing the delivery of essential NCD services, the initiative focused on early screening and detection of common NCDs. It also included integrating stroke and cancer early detection services and introducing palliative care to address service gaps in underserved areas. SCCI, which is Service with Care and Compassion, actually not only focuses on patients with NCD, but this caters to whole Bhutanese population in our country. So, starting from the advocacy regarding measures to prevent NCD, like healthy diet, exercise, and for those who are already diagnosed, how put them on treatment. The Jigme Dorji Wangchuck National Referral Hospital, being the apex referral hospital, receives the maximum number of NCD cases. Health workers in Thimphu taking part in the training shared how it will help them better address the challenges of managing the cases. SCCI གི་ཊེ་ནིང་གི་གོ་སྐབས་འདི་ང་བཅས་ནང་ལུ་ང་བཅས་བཟུམ་ཅིག་འབད་བ་ཅིན་འགོ་དང་པ་ཨིན་ལགས། This is our first time attending an SCCI training. Although it's our first official participation, we have been doing similar work until now. However, moving forward, the knowledge we have gained will greatly benefit us in following up with NCD patients. དེ་ག་ཧེབ་ད་ཏེ་ག་ར་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་ང་བཅས་ལུ་ཡོན་ཏན་གསརཔ་སོ་སོ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་ལཱ་འདི་འབད་དེ་ར་ཡོད་ལགས་ཧེ་མ་ལས་ར། དེ་འབད་རུང་ད་ལྟོ་ཨ་ནི་ཊེ་ནིང་ལས་འབདཝ་ད་ལུ་ད་ནངས་པ་གནངས་ཚེ། We have been doing the work, but this training has equipped us with various strategies to more effectively follow up with NCD patients. ཁོང་མ་འོངས་པ་ཅིན་ག་དེ་སྦེ་ང་བཅས་ཀོལ་རྐྱབ་སྨན་ལེན་པར་ག་དེ་སྦེ་འོང་ནི་ན་ག་ར་ཨ་ནཱ་ལས་སྦེ་ཊེརེཀ་འབད་ཚུགས་ནི་མས་ལགས། When it comes to on-ground benefits, it gives us updated information. The SCCI package also comes with standardized treatment protocols, and that also creates unification among the healthcare workers. With a sensitization on the initiative scheduled for all departments of the National Referral Hospital in the third week of next month, the initiative will have achieved 100% coverage. According to the Health Ministry, this marks a significant milestone in the delivery of quality NCD services nationwide. With this final phase, all health facilities across the country will have implemented the program. With the completion of the program, the ministry hopes to make patients more satisfied, help them follow their treatments better, and improve how care is provided through a kind, lasting, and people-focused healthcare system in Bhutan. For Kezang Chophel, Namgay Dem, BBS News. Now, the United States is taking a firmer and stringent stance on immigration laws and protection of its national borders. In light of this development, the Consulate General of Bhutan in New York made a public advisory this morning. Bhutanese nationals residing or traveling to the US are urged to be fully aware of and strictly comply with American immigration laws. The announcement outlines five major points. Firstly, it highlights that foreign nationals attempting to enter the US without proper authorization will face prosecution to the fullest extent of the law. Secondly, there will be consequences for those overstaying or violating laws. Overstaying a visa or violating the US government's laws can result in arrest, heavy fines, imprisonment, and even deportation with a ban on re-entry. Thirdly, those already residing in the US without legal status are advised to depart immediately. The US government is offering voluntary departure programs, including financial incentives. Those who are willing to take advantage of this opportunity are required to register through the Department of Homeland Security website. Moreover, the measure extends beyond individuals. The government reiterated their intolerance for those facilitating illegal and mass immigration to the country. The US government also has introduced new visa restrictions targeting foreign government officials and individuals facilitating or supporting illegal and large-scale migration to the US. Additionally, the announcement also stressed on serious consequences for not cooperating on repatriation. Governments failing to cooperate in the timely repatriation for the nationals may face serious diplomatic consequences. It includes broad restrictions on visa issuance and entry into the US for its citizens. The Consulate General is calling on all Bhutanese to abide by the US immigration laws and refrain from any actions that could result in arrest, prosecution, deportation, imprisonment, and fines. Bhutanese seeking assistance are encouraged to contact the Consulate General in New York. Devika Pradhan for BBS News. After years of delay and frustration, the much-anticipated Samrong Jomo Tsangkha Highway in Samdrup Jongkhar is finally showing signs of progress. Blacktopping has begun, bringing relief to the remote villages of Jomo Tsangkha Dungkhag. The highway project, which began in 2016, was initially scheduled for completion by 2023. However, it faced repeated delays due to the construction handover procedure between the Department of Surface Transport and Project Dantag. The COVID-19 pandemic, contractor-related issue, and frequent disruptions caused by the monsoon. Despite the numerous challenges, progress is now visible on the ground. Over 23 kilometers of the 58 kilometers of the highway have now been blacktopped. And this has already benefited the villagers of Chansa, Lanchipu and Rongchuthang villages. Currently, most residents travel through the inland highway to reach Jomo Tsangkha Dungkhag. अहिले त हामीलाई फाइदै छ, घराघरी बाटो आयो, सुविधा भयो, हिँड्न डुल्न सजिलो। The road has benefited us. Now it is easier to travel even when someone is sick. Earlier, the road was dusty and it affected our crops, but now, with the blacktopping, dust is no longer a problem. We are hopeful that the work will be completed soon. पहिले ब्ल्याकटप नहुँदा त धुलाले साह्रो पार्यो है। अहिले ब्ल्याकटप आएपछि अलिक राम्रो भयो। सजिलो गरेर जान्छ, सजिलो गरेर आइन्छ माथि माथिबाट। Traveling within our country is generally safe, so this highway is important for us. Except for the occasional presence of elephants, using this route is not risky. हुन्छ, हात्तीको चाहिँ डर हुन्छ, त्यही मात्रै माथि। अहिले चाहिँ यस्तो छ कि अब सर, धुलो। Now there is no more dust, and the road feels smooth and peaceful. Earlier, it was rough and difficult. This highway is very important for us because traveling through India can be risky. With this road, we can travel safely within our own country. इन्डियाबाट जानु त फेरि अप्ठ्यारो छ हो। Earlier, the road was in poor condition, but now it has been blacktopped and there is no more dust. All the villagers are happy with the development. A Project Dantag official said that if the work is not hampered by heavy monsoon, they aim to complete the blacktopping and the construction of most of the bridges by the end of this year. For Kinley Wangchuk in Samdrup Jongkhar, this is Kipchu for BBS News. Residents of six gewogs in Lower Trashiyangtse can now look forward to a more reliable fuel supply with the opening of a new fuel outlet in Doksum. The State Trading Corporation of Bhutan, or STCBL, inaugurated the outlet yesterday, bringing the total number of fuel stations in the area to two. A fuel depot was set up in Doksum last year, but it often faced machine malfunction and fuel shortage, leading to inconsistent fuel supply. Residents often had to travel for hours to Trashigang or Trashiyangtse to refuel. However, with the opening of an additional fuel outlet in Doksum, they now expect a more reliable fuel supply. It will benefit around 500 vehicle owners of Tetso, Jamkhar, Yalang, Khamdang, Tongma Changsa and Ramjar gewogs, besides Khorlochhu project staff. The outlet established by STCBL has a total storage capacity of 90 kiloliters, 45 kiloliters each for petrol and diesel. We usually ask our friends whether there is fuel at Doksum depot. Otherwise, if we come all the way and find there is no fuel, we have to travel to Trashigang. But now, with two depots available, I believe this will benefit the people of the six gewogs. The old fuel station often caused problems. Sometimes we had to travel all the way to Trashigang. The new outlet was constructed at a cost of over 9 million ngultrum. Construction began in September last year and was completed in February. With this addition, STCBL has now established 11 fuel outlets across the country. For Sonam Thargye in Trashiyangtse, Tshering Zam, BBS News. A reminder of our top stories. GMC Nation Building Bond subscription period extended by 3 days after overwhelming response. Health Ministry announces nationwide expansion of dialysis services. MPs raise safety concerns over home-based dialysis treatment. And Bhutanese nationals in the US advised to adhere to immigration laws amid tougher enforcement. And now in the weather forecast from the NCHM, mostly cloudy to cloudy weather with light to moderate rainfall is expected over the country in the next 3 days. Thunderstorms and wind gusts are likely at isolated places of the country during the same period. And that's all we have for today. To read our stories, visit our website, bbs.bt. Don't forget to follow us on social media for daily updates. Thank you for watching. The Center for Bhutan and Jain Studies, in collaboration with the Central Monastic Body, invites you to a special musical concert to be held on 5th June 2025 at 6:30 PM onwards at the YDF Hall in Thimphu as part of the Science, Meditation and Mindfulness Conference. All interested participants are requested to make your presence by 6 PM. This captivating evening will feature performances by renowned national and international artists, offering a unique blend of music, culture, and mindfulness. They kindly request you to confirm your attendance by 2nd June 2025. For further information, please call 17401271 or 17749947 or 17573419, or you can email at cbs@bhutanstudies.org.bt. The National Pension and Provident Fund invites sealed bids from interested and prospective bidders having valid license registered as Class Medium W3 category with Bhutan Construction and Transport Authority for re-tendering of the work repair and maintenance works at NPPF Complex, Samdrup Jongkhar. Bids must be submitted in sealed envelopes within 9th of June 2025 before 12:30 PM, and it shall be opened on the same day at 2:30 PM at the NPPF head office, Thimphu. Any tender received after the deadline for submission shall be rejected. Please note that all the tendering process shall be done in accordance with the NPPF PRR 2019. Bidders shall sign and seal every page of the bidding document. Bidders should also ensure that form of bid, bid securing declaration, bill of quantities, and bidders' information of the bidding document are filled in correctly, signed and sealed, and submitted as part of the bid submission. A valid trade license must also be submitted. Please visit their website to download a complete set of bidding documents. For any inquiry, please contact the executive engineer at 17851689 during office hours. The National Housing Development Corporation Limited invites applications from eligible Bhutanese citizens residing in Trashiyangtse Dzongkhag for housing allotment constructed under the Green and Resilient Affordable Housing Sector Project, supported by ADB, from 1st to 15th of June 2025. Interested applicants may collect the application form from Mr. Tashi Tobgay or contact him at 17444445 or email at tashi.tobgay@nhdcl.bt in Trashiyangtse. Alternatively, the application form can be downloaded from their website, www.nhdcl.bt. The allotment of housing units will be based on the eligibility criteria established specifically for this project. The headquarters, Royal Bhutan Army in Lungtenphu, re-announces the availability of two females in IMA 159 for pre-commission training in India. The candidates must have bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions, with minimum height of 5 feet 2 inches and unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in class 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 16th to 18th of June 2025, from 9 AM to 2 PM. Mandatory documents required to be produced are given in the application or registration form. For further details, please call 17418936 before 5 PM. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Duty Free Limited invites sealed quotations from interested eligible Bhutanese suppliers with valid trade license for the supply of dual screen POS machine and anti-theft system. The bidding documents can be downloaded from their website www.bdfl.bt, and it must be submitted within 12th of June 2025 before 12 noon, and it will be opened on the same day at 2:30 p.m. For more details, please email at ict@bdfl.bt during business hours. The Bhutan Telecom Limited invites e-tenders from small class contractors for the minor maintenance of buildings under Bumthang. The tender must be submitted online within 16th of June 2025 before 12 noon, and it will be opened on the same day at 2:30 p.m. in the Central Regional Office, Gelephu. For more details, please visit www.tender.bt. Kuzuzangpo and welcome to yet another edition of Bhutan This Week, our weekly news magazine program with me, Deki Lhasom. Our top stories this week. His Majesty the King graces opening ceremony of Parliament. His Majesty the King conferred honorary doctorate from Chiba Institute of Technology in Japan. And ACC recommends measures to tackle corruption risks in Bhutanese media. His Majesty the King graced the opening ceremony of the third session of the fourth Parliament. Their Royal Highnesses Princess Sonam Dechen Wangchuck, Prince Jigyel Ugyen Wangchuck, and Prince Jigme Dorji Wangchuck were also present alongside international delegates. His Majesty the King was received in a traditional Chibdrel ceremony by the Prime Minister, the National Assembly Speaker, the National Council Chairperson, the Opposition Leader, and the members of Parliament. The Speaker, in his opening address, offered his gratitude to His Majesty the King for spearheading international diplomacy and humanitarian outreach to pioneering noble projects such as the Gelephu Mindfulness City, Desuung Program, and the National Service Program. The Speaker offered deepest respect and appreciation to His Majesty the King for the noble deed of promptly sending relief teams to Myanmar when the Southeast nation was reeling from the aftermath of the devastating 7.1 magnitude earthquake. The Speaker also highlighted the deep ties between Bhutan and Thailand, marked by the Thai King and Queen's four-day state visit to Bhutan last month. དུས་ཅི་མི་དབང་མངའ་བདག་རིན་པོ་ཆེ་མཆོག་གིས་དམིགས་བསལ་གྱི། Earlier this year, at the special invitation of His Majesty the Druk Gyalpo, Their Majesties King Maha Vajiralongkorn and Queen Suthida of the Kingdom of Thailand undertook a four-day state visit to Bhutan, marking the Thai King's first official visit since his coronation. Their Majesties the Druk Gyalpo and the Gyaltsuen extended a most warm and gracious welcome, symbolizing the deep bonds of friendship, mutual respect, and goodwill shared between the two royal families. ག་ནི་བ་རྒྱས་ཤིང་རྒྱསཔ་སྦེ་གནང་ཡི། The Speaker added that this year is especially meaningful as the nation celebrates three important milestones: the 70th birthdays of His Majesty the Fourth Druk Gyalpo on November 11, His Holiness the Je Khenpo on August 22, and Her Majesty Queen Mother Dorji Wangmo Wangchuck on June 10. This is Sonam Yuden for BBS News. Chiba Institute of Technology in Japan conferred an honorary doctorate on His Majesty the King. The university conferred this honor in recognition of His Majesty's leadership in guiding Bhutan's democratic transition, advancing the philosophy of gross national happiness, and championing visionary initiatives such as Gyalsung and the Gelephu Mindfulness City. During Her Majesty Queen Mother Dorji Wangmo Wangchuck's visit to Paro College of Education, Her Majesty awarded certificates to the Tarayana Club and its graduating members. Over 90 members of the club are set to graduate this summer. Her Majesty also met with faculty and students of the college. Her Majesty is the founding president of the Tarayana Foundation. The certificate of registration certifies Paro College of Education's Tarayana Club as the first Tarayana Club at a higher education institution established in 2004. Addressing the college, Her Majesty highlighted that teachers serve as ambassadors of compassion, a core value of the Tarayana Foundation. Now, in the course of 21 years, so many teachers from here have been posted all over Bhutan, in very remote areas, and they have opened Tarayana school clubs. Imagine the compassion that has been delivered to so many for so long, starting right here in your college. Now, the Tarayana Club members, wherever they are, in all of Bhutan, I call them our ambassadors of compassion. Her Majesty awarded Certificate of Appreciation to Tarayana Club members. Rinchen Wangchuck was awarded the Certificate of Recognition for Best Volunteer from among over 250 Tarayana Club members at the college, recognizing his 4 years of dedicated service. ཏཱ་ར་ཡ་ན་གི་ཏེ་ལཱ་འདི་ག་བཟུམ་ཅིག་འབདཝ་སྨོ་ཟེར་བ་ཅིན་རོགས་མི་ནང་དོ་ས་ཏེ་ཆ་རོགས་དགོ་ས་ལུ་ཆ་རོགས་འབད་ནི་ཡོད་པ་ལགས། As the club member, we normally do voluntary works. We help those in need, contribute labor at monastery renovation sites, and help organizers during festivals and events. In the future, when I join one of the schools, I'm going to take this spirit of volunteerism and bring change in the community. ཏེ་གོ་རེ་ཏེ་ཨ་ནི་བཟུམ་གྱི་ཨ་ནི་བཟུམ་ཆ་རོགས་འབད་ནི་གི་ཏེ་སེམས་ཤུགས་ཅིག་སྦོམ་སྦེ་ར་འོང་ཡི་ཟེར་ཞུ་ནི་ལགས། ང་བཅས་ཀྱིས་ད་ཞབས་ཏོག་གི་ཨིན་ལགས། ཏེ་དེ་ནང་ལས་ It is about providing service. We get calls from people asking for services. Even if we do not get calls, we help them in need. Some ask us about the payment or charges for our services. There we inform them that our services are free and it is Her Majesty the Queen Mother's vision. So we are working hard to fulfill Her Majesty's vision. ག་དེ་དྲག་དྲག་རྩ་འགེངས་དོ་ཟེར་ཞུ་ནི་ལགས། Today, there are more than 130 Tarayana clubs across the country. For Namgay Wangchuk in Paro, Phub Khyem, BBS News. The Council's Good Governance Committee called for major changes to the Rural Life Insurance Scheme. The committee recommended increasing the current sum assured and the premium. Today, the insurance offers a sum of 30,000 ngultrum. Most of the members urged the committee to increase the sum assured to at least 150,000 ngultrum rather than leaving it open. This marks the first proposed revision in nearly 8 years. During the session, several members of the House called for an increase in the insurance claim amount, emphasizing the increase in the prices of goods and commodities in the market, which the current amount barely covers. The scheme currently offers a sum assured of 30,000 ngultrum with an annual premium of 195 ngultrum, of which 108 ngultrum is paid by the government. Members highlighted that the current sum is no longer adequate, especially for rural families struggling to meet funeral expenses. The true burden of the limited insurance amount is felt when a person dies. While the wealthy may spend up to 200,000 ngultrum on funeral rites, economically disadvantaged families have to stretch the current 30,000 ngultrum to cover all expenses for the entire 21-day rites. 100,000 སྦེ་བཞག་ན་150,000 སྦེ་བཞག་ན་དེ། Whether the insurance claim amount should be set at 100,000 or 150,000 ngultrum will be decided When we discuss our recommendation at the end of the deliberation, we have stated that our position will align with the level of support expressed by the House. ཏེ་དེ་གུ་ལྷོདཔ་ད་ལུ་ཏེ་ག་དེ་སྦེ། Meanwhile, the proposal to extend life insurance coverage to children aged 8 and below received a mixed response in the House. ཨ་ལོ་འདི་སྐྱེཝ་ཅིག་ལོ་གཅིག་གི་ནང་འཁོད་ར་མི་རྩིས་རྐྱབ་དགོ་པས་ལགས། A child is required to be registered in the census within a year of birth. So, it would be practical to include the child in the insurance scheme at the time of census registration. ཨ་ནི་མི་རྩིས་རྐྱབ་པའི་ཉིནམ་ལས་འགོ་བཙུགས་ཏེ་སྦེ། སྐྱེས་ལོ་བརྒྱད་ཀྱི་མན་ཆད་ཚུན་ཚོད་ལས། When we talk about including children below the age of 8 in the insurance scheme, we must consider the government's budget and whether it can afford to provide the necessary subsidies. Currently, the government covers 55% of the insurance cost, while individuals pay the remaining 45% as premiums. According to the committee's report, if the government increases the insurance claim amount to 150,000 ngultrum, individuals will need to pay an annual premium of 1,050 ngultrum. Furthermore, the committee has recommended making the rural life insurance scheme more inclusive by introducing a differentiated subsidy modality. Urban population who have the capacity to pay insurance premiums would receive less support, while those who are economically vulnerable would get increased financial assistance. The committee has also recommended RICBL to facilitate both online and offline payment options. This is because rural people, in particular, face difficulty in using My RICB app due to digital illiteracy and the problem of internet connectivity. The House will deliberate the remaining recommendations next week. For Karma Wangdi and Tashi Dekar, Sonam Yuden for BBS News. In the National Assembly session, a majority of MPs voiced strong disapproval over the Royal Civil Service Commission's continued use of the forced ranking system for evaluating civil servants. The Prime Minister declined to reintroduce the issue in the next session, stating that he had done all he could regarding the matter. The Prime Minister presented the action taken report on the resolution to review the mark system and removal of the bell curve methodology for assessing the performance of civil servants. The RCSC once again defended the system aimed to build high performance culture. PME. The RCSC guides agencies to recognize the challenges faced by civil servants who are rated as partially meeting expectation and to provide the necessary support to help them improve their performance. གདོང་ལེན་འབད་དགོཔ། To this, MPs reiterated their concerns regarding the partially meeting expectation or PME category in the system. མོ་བཏབ་ཀྱི་ལོ་འདི་ཧ་ལམ་ཏེ་ཁུ་ར་ཁུ་ཆི་ནུག་ཟེར་ཞུ་ནི་སྦེ་ཨིན་ལགས། The max moderation system has been in place for 7 years and has now become a mature system. Even a government's term lasts only 5 years, so it is high time to improve the system. འགྱོ་མ་བཏུབ་འདྲཝ་ཅིག་འབད་བ་ཅིན་བཅོ་ཁ་རྐྱབ་ནི་གི་དུས་ཚོད་འདི་ནཱ་ཏེ་ར་རན་ཆི་ནུག་ཟེར། ཚོགས་ཁང་ཆེན་མོ་ནང་ལས་འདི་ལེགས་བཅོས་འབད་དགོཔ་འདུག། After recommendations for change and all the research carried out by the House, if the RCSC claims to be an autonomous body and does not acknowledge them, then how can the development and positive changes take place in the country? ཏེ་འདི་ལུ་ངོས་ལེན་དང་ཆ་འཇོག་མ་གནང་པར་སྡོད་དེ་འབད་དེ་འབད་བ་ཅིན། ད་འདི་རྩ་བ་ལས་ར་མེདཔ་བཟོཝ་ད་ལུ་ཏེ་ལམ་ལུགས་ལུ་སྟབས་མ་བདེཝ། If removing the PME category is not feasible for the system, then why not make it more flexible? And if the power and accountability lie with the head of the agency, then the House may be okay with it and it might not significantly affect the system. ཏེ་ང་བཅས་ག་ཅི་ལོ་ཚོགས་སྡེ་གི་ཁ་ཐུག་ལས་ཡང་ཏེ་མ་བཏུབ་ཅིག་མི་འོང་ཟེར། According to the action taken report, more than 500 civil servants were placed under partially meeting expectation in 2022 to 2023 financial year. The figure rose to 540 in this financial year due to issues such as delays in service delivery, underperformance, a complacent mindset, and poor teamwork. Meanwhile, the Prime Minister said it is now in the hands of the Commission. ཏེ་ང་བཅས་ཞི་གཡོག་ལྷན་ཚོགས་ལུ་ད་བཀོད་སྤྱོད་If I order the RCSC to make changes, it might improve the civil service, but it is also risky. Exercising such authority by the Prime Minister could set a precedence in resizing the number of civil servants, granting promotions, and endorsing transfers through the Prime Minister's office, which could create further complications. སྟབས་མ་བདེཝ་སྦོམ་སྦེ་ཐོན་འོང་ཟེར་ཞུ་ནི། Following this, the Speaker asked the Good Governance Committee to present the report again in next year's summer session. Kinzang Lhaden for BBS News. The council members raised concerns over several unsatisfactory responses from government agencies to recommendations passed in the previous session. The House called for follow-up actions, including a question and answer session with relevant ministries and internal meetings with agencies concerned. Of the 29 recommendations submitted in the previous session, eight responses were found to be unsatisfactory. During the session, each committee presented the background, implementation status, and responses received on their respective resolutions. Chairperson of the Good Governance Committee, MP Sonam Tobgay, expressed dissatisfaction with the response to the third recommendation, which called for improving parliamentary oversight, civic engagement, and transparency to foster better governance. The committee had submitted four recommendations based on its review of the Anti-Corruption Commission's annual report 2023 to 2024. ད་ལྟོ་ཚོགས་དཔོན་དང་འབྲེལ་བ་ཡོད། The Speaker and relevant committees responded that they would not make an immediate decision but would instead submit the recommendations to the National Assembly for deliberation. A response will be provided based on the decision of the House. Likewise, the Economic Affairs Committee expressed dissatisfaction with three responses to the 11 recommendations on improving rural credit access in Bhutan. The unsatisfactory responses were related to the recommendation on reassigning the no objection certificate verification process to the Gewog administrations, enhancing the efficiency and accessibility of rural loans, and improving credit facilities for youth. The National Council's Economic Affairs Committee is 80% satisfied with the responses from the follow-up report on the resolution of the 34th session of the National Council. Furthermore, the Social and Cultural Affairs Committee raised concerns over two responses to the nine recommendations from the review report on the state of the media. The committee's chairperson said the response to the third recommendation, calling for a clear and fair advertisement policy, as well as incentives and technical support for newspapers published in Dzongkha, was unsatisfactory. གྲོས་འདེབས་ཁག་དགུ་ལས་ཏེ་དོན་ཚན་ལན་གསལ་གཉིས། We submitted nine recommendations last year and received the responses through the Cabinet Office. However, we are not satisfied with two of the responses, one concerning the fair advertisement policy and the other regarding incentives and technical support for newspapers published in Dzongkha. དགོ་པའི་སྐོར་ལས་ཏེ་དེ་ང་བཅས་བསམ་པ་མ་རྫོགས་ཟེར་ཞུ་ནི་སྦེ། Similarly, the Special Committee for Education expressed dissatisfaction with two responses to the five recommendations on education-related legislation. The five recommendations urged the enactment of a comprehensive legislative framework and endorsement of the draft National Education Policy 2024. ད་གྲོས་འདེབས་དང་པ་གི་ཡན་ལག་གྲོས་འདེབས་དང་པ་དང་གཉིས་པ་གི་ཐད་ཁར་ལྷོདཔ་ད་ལུ། The committee is not satisfied with the response, as the Ministry of Education and Skills Development continues to defer the timeline for enacting a comprehensive legislative framework and endorsing the draft National Education Policy 2024. འདི་བསམ་གསུང་གླེང་གནང་མི་འདི་བསམ་པ་མ་རྫོགས་ཟེར་ཞུ་ནི་ལགས། The committee's chairperson said that without the progress on these key points, the implementation of the remaining recommendations remains stalled. Furthermore, the Good Governance Committee introduced the review report on the Rural Life Insurance Scheme in the House today. With additional information from Karma Wangdi, Tashi Dekar, BBS News. The construction of a hydropower project with the capacity of 100 to 150 megawatts is set to begin by the end of next year. Towards this, the Druk Green Power Corporation signed a memorandum of understanding with PTC India Limited. This collaboration will also contribute to Bhutan's goal of achieving 25,000 megawatts of generation capacity by 2040. The hydropower project will be finalized within the next 3 months. PTC India Limited has been a key partner in Bhutan's power sector. The new MOU is expected to further strengthen the energy trade relationship between DGPC and PTC spanning over 25 years. It will also support both the export of surplus electricity from Bhutan to India and the recent import of power during winter months. With the recent number of industries that have come up and our commitment and the requirement of the Gelephu Mindfulness City for electricity, we are looking at a huge jump in domestic demand. which will go by 2040 up to about 4,500 megawatts. The managing director added that to meet the growing demand, Bhutan is focusing on two major ways: investing in solar energy and opening the power sector to foreign direct investment. These MOUs are a first stepping stone to get projects started. So for most of the projects that we are doing just now, we have signed with the Adanis, the Tata Power, today with PTC India, the GMR, Ambanis. We have signed quite a lot of MOUs, about 12,000 or 13,000 megawatts worth of MOUs just now. He further added that the next step is to begin on-site construction. This MOU sets the foundation for enhanced Bhutan-India energy collaboration and reinforces DGPC's commitment to building expertise and capacity in Bhutan's hydropower sector through such partnerships. Kinzang Lhaden, BBS News. The Anti-Corruption Commission is calling on media houses to step up by enforcing editorial guidelines, clearly labeling sponsored content and training journalists. These are some key recommendations from the ACC's first ever report on corruption risks in the media. The goal? To boost integrity and rebuild public trust in the media. Covering both public and private media houses, as well as media-related civil society organizations, the study highlights how financial dependency, weak internal controls, and lack of formal ethics mechanisms leave media organizations susceptible to undue influence. The report highlights the risks posed by unlabeled paid or sponsored content, informal gift exchanges, and editorial pressure from advertisers or political actors. According to the report, even subtle pressures like the threat of withdrawing advertisements can lead to self-censorship and biased reporting. In the last 6 years, ACC received 13 complaints against media organizations, ranging from alleged embezzlement to abuse of authority in recruitment and promotion. Two of these cases qualified for formal investigation. Financial sustainability remains one of the most pressing challenges for Bhutan's private media houses. According to the report, many operate with a few staff and limited revenue, relying mostly on government advertisements to stay afloat. This dependency, according to the report, put their editorial independence at risk. To address these risks, the ACC urges media organizations and regulatory bodies such as the Bhutan Infocomm and Media Authority to adopt stronger safeguards. This includes regular monitoring of content, mandatory conflict of interest declarations, and cleaner separation between editorial and sponsored material. Additionally, the report calls for full implementation of the standard operating procedure for sharing public information. The Department of Media, Creative Industry and Intellectual Property introduced the SOP in 2023 to streamline access to government health information. According to the report, journalists continue to face challenges in obtaining timely and relevant information despite the SOP's adoption. The report also emphasizes the need for longer-term, competency-based training programs for journalists. According to the report, current training offerings are often short-term, ineffective, and misaligned with the real needs of the profession, particularly in investigative reporting and ethical decision-making. As Bhutan's Press Freedom Index ranking fell to 147th in 2024 from 90th in 2023, the report urges the media sector to take prompt action to restore its credibility. With camera person Tenzin Jamtso, Tashi Dekar, BBS News. That is all we have for you this time. Join us again next week for yet another edition of Bhutan This Week. The Druk Green Power Corporation Limited informs the general public that with the onset of the monsoon season, there is a high likelihood of sudden and heavy rainfall, which may lead to a rise in the water level of the Wangchu River. As a result, any excess water beyond the operational requirements of the generating units will be discharged through the spillway gates of the Chukha Hydropower Plant and the Tala Hydropower Plant. Additionally, water may be released from the dams during routine maintenance of the generating units, even if water levels are otherwise low. In light of this, the movement of people and livestock along the banks of the Wangchu River from Chukha Hydropower Plant dam at Tsimasham to the outfall of the tail race tunnel of the Tala Hydropower Plant at Tapji under Darla Gewog poses significant safety risks. The public is therefore strongly advised to refrain from going near the riverbanks within this stretch to avoid accidents or untoward incidents. Please be advised that the management of Tala Hydropower Plant, Rinchentse, and Chukha Hydropower Plant, Chukha, shall not be held responsible for any mishaps resulting from non-compliance with this advisory. The Bhutan Telecom Limited invites interested and eligible parties to submit e-tenders for auditing services. Interested bidders may submit their tenders online within 10th of June 2025 before 11 a.m., and it will be opened on the same day at 2 p.m. Hard copy EMD must be submitted at the nearest telecom office. For more details, please visit www.tender.bt or email at procurement@bt.bt or call 02343434 or extension number 1116 during office hours. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. 16, 17,000 feet. It was very, very difficult. 酸素の薄さ、危険ですよね。危ない。 Difficult to eat, difficult to drink, difficult to sleep. 絶対誰か死ぬんじゃねえかな。 These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. The Bhutan Broadcasting Service would like to re-invite sealed quotations from eligible firms for the supply of chairs. The complete set of bidding documents can be purchased from the procurement section during office hours. Bids must be submitted within 10th of June 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02322600 during office hours, or you may log on to www.bbs.bt. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025 to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. User Guide for Educare Skill. If you have received technical assistance from the EducareSkills support team to register, follow this simple user guide to access the platform for free. One, visit our website www.educareskill.com. Two, or download the EducareSkill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with EducareSkill and excel in your Dzongkha exams. For any technical assistance, please contact our EducareSkill support team. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, a warm welcome. I'm Samten Dolkar and you're watching BBS News. Our top stories today. GMC Nation Building Bond subscription period extended by 3 days after overwhelming response. Health Ministry announces nationwide expansion of dialysis services. MPs raise safety concerns over home-based dialysis treatment. And Bhutanese nationals in the US advised to adhere to immigration laws amid tougher enforcement. With the initial target of 2 billion ngultrum for the GMC Nation Building Bond already exceeded, the Gelephu Investment and Development Corporation has announced a 3-day extension to the bond subscription window. The new deadline is Tuesday. The extension comes in response to multiple requests from the public and aims to accommodate those still interested in participating. The company also confirmed that all investors who have subscribed to the bond will be fully allotted the bond amounts they applied. As of 2:50 p.m. this afternoon, over 2.8 billion ngultrum has been raised from more than 28,000 clients. Observing the World No Tobacco Day today, the Health Ministry and the Bhutan Youth Development Fund launched a nationwide youth-led campaign under the theme Voices for a Tobacco-Free Generation. Aligned with WHO's global message, the initiative aims to expose deceptive marketing by the tobacco industry targeting youth. The day began with over 100 students from various schools in Thimphu walking from the Clock Tower Square to Yangchiphu School. They carried banners to spread awareness and picked up trash, which included cigarette butts and tobacco wrappers. Through the campaign, they shared their aspirations toward achieving a tobacco-free Bhutan. ཝའི་བི་ཨེ་གི་སྡེ་ཚན་ནང་སྡོད་སྦེ་ལོ་ངོ་གསུམ་དེ་ཅིག་ཡར་སོ་ལགས། ཏེ་དེ་ It has been 3 years since I became a member of YVR. In that duration, from the many programs aimed at stopping tobacco abuse, we have been creating awareness to the public. Additionally, we have been picking up cigarette butts. We took part in the event thinking that even if it's a simple work, the significance is immense. འབད་རུང་ཏེ་ང་བཅས་དོན་དག་འདི་སྦོམ་ཅིག་སྟོན་ནི་སྟོན་ཚུགསཔ་འདྲས་མནོ་སྟེ་ཏེ་འབདཝ་ཨིན། ཁས་བླངས་འཐུས་མི་འབད་ཞིནམ་ལས་ Being a youth volunteer and to create a tobacco-free Bhutan, we are creating awareness among the people on tobacco and drug-related topics. I also want to contribute further by setting myself as an example by not abusing tobacco and drugs. རྒྱབ་སྐྱོར་འབད་ནི་གི་རེ་བ་ཡོད། ཆེད་དོན་སྐུ་ཚབ་ཅིག་འབད་ཞིནམ་ལས་འཛམ་གླིང་ཡར་རྒྱས་ As the world continues to develop, challenges related to drug and tobacco use are also on the rise. As health ambassadors, it is also our responsibility to raise awareness about the harmful effects of substance abuse and support those who are trying to quit. Ultimately, if everyone understands the dangers of substance abuse, we can work together toward a drug and tobacco-free world. སྨྱོ་རྫས་དང་ཏམ་ཁུ་མེདཔ་སྦེ་སྡོད་ཚུགས་ནི་མས་ལགས། This year's campaign aligns with the World Health Organization's global theme, Bright Products, Dark Intentions, Unmasking the Appeal, exposing industry tactics on tobacco and nicotine products. The initiative is a nationwide youth-led movement that aims to expose how tobacco and nicotine industries target young people through deceptive marketing practices while advocating for stronger public health policies. ད་རིས་ཀྱི་ལས་རིམ་འབད་བ་ཅིན་ Coinciding with the World No Tobacco Day, we aim to advocate on the negative impacts of abusing tobacco and drugs. So the program is about how the youth health ambassadors can help their friends who are into such habits. ད་གཞན་མི་ཆ་རོགས་འདི་ཚུ་ལུ་ཆ་རོགས་འབད་ཚུགསཔ་ག་འདི་ཚུ་གི་སྐོར་ལས་ཨིན་ལགས། སློབ་གྲྭ་ལེ་ཤ་ཅིག་ནང་ལུ་སྦེ་ན་གཞོན་འདི་ཚུ་གིས་ Youths in schools across the country are creating awareness. If youth from a young age can create such awareness and make others understand, they would avoid tobacco use in the future, ultimately reducing the risks of getting associated diseases. It is also with the objective to have a positive impact on the environment. ཕན་ཐོགས་འོང་ཟེར་འདི་གི་དམིགས་པ་བསྐྱེད་དེ་ཨིན་ཟེར། Through youth leadership and outreach, the stakeholders sought to highlight the importance of youth voices and cross-sector collaboration in shaping a healthier, tobacco-free Bhutan. For Kezang Chopel, Devika Pradhan for BBS News. A 49-year-old man died in a car accident last night in Panbari, Samtse. The victim, a teacher in Samtse, was returning from Phuentsholing when the accident occurred at around 11 p.m. Reports say the car veered off the Samtse-Phuentsholing highway and was later found around 130 meters below the road. Local authorities suspect that poor visibility caused by heavy rainfall may have contributed to the crash. The deceased is survived by his wife and two children. Police have launched an investigation and are urging drivers to exercise caution, especially during the monsoon season. In response to growing concerns over limited access to dialysis treatment across the country, the Health Ministry has announced plans to expand its services. The Health Minister shared this during the question hour session in the National Assembly yesterday, where MPs raised concerns about the lack of accessible dialysis centers. Dialysis is a treatment that filters and purifies the blood using a machine when the kidneys are not able to. Currently, there are only seven dialysis centers in the country, located in Thimphu, Gelephu, Paro, Wangdue, Samtse, Phuentsholing and Mongar. Yet, kidney disease is prevalent almost across the country. The health minister said more than 420 patients are currently receiving hemodialysis in Bhutan, with nearly 220 patients treated at the National Referral Hospital. Of these, nearly half are from eastern districts. Pema Gatsel's Nanong Shumar MP said when patients have to travel far from their homes, they face numerous challenges including travel, food and lodging costs. ལ་ལུ་གནས་སྟངས་ག་དེ་སྦེ་ If we look at their situation, they are often forced to leave their homes locked and unattended just to access dialysis services at centers far from home. གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། To address such challenges, the health minister shared plans to establish a dialysis center in Trashigang. ད་ཨ་ནི་ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནཱ་ As part of the plan, we will establish dialysis services for the eastern districts of Trashiyangtse, Pema Gatshel, Samdrup Jongkhar, and Trashigang at Trashigang Hospital. The work will begin within this fiscal year. Although Trashigang has a large population, the hospital area is still small and has not yet been expanded. We have allocated 350 million ngultrum for this project. ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི། The ministry also plans to introduce at-home treatment option, especially for rural patients, called peritoneal dialysis services. ད་ཨ་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས། For this service, the patient will undergo a minor surgery to place a device in the abdomen. The treatment works by regularly changing a fluid. It will be especially beneficial for patients living in rural areas. གི་ཞབས་ཏོག་འདི་མགྱོགས་པ་ར་འགོ་བཙུགས་ཟེར་ཞུ་ནི་ལགས། However, the MP from Shompangkha shared concerns about the risks associated with home-based treatment. ཁྲག་སྦྱོར་གྱི་ཡོད་ཁ་གི་མི་འདི་ཚུ་གིས་ཡང་ན་དྭངས་བཅུད་ལེགས་ཤོམ་འབད་མ་ཆོག་དེ་གིས་སྦེ། In my experience, people in rural areas face challenges with peritoneal dialysis. The tubes often get blocked, and infections such as sepsis are quite common. Proper research is needed before we proceed with its implementation. ནང་གི་འདི་ཚུ་གིས་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ཏེ་ཞིབ་དཔྱད་འབད་གནང་ཟེར་དེ་སྦེ་ཞུ་ནི། In response, the health minister admitted that infections are possible but reassured medical services in early detection and treatment. As the debate goes on, patients are waiting not just for treatment, but for the day when their healthcare journey is easier, accessible, and convenient. Namgay Dem, BBS News. The Health Ministry's Service with Compassion and Care Initiative, or SCCI, launched in 2019, is now drawing to a close. The program is designed to enhance care for patients with non-communicable diseases, or NCDs, by training healthcare professionals. Its final phase is being rolled out in Thimphu this month. Initially implemented in four districts, the initiative was later expanded nationwide. NCDs such as cardiovascular diseases, diabetes, cancers, and chronic respiratory conditions are a growing public health concern in Bhutan, accounting for over 70% of all deaths. In response, Bhutan has taken critical steps to strengthen NCD services, particularly at the primary healthcare level through the Service with Compassion and Care initiative. It is Bhutan's adaptation of WHO's PENHALTS technical package, which help countries improve the prevention, diagnosis, and management of NCDs in primary healthcare settings. In addition to enhancing the delivery of essential NCD services, the initiative focused on early screening and detection of common NCDs. It also included integrating stroke and cancer early detection services and introducing palliative care to address service gaps in underserved areas. SCCI, which is Service with Care and Compassion, actually not only focuses on patients with NCD, but this caters to whole Bhutanese population in our country. So, starting from the advocacy regarding measures to prevent NCD, like healthy diet, exercise, and for those who are already diagnosed, how put them on treatment. The Jigme Dorji Wangchuck National Referral Hospital, being the apex referral hospital, receives the maximum number of NCD cases. Health workers in Thimphu taking part in the training shared how it will help them better address the challenges of managing the cases. SCCI གི་ཊེ་ནིང་གི་གོ་སྐབས་འདི་ང་བཅས་ནཱ་ལུ་ང་བཅས་བཟུམ་ཅིག་འབད་བ་ཅིན་འགོ་དང་པ་ཨིན་ལགས། This is our first time attending an SCCI training. Although it's our first official participation, we have been doing similar work until now. However, moving forward, the knowledge we have gained will greatly benefit us in following up with NCD patients. དེ་ག་ལྷོདཔ་ད་ཏེ་ག་ར་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་ང་བཅས་ལུ་ཡོན་ཏན་གསརཔ་སོ་སོ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་ལཱ་འདི་འབད་དེ་ར་ཡོད་ལགས་ཧེ་མ་ལས་ར། དེ་འབད་རུང་ད་ལྟོ་ཨ་ནི་ཊེ་ནིང་ལས་འབདཝ་ད་ལུ་ད་ནངས་པ་གནངས་ཚེ། We have been doing the work, but this training has equipped us with various strategies to more effectively follow up with NCD patients. ཁོང་མ་འོངས་པ་ཅིན་ག་དེ་སྦེ་ང་བཅས་ཀོལ་རྐྱབ་སྨན་ལེན་པར་ག་དེ་སྦེ་འོང་ནི་ན་ག་ར་ཨ་ནཱ་ལས་སྦེ་ཊེརེཀ་འབད་ཚུགས་ནི་མས་ལགས། When it comes to on-ground benefits, it gives us updated information. The SCCI package also comes with standardized treatment protocols, and that also creates unification among the healthcare workers. With a sensitization on the initiative scheduled for all departments of the National Referral Hospital in the third week of next month, the initiative will have achieved 100% coverage. According to the Health Ministry, this marks a significant milestone in the delivery of quality NCD services nationwide. With this final phase, all health facilities across the country will have implemented the program. With the completion of the program, the ministry hopes to make patients more satisfied, help them follow their treatments better, and improve how care is provided through a kind, lasting, and people-focused healthcare system in Bhutan. For Kezang Chophel, Namgay Dem, BBS News. Now, the United States is taking a firmer and stringent stance on immigration laws and protection of its national borders. In light of this development, the Consulate General of Bhutan in New York made a public advisory this morning. Bhutanese nationals residing or traveling to the US are urged to be fully aware of and strictly comply with American immigration laws. The announcement outlines five major points. Firstly, it highlights that foreign nationals attempting to enter the US without proper authorization will face prosecution to the fullest extent of the law. Secondly, there will be consequences for those overstaying or violating laws. Overstaying a visa or violating the US government's laws can result in arrest, heavy fines, imprisonment, and even deportation with a ban on re-entry. Thirdly, those already residing in the US without legal status are advised to depart immediately. The US government is offering voluntary departure programs, including financial incentives. Those who are willing to take advantage of this opportunity are required to register through the Department of Homeland Security website. Moreover, the measure extends beyond individuals. The government reiterated their intolerance for those facilitating illegal and mass immigration to the country. The US government also has introduced new visa restrictions targeting foreign government officials and individuals facilitating or supporting illegal and large-scale migration to the US. Additionally, the announcement also stressed on serious consequences for not cooperating on repatriation. Governments failing to cooperate in the timely repatriation for the nationals may face serious diplomatic consequences. It includes broad restrictions on visa issuance and entry into the US for its citizens. The Consulate General is calling on all Bhutanese to abide by the US immigration laws and refrain from any actions that could result in arrest, prosecution, deportation, imprisonment, and fines. Bhutanese seeking assistance are encouraged to contact the Consulate General in New York. Devika Pradhan for BBS News. After years of delay and frustration, the much anticipated Samrong Jomo Tsangkha Highway in Samdrup Jongkhar is finally showing signs of progress. Blacktopping has begun, bringing relief to the remote villages of Jomo Tsangkha Dungkhag. The highway project, which began in 2016, was initially scheduled for completion by 2023. However, it faced repeated delays due to the construction handover procedure between the Department of Surface Transport and Project Dhantak. The COVID-19 pandemic, contractor-related issue, and frequent disruptions caused by the monsoon. Despite the numerous challenges, progress is now visible on the ground. Over 23 kilometers of the 58 kilometers of the highway have now been blacktopped. And this has already benefited the villagers of Chansa, Lanchipu and Rongchuthang villages. Currently, most residents travel through the Indian highway to reach Jomo Tsangkha Dungkhag. अहिले त हामीलाई फाइदै छ, घराघरी बाटो आयो, सुविधा भयो, हिँड्न डुल्न सजिलो। The road has benefited us. Now it is easier to travel even when someone is sick. Earlier, the road was dusty and it affected our crops, but now, with the blacktopping, dust is no longer a problem. We are hopeful that the work will be completed soon. पहिले ब्ल्याकटप नहुँदा त धुलाले साह्रो पार्यो कि। अहिले ब्ल्याकटप आएपछि अलिक राम्रो भयो। सजिलो गरेर जान्छ, सजिलो गरेर आइन्छ माथि माथिबाट। Traveling within our country is generally safe, so this highway is important for us. Except for the occasional presence of elephants, using this route is not risky. हुन्छ, हात्तीको चाहिँ डर हुन्छ, त्यही मात्रै माथि। अहिले चाहिँ यस्तो छ कि अब धुलो। Now there is no more dust, and the road feels smooth and peaceful. Earlier, it was rough and difficult. This highway is very important for us because traveling through India can be risky. With this road, we can travel safely within our own country. इन्डियाभित्र जाँदाखेरि अप्ठ्यारो छ हो। Earlier, the road was in poor condition, but now it has been blacktopped and there is no more dust. All the villagers are happy with the development. A Project Dantak official said that if the work is not hampered by heavy monsoon, they aim to complete the blacktopping and the construction of most of the bridges by the end of this year. For Kinley Wangchuk in Samdrup Jongkhar, this is Kipchu for BBS News. Residents of six gewogs in Lower Trashiyangtse can now look forward to a more reliable fuel supply with the opening of a new fuel outlet in Doksum. The State Trading Corporation of Bhutan, or STCBL, inaugurated the outlet yesterday, bringing the total number of fuel stations in the area to two. A fuel depot was set up in Doksum last year, but it often faced machine malfunction and fuel shortage, leading to inconsistent fuel supply. Residents often had to travel for hours to Trashigang or Trashiyangtse to refuel. However, with the opening of an additional fuel outlet in Doksum, they now expect a more reliable fuel supply. It will benefit around 500 vehicle owners of Tetso, Jamkhar, Yalang, Khamdang, Tongmachangsa and Ramjar gewogs, besides Khorlochhu project staff. The outlet established by STCBL has a total storage capacity of 90 kiloliters, 45 kiloliters each for petrol and diesel. We usually ask our friends whether there is fuel at Doksum depot. Otherwise, if we come all the way and find there is no fuel, we have to travel to Trashigang. But now, with two depots available, I believe this will benefit the people of the six gewogs. The old fuel station often caused problems. Sometimes we had to travel all the way to Trashigang. The new outlet was constructed at a cost of over 9 million ngultrum. Construction began in September last year and was completed in February. With this addition, STCBL has now established 11 fuel outlets across the country. For Sonam Thargye in Trashiyangtse, Tshering Zam, BBS News. A reminder of our top stories. GMC Nation Building Bond subscription period extended by 3 days after overwhelming response. Health Ministry announces nationwide expansion of dialysis services. MPs raise safety concerns over home-based dialysis treatment. And Bhutanese nationals in the US advised to adhere to immigration laws amid tougher enforcement. And now in the weather forecast from the NCHM, mostly cloudy to cloudy weather with light to moderate rainfall is expected over the country in the next 3 days. Thunderstorms and wind gusts are likely at isolated places of the country during the same period. And that's all we have for today. To read our stories, visit our website, bbs.bt. Don't forget to follow us on social media for daily updates. Thank you for watching. The Druk Green Power Corporation Limited informs the general public that with the onset of the monsoon season, there is a high likelihood of sudden and heavy rainfall, which may lead to a rise in the water level of the Wangchu River. As a result, any excess water beyond the operational requirements of the generating units will be discharged through the spillway gates of the Chukha Hydropower Plant and the Tala Hydropower Plant. Additionally, water may be released from the dams during routine maintenance of the generating units, even if water levels are otherwise low. In light of this, the movement of people and livestock along the banks of the Wangchu River from Chukha Hydropower Plant dam at Tsimasham to the outfall of the tail race tunnel of the Tala Hydropower Plant at Tapji under Darla Gewog poses significant safety risks. The public is therefore strongly advised to refrain from going near the riverbanks within this stretch to avoid accidents or untoward incidents. Please be advised that the management of Tala Hydropower Plant, Rinchentse, and Chukha Hydropower Plant, Chukha, shall not be held responsible for any mishaps resulting from non-compliance with this advisory. The Bhutan Telecom Limited invites interested and eligible parties to submit e-tenders for auditing services. Interested bidders may submit their tenders online within 10th of June 2025 before 11 a.m., and it will be opened on the same day at 2 p.m. Hard copy EMD must be submitted at the nearest telecom office. For more details, please visit www.tender.bt or email at procurement@bt.bt or call 02343434 or extension number 1116 during office hours. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. 16, 17,000 feet. It was very, very difficult. 酸素の薄さ、危険ですよね。危ない。 Difficult to eat, difficult to drink, difficult to sleep. 絶対誰か死ぬんじゃねえかな。 These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. The Bhutan Broadcasting Service would like to re-invite sealed quotations from eligible firms for the supply of chairs. The complete set of bidding documents can be purchased from the procurement section during office hours. Bids must be submitted within 10th of June 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02322600 during office hours, or you may log on to www.bbs.bt. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025 to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. User Guide for Educare Skill. If you have received technical assistance from the Educare Skills support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. Kuzuzangpo and welcome to yet another edition of Bhutan This Week, our weekly news magazine program with me, Dikil Hasom. Our top stories this week. His Majesty the King graces opening ceremony of Parliament. His Majesty the King conferred honorary doctorate from Chiba Institute of Technology in Japan. And ACC recommends measures to tackle corruption risks in Bhutanese media. His Majesty the King graced the opening ceremony of the third session of the fourth Parliament. Their Royal Highnesses Princess Sonam Dechen Wangchuck, Prince Jigyel Ugyen Wangchuck, and Prince Jigme Dorji Wangchuck were also present alongside international delegates. His Majesty the King was received in a traditional Chibdrel ceremony by the Prime Minister, the National Assembly Speaker, the National Council Chairperson, the Opposition Leader, and the members of Parliament. The Speaker, in his opening address, offered his gratitude to His Majesty the King for spearheading international diplomacy and humanitarian outreach to pioneering noble projects such as the Gelephu Mindfulness City, Desuung Program, and the National Service Program. The Speaker offered deepest respect and appreciation to His Majesty the King for the noble deed of promptly sending relief teams to Myanmar when the Southeast nation was reeling from the aftermath of the devastating 7.1 magnitude earthquake. The Speaker also highlighted the deep ties between Bhutan and Thailand, marked by the Thai King and Queen's four-day state visit to Bhutan last month. དུས་ཅི་མི་དབང་མངའ་བདག་རིན་པོ་ཆེ་མཆོག་གིས་དམིགས་བསལ་གྱི། Earlier this year, at the special invitation of His Majesty the Druk Gyalpo, Their Majesties King Maha Vajiralongkorn and Queen Suthida of the Kingdom of Thailand undertook a four-day state visit to Bhutan, marking the Thai King's first official visit since his coronation. Their Majesties the Druk Gyalpo and the Gyaltsuen extended a most warm and gracious welcome, symbolizing the deep bonds of friendship, mutual respect, and goodwill shared between the two royal families. ག་ནི་བ་རྒྱས་ཤིང་རྒྱསཔ་སྦེ་གནང་ཡི། The Speaker added that this year is especially meaningful as the nation celebrates three important milestones: the 70th birthdays of His Majesty the Fourth Druk Gyalpo on November 11, His Holiness the Je Khenpo on August 22, and Her Majesty Queen Mother Dorji Wangmo Wangchuck on June 10. This is Sonam Yuden for BBS News. Chiba Institute of Technology in Japan conferred an honorary doctorate on His Majesty the King. The university conferred this honor in recognition of His Majesty's leadership in guiding Bhutan's democratic transition, advancing the philosophy of gross national happiness, and championing visionary initiatives such as Gyalsung and the Gelephu Mindfulness City. During Her Majesty Queen Mother Dorji Wangmo Wangchuck's visit to Paro College of Education, Her Majesty awarded certificates to the Tarayana Club and its graduating members. Over 90 members of the club are set to graduate this summer. Her Majesty also met with faculty and students of the college. Her Majesty is the founding president of the Tarayana Foundation. The certificate of registration certifies Paro College of Education's Tarayana Club as the first Tarayana Club at a higher education institution established in 2004. Addressing the college, Her Majesty highlighted that teachers serve as ambassadors of compassion, a core value of the Tarayana Foundation. Now, in the course of 21 years, so many teachers from here have been posted all over Bhutan, in very remote areas, and they have opened Tarayana school clubs. Imagine the compassion that has been delivered to so many for so long, starting right here in your college. Now, the Tarayana Club members, wherever they are, in all of Bhutan, I call them our ambassadors of compassion. Her Majesty awarded Certificate of Appreciation to Tarayana Club members. Rinchen Wangchuk was awarded the Certificate of Recognition for Best Volunteer from among over 250 Tarayana Club members at the college, recognizing his 4 years of dedicated service. ཏཱ་ར་ཡ་ན་གི་ཏེ་ལཱ་འདི་ག་བཟུམ་ཅིག་འབདཝ་སྨོ་ཟེར་བ་ཅིན་རོགས་མི་ནང་དོག་ས་ཏེ་ཆ་རོགས་དགོ་ས་ལུ་ཆ་རོགས་འབད་ནི་ཡོད་པ་ལགས། As the club member, we normally do voluntary works. We help those in need, contribute labor at monastery renovation sites, and help organizers during festivals and events. In the future, when I join one of the schools, I'm going to take this spirit of volunteerism and bring change in the community. ཏེ་གོ་རེ་ཏེ་ཨ་ནི་བཟུམ་གྱི་ཨ་ནི་བཟུམ་ཆ་རོགས་འབད་ནི་གི་ཏེ་སེམས་ཤུགས་ཅིག་སྦོམ་སྦེ་ར་འོང་ཡི་ཟེར་ཞུ་ནི་ལགས། ང་བཅས་ཀྱིས་ད་ཞབས་ཏོག་གི་ཨིན་ལགས། ཏེ་འདི་ནང་ལུ་ It is about providing service. We get calls from people asking for services. Even if we do not get calls, we help them in need. Some ask us about the payment or charges for our services. There we inform them that our services are free and it is Her Majesty the Queen Mother's vision. So we are working hard to fulfill Her Majesty's vision. ག་དེ་དྲག་དྲག་རྩ་འགེངས་དོ་ཟེར་ཞུ་ནི་ལགས། Today, there are more than 130 Tarayana clubs across the country. For Namgay Wangchuk in Paro, Phub Khyem, BBS News. The Council's Good Governance Committee called for major changes to the Rural Life Insurance Scheme. The committee recommended increasing the current sum assured and the premium. Today, the insurance offers a sum of 30,000 ngultrum. Most of the members urged the committee to increase the sum assured to at least 150,000 ngultrum rather than leaving it open. This marks the first proposed revision in nearly 8 years. During the session, several members of the House called for an increase in the insurance claim amount, emphasizing the increase in the prices of goods and commodities in the market, which the current amount barely covers. The scheme currently offers a sum assured of 30,000 ngultrum with an annual premium of 195 ngultrum, of which 108 ngultrum is paid by the government. Members highlighted that the current sum is no longer adequate, especially for rural families struggling to meet funeral expenses. The true burden of the limited insurance amount is felt when a person dies. While the wealthy may spend up to 200,000 ngultrum on funeral rites, economically disadvantaged families have to stretch the current 30,000 ngultrum to cover all expenses for the entire 21-day rites. འབུམ་གཅིག་འབུམ་སྦེ་བཞག་ན་གཅིག་འབུམ་50་སྦེ་བཞག་ན་དེ། Whether the insurance claim amount should be set at 100,000 or 150,000 ngultrum will be decided when we discuss our recommendation at the end of the deliberation. We have stated that our position will align with the level of support expressed by the House. ཏེ་དེ་འདི་གུ་ལྷོདཔ་ད་ལུ་ཏེ་ག་དེ་སྦེ། Meanwhile, the proposal to extend life insurance coverage to children aged 8 and below received a mixed response in the House. ཨ་ལོ་འདི་སྐྱེཝ་ཅིག་ལོ་གཅིག་གི་ནང་འཁོད་ར་མི་རྩིས་རྐྱབ་དགོ་པས་ལགས། A child is required to be registered in the census within a year of birth. So, it would be practical to include the child in the insurance scheme at the time of census registration. ཨ་ནི་མི་རྩིས་རྐྱབ་པའི་ཉིནམ་ལས་འགོ་བཙུགས་ཏེ་སྦེ། སྐྱེས་ལོ་8་ཀྱི་མན་ཆད་ཚུན་ཚོད་ལས། When we talk about including children below the age of 8 in the insurance scheme, we must consider the government's budget and whether it can afford to provide the necessary subsidies. Currently, the government covers 55% of the insurance cost, while individuals pay the remaining 45% as premiums. ད་ཨ་ནི་ཚུ་ནང་འབདཝ་ད་ལུ་ད། According to the committee's report, if the government increases the insurance claim amount to 150,000 ngultrum, individuals will need to pay an annual premium of 1,050 ngultrum. Furthermore, the committee has recommended making the rural life insurance scheme more inclusive by introducing a differentiated subsidy modality. Urban population who have the capacity to pay insurance premiums would receive less support, while those who are economically vulnerable would get increased financial assistance. The committee has also recommended RICBL to facilitate both online and offline payment options. This is because rural people, in particular, face difficulty in using My RICB app due to digital illiteracy and the problem of internet connectivity. The House will deliberate the remaining recommendations next week. For Karma Wangdi and Tashi Dekar, Sonam Yuden for BBS News. In the National Assembly session, a majority of MPs voiced strong disapproval over the Royal Civil Service Commission's continued use of the forced ranking system for evaluating civil servants. The Prime Minister declined to reintroduce the issue in the next session, stating that he had done all he could regarding the matter. The Prime Minister presented the action taken report on the resolution to review the mark system and removal of the bell curve methodology for assessing the performance of civil servants. The RCSC once again defended the system aimed to build high performance culture. PME. The RCSC guides agencies to recognize the challenges faced by civil servants who are rated as partially meeting expectation and to provide the necessary support to help them improve their performance. གདོང་ལེན་འབད་དགོཔ། To this, MPs reiterated their concerns regarding the partially meeting expectation or PME category in the system. མོ་བཏབ་ཀྱི་ལོ་འདི་ཧ་ལམ་ཏེ་ཁུ་ར་ཁུ་ཆི་ནུག་ཟེར་ཞུ་ནི་སྦེ་ཨིན་ལགས། The marks moderation system has been in place for 7 years and has now become a mature system. Even a government's term lasts only 5 years, so it is high time to improve the system. འགྱོ་མ་བཏུབ་འདྲཝ་ཅིག་འབད་བ་ཅིན་བཅོ་ཁ་རྐྱབ་ནི་གི་དུས་ཚོད་འདི་ནཱ་ཏེ་ར་རན་ཆི་ནུག་ཟེར། ཚོགས་ཁང་ཆེན་མོ་ནང་ལས་འདི་ལེགས་བཅོས་འབད་དགོཔ་འདུག། After recommendations for change and all the research carried out by the House, if the RCSC claims to be an autonomous body and does not acknowledge them, then how can the development and positive changes take place in the country? ཏེ་འདི་ལུ་ངོས་ལེན་དང་ཆ་འཇོག་མ་གནང་པར་སྡོད་དེ་འབད་དེ་འབད་བ་ཅིན། ད་འདི་རྩ་བ་ལས་ར་མེདཔ་བཟོཝ་ད་ལུ་ཏེ་ལམ་ལུགས་ལུ་སྟབས་མ་བདེཝ། If removing the PME category is not feasible for the system, then why not make it more flexible? And if the power and accountability lie with the head of the agency, then the House may be okay with it and it might not significantly affect the system. ཏེ་ང་བཅས་ག་ཅི་ལོ་ཚོགས་སྡེ་གི་ཁ་ཐུག་ལས་ཡང་ཏེ་མ་བཏུབ་ཅིག་མི་འོང་ཟེར། According to the action taken report, more than 500 civil servants were placed under partially meeting expectation in 2022 to 2023 financial year. The figure rose to 540 in this financial year due to issues such as delays in service delivery, underperformance, a complacent mindset, and poor teamwork. Meanwhile, the Prime Minister said it is now in the hands of the Commission. ཏེ་ང་བཅས་ཞི་གཡོག་ལྷན་ཚོགས་ལུ་ད་བཀོད་རྒྱ་If I order the RCSC to make changes, it might improve the civil service, but it is also risky. Exercising such authority by the Prime Minister could set a precedence in resizing the number of civil servants, granting promotions, and endorsing transfers through the Prime Minister's office, which could create further complications. སྟབས་མ་བདེཝ་སྦོམ་སྦེ་ཐོན་འོང་ཟེར་ཞུ་ནི། Following this, the Speaker asked the Good Governance Committee to present the report again in next year's summer session. Kinzang Lhaden for BBS News. The council members raised concerns over several unsatisfactory responses from government agencies to recommendations passed in the previous session. The House called for follow-up actions, including a question and answer session with relevant ministries and internal meetings with agencies concerned. Of the 29 recommendations submitted in the previous session, eight responses were found to be unsatisfactory. During the session, each committee presented the background, implementation status, and responses received on their respective resolutions. Chairperson of the Good Governance Committee, MP Sonam Tobgay, expressed dissatisfaction with the response to the third recommendation, which called for improving parliamentary oversight, civic engagement, and transparency to foster better governance. The committee had submitted four recommendations based on its review of the Anti-Corruption Commission's annual report 2023 to 2024. ད་ལྟོ་ཚོགས་དཔོན་དང་འབྲེལ་བ་ཡོད། The Speaker and relevant committees responded that they would not make an immediate decision but would instead submit the recommendations to the National Assembly for deliberation. A response will be provided based on the decision of the House. Likewise, the Economic Affairs Committee expressed dissatisfaction with three responses to the 11 recommendations on improving rural credit access in Bhutan. The unsatisfactory responses were related to the recommendation on reassigning the no objection certificate verification process to the Gewog administrations, enhancing the efficiency and accessibility of rural loans, and improving credit facilities for youth. The National Council's Economic Affairs Committee is 80% satisfied with the responses from the follow-up report on the resolution of the 34th session of the National Council. Furthermore, the Social and Cultural Affairs Committee raised concerns over two responses to the nine recommendations from the review report on the state of the media. The committee's chairperson said the response to the third recommendation, calling for a clear and fair advertisement policy, as well as incentives and technical support for newspapers published in Dzongkha, was unsatisfactory. གྲོས་འདེབས་ཁག་དགུ་ལས་ཏེ་དོན་ཚན་ལན་གསལ་གཉིས། We submitted nine recommendations last year and received the responses through the Cabinet Office. However, we are not satisfied with two of the responses, one concerning the fair advertisement policy and the other regarding incentives and technical support for newspapers published in Dzongkha. དགོ་པའི་སྐོར་ལས་ཏེ་དེ་ང་བཅས་བསམ་པ་མ་རྫོགས་ཟེར་ཞུ་ནི་སྦེ། Similarly, the Special Committee for Education expressed dissatisfaction with two responses to the five recommendations on education-related legislation. The five recommendations urged the enactment of a comprehensive legislative framework and endorsement of the draft National Education Policy 2024. ད་གྲོས་འདེབས་དང་པ་གི་ཡན་ལག་གྲོས་འདེབས་དང་པ་དང་གཉིས་པ་གི་ཐད་ཁར་ལྷོདཔ་ད་ལུ། The committee is not satisfied with the response, as the Ministry of Education and Skills Development continues to defer the timeline for enacting a comprehensive legislative framework and endorsing the draft National Education Policy 2024. འདི་བསམ་གསུང་གླེང་གནང་མི་འདི་བསམ་པ་མ་རྫོགས་ཟེར་ཞུ་ནི་ལགས། The committee's chairperson said that without the progress on these key points, the implementation of the remaining recommendations remains stalled. Furthermore, the Good Governance Committee introduced the review report on the Rural Life Insurance Scheme in the House today. With additional information from Karma Wangdi, Tashi Dekar, BBS News. The construction of a hydropower project with the capacity of 100 to 150 megawatts is set to begin by the end of next year. Towards this, the Druk Green Power Corporation signed a memorandum of understanding with PTC India Limited. This collaboration will also contribute to Bhutan's goal of achieving 25,000 megawatts of generation capacity by 2040. The hydropower project will be finalized within the next 3 months. PTC India Limited has been a key partner in Bhutan's power sector. The new MOU is expected to further strengthen the energy trade relationship between DGPC and PTC spanning over 25 years. It will also support both the export of surplus electricity from Bhutan to India and the recent import of power during winter months. With the recent number of industries that have come up and our commitment and the requirement of the Gelephu Mindfulness City for electricity, we are looking at a huge jump in domestic demand, which will go by 2040 up to about 4,500 megawatts. The managing director added that to meet the growing demand, Bhutan is focusing on two major ways: investing in solar energy and opening the power sector to foreign direct investment. These MOUs are a first stepping stone to get projects started. So for most of the projects that we are doing just now, we have signed with the Adanis, the Tata Power, today with PTC India, the GMR, Ambanis. We have signed quite a lot of MOUs, about 12,000 or 13,000 megawatts worth of MOUs just now. He further added that the next step is to begin on-site construction. This MOU sets the foundation for enhanced Bhutan-India energy collaboration and reinforces DGPC's commitment to building expertise and capacity in Bhutan's hydropower sector through such partnerships. Kinzang Lhaden, BBS News. The Anti-Corruption Commission is calling on media houses to step up by enforcing editorial guidelines, clearly labeling sponsored content and training journalists. These are some key recommendations from the ACC's first ever report on corruption risks in the media. The goal? To boost integrity and rebuild public trust in the media. Covering both public and private media houses, as well as media-related civil society organizations, the study highlights how financial dependency, weak internal controls, and lack of formal ethics mechanisms leave media organizations susceptible to undue influence. The report highlights the risks posed by unlabeled paid or sponsored content, informal gift exchanges, and editorial pressure from advertisers or political actors. According to the report, even subtle pressures like the threat of withdrawing advertisements can lead to self-censorship and biased reporting. In the last 6 years, ACC received 13 complaints against media organizations, ranging from alleged embezzlement to abuse of authority in recruitment and promotion. Two of these cases qualified for formal investigation. Financial sustainability remains one of the most pressing challenges for Bhutan's private media houses. According to the report, many operate with a few staff and limited revenue, relying mostly on government advertisements to stay afloat. This dependency, according to the report, put their editorial independence at risk. To address these risks, the ACC urges media organizations and regulatory bodies such as the Bhutan Infocomm and Media Authority to adopt stronger safeguards. This includes regular monitoring of content, mandatory conflict of interest declarations, and cleaner separation between editorial and sponsored material. Additionally, the report calls for full implementation of the standard operating procedure for sharing public information. The Department of Media, Creative Industry and Intellectual Property introduced the SOP in 2023 to streamline access to government health information. According to the report, journalists continue to face challenges in obtaining timely and relevant information despite the SOP's adoption. The report also emphasizes the need for longer-term, competency-based training programs for journalists. According to the report, current training offerings are often short-term, ineffective, and misaligned with the real needs of the profession, particularly in investigative reporting and ethical decision-making. As Bhutan's Press Freedom Index ranking fell to 147th in 2024 from 90th in 2023, the report urges the media sector to take prompt action to restore its credibility. With camera person Tenzin Jamtsho, Tashi Dekar, BBS News. That is all we have for you this time. Join us again next week for yet another edition of Bhutan This Week. The Center for Bhutan and Jain Studies, in collaboration with the Central Monastic Body, invites you to a special musical concert to be held on 5th June 2025 at 6:30 p.m. onwards at the YDF Hall in Thimphu as part of the Science, Meditation and Mindfulness Conference. All interested participants are requested to make your presence by 6 p.m. This captivating evening will feature performances by renowned national and international artists, offering a unique blend of music, culture, and mindfulness. They kindly request you to confirm your attendance by 2nd June 2025. For further information, please call 17401271 or 17749947 or 17573419, or you can email at cbs@bhutanstudies.org.bt. The National Pension and Provident Fund invites sealed bids from interested and prospective bidders having valid license registered as Class Medium W3 category with Bhutan Construction and Transport Authority for re-tendering of the work repair and maintenance works at NPPF Complex, Samdrup Jongkhar. Bids must be submitted in sealed envelopes within 9th of June 2025 before 12:30 p.m., and it shall be opened on the same day at 2:30 p.m. at the NPPF head office, Thimphu. Any tender received after the deadline for submission shall be rejected. Please note that all the tendering process shall be done in accordance with the NPPF PRR 2019. Bidders shall sign and seal every page of the bidding document. Bidders should also ensure that form of bid, bid securing declaration, bill of quantities, and bidder's information of the bidding document are filled in correctly, signed and sealed, and submitted as part of the bid submission. A valid trade license must also be submitted. Please visit their website to download a complete set of bidding documents. For any inquiry, please contact the executive engineer at 17851689 during office hours. The National Housing Development Corporation Limited invites applications from eligible Bhutanese citizens residing in Trashiyangtse Dzongkhag for housing allotment constructed under the Green and Resilient Affordable Housing Sector Project, supported by ADB, from 1st to 15th of June 2025. Interested applicants may collect the application form from Mr. Tashi Tobgay or contact him at 17444445 or email at tashi.tobgay@nhdcl.bt in Trashiyangtse. Alternatively, the application form can be downloaded from their website, www.nhdcl.bt. The allotment of housing units will be based on the eligibility criteria established specifically for this project. The headquarters, Royal Bhutan Army in Lungtenphu, re-announces the availability of two females in IMA 159 for pre-commission training in India. The candidates must have bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions, with minimum height of 5 feet 2 inches and unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in class 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 16th to 18th of June 2025, from 9 a.m. to 2 p.m. Mandatory documents required to be produced are given in the application or registration form. For further details, please call 17418936 before 5 p.m. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Duty Free Limited invites sealed quotations from interested eligible Bhutanese suppliers with valid trade license for the supply of dual screen POS machine and anti-theft system. The bidding documents can be downloaded from their website www.bdfl.bt and it must be submitted within 12th of June 2025 before 12 noon, and it will be opened on the same day at 2:30 p.m. For more details, please email at ict@bdfl.bt during business hours. The Bhutan Telecom Limited invites e-tenders from small class contractors for the minor maintenance of buildings under Bumthang. The tender must be submitted online within 16th of June 2025 before 12 noon, and it will be opened on the same day at 2:30 p.m. in the Central Regional Office, Gelephu. For more details, please visit www.tender.bt.